ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞལམ་སྒང་རྫོང་ཁག་ནང་སྐོར་རྒེད་འོག་ཕོ་བསམ་སྨད་ལུ་ཡོད་མི་ཏེ་རྡོ་བཏོན་ས་དང་རྡོ་རུག་འཕྲུལ་ཁང་ནང་ལས་ཐོན་མི་གི་ཏེ་བཙོག་ཆུ་ཚུ་ཉེ་འདབས་ཀྱི་རོང་ཆུ་དང་ཏེ་མང་སྡེ་ཆུ་ནང་ལུ་འཛུལ་དོ་ཡོདཔ་ལས་མི་ཚུ་ཚ་གྱང་ལངས་ཏེ་འདུག། དེ་འབདཝ་ལས་མི་ཚུ་གིས་ཏེ་བཙོག་ཆུ་ཚུ་རོང་ཆུ་དང་གཙང་ཆུ་ནང་ལུ་ཏེ་འཛུལ་མ་བཅུག་པར་བཞག་ནི་གི་དོན་ལུ་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། རྡོ་བཏོན་ས་དང་རྡོ་རུག་གི་འཕྲུལ་ཁང་ནང་ལས་ཐོན་མི་བཙོག་ཆུ་ཚུ་ཕྲང་ཕྲང་ས་ར་དག་ཕུལ་རོང་ཆུ་བརྒྱུད་དེ་སྦེ་མང་སྡེ་གཙང་ཆུ་ནང་འཛུལ་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མིའི་ནང་དེ་སྦེ་འཕྲུལ་ཁང་ནང་ལས་ཐོན་མི་བཙོག་ཆུ་ཚུ་རོང་ཆུ་དང་གཙང་ཆུ་ནང་ལུ་འཛུལ་ཏེ་སྦེ་ཟླཝ་དྲུག་དེ་ཅིག་ལང་སོ་ཡི་ཟེར་ཨིན་མས། ད་རུང་མི་ཚུ་གིས་འཕྲུལ་ཁང་གི་འཛིན་སྐྱོང་གི་ཧོངས་ལས་བཙོག་ཆུ་ཚུ་གཙང་ཆུ་ནང་འཛུལ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་སྟོན་དགོཔ་འདུག་ཟེར་བཤད་ཅི། དེ་ཡང་བཙོག་ཆུ་ལུ་བརྟེན་ཏེ་གཙང་ཆུ་ནང་ལུ་ཡོད་མི་སྲོག་ཆགས་ཚུ་ལུ་གནོད་པ་འགྱོ་ནི་གི་ཉེན་ཁ་འདུག་ཟེར་ཨིན་མས། ཡར་ལས་མར་གྱི་ཨ་ནི་ཆུ་བཙོག་པ་འདི་གིས་མར་གྱི་མ་ཞུ་སྟེ་གི་འོང་ནི་འབདཝ་ད་ཏེ་ཡར་ལས་འདི་ཨ་ཙི་ཅིག་ད་ཆུ་བཙོག་པ་འདི་འོང་འབདཝ་ད་མར་གྱི་ང་བཅས་ར་རང་བཞིན་གནས་སྟངས་ཀྱི་སེམས་ཅན་དང་ཉ་ནང་ཆུ་ནང་གི་འདི་ཚུ་ལུ་ཏེ་གནོད་ནི་འདི་ག་ར་གནོད་ནི་མས་པ་ལགས། ག་དེ་སྦེ་ནི་འདི་མི་ཤེས་པས། དེ་འབདཝ་ད་ཏེ་ད་རང་བཞིན་གནས་སྟངས་དང་ཕྱད་པ་ཅིན་འདི་ཏེ་ད་ནང་ན་ཆུ་ནང་གི་སེམས་ཅན་འདི་ཚུ་ལུ་ཏེ་གནམ་མེད་ས་མེད་ཏེ་གནོད་ནི་མས་ཟེར་ང་ར་གི་མནོ་བསམ་ལས་ནཱ་སྦེ་བཏང་དོ་ལགས། ད་རེས་ནངས་པ་འབད་བ་ཅིན་འདི་ད་ཨ་ནི་རེ་ཤར་དང་ཨ་ནི་ཚུ་གི་ཆུ་འདི་ག་ར་བཙོག་པ་བཙོག་པ་མར་ལམ་ད་ཏེ་གནམ་མེད་ས་མེད་མར་ཨ་ནི་ཨིན་པས་ལགས། ཆུ་མང་སྡེ་ཆུ་ནང་སྐྱེཝ་མས། དུས་ཚོད་འདི་ལྟ་རྟོག་འབད་མི་འདི་དུས་ཚོད་ག་ཡང་ང་གིས་འདི་མ་མཇལ་ཟེར་ཞུ་དོ་ལགས། ད་འདི་ལྟ་རྟོག་འབད་ནི་འདི་ད་འགན་ཁུར་འདི་ག་ལུ་ཕོགཔ་ཨིན་ན་དེ་ཚུ་ང་བཅས་ཧ་གོ་མི་ཚུགས་པས་ལགས། ད་ཨ་ནི་ལམ་ད་ཏེ་ག་རི་ཆུ་འཁྱུ་བ་ཅིན་འདི་ད་ད་ལྟོ་ར་ཕན་བསྐྱེད་ནི་ཟེར། ད་ལྟོ་ར་ཨ་ནི་བཟུམ་ཨིན་ཟེར་ཏེ། ཏེ་ག་རི་ཆུ་འཁྱུ་བའི་ད་ཁོང་གིས་ཨ་ནི་བཙོག་པ་བཟོ་མི་འདི་ད་ཨ་ཙི་ཅིག་མ་འདྲཝ་ཅིག་སྦེ་ར་འགྱོཝ་མས། ཨ་ནི་འདི་ལྟ་རྟོག་འབད་མི་འདི་ཁྲིམས་གཉེར་སྦེ་འགྱོཝ་མས་ལགས། ང་ལྟ་བ་ཅིན་འདི། རྫོང་ཁག་གིས་སྦེ་ཨ་ཙི་ཅིག་ཞིབ་དཔྱད་འབད་ཁོང་གིས་ཨ་ནི་ལཱ་འབད་བཏུབ་ག་མ་བཏུབ་ག་ཨ་ཙི་ཅིག་གཟིགས་སྦེ་ཨ་ནི་ཅིག་ད་བཀག་དམ་འབད་བ་ཅིན་འདི་ལེགས་ཤོམ་འོང་ནི་མས་ཟེར་ང་གིས་འདི་ཨ་ནི་སྦེ་བསམ་འཆར་ཨ་ནི་སྦེ་ཡོད་ལགས། ད་རུང་འཕྲུལ་ཁང་ནང་ལས་བཙོག་ཆུ་ཐོན་མི་འདི་གིས་སྟེང་ཏི་སྦིས་དག་ཕུལ་རོང་ཆུ་གི་མཐའམ་བདའ་སྟེ་སྡོད་མི་ཚུ་ལུ་ཡང་གནོད་དོ་ཡོདཔ་ཨིནམ་ད་དེ་ཡང་མི་ཚུ་གིས་རོང་ཆུ་དེ་ནང་ལུ་གོ་ལ་ཚུ་འཁྱུ་འཁྱུ་དོ་ཡོདཔ་ཨིན་མས། ཨིན་རུང་གནད་དོན་དེ་གི་སྐོར་ལས་ང་བཅས་རྒྱང་བསྒྲགས་ཀྱིས་གནས་ཚུལ་བཏང་དོ་ཡོདཔ་སྦེ་ཧ་གོ་བའི་ཤུལ་འབྲེལ་བ་ཡོད་པའི་དབང་འཛིན་གྱི་ཁ་ཐུག་ལས་འཕྲུལ་ཁང་གི་འཛིན་སྐྱོང་ལུ་བཙོག་ཆུ་གི་ཆུ་རྫས་རྐྱབ་དགོ་པའི་སླབ་ནུག་ཟེར་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་དང་འཁྲིལ་བ་ཅིན་བཙོག་ཆུ་གི་ཆུ་རྫས་དེ་ཡང་བཙོག་ཆུ་དང་གཅིག་ཁར་འོང་མི་ར་རོ་ཚུ་ཆུ་རྫས་ཀྱི་གཤམ་ཁར་ཆགས་ཏེ་སྦེ་ཆུ་དུམ་གྲ་ཅིག་ཧིང་སངས་ས་འགྱོ་འོང་ཟེར་བཤད་ཅི། ཏེ་རྡོ་བཏོན་སའི་ས་གོ་དེ་ཡང་བུ་ལི་ལུ་མེ་ག་ཝཊ་54འབད་མི་བུར་སྒང་ཆུ་གློག་མེ་ལས་འགུལ་གྱི་དོན་ལས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཕུརཔ་གིས་སྙན་ཞུ་ཕུལཝ་ཨིན། ལོ་ཨ་རྟག་ར་དུས་ཚོད་ཨ་ནི་གཅིག་ཁར་ལུ་ཆུ་ཁ་རྫོང་ཁག་ནང་ལུ་ཡོད་པའི་ཏེ་དཔག་བསམ་ལྡུམ་ར་ཨ་མའི་གནས་ཀྱི་ནང་ལུ་ཏེ་ས་མཚམས་ཕར་ཁ་ལས་ཧིན་དུའི་ཆོས་ལུགས་འཛིན་མི་ཏེ་སྟོང་ཕྲག་ལས་བཅད་མི་ཚུ་གིས་ཕྱག་མཆོད་དང་ཏེ་སྨོན་ལམ་ཚུ་བཏབ་པར་འོང་དོ་ཡོདཔ་ཨིན་པས། དེ་བཟུམ་སྦེ་ཏེ་དུས་ཅི་དད་ཅན་གྱི་མི་སེར་ཏེ་བརྒྱ་ལྷགཔ་ཅིག་གིས་མ་ཧཱ་ཤིབ་ར་ཏི་ཟེར་མི་ཏེ་ཧིན་དུའི་དུས་སྟོན་འདི་བརྩི་སྲུང་ཞུ་ནི་གི་དོན་ལས་གྱལ་གནང་སྟེ་སྦེ་ཏེ་ཞག་ཡང་གནས་ཀྱི་ས་གོ་ནང་ལུ་ཉལ་དོ་ཡོདཔ་ཨིན་མས། ཏེ་དུས་སྟོན་འདི་ལྷ་དབང་ཕྱུག་ལུ་གསོལཝ་བཏབ་ནི་དང་གུས་འདུད་ཞུ་ནི་གི་ཧིན་དུའི་དུས་སྟོན་རྩ་ཆེ་ཤོས་ཅིག་ཨིན་མས། མི་ཚུ་གནས་ཀྱི་རྩ་བ་ལས་ཕར་ཆུ་མཐའམ་བདའ་སྟེ་གྱལ་ནང་སྒུག་སྡོད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་གནས་ཀྱི་རྩ་བ་ལྷོད་ལྷོད་གཙང་ཆུ་བརྒལ་ཏེ་འགྱོ་དགོཔ་མ་ཚད་བྱག་གུ་ལས་ཕར་ལམ་བྱག་ཆུང་ཀུ་བདའ་སྟེ་འགྱོ་དགོ་དོ་ཡོདཔ་ཨིན་པས། གའུ་རི་རོའི་དཀར་མཛེས་འདི་རྒྱ་གར་གྱི་ཁྲོམ་ཚོ་ཀུཆ་བི་ཧར་ལས་ཨིནམ་ད་མོ་གིས་ཉིནམ་གཉིས་དང་ཞག་གཅིག་གྱལ་ནང་སྡོད་པའི་ཤུལ་ལས་གནས་ཀྱི་ས་གོ་ནང་ལྷོད་ཚུགས་ནུག། ང་ནཱ་ལུ་ཁ་ཙ་ལྷོད་ཅི། ཞག་ཡང་མ་ཉལ་བར་གྱལ་ནང་ར་སྡོད་ཅི། གའུ་རི་བཟུམ་སྦེ་ར་དུས་ཚོད་ཨ་ནེམ་ཅིག་ཁར་རྒྱ་གར་ལས་དད་ཅན་གྱི་མི་སེར་ལེ་ཤ་ཅིག་གིས་ར་ལྷ་དབང་ཕྱུག་ལུ་གསོལཝ་བཏབ་སྟེ་བྱིན་རླབས་དང་དངོས་གྲུབ་ཞུ་ནི་གི་དོན་ལས་གནས་ཀྱི་ས་གོ་ནང་འོང་སྲོལ་ཡོདཔ་ཨིན་པས། कल दोपहर से मैं लाइन में हूँ। ང་གིས་ལྷ་ལུ་གསོལཝ་བཏབ་ནི་གི་དོན་ལས་ཁ་ཙ་ལས་ར་གྱལ་ནང་སྡོད་ཡི། མ་གཞི་སྟབས་མ་བདེཝ་ཚུ་ཡོད་རུང་གསོལཝ་བཏབ་ནི་གི་དོན་ལས་ས་ལངས་ཏེ་ར་ཡོད། मन में ये उम्मीद था भगवान से दर्शन हो जाएगा। 2 दिन पहले इधर आया। ང་ནཱ་ལུ་ཉིནམ་གཉིས་ཀྱི་ཧེ་མ་འོང་ཡི། གྱལ་ནང་སྡོད་དེ་དུས་ཡུན་ཆུ་ཚོད་24་ལྷགཔ་ཅིག་འགྱོ་ཡི། अभी भी इधर ही है। सुबह मैं इधर पहुंचा, पहुंच के इधर ནཱ་ལུ་དྲོ་པ་ལས་ར་ལྷོད་ཅི། ཨིན་རུང་ད་ལྟོ་ཡང་གྱལ་ནང་ར་ཡོད། ང་བཅས་ཀྱིས་ལྷ་ལུ་དད་པ་དང་མོས་གུས་སྦོམ་སྦེ་ར་ཡོདཔ་ལས་སྟབས་མ་བདེཝ་ཐོན་རུང་ནཱ་ད་ར་སྐྱེལ་ནི་མས། वो है तो सब है। ས་གོ་འདི་ནང་མ་ཧཱ་ཤིབ་ར་ཏྲི་གི་དུས་སྟོན་བརྩི་སྲུང་འབད་བར་འོང་མི་འདི་ལོ་ལྟར་བཞིན་དུ་ར་ཡར་སེང་འགྱོ་དོ་ཡོདཔ་ལས་སྤྱི་ལོ་2015་ལས་ར་བདེ་སྲུངཔ་ཚུ་གིས་མི་ཚུ་འཛིན་སྐྱོང་འཐབ་ནི་ནང་རྒྱབ་སྐྱོར་འབད་དོ་ཡོདཔ་ཨིན་པས། དེ་བཟུམ་སྦེ་དུས་ཅི་ཡང་གནས་ཀྱི་ས་གོ་ནང་བདེ་སྲུངཔ་121་བཙུགས་ཏེ་འདུག། ད་རུང་ས་གོ་འདི་ནང་མི་ཚུ་འཛིན་སྐྱོང་འཐབ་ནི་ནང་ཕུན་ཚོགས་གླིང་ལུ་ཡོད་པའི་བྱ་འབྲུག་མཐུན་འབྲེལ་ཚོགས་པ་ནང་ལས་སྡེ་ཚན་ཅིག་གིས་ཡང་རྒྱབ་སྐྱོར་འབདཝ་ཨིན་པས། ཁོང་མི་འབུམ་འབུམ་སྦེ་ནཱ་གནས་མཇལ་འོང་སྦེ་འབདཝ་ད་ཏེ་གནས་ཀྱི་ལམ་དེ་ཚུ་གནམ་མེད་ས་མེད་ཛ་དྲག་ཡོད། ཏེ་ལོ་ཨ་རྟག་ར་ང་བཅས་མ་འོང་མི་གི་ཧེ་མ་མི་དེ་ཚུ་འབབ་སྒྲིག་བྱག་གུ་ལས་མར་ཏེ་ཤི་སྐྱོན་རེ་བྱུང་སྦེ་ཨ་ནི་སྦེ་ལེ་ཤ་ར་འབད་ནི་ཡོད། ཏེ་ང་བཅས་ར་གི་པྲེ་སི་ཌེནཊ་འདི་སྲིད་འཛིན་འདི་མི་དབང་མངའ་བདག་རིན་པོ་ཆེ་ཁོ་ར་ཨིན། ཏེ་ཞབས་ལས་བཀའ་ཕབ་སྦེ་འབད་ཞིནམ་ད་ཏེ་ནཱ་བི་ཕ་གི་ཆ་རོགས་འབད་དགོ་པས་ཟེར་བཀའ་གནང་སྦེ་འབད་ཞིནམ་ད་ཏེ་2015་ལས་ང་བཅས་ནཱ་འགོ་བཙུགས་ཏེ་ཡོད། ད་རུང་ས་གོ་འདི་ནང་མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཚན་གྱིས་ཡང་མི་ཚུ་ལུ་གསོ་བའི་ཞབས་ཏོག་ཚུ་སྟོང་པ་སྦེ་བྱིན་དོ་ཡོདཔ་ཨིན་པས། དྭགས་ལ་རྒེད་འོག་ནང་ཚུད་མི་གཏུམ་དྲག་ཨ་མའི་གནས་འདི་བྱ་འབྲུག་གཉིས་ཀྱི་ས་མཚམས་ཁར་ཆགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་བསྡུ་སྒྲིག་འབད་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ཏེ་བྱང་ཁ་ཐུག་གི་ས་གནས་ཚུ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཏེ་གཞན་མི་ས་གནས་ཚུ་ནང་ས་སྨུག་དུམ་གྲ་རེ་སྤུབས་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་1་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ནོར་ལྷ་མཆོད་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་9་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཨིན་མས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་གཉིས་པའི་ཚེས་2་གཟའ་ལྷགཔ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་སྦྱོར་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་རྩིས་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཏེ་དེ་ལས་ཨ་ལུའི་རྩོད་དོན་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་7་དང་སྐར་མ་13་ལས་འབད་བ་ཅིན་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཝའི་ད་རེས་ནངས་པ་ཨ་ལུ་ཚུ་དུས་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཐོན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་དཔལ་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་དཔལ་ལྷ་ས་ལས་འགོ་བཙུགས་ཇ་ནུ་ཝ་རི་15ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་བསྐྱེད་མ་དགོ་པར་འགྲོ་འགྲུལ་གྱི་བཱས་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདོད་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བུམ་ཐང་མཁའ་སྤྱོད་གྲྭ་ཚང་ནང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་དགེ་སློང་ཞལ་གྲངས་700ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་དང་ཆོས་ཀྱི་དབུ་ཁྲིད་དམ་པ་རྗེ་མཁན་པོ་མཆོག་གིས་སྣ་འདྲེན་པའི་སློབ་དཔོན་རྣམ་བཞི་གཞན་ཡང་རང་རེའི་ཞི་དྲག་གི་དཔོན་ཁག་དང་དད་དམ་གཙང་མའི་འབྲུག་མི་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་2པའི་ཚེས་1ལས་འགོ་བཙུགས་གུ་རུ་ཆོས་དབང་གི་གཏེར་ཆོས་བླ་མ་གསང་བ་འདུས་པའི་སྒྲུབ་ཆེན་ཚོགས་གནང་ནི་དང་ཚེས་11ལུ་དངོས་གྲུབ་བླང་བ་དང་བཅས་གྲོལ་གནང་ནི། ཚེས་13ཧེ་མམ་ལས་འགོ་བཙུགས་ཚེས་15ཚུན་ལོ་བཞིའི་བར་ན་ཚར་རེ་མཇལ་ཁ་གནང་སྲོལ་ཡོད་མི་མཁར་ཆུ་སྤྲེལ་ཟླ་ཚེས་བཅུ་ཆེན་མོའི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི། དེ་ལས་ཚེས་15ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་བྱིན་ཅན་འདི་མི་མང་ལུ་མཇལ་ཁ་གནང་སྟེ་ཁྱད་དུ་འཕགས་པའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་དད་ཅན་ཕོ་མོ་ག་ར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17652300 དང་17578249ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། འདི་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་གསུམ་པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམ་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་ 17773923 དང་77645388། དེ་ལས་17799676 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུ་ཤི། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ནང་གི་རྩི་ས་ཚོང་འབྲེལ་འཐབ་མི་ཚུ་གིས་དཔལ་ལྡན་རྩི་ས་ཚུ་ལྗིད་ཚད་མ་ལངམ་སྦེ་བཀྲམ་སྤེལ་འབད་དོ་ཡོད་པའི་ཉོ་བཤད་བཀོད་ཡོད་མི་དང་འབྲེལ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ལུ་རྩི་ས་ལ་ལུ་ཅིག་ནང་འབྲུག་གི་གནས་ཚད་ལས་ཁང་གིས་བཟོ་ཡོད་པའི་གི་ལྗིད་ཚད་མེདཔ་སྦེ་ཐོན་ཡོད་རུང་གཡོ་སྒྱུ་གི་ཐོག་ལུ་བྱ་ངན་འབད་ཡོད་པའི་གི་སྒྲུབ་བྱེད་ག་ནི་ཡང་མེདཔ་སྦེ་ཨིན་མས། ཨིན་རུང་རྒྱལ་ཁབ་ནང་འཁོད་ཀྱི་རྩི་ས་ཚོང་འབྲེལ་འཐབ་མི་ཚུ་གིས་རྩི་སའི་ལྗིད་ཚད་ཚུ་ནམ་ར་འབད་རུང་དེ་གི་གནས་ཚད་དང་ལྡནམ་སྦེ་དགོ་ཟེར་ཨིནམ་ད་ག་དེ་ཅིག་སྦེ་ལྗིད་ཚད་མ་ལངམ་པར་བཙོང་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྩི་ས་ཉོ་མི་ཚུ་གིས་ར་འབད་རུང་རྩི་སའི་ལྗིད་ཚད་ཚུ་མ་ལངམ་སྦེ་ཡོད་པའི་དོགས་པ་རེ་ཡོད་པ་ཅིན་བདེན་དཔྱད་འབད་དགོཔ་དང་དེ་དང་འཁྲིལ་ཏེ་ར་གོང་ཚད་ཚུ་ཡང་མར་ཕབ་སྦེ་བཅུག་དགོཔ་ཨིན། ག་དེ་ཅིག་སྦེ་གོང་ཚད་ཚུ་སྙོམས་སྒྲིག་འབད་མ་བཏུབ་པའི་གི་གནད་དོན་རེ་ཐོན་པ་ཅིན་དེ་འཕྲོ་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་གི་ཁག་འབག་གི་ཐོག་ལུ་བདག་སྐྱོང་ལས་རོགསཔ་གཉིས་དང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཉིས། རྒྱལ་ཡོངས་ཁག་འབག་སློབ་དཔོན་24དང་སློབ་ཕྲུག་བུཚ་བདག་འཛིན་འཐབ་མི་གཉིས། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། དཔེ་མཛོད་ཁང་ལས་རོགསཔ་གཅིག་དང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག། ཨ་ལུ་གཅེས་སྐྱོང་པ་གཅིག་དང་ཐབ་ཚངཔ་གསུམ། ཁྱིམ་སྲུངཔ་གཅིག། དེ་ལས་ཕྱགམ་འཕྱག་མི་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་གསུམ་པའི་གི་སྤྱི་ཚེས་23གྱི་ནང་འཁོད་ལུ་ཡོངས་འབྲེལ་རིམ་ལུགས་jobs.rcsc.gov.bt གི་ཐོག་ལུ་བཙུགས་དགོཔ་དང་ཡང་ཅིན་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། ཕྱི་གསལ་ཐོག་ཚུ་ཞི་གཡོག་རི་ཀུརུཊ་མེནཊ་སིསི་ཊེམ་དང་རྫོང་ཁག་གི་ཡོངས་འབྲེལ་འཆར་སྒོ་དེ་ལས་རྫོང་ཁག་གི་བརྡ་བྱང་ཚུ་གི་ཐོག་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་26ལུ་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་འདི་སྤྱི་ཚེས་28དང་29གི་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་ལུ་ཕྱི་གསལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་7251400 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code སི་ཀེན་འབད་ནི་དང་ཡང་ཅིན་17131300གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་འཕྲིན་ལས་སྒྲོལམ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་གཟའ་པ་སངས་ཀྱི་ཚེ་རྩོད་དཔོན་ཡོངས་ཁྱབ་བསྐོ་བཞག་གནང་ཡོདཔ་མ་ཚད་ཧཱ་ས་མ་རྒཔོ་གསརཔ་ལུ་ཡང་དམ་གནང་ཡོདཔ་ཨིན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ལྷུན་རྩེ་ཨའུ་ཚུ་ལུ་སྦེ་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་ཀྱི་དབང་ལུང་ཁྲིད་གསུམ་གནང་ནི་ཨིན་མས། ཀྲོང་གསར་ལུ་ཡོད་པའི་ནེ་ཀ་ཆུ་གློག་མེ་འཕྲུལ་ཁང་འདི་ཟླཝ་གཅིག་དེ་ཅིག་གི་ཧེ་མ་ལས་གཡོག་བཀོལ་ནི་འགོ་བཙུགས་པའི་ཤུལ་མ་རྒྱ་གར་ལུ་གློག་མེ་ཡུ་ནིཊ་ས་ཡ་11ལྷགཔ་ཅིག་ཕྱིར་ཚོང་འཐབ་སྟེ་འདུག། མི་དབང་མངའ་བདག་རིན་པོ་ཆེ་གིས་གཟའ་པ་སངས་ཀྱི་ཚེ་རྩོད་དཔོན་ཡོངས་ཁྱབ་བསྐོ་བཞག་གནང་ཡོད་པའི་ཁར་བཙག་འཐུ་གྲུབ་སྟེ་ཡོད་མི་ཧཱ་ས་མ་རྒཔོ་ལུ་ཡང་དམ་གནང་ཡོདཔ་ཨིན། ཏེ་རྩོད་དཔོན་ཡོངས་ཁྱབ་གསརཔ་འདི་བསོད་ནམས་བཀྲ་ཤིས་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་རྩོད་དཔོན་ཡོངས་ཁྱབ་ངོ་ཚབ་སྦེ་ཕྱག་ཞུ་ནུག། དེ་ལས་ས་མ་རྒཔོ་གསརཔ་འདི་སངས་རྒྱས་རྡོ་རྗེ་ཨིནམ་ད་ཁོ་ར་དུས་ཅི་སྤྱི་ཟླ་2པའི་ནང་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་རྒཔོ་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། ཏེ་ཧེ་མའི་རྒཔོ་འདི་ཡིག་ཚང་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ཉིནམ་དག་པ་ཅིག་གི་རྒྱབ་ལས་ལྷུན་རྩེ་ཨའུ་ཚུ་ལུ་སྦེ་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་ཀྱི་དབང་ལུང་ཁྲིད་གསུམ་གནང་ནི་ཨིན་མས། དེ་གི་དོན་ལས་ད་རེས་ཨའུ་ཚུ་སློབ་གྲྭ་ལྟེ་བའི་ནང་བཅའ་སྒྲིག་ཚུ་རྐྱབ་པའི་བསྒང་ར་ཡོདཔ་ད་ཉིནམ་དག་པ་ཅིག་གི་ཧེ་མ་སྐྱབས་རྗེ་མཆོག་གིས་བཅའ་སྒྲིག་རྐྱབ་སའི་ས་གོ་ནང་གཟིགས་ཞིབ་ཡང་གནང་ནུག། ཏེ་ལྷུན་རྩེ་རབ་སྡེའི་བླམ་གནས་བརྟན་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་དེ་བཟུམ་གྱི་ཆོས་ཕྱོགས་ཀྱི་ལས་རིམ་འདི་ལོ་30དེ་ཅིག་གི་རྒྱབ་ལས་ད་རེས་འགོ་དང་པ་འགོ་འདྲེན་འཐབ་དོ་ཟེར་ཨིན་མས། དེ་དང་གཅིག་ཁར་དབང་ལུང་ཁྲིད་གསུམ་ཚོགས་ཆུང་གི་འཐུས་མི་ཚུ་གིས་སླབ་མིའི་ནང་ཆོས་ཕྱོགས་ལས་རིམ་འདི་གི་དོན་ལས་བཅའ་སྒྲིག་ཚུ་ཚུད་དེ་ཡོདཔ་སྦེ་བཤད་ཅི། ད་རུང་ཚོགས་ཆུང་གིས་མཆོད་ཁང་ཚུ་ནང་ལུ་མི་15000དེ་ཅིག་ཤོང་ཚུགས་པའི་ས་གོ་ཡོད་ཟེར་ཨིན་མས། ཏེ་བདུན་ཕྲག་གཉིས་ཀྱི་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་ཀྱི་དབང་ལུང་ཁྲིད་གསུམ་འདི་ཉིནམ་གསུམ་གྱི་སྨོན་ལམ་ཆེན་པོ་ཚོགས་ཏེ་གྲོལ་ནི་ཨིན་མས། ཏེ་སངས་རྒྱས་གླིང་པ་གི་གཏེར་འདི་ང་བཅས་ལྷོ་ཁ་བཞི་གི་སྐྱེ་འགྲོ་གི་ཆེད་དུ་ཨིན་པས། ཏེ་ང་བཅས་ཆ་ཁྱབ་ལུ་ཕན་ཐོགས་ནི་ཨིན་པས། ཏེ་ང་བཅས་ཀྱིས་ཨ་ནི་ཞུ་བ་ཅིན་ང་བཅས་ཏེ་དེ་ཧེ་མ་ལས་ར་ཏེ་སྐྱེ་རབས་ནས་སྐྱེ་རབས་ཚེ་རབས་ནས་ཚེ་རབས་ལས་སྨོན་ལམ་བཟང་པོ་བཏབ་བཏབ་ཡོད་མི་ཅིག་ཨིན་མས། ལྷ་སྲུང་མ་གིས་བདག་འཛིན་འབད་བཏོན་བཏོནམ་ཡོད་མི་ཅིག་ཨིན་མས། འབྱོར་ལྡན་སྦྱིན་བདག་ཚུ་གིས་འགྲོ་སོང་གཏོང་གཏོངམ་ཅིག་ཨིན་པས། ཏེ་ཨ་ནི་མི་གི་ལས་དང་སྐལ་བ་ཅིག་ཏེ་གཏེར་སྟོན་སངས་རྒྱས་གླིང་པ་ལྷོ་ཁ་བཞི་པའི་གི་སྐྱེ་འགྲོ་ཡོངས་སུ་རྫོགས་པ་དང་བླམ་ཞབས་དྲུང་ངག་དབང་རྣམ་རྒྱལ་གྱི་བར་ན་གུ་ལུ་གྲུབ་གྲུབ་པའི་ཆོས་འཁོར་ཅིག་ཨིན་མས། གལ་ཆེ་དྲགས་ཕན་ཐོགས་དྲགས་ལས་དང་སྨོན་ལམ་གྱི་གྲུབ་གྲུབ་ཅིག་ཨིན་ཟེར་ཡང་ཞུ་ནི་ལགས། གསུང་རབ་གསེར་བྲིས་ལས་ཁང་གིས་ཤོག་ལེབ་444ཡོད་མི་བརྒྱད་སྟོང་པ་འདི་གཟའ་མིག་དམར་གྱི་ཚེ་ཧཱ་རྫོང་ཁག་བདག་སྐྱོང་ལུ་རྩིས་སྤྲོད་ནུག། བརྒྱད་སྟོང་པ་གསེར་བྲིས་ཅནམ་འདི་ཧཱ་རྫོང་ཁག་ལུ་རྩིས་སྤྲོད་པའི་སྐབས་གཞུང་གྲྭ་ཚང་གི་ཧེ་མའི་གཙུག་ལག་སློབ་དཔོན་གྱིས་དབུ་བཞུགས་གནང་ཡོདཔ་ད་དེ་ཁར་རྒྱལ་པོའི་གཟིམ་དཔོན་ཡིག་ཚང་ནང་ལས་འཐུས་མི་ཚུ་དང་ཧཱ་རྫོང་ཁག་ནང་ལས་རབ་སྡེའི་བླམ་གནས་བརྟན་དང་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་བརྒྱད་སྟོང་པ་འདི་གསེར་གྱིས་བྲི་ནིའི་དོན་ལས་དངུལ་ཀྲམ་ས་ཡ་ཕྱེད་དང་བཞི་གནས་ཡོདཔ་ད་མ་དངུལ་ཚུ་ཡང་ཧཱ་རྫོང་ཁག་གི་མི་སེར་ཚུ་གིས་ཞལ་འདེབས་ཕུལ་ཡོདཔ་ཨིན་མས། བརྒྱད་སྟོང་པ་འདི་ཡང་སངས་རྒྱས་ཀྱི་གསུང་རབ་ཚུ་གི་གྲས་ལས་རྩ་ཅན་དང་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་མས། ཏེ་རྒྱལ་པོའི་གཟིམ་དཔོན་ཡིག་ཚང་གི་འོག་ལུ་ཡོད་པའི་བཀའ་འགྱུར་གསེར་བྲིས་ཀྱི་ལས་འགུལ་འདི་སངས་རྒྱས་ཀྱི་གསུང་རབ་ཚུ་གསེར་གྱིས་བྲི་ནི་གི་དོན་ལས་གཞི་བཙུགས་འབད་དེ་ཡོདཔ་ཨིན་མས། ནད་ཡམས་ཀོ་ཝིཌ་19ལུ་བརྟེན་སྟབས་མ་བདེཝ་ཚུ་ཐོན་ཏེ་འབད་རུང་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནིའི་ཐད་ལུ་ཤུལ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་ཡུན་བརྟན་གོང་འཕེལ་དམིགས་ཡུལ་གྱི་སྙན་ཞུ་2023ཅན་མ་དང་འཁྲིལཝ་ད་ད་ལྟོ་ཚུན་ཚོད་ཡུན་བརྟན་གོང་འཕེལ་གྱི་དམིགས་ཡུལ་བརྒྱ་ཆ་40ལྷགཔ་ཅིག་འགྲུབ་ཚར་ཏེ་ཡོདཔ་ཨིན་མས། སྙན་ཞུ་དེ་ནང་དམིགས་ཡུལ་ཚུ་འགྲུབ་ནི་གི་ཐད་ཁར་རྒྱལ་ཁབ་སོ་སོའི་ལཱ་གཞི་ཚུ་དབྱེ་ཞིབ་འབད་དེ་ཡོདཔ་ཨིན། ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་ཡང་འཛམ་གླིང་སྤྱི་ཚོགས་ཀྱིས་དབུལ་ཕོངས་རྩ་མེད་བཏང་ནི་དང་རང་བཞིན་གནས་སྟངས་དང་གནམ་གཤིས་ཚུ་ཉེན་སྲུང་འབད་ནི་བརྩིས་ཏེ་རྒྱལ་སྤྱིའི་དམིགས་ཡུལ་17བཀོད་དེ་ཡོད་མི་ཚུ་ཨིན་མས། ཏེ་དམིགས་ཡུལ་འདི་ཚུ་ཡང་སྤྱི་ལོ་2030གི་ནང་འཁོད་འགྲུབ་དགོཔ་ཨིན་མས། ཡུན་བརྟན་གོང་འཕེལ་དམིགས་ཡུལ་གྱི་སྙན་ཞུ་དང་འཁྲིལཝ་ད་དམིགས་ཡུལ་17ཡོད་ས་ལས་འབྲུག་རྒྱལ་ཁབ་ཀྱིས་དམིགས་ཡུལ་13པ་གནམ་གཤིས་དང་ལེན་གྱི་དམིགས་ཡུལ་འདི་འགྲུབ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་འཛམ་གླིང་སྤྱི་ཚོགས་ཀྱི་གནད་དོན་མཉམ་འབྲེལ་པ་གིས་བཤད་མི་ནང་རྒྱལ་ཁབ་ནང་ནགས་ཚལ་ཉམས་སྲུང་གི་ཐབས་ལམ་དམ་དམ་སྦེ་ཡོད་མི་ས་གཞི་འཛིན་སྐྱོང་གི་ལས་རིམ་ཚུ་ལས་བརྟེན་མཐའ་འཁོར་དང་གནམ་གཤིས་དང་ལེན་གྱི་དམིགས་ཡུལ་འགྲུབ་ནི་ལུ་ཕན་ཐོགས་ཅི་ཟེར་ཨིན་མས། In South Asia, Bhutan continues to be a leader. ལྷོ་ཨེ་ཤི་ཡ་ལུ་མཐའ་འཁོར་ཉམས་སྲུང་དང་སླར་འབྱུང་ནུས་ཤུགས་དེ་ལས་མི་སྡེའི་ཕན་ལྡན་གྱི་ཐད་ཁར་འབྲུག་རྒྱལ་ཁབ་འདི་དྲག་ཤོས་ཅིག་ཨིན། དེ་འབདཝ་ལས་ཁྱིམ་ཚང་རྒྱལ་ཁབ་ཚུ་ལས་ཡང་ངོས་ལེན་ཡང་ལེགས་ཤོམ་སྦེ་ར་ཐོབ་སྟེ་ཡོད། འབྲུག་གི་ཁ་ཐུག་ལས་གནས་ཚད་འདི་མཐོ་དྲགས་སྦེ་བཟོ་སྟེ་ཡོད། Bhutan has also set the bar very, very high. མོ་གིས་སླབ་མི་ནང་རྒྱལ་ཁབ་ནང་གནམ་གཤིས་ལུ་བརྟེན་པའི་བྱེམ་ཕོག་ནིའི་ཉེན་ཁ་ཆེ་སུ་ཡོདཔ་ལས་དམིགས་ཡུལ་འདི་འགྲུབ་ནི་ལུ་བརྩོན་ཤུགས་བསྐྱེད་བསྐྱེད་ས་སྡོད་དགོ་ཟེར་ཨིན་མས། དེ་བཟུམ་སྦེ་གསོ་བ་དང་ཤེས་རིག་དང་འབྲེལ་བའི་དམིགས་ཡུལ་ཚུ་གི་ཐད་ལུ་ཡང་ཡར་དྲག་སྦོམ་སྦེ་ར་སོང་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་གནད་དོན་དང་འཁྲིལ་བ་ཅིན་སྤྱི་ལོ་2015ལས་2021གི་བར་ན་ཨ་ལུ་གསར་སྐྱེས་ཤི་མི་གི་ཚད་གཞི་འདི་བརྒྱ་ཆ་3ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་ཆུང་བ་ནང་གསར་བཙུགས་ཀྱི་ཚད་གཞི་འདི་བརྒྱ་ཆ་93དང་འབྲིང་རིམ་སློབ་གྲྭའི་ཚད་གཞི་འདི་བརྒྱ་ཆ་90ལྷགཔ་ཅིག་ཡོདཔ་སྦེ་བཀོད་ནུག། I'd be remiss if I also didn't mention the focus on education and healthcare has also གསོ་བ་དང་ཤེས་རིག་གི་ལས་དོན་ནང་ལུ་ཡང་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད། དེ་གུ་འབྲུག་རྒྱལ་ཁབ་ཀྱིས་ཤེས་ཡོན་དང་དཔལ་འབྱོར་གྱི་གོ་སྐབས་བརྒྱུད་དེ་ཨམ་སྲུ་དང་ཨ་ལུ་ཚུའི་ལྕོགས་གྲུབ་ཡར་རྒྱས་གཏང་ནི་ནང་བརྩོན་ཤུགས་བསྐྱེད་དེ་ཡོད། Opportunities. And this is reflected in its commitment to gender equality. སྙན་ཞུ་དང་འཁྲིལཝ་ད་དེ་སྦེ་གྲུབ་འབྲས་ཚུ་སྟོན་ཏེ་ཡོད་རུང་འབྲུག་རྒྱལ་ཁབ་ལུ་དབུལ་ཕོངས་རྩ་མེད་བཏང་ནི་དང་འོང་འབབ་ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི་དེ་ལས་དཔལ་འབྱོར་གྱི་ལས་རིམ་སོ་སོ་བཟོ་ནི་དང་ཉེན་ཁ་ཆེ་སུ་ཡོད་མི་སྡེ་ཚན་ཚུའི་དགོས་མཁོ་སྒྲུབ་ནི་གི་ཐད་ཁར་སྟབས་མ་བདེཝ་ཚུ་འབྱུང་དོ་ཡོདཔ་ཨིན་མས། When we look at all of these together, we need to understand དེ་ཚུ་ག་ར་ལྟ་བ་དང་དམིགས་ཡུལ་ཚུ་གི་བར་ན་འབྲེལ་བ་ཡོདཔ་ཨིནམ་ཧ་གོ་དགོ། འབྲེལ་བ་ཡོདཔ་ལས་བརྟེན་ལཱ་ཚུ་ཡང་མཉམ་འབྲེལ་འབད་དགོ། དམིགས་ཡུལ་ཚུ་སྒྲུབ་ནིའི་དོན་ལུ་ལས་དོན་ལེ་ཤ་ཅིག་དང་འབྲེལ་བ་ཡོདཔ་ལས་ལཱ་ཡང་ལེ་ཤ་འབད་དགོཔ་ And stakeholders need to come together to agree on how this is going to happen. ད་རེས་ཡུན་བརྟན་གོང་འཕེལ་དམིགས་ཡུལ་གྱི་གནས་རིམ་ནང་རྒྱལ་ཁབ་166གི་གྲས་ལས་འབྲུག་རྒྱལ་ཁབ་འདི་ཨང་61པ་ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་འཛམ་གླིང་དངུལ་ཁང་གིས་བཏོན་ཏེ་ཡོད་མི་འབྲུག་གི་ལས་མི་དབྱེ་ཞིབ་སྙན་ཞུ་དང་འཁྲིལཝ་ད་ཁྲོམ་སྡེའི་ས་གོ་ཚུ་ནང་ལཱ་གཡོག་མེད་མི་ཡར་སེང་འགྱོ་མི་དང་བསྟུན་མི་མང་ལས་སྡེ་མ་གཏོགས་གཞན་མི་ཚུ་ནང་ལཱ་གཡོག་གི་སྤུས་ཚད་ཚུ་ཞན་སུ་ཅིག་སྦེ་ར་འདུག་ཟེར་ཨིན་མས། དོ་རུང་སྙན་ཞུ་དེ་ནང་རྒྱལ་ཁབ་ནང་གི་ལས་མི་གནས་སྟངས་དང་བསྟུནམ་ད་འབྲུག་པའི་ཨམ་སྲུ་དང་ཤེས་ཡོན་ཡོད་པའི་ན་གཞོན་ཚུ་ཁུངས་ཡོདཔ་སྦེ་ལཱ་མ་བཀོལ་བས་ཟེར་ཨིན་མས། ཏེ་རྒྱལ་ཁབ་ནང་ལཱ་གཡོག་མེད་མི་གི་ཚད་གཞི་དེ་བརྒྱ་ཆ་4.5ཨིནམ་ད་དེ་ནང་ལས་ན་གཞོན་ལཱ་གཡོག་མེད་མི་གི་ཚད་གཞི་དེ་བརྒྱ་ཆ་16མ་ལངམ་ཅིག་ཨིན་མས། སྙན་ཞུ་དེ་ནང་འབྲུག་ལུ་ལཱ་གཡོག་གི་རྒྱབ་སྐྱོར་ལས་རིམ་ཚུ་ཨམ་སྲུ་ལུ་ལཱ་གཡོག་བྱིན་ནི་དང་ལཱ་གཡོག་དང་འབྲེལ་བ་ཡོད་པའི་རིག་རྩལ་བྱིན་ནི་དེ་ལས་ལས་སྡེ་ཚུ་ལུ་སྦྱོང་བརྡར་ཡོད་པའི་ལས་མི་ཚུ་ཐོབ་ཚུགས་ནི་ནང་ཆ་རོགས་འབད་ནི་ལུ་ལཱ་ཁག་བཏང་སྟེ་འདུག་ཟེར་བཀོད་ནུག། མ་གཞི་ནད་ཡམས་ཀྱི་དུས་ཚོད་ཁར་ཕོ་མོ་གཉིས་ཆ་ར་ལཱ་གཡོག་མེད་མི་གི་ཚད་གཞི་དེ་ཡར་སེང་འགྱོ་སྟེ་ཡོད་རུང་ཨམ་སྲུ་ལཱ་གཡོག་མེད་མི་གི་ཚད་གཞི་དེ་མཐོ་སུ་ཅིག་སྦེ་ར་ཡར་སེང་སོང་ནུག། ཏེ་ལཱ་གཡོག་མེད་མི་གི་ཚད་གཞི་དེ་ནད་ཡམས་མ་ཐོན་པའི་ཧེ་མ་གི་གནས་ཚད་གུ་མ་བུ་ཨིན་རུང་སྙན་ཞུ་དེ་ནང་ལཱ་གཡོག་མེད་མི་གི་ཚད་གཞི་ཡར་སེང་འགྱོ་མི་དེ་ཡང་ལས་མི་ཚུ་ལཱ་འབད་ནི་གི་བློ་སྟོབས་ཉམས་བཅུག་མི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། དེ་ཡང་མི་ཚུ་གིས་གཡོག་གི་གོ་སྐབས་ཉུང་སུ་ཅིག་ར་འབདཝ་ལས་གཡོག་མ་འཚོལ་བར་སྡོད་དོ་ཡོདཔ་སྦེ་ཨིན་མས། སྤྱི་ལོ་2013ལས་སྤྱི་ལོ་2019གི་བར་ན་འབྲུག་ལུ་ལཱ་གཡོག་མེད་མི་གི་ཚད་གཞི་འདི་འགྱུར་བ་མེདཔ་སྦེ་ལུས་ཡོད་རུང་ནད་ཡམས་ཀྱི་སྐབས་ཡར་སེང་འགྱོ་ཞིནམ་ལས་སྤྱི་ལོ་2022ལུ་ཡང་འཕྲོ་མཐུད་དེ་ར་ཡར་སེང་འགྱོ་སྟེ་འདུག། ཏེ་སྤྱི་ལོ་2021ལུ་ལཱ་གཡོག་མེད་མི་གི་ཚད་གཞི་བརྒྱ་ཆ་4.8འབད་ས་ལས་སྤྱི་ལོ་2022ལུ་བརྒྱ་ཆ་5.9ལུ་ཡར་སེང་སོང་ཡོདཔ་ཨིན་མས། དེ་ཡང་སྙན་ཞུ་དང་འཁྲིལ་བ་ཅིན་ནད་ཡམས་ཀྱི་སྐབས་ལཱ་གཡོག་འཚོལ་ནི་སྦེ་སྡོད་མི་ལས་མི་ཚུ་དང་དེ་གི་ནང་ལས་ཡང་ཁྲོམ་ཁའི་ཨམ་སྲུ་ཚུ་སྤྱི་ལོ་2022ལུ་ལཱ་གཡོག་གི་གོ་སྐབས་ཉུང་སུ་ཅིག་ར་འབདཝ་ལས་གཡོག་མ་འཚོལ་བར་སྡོད་སྡོདཔ་བཟུམ་ཅིག་འོང་ནི་མས་ཟེར་བཀོད་ནུག། ད་རུང་སྙན་ཞུ་ནང་རྒྱལ་ཁབ་ནང་གི་སྒེར་སྡེ་ཚུ་ལུ་ལས་སྡེའི་ཁྱད་རིག་མིན་འདུག་ཟེར་ཨིན་མས། དེ་ཡང་སྒེར་གྱི་ལས་སྡེ་བརྒྱ་ཆ་95ལྷགཔ་ཅིག་ནང་ལས་མི་ལྔ་ལས་ཉུངམ་སྦེ་འདུག་ཟེར་ཨིནམ་ད་དེ་དང་བསྟུན་ལས་སྡེ་ཚུ་ཡར་དྲག་འགྱོ་མ་ཚུགས་པར་སྡོད་ནུག་ཟེར་ཨིན་མས། ཏེ་སྒེར་སྡེ་ནང་གོང་འཕེལ་མ་འགྱོ་བར་སྡོད་མི་དེ་ཡང་གཡོག་གི་གོ་སྐབས་ཚད་གཅིག་ར་ཨིན་མི་དང་དེ་གི་ནང་ལས་ཡང་རིག་རྩལ་ལྡན་པའི་ལས་མི་ཚུ་ལུ་གོ་སྐབས་ཚད་གཅིག་ལས་བརྒལ་མེད་མི་དེ་ལས་ན་གཞོན་ཚུ་ཕྱི་རྒྱལ་ལས་ཕར་འགྱོ་མི་དེ་གིས་ཨིནམ་སྦེ་བཀོད་ནུག། ཚོང་ཁང་བཙུགས་མི་ཚུ་ཡང་མང་ཤོས་ཅིག་ར་རྫོང་ཁག་དག་པ་ཅིག་ནང་བཙུགས་དོ་ཡོདཔ་སྦེ་ཨིནམ་ད་ཁོང་མང་ཤོས་ཅིག་གིས་སིལ་ཚོང་དང་བཞེས་སྒོའི་ཚོང་ཚུ་བཙུགས་ཏེ་ཐོན་ཤུགས་དམའ་སུ་སྦེ་འདུག་ཟེར་ཨིན་མས། སྙན་ཞུ་དང་འཁྲིལཝ་ད་དེ་ལས་བརྟེན་དཔལ་འབྱོར་གོང་འཕེལ་དང་ལཱ་གཡོག་གི་གནས་སྟངས་ཚུ་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། གནད་དོན་འདི་ཚུ་སེལ་ནིའི་དོན་ལུ་སྙན་ཞུ་འདི་ནང་སྒེར་སྡེ་གོང་འཕེལ་དང་ལཱ་གཡོག་གི་གོ་སྐབས་བཟོ་ཐབས་ལུ་ལས་ཚན་ཚུ་ལུ་གཙོ་རིམ་བཟུང་བའི་རྒྱབ་སྐྱོར་གྱི་སྲིད་བྱུས་ཚུ་རྒྱབ་སྣོན་འབད་ནུག། དེ་གུ་ཚོང་ལམ་གྱི་གནས་སྟངས་དང་མི་སྟོབས་སྒྲིང་སྒྲིང་བཟོ་ནི་དེ་ལས་ལཱ་གཡོག་གི་རྒྱབ་སྐྱོར་ལས་རིམ་ཚུ་ཕན་ཐོགས་དང་ནུས་པ་ཡོདཔ་སྦེ་བཟོ་དགོ་པའི་རྒྱབ་སྣོན་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རེཤ་མ་རའི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཀྲོང་གསར་ལུ་ཡོད་པའི་ནེ་ཀ་ཆུ་གློག་མེ་འཕྲུལ་ཁང་འདི་ཟླཝ་གཅིག་དེ་ཅིག་གི་ཧེ་མ་གཡོག་བཀོལ་ནི་འགོ་བཙུགས་པའི་ཤུལ་མ་རྒྱ་གར་ལུ་གློག་མེ་ཡུ་ནིཊ་ས་ཡ་11ལྷགཔ་ཅིག་ཕྱིར་ཚོང་འཐབ་སྟེ་འདུག། དེ་གིས་སྦེ་ཧེ་མའི་བདུན་ཕྲག་ཚུན་ཚོད་གློག་མེ་འཕྲུལ་ཁང་འདི་གིས་གློག་མེ་ཕྱིར་ཚོང་ལས་བརྟེན་འོང་འབབ་དངུལ་ཀྲམ་ས་ཡ་36ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ནི་ཀ་ཆུ་གློག་མེ་འཕྲུལ་ཁང་གིས་སྤྱི་ཟླ་དང་པའི་སྤྱི་ཚེས་25ལས་རྒྱ་གར་ལུ་གློག་མེ་ཕྱིར་ཚོང་འཐབ་ནི་འགོ་བཙུགས་ནུག། ཏེ་གློག་མེ་འཕྲུལ་ཁང་འདི་ཏང་སྲིད་ཀྱི་གློག་མེ་ལས་འགུལ་གྱིས་བརྟག་དཔྱད་འབད་དོ་ཡོདཔ་ད་ལས་འགུལ་འདི་དང་འཁྲིལཝ་ད་ད་རེས་གློག་མེ་གི་གན་ཡིག་དང་འཁྲིལ་ཏེ་ཡུ་ནིཊ་རེ་ལུ་དངུལ་ཀྲམ་3ལྷགཔ་ཅིག་སྦེ་རྒྱ་གར་གྱི་གློག་མེ་ཚོང་འབྲེལ་ལས་སྡེ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། གློག་མེ་འཕྲུལ་ཁང་འདི་ལས་བཏོན་མི་གློག་ཤུགས་འདི་དུས་ཅི་སྤྱི་ཟླ་དང་པའི་སྤྱི་ཚེས་18ཀྱི་ཚེ་རྒྱལ་ཡོངས་གློག་མེ་ལམ་ལུགས་དང་མཐུན་མི་དང་བསྟུན་ད་ལྟོ་ཚུན་ཚོད་གློག་མེ་ཡུ་ནིཊ་ས་ཡ་1060000ལྷགཔ་ཅིག་ལྷན་ཐབས་འབད་ནུག། ཏེ་ནང་འཁོད་ཀྱི་གློག་མེ་འཐུས་འདི་ཡུ་ནིཊ་རེ་ལུ་དངུལ་ཀྲམ་4མ་ལངམ་ཅིག་ཡོད་མི་དང་བསྟུན་ད་ལྟོ་ཚུན་ཚོད་འཕྲུལ་ཁང་འདི་གིས་ནང་འཁོད་ཀྱི་འོང་འབབ་དངུལ་ཀྲམ་ས་ཡ་6020000ལྷགཔ་ཅིག་བཟོ་ནུག། ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་འཕྲུལ་ཁང་འདི་ནང་ལས་ལོ་ལྟར་བཞིན་དུ་ར་གློག་མེ་ཡུ་ནིཊ་ས་ཡ་490ལྷགཔ་ཅིག་བཏོན་ཚུགས་ནི་ཨིནམ་ལས་འོང་འབབ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་600དེ་རེ་བཟོ་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ད་རུང་གློག་མེ་འཕྲུལ་ཁང་འདི་གིས་སྤྱི་ཟླ་10པ་ལས་4པ་ཚུན་ཆར་ཆུ་དཀོན་པའི་དུས་ཚོད་ཁར་ཡང་གློག་མེ་ཡུ་ནིཊ་ས་ཡ་105དེ་ཅིག་བཏོན་ཚུགས་པའི་རེ་བ་འདུག། ཏེ་འགོ་དཔོན་ཚུ་གིས་སླབ་མིའི་ནང་ཆརཔ་འབྱུང་བའི་དུས་ཚོད་ཁར་ནི་ཀ་ཆུ་གློག་མེ་འཕྲུལ་ཁང་ལས་བཏོན་པའི་གློག་མེ་ཆ་མཉམ་ར་ཕྱིར་ཚོང་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། ག་དེམ་ཅིག་སྦེ་རྫོང་ཁག་ཁྲིམས་ཀྱི་འདུན་ས་ལས་རྩོད་གཞི་ཕམ་སྟེ་སྦེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་བའི་ཤུལ་དེ་ཁ་ལས་ཆ་མེད་བཏང་སྟེ་འབད་བ་ཅིན་དེ་ལུ་མཐོ་གཏུགས་ཀྱི་རྩོད་འགྲན་བཏབ་དགོ་ནི་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་དེ་སྦེ་རྩོད་འགྲན་བཏབ་དགོ་པའི་ལམ་ལུགས་བཟོ་ཡོད་མི་དེ་མངོན་མཐོ་ཁྲིམས་ཀྱི་འདུན་ས་ལུ་ཧེ་མ་ལས་ཡོད་མི་དང་ཆ་འདྲ་སུ་ཅིག་ཨིན་མས། དེ་ཡང་དོན་དག་མེད་པའི་སྡུག་སྦྱོང་བཏང་མི་ཚུ་བཀག་ནི་དང་དྲང་ཁྲིམས་ཀྱི་རིང་ལུགས་ནང་ཁྱད་འཕགས་དང་བརྩི་མཐོང་བཞག་ནིའི་དོན་ལས་ཨིན་མས། ཨིན་རུང་ལམ་ལུགས་དེ་ལུ་ཁྲིམས་དོན་གྱི་ཞབས་ཏོག་བྱིན་མི་ཚུ་གིས་བསམ་འཆར་འདྲཝ་མ་འདྲཝ་བཤད་དེ་ཡོདཔ་ཨིན། རྩོད་འགྲན་དེ་ཡང་དངུལ་ཀྲམ་3750ལས་11750གི་བར་ན་གནས་ནི་ཨིནམ་ད་དེ་ཡང་ཟླཝ་གཅིག་ལས་ཟླཝ་གསུམ་གྱི་བར་ན་ཉུང་མཐའི་གླ་ཆ་གི་ཚད་གཞི་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ད་ལྟོ་ཚུན་ཚོད་མཐོ་གཏུགས་ཞུ་མི་ཚུ་ལུ་ཟླཝ་གཅིག་གི་ཉུང་མཐའི་གླ་ཆ་བཏབ་དགོ་པའི་བཀའ་རྒྱ་གནང་ནུག། དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཚན་དང་འཁྲིལཝ་ད་རྩོད་འགྲན་དེ་འཁྲུན་ཆོད་གནང་བའི་སྐབས་བཏབ་དགོཔ་སྦེ་ཨིན་མས། ཨིན་རུང་ག་དེམ་ཅིག་སྦེ་འཁྲུན་ཆོད་ནང་འགྱུར་བཅོས་རེ་འཐོན་ཏེ་འབད་བ་ཅིན་མཐོ་གཏུགས་ཞུ་མི་དེ་གིས་རྩོད་འགྲན་དེ་བཏབ་མི་དགོ་ནི་ཨིན་མས། ཏེ་བརྡ་བརྒྱུད་དང་བརྒྱུད་འབྲེལ་སྡེ་ཚན་གྱིས་ཁྲིམས་དོན་དངུལ་ཀྲམ་50ལས་100གི་བར་ན་ཕུལ་སྲོལ་ཡོད་མི་དང་ཕྱདཔ་ད་རྩོད་འགྲན་དེ་སོ་སོ་ར་ཨིན་ཟེར་བཤད་ཅི། དེ་ལས་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་བ་ཅིན་མཐོ་གཏུགས་ཞུ་མི་དེ་གིས་མཐོ་གཏུགས་ཞུ་བའི་སྒང་ལས་དངུལ་ཀྲམ་45000བཏབ་དགོཔ་ཨིན་མས། དེ་ཁར་ལུ་མཐོ་གཏུགས་ཞུ་མི་དེ་རྩོད་གཞི་ཕམ་སོང་པ་ཅིན་མ་དངུལ་དེ་རྩོད་ཟླ་དེ་ལུ་བྱིནམ་ཨིན་མས། ཨིན་རུང་འཁྲུན་ཆོད་ནང་ལུ་འགྱུར་བཅོས་རེ་འཐོན་པ་ཅིན་མ་དངུལ་དེ་མཐོ་གཏུགས་ཞུ་མི་ལུ་ལོག་སྟེ་བྱིནམ་ཨིན་མས། ཏེ་ལམ་ལུགས་དེ་གིས་དོན་དག་མེད་པར་མཐོ་གཏུགས་ཞུ་མི་ཚུ་བཀག་ཚུགས་ནི་ཨིནམ་ལས་ཁྲིམས་དོན་གྱི་ཞབས་ཏོག་བྱིན་མི་ལེ་ཤ་ཅིག་གིས་དགའ་ཚོར་བསྐྱེད་དེ་ཡོད་རུང་དེ་གིས་མི་ཉམ་ཆུང་ཚུ་ལུ་སྟབས་མ་བདེཝ་ཐོན་ནི་མས་ཟེར་བའི་ཚ་གྱང་ཚུ་བཤད་ཡོདཔ་ཨིན། ང་ར་གི་མནོ་བསམ་ལས་འབད་བ་ཅིན་འདི་རྫོང་ཁག་ཁྲིམས་ཀྱི་འདུན་ས་ལུ་ཏེ་ད་དབྱེ་བ་ཕྱེ་སྟེ་གིས་མ་བཏུབ་པར་ཆེ་མཐོ་ཁྲིམས་ཀྱི་འདུན་ས་ལུ་འོངམ་ད་ལུ་ཆེ་མཐོའི་ཁྲིམས་ཀྱི་འདུན་ས་ལས་དབྱེ་བ་དཔྱད་དེ་གིས་སྦེ་དེ་ལས་ཏེ་ད་མཐོ་གཏུགས་ཞུ་མི་འདི་ནང་ལུ་རྫུན་པ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་མ་གཞི་འདི་ཏེ་ད་ཁོ་རོགས་ཕར་བདེན་པ་ཡོད་མི་འདི་ནང་ལུ་ཁོ་གིས་འཛུལ་ཏེ་གིས་སྦེ་ཡར་ཁྲིམས་ཁང་ནང་ལུ་བསྐྱལ་བའི་གི་ཟད་འགྲོ་བརླག་བཅུག་ལག་ཏུ་བཅག་བཅུག་པའི་གི་འཐུས་བཟུམ་ཅིག་མི་ཆེ་ཨ་ནི་བཟུམ་ཅིག་མས། དེ་འདི་ཕོག་དགོཔ་ཅིག་འདི་འདུག། ད་མ་གཞི་དེ་སྦེ་བཟོ་དགོ་མི་འདི་ཏེ་ད་རུང་ཆེ་མཐོ་ཁྲིམས་ཀྱི་འདུན་ས་མངོན་མཐོ་ཁྲིམས་ཀྱི་འདུན་ས་གི་ཏེ་དྲང་དཔོན་ལྷན་རྒྱས་ཆ་ཁྱབ་ཀྱིས་ཏེ་ཐུགས་བཞེད་རྒྱ་ཆེ་ས་ལས་གནང་ཞིབ་འཚོལ་མ་བཏུབ་སྦེ་མཛད་སྦེ་འབད་ཞིནམ་ཏེ་བཟོ་གནང་གནང་འོང་འོང་ཟེར་ཞུ་ནི། ག་ཅི་ར་འབད་དེ་འབད་རུང་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ངེས་བདེན་ཨིན་ཟེར་མནོ་སྟེ་འབད་རུང་ཏེ་ད་ཕར་ལོགམ་འདི་ལག་ཏུ་བཅག་བཅུག་ནི་ཏེ་དོན་དག་མེད་པའི་བརྡབ་གསིག་རྐྱབ་ནི་ཨ་ནི་བཟུམ་སྦེ་ཏེ་ཆེ་མཐོ་ཁྲིམས་ཀྱི་འདུན་ས་མཐོ་གཏུགས་ཕུལཝ་འདྲཝ་ཅིག་འབད་བ་ཅིན་ཏེ་ཡར་ལས་ད་ལྟོ་གནང་སྲོལ་ཡོད་པའི་གི་རྩོད་འགྲན་ཟད་འགྲོ་ཏེ་རྒན་ཡོལ་ལེན་མི་གི་གླ་ཆ་ཉུང་མཐའ་ཟླཝ་གཅིག་གི་འཐུས་བཀལ་མི་འདི་ཏེ་གནང་མི་ང་གིས་འབད་བ་ཅིན་འདི་དགོ་པས་ཟེར་ཞུ་ནི་ལགས། འབྲུག་གི་དྲང་ཁྲིམས་ལྷན་སྡེའི་ལོ་བསྟར་སྙན་ཞུ་2023་ཅན་མ་དང་འཁྲིལཝ་ད་ན་ཧིང་རྫོང་ཁག་ཁྲིམས་ཀྱི་འདུན་ས་ཚུ་ལས་རྩོད་གཞི་460་ལྷགཔ་ཅིག་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་རྩོད་གཞི་86་ཐོག་མའི་ཁྲིམས་འདུན་གྱི་འཁྲུན་ཆོད་ལུ་ར་ཆ་གནས་མཛད་དེ་ཡོདཔ་ད་རྩོད་གཞི་16་གི་འཁྲུན་ཆོད་ཚུ་འགྱུར་བཅོས་ཧྲིལ་བུམ་མཛད། དེ་ལས་རྩོད་གཞི་64་གི་འཁྲུན་ཆོད་ཚུ་ཆ་ཤས་རེ་འགྱུར་བཅོས་མཛད་དེ་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2023་ལུ་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་མི་སྟོང་ཕྲག་དྲུག་ལྷགཔ་ཅིག་བཟུང་མི་འདི་ཧེ་མའི་ལོ་ཚུ་དང་ཕྱདཔ་ད་གྱངས་ཁ་འདི་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་དེ་སྦེ་གྱངས་ཁ་ཡར་སེང་འགྱོ་མི་འདི་ཡང་ལྟ་རྟོག་ཚུ་དམ་དམ་སྦེ་འབད་མི་འདི་གིས་ཨིནམ་མ་ཚད་དེ་ནང་འབྲེལ་བ་ཡོད་མི་དང་སྨྱོ་རྫས་ལུ་ལང་ཤོར་ཐལ་མི་ཚུ་ལུ་རྒྱབ་སྐྱོར་འབད་ནི་གི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་ཡང་སྨྱོ་རྫས་ལག་ལེན་འཐབ་མི་ཚུ་ལུ་སྨན་བཅོས་དང་གཅེས་སྐྱོང་གི་ཞབས་ཏོག་ཚུ་བརྩིས་ཏེ་དམིགས་བསལ་གྱི་ལས་རིམ་ཚུ་བཏོན་ཏེ་ར་ཡོདཔ་ཨིན་མས། སྐྱེས་ལོ་32་ལང་མི་བསོད་ནམས་རྒྱ་མཚོ་གིས་སློབ་རིམ་བརྒྱད་པ་ནང་སྡོད་པའི་སྐབས་ཨ་ལུ་སྦོམ་ཚུ་སྨྱོ་རྫས་སྤྱོད་ས་མཐོང་བའི་ཤུལ་ཁོ་ཡང་སྨྱོ་རྫས་སྤྱོད་མི་ཅིག་ལུ་འགྱུར་སོ་ནུག། ཏེ་ང་གིས་ཊེསཊ་འབད་དགོ་པས་ཟེར་མནོ་སྦེ་ཨ་ནཱ་ལུ་བཟའ་བཏང་སྟེ་ཚར་གཅིག་པིས་ཅིག་ཨ་ནི་བཟུམ་ཅིག་ཊེསཊ་འབད་ད་དེ་ལས་ཁོང་གིས་ཨ་ནི་འདི་ཐུག་ས་ད་རིས་ཅིག་ཐུག་ས་ནངས་པ་ཅིག་ཐུག་ས་དེ་ལས་ཨ་ནཱ་ཊེསཊ་འབད་འབད་དེ་ལས་ཧེ་བི་ཡར་སོ་ནུག། དེ་ལས་ཟེར་ཨ་ནཱ་ལས། ཏེ་ཁོ་ཡང་སྨྱོ་རྫས་ལུ་ལང་ཤོར་ཐལ་མི་ལུ་བརྟེན་སྨྱོ་རྫས་ཚུ་ཉོ་ནི་གི་དོན་ལས་ཏི་རུ་ཚུ་ཨརཝ་རྐྱབ་དགོཔ་ཐོན་ཡོདཔ་མ་ཚད་མི་ཚུ་ཡང་འཕྲོག་བཅོམ་འབད་ནི་འགོ་བཙུགས་ནུག། དེ་ལས་ཀེ་མི་ཀལ་གུ་འགྱོ་བ། ཀེ་མི་ཀལ་གུ་འགྱོ་དེ་ལས་ཨ་ནཱ་ལས་ཏེ་ཀེ་མི་ཀལ་འགྱོ་ཀེ་མི་ཀལ་སླབ་རུང་དེ་ལུ་ཨ་ནི་བཟུམ་མས་ཟེར། ད་ང་བཅས་ཀྱི་ཕར་ནི་ཅར་ནང་ཡུསི་འབད་མི་འདི་ཚུ་ཏེ་ཨ་ནི་གུ་ནང་ཚུ་ཤུགས་ཐལ་འགྱོ་ཡི་ཅིག་ཏེ་ཨ་ནི་ཤུགས་ཐལ་འགྱོ། དེ་ལས་ཨ་ནཱ་ལུ་པོརོབ་ལེམ་ལེ་ཤ་བྱིན་ཅི་ཏེ། པོརོབ་ལེམ་ལེ་ཤ་བྱིན། དཔེ་ཆ་ད་རུང་དཔེ་ཆ་ལྟ་མ་ཚུགས། ད་རུང་ལོག་ཅི་ནེགསི་ཡར་ལྟ། ད་རུང་ཨ་ནཱ་ལས་དེ་ལས་ཏེ་སོ་སོ་ད་རུང་ཌྲགསི་གུ་ཡར་སོ་ཡི། ཨེསི་པི་པ་ལཱསི་སླབ་མས། བསོད་ནམས་ཁོ་ར་སྨྱོ་རྫས་སྤྱོད་མི་འདི་གིས་མི་ཚེ་ནང་སྟབས་མ་བདེཝ་ཚུ་ཐོན་ཡོདཔ་ལས་གནད་དོན་ཁག་གསུམ་ནང་བཙོན་ནང་ལོ་6་མ་ལངམ་ཅིག་སྡོད་དགོཔ་ཐོན་ཏེ་འདུག། ཁོ་ར་སྤྱི་ལོ་2002་ལུ་བཙོན་ཁང་ནང་ལས་བཏང་བའི་ཤུལ་མ་སྨྱོ་རྫས་ཚུ་འཕྲོ་མཐུད་དེ་ར་སྤྱོད་ཡོད་རུང་ན་ཧིང་སྤྱི་ཟླ་11་པའི་ནང་པདྨ་ལྟེ་བ་ལས་རྒྱབ་སྐྱོར་ལེན་ནི་སྦེ་ཐག་བཅད་མི་དང་བསྟུན་ཟླཝ་4་གི་རྒྱབ་ལས་སྨྱོ་རྫས་ཚུ་བཞག་ཚུགས་ནུག། ཏེ་པདྨ་ལྟེ་བ་གིས་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་ཆུང་དང་མཉམ་འབྲེལ་འབད་དེ་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་བཙོན་ཁང་ནང་ཡོད་མི་ཚུ་ལུ་སྨན་བཅོས་དང་གཅེས་སྐྱོང་གི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ད་རེས་པདྨ་ལྟེ་བ་གིས་སྨྱོ་རྫས་བཀྲམ་སྤེལ་དང་མཁོ་འདོད་ཀྱི་གནད་དོན་གཉིས་ཆ་ར་ནང་མར་ཕབ་འབད་དེ་སྨྱོ་རྫས་ཀྱི་དཀའ་ངལ་ཚུ་སེལ་ནིའི་དོན་ལས་ཐབས་བྱུས་ཅིག་ཟིན་བྲིས་བཏབ་པའི་བསྒང་ར་འདུག། The other thing is now to address the drugs use issue. སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་འགན་ཁུར་འདི་ལས་སྡེ་གཅིག་རྐྱངམ་གཅིག་ལུ་ཕོགཔ་མེན། དེ་ཡང་དཀའ་ངལ་འདི་ཁྲིམས་སྲུང་འགག་སྡེ་རྐྱངམ་གཅིག་དང་ཡང་ཅིན་པདྨ་ལྟེ་བ་རྐྱངམ་གཅིག་གིས་སེལ་མི་ཚུགས། དེ་གིས་སྦེ་སྨྱོ་རྫས་ཀྱི་སྟབས་མ་བདེཝ་ཚུ་སེལ་ཐབས་སྒྲིག་ནི་གི་དོན་ལས་འབྲེལ་ཡོད་ལས་སྡེ་ག་ར་གིས་ལཱ་ཚུ་གཅིག་ཁར་འབད་དགོཔ་ཁག་ཆེ། Fight this menace of drugs ཞུ་ནི་མེན་ན། ད་རུང་ཐབས་བྱུས་འདི་གིས་སྨྱོ་རྫས་སྤྱོད་མི་ལས་བརྟེན་སྟབས་མ་བདེཝ་ཐོན་མི་ཚུ་ལུ་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནིའི་དམིགས་གཏད་བསྐྱེདཔ་ཨིན་མས། ཏེ་ན་ཧིང་པདྨ་ལྟེ་བ་གིས་སྨྱོ་རྫས་ལག་ལེན་འཐབ་མི་སྟོང་ཕྲག་གསུམ་ལྷགཔ་ཅིག་སྨན་བཅོས་འབད་བར་བཏང་ཡོདཔ་མ་ཚད་དུས་ཅི་ཡང་ཧེ་མའི་ཟླཝ་གཉིས་ནང་མི་ངོམ་350་ལྷགཔ་ཅིག་བཏང་སྟེ་འདུག། དེ་དང་གཅིག་ཁར་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་མི་6250 བཟུང་ས་ལས་མཐོ་ཤོས་ར་ཐིམ་ཕུག་དང་དེ་གི་འོག་ལས་ར་ཕུན་ཚོགས་གླིང་དང་དགེ་ལེགས་ཕུག་ལས་བདའ་བཟུང་ནུག། ཏེ་ཁོང་བཟུང་མི་ཚུ་གི་གྲས་ལས་མང་ཤོས་ཅིག་ར་སྐྱེས་ལོ་18 ལས་39 ཚུན་འབད་མི་ཚུ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་སེལ་ནིའི་དོན་ལས་ཁྲིམས་སྲུང་ལྟེ་བ་གཉིས་དང་སྦྲགས་ཏེ་ཁྲིམས་སྲུང་སྨྱོ་རྫས་སྡེ་ཚན་བཙུགས་མི་དེ་གིས་མི་བཟུང་མི་གི་གྱངས་ཁ་ཚུ་ཡར་སེང་འགྱོ་ཡི་ཟེར་བཤད་ཅི། དེ་དང་གཅིག་ཁར་ད་རེས་སོ་ནམ་གྱི་སྨྱོ་རྫས་ཚུ་བཞག་པའི་ཤུལ་ཕམ་སྤུན་ཆ་དང་གའུ་ཐིམ་ཚུ་དང་གཅིག་ཁར་སྡོད་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གསོ་རིག་ཞི་གནས་དང་ལུས་སྦྱོང་འདི་ན་ཧིང་ལས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལས་ཕར་ལག་ལེན་འཐབ་ནི་འགོ་བཙུགས་ནུག། ཏེ་ལས་རིམ་འདི་ཡང་པདྨ་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་རྒྱལ་ཡོངས་ནང་པའི་སྨན་ཁང་ལྟེ་བ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་རྫོང་ཁག་ཚུ་ནང་གི་སློབ་དཔོན་དང་གསོ་བའི་འགོ་འདྲེན་པ་འགོ་འདྲེན་འཐབ་མི་ཚུ་གིས་ཡང་སྦྱོང་བརྡར་ཚུ་བྱིན་ནུག། མི་ཚུ་གི་གཟུགས་ཁམས་དང་སེམས་ཁམས་གཉིས་ཆ་ར་སྒྲིང་སྒྲི་སྦེ་བཞག་ནི་གི་དོན་ལས་གསོ་རིག་ཞི་གནས་དང་ལུས་སྦྱོང་གི་ལས་རིམ་འདི་ནང་ལུས་སྦྱོང་ཁག་32 བཙུགས་ཡོདཔ་ཨིན་མས། གསོ་རིག་ཞི་གནས་འདི་ཡང་དུས་རབས་12 པའི་ནང་བོད་ཀྱི་གསོ་བའི་སྨན་པ་གཡུ་ཐོག་ཡོན་ཏན་མགོན་པོ་གིས་གཞི་བཙུགས་འབད་ནུག། ཏེ་སློབ་གྲྭ་ཚུ་ནང་ལུ་ལས་རིམ་འདི་མ་བཙུགས་པའི་ཧེ་མ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་གིས་རྫོང་ཁག་ཁག་ཚུ་ནང་ལས་སློབ་དཔོན་དང་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ཡོདཔ་ཨིན་མས། གསོ་རིག་ཞི་གནས་ཟེར་མི་འདི་ང་བཅས་ཀྱིས་སེམས་གཞན་ལུ་མ་ཡེངས་པར་སེམས་རྩེ་གཅིག་ཏུ་གནས་སྡོད་མི་འདི་ལུ་ཨ་ནི་ལུ་ཞི་གནས་ཟེར་སླབ་འོང་ལགས། དེ་ལས་གསོ་རིག་ང་བཅས་ཀྱི་ད་ལུས་སྦྱོང་ཟེར་མི་འདི་འབད་བ་ཅིན་ཏེ་ད་སྤྱིར་བཏང་གི་ད་རེས་ནངས་པ་དར་ཁྱབ་ལུ་ཡོ་ག་ཟེར་སླབ་མི་འདི་ཏེ་ཨ་ནི་འདི་ཨིན་ལགས། ང་བཅས་ལུས་སྦྱོང་འབད་མི་འདི་ལུ་ལགས། ཨ་ནི་ལུ་གསོ་རིག་ཞི་གནས་ལུས་སྦྱོང་ཟེར་རྣམ་པ་དབྱེ་བ་གཉིས་སྦེ་བརྩི་སྟེ་ཡོད་པས་ལགས། ད་མར་ལུས་སྦྱོང་ནང་ལྷོདཔ་ལས་ཏེ་དབྱེ་བ་ཁག་གསུམ་སྦེ་ཡོད་ལགས། སྔོན་འགྲོ་གི་ལུས་སྦྱོང་ལོ། དེ་ལས་སེམས་ཁམས་དང་འབྲེལ་བའི་གི་ལུས་སྦྱོང་། ཐ་མལ་ནད་མེད་ཀྱི་ལུས་སྦྱོང་། ནད་གཞི་སེལ་ཐབས་ཀྱི་ལུས་སྦྱོང་སོགས་དང་བསྡོམས་ཀྱིས་ལེའུ་32 ཡོད་ལགས། སློབ་ཕྲུག་ཚུ་གིས་སླབ་མི་ནང་གསོ་རིག་ཞི་གནས་དང་ལུས་སྦྱོང་ལས་རིམ་དེ་གིས་གཟུགས་དང་སེམས་ཁམས་གཉིས་ཆ་ར་ལུ་ཕན་ཐོགས་ཡོདཔ་མ་ཚད་སེམས་ཁ་ལུ་ཚ་གྱང་ཡོད་མི་ཚུ་ཡང་ཞིཝ་མས་ཟེར་བཤད་ཅི། ཏེ་ང་བཅས་ར་སློབ་ཕྲུག་ཅིག་ཨིན་མི་ཆ་ལས་ད་ནཱ་དཔེ་ཆ་གི་སྐོར་ལས་ཚ་གྱང་ལང་དགོཔ་འདུག་ཕུ་ལགས། ཨ་ནི་འབདཝ་ད་ཏེ་ང་བཅས་ར་དེ་བཟུམ་གྱི་ལུས་སྦྱོང་ནང་བཅའ་མར་གཏོགས་སྦེ་ང་བཅས་ར་སེམས་ཁམས་ཀྱི་འདི་ལུ་བདེ་བ་ཐོབ་མ་ཚད་ཏེ་དཔེ་ཆ་ནང་དཔེ་ཆ་ལྟ་བའི་སྐབས་སུ་ལས་ཏེ་སེམས་བག་ཡངས་མ་ཤོར་བར་ལྷབ་ཚུགས་ནི་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་འདི་ཨིན་ལགས། ཏེ་ཧེ་མ་གི་འབདཝ་ང་བཅས་ར་སེམས་ཀྱི་སྒོམ་སྦྱང་བཟུམ་ཅིག་འབད་བ་ཅིན་ད་ང་བཅས་ར་ས་ཁར་འདི་ཏེ་ང་བཅས་ར་གི་བུང་ལེན་ཐངས་ལུ་རྐྱངམ་ཅིག་སྦེ་ཨ་ནི་འབདཝ་མས་པ་ལགས། ཏེ་ད་ལྟོ་ང་བཅས་ར་གི་ལུས་སྦྱོང་འདི་འབད་བ་ཅིན་ང་བཅས་ར་གཟུགས་པོ་ཏེ་འདི་ཚུ་གིས་འབདཝ་ད་ལུ་ང་བཅས་ར་སེམས་ཁམས་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་གི་གཟུགས་ཁམས་འཕྲོད་བསྟེན་ལས་ཕན་ཐོགས་ཚུགས་པས་ཟེར་ཞུ་ནི་སྦེ། That I could focus more on my studies. དཔེ་ཆ་ཡང་ལེགས་ཤོམ་སྦེ་ལྷབ་ཚུགས་པའི་ཁར་རང་གིས་འབད་མི་ལཱ་ཚུ་སེམས་ཁར་བསྐྱེད་ཚུགས་པས། དེ་གིས་སྦེ་ང་གིས་འབད་བ་ཅིན་སྤྱིར་བཏང་གི་ང་བཅས་ཀྱིས་འབད་མི་ལུས་སྦྱོང་དང་སློབ་གྲྭ་ནང་འབད་མི་ལུས་སྦྱོང་གཉིས་ཀྱི་བར་ན་ཁྱད་པར་འདུག་ཟེར་མནོཝ་མས། རང་གི་གཟུགས་ཁམས་ལུ་ཡང་གཙོ་བོ་བསྟེན་ཚུགས་པས། It also focuses on our body itself. ཏེ་སློབ་དཔོན་ཚུ་གིས་འབད་བ་ཅིན་སློབ་ཕྲུག་ཚུ་ལུ་གཞན་མི་ལུས་སྦྱོང་དེ་བ་མང་ཤོས་ཅིག་སེམས་ཁམས་དང་འབྲེལ་བའི་ལུས་སྦྱོང་དགོཔ་འདི་ཁག་ཆེ་བས་ཟེར་བཤད་ཅི། ད་ཕན་པ་འདི་ཨ་ནེམ་ཅིག་འདུག་ཟེར་ང་བཅས་ཀྱིས་ངོས་འཛིན་འབད་ཚུགས་པ་འདི་ལཱ་ཁག་ཨིན་པས་ལགས། ཕན་པ་ལས་དཔྱད་པ་ཅིན་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་ལས་100 ཕན་པ་སྦོམ་སྦེ་ར་འདུག་ཟེར་སླབ་ནི་སྦེ། དེ་ཡང་ག་དེ་སྦེ་འདུག་ཟེར་སླབ་པ་ཅིན་ཧེ་མ་སེམས་ཁམས་དང་འབྲེལ་བའི་གི་ཏེ་སྟབས་མ་བདེཝ་གནས་སྟངས་བྱུང་བའི་གི་སྐབས་སུ་ལུ་གསོ་རིག་དང་ཞི་གནས་ལུས་སྦྱོང་འདི་འདི་ནང་ལུ་འཛུལ་ཞིནམ་ལས་འདི་ལག་ལེན་འཐབ་སྟེ་གི་སྦེ་འབད་བའི་གི་ཤུལ་མ་འདི་ནང་ལུ་ཁོང་འདི་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་ནི་འདི་ནང་ལུ་ཡང་འཇམ་ཏོང་ཏོ་འབད་ཚུགས་པའི་གི་གནས་སྟངས་འདི་ནང་ལུ་ཤརཝ་མས་ཟེར་ཞུ་ནི་སྦེ་ཨིན་ལགས། བདུན་ཕྲག་གཅིག་འདི་ནང་ལུ་ཚར་གསུམ་དེ་ཅིག་འདི་ཨིན་ཅི་མིན་ཅི་ར་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ང་བཅས་ར་གིས་ད་སློབ་སྟོན་མ་འབད་བའི་གི་ཧེ་མ་དུས་ཡུན་ཆུ་ཚོད་1 དེ་ཅིག་གི་རིང་ལུ། ཏེ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་དང་འཁྲིལ་བ་ཅིན་གསོ་རིག་ཞི་གནས་དང་ལུས་སྦྱོང་གི་ལས་རིམ་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཡོད་ཚད་ཅིག་ནང་འགོ་བཙུགས་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་སྒྲོལ་མ་དང་ཕུན་ཚོགས་ལྷ་མོ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་དྭངས་གསལ་རྩོད་སྒྲུབ་ཀྱིས་སྤྱི་ཚོགས་ཀྱི་འཐུས་མི་ཚུ་ལུ་རྒྱལ་ཁབ་ནང་དཔང་པོ་དང་སྙན་ཞུ་འབད་མི་གི་ཉེན་སྲུང་བཅའ་ཁྲིམས་ཅིག་བརྩམ་དགོ་པའི་ཞུ་བ་འབདཝ་ཨིན་མས། ཏེ་གནད་དོན་འདི་ཡང་ཧེ་མའི་གཟའ་སྤེནམ་གི་ཚེ་སྤ་རོ་ལུ་འགོ་འདྲེན་འཐབ་མི་གོ་བསྡུར་ཞལ་འཛོམས་ནང་བཤད་དེ་ཡོདཔ་ད། དེ་ནང་སྤྱི་ཚོགས་ཀྱི་འཐུས་མི་དང་ཞི་བའི་མི་སྡེ་ལས་ཚོགས་དེ་ལས་བརྡ་བརྒྱུད་ལས་ཁང་ཚུ་གིས་གྲལ་ཁར་གཏོགས་ནུག། འབྲུག་དྭངས་གསལ་རྩོད་སྒྲུབ་དང་འཁྲིལ་བ་ཅིན་དེ་བཟུམ་གྱི་བཅའ་ཁྲིམས་ལས་བརྟེན་མི་ཚུ་གིས་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ངན་འབད་མི་དང་ངན་ལྷད་ཚུ་བཀག་ནི་ནང་ཕན་ཐོགས་འོང་ཟེར་བཤད་ཅི། ཉིནམ་གཅིག་གི་གོ་བསྡུར་བཞེས་བཟུམ་ནང་ངན་ལྷད་ཀྱི་གནད་དོན་དང་ངན་ལྷད་ཚུ་བཀག་ནི་དང་གདོང་ལེན་ཡོད་མི་ཚུ་གི་སྐོར་ལས་གྲོས་བསྡུར་ཚུ་འབད་བའི་ཤུལ་མ་སྤྱི་ཚོགས་ཀྱི་འཐུས་མི་ཚུ་བརྩིས་ཏེ་གྲལ་ཁར་གཏོགས་མི་ག་ར་གིས་དཔང་པོ་དང་སྙན་ཞུ་འབད་མི་གི་ཉེན་སྲུང་བཅའ་ཁྲིམས་ཅིག་དགོཔ་འདུག་ཟེར་ངོས་ལེན་འབད་ནུག། People are not reporting corruption, bala. མི་ཚུ་གིས་ངན་ལྷད་འབད་ས་མཐོང་སྟེ་སྙན་ཞུ་འབད་ནི་གི་རྩིས་རྐྱབ་དོ་ཡོད་རུང་སྙན་ཞུ་འབད་མི་བཏུབ་པས། ཨིན་རུང་མི་སྡེ་ཆུང་ཀུ་ཅིག་འབདཝ་ལས་ཉེན་ཁ་དང་སྟབས་མ་བདེཝ་ཚུ་ཐོན་འོང་མནོ་སྟེ་སྙན་ཞུ་འབད་ནི་ནང་ཚུད་འོང་མས། དེ་གིས་སྦེ་བཅའ་ཁྲིམས་འདི་ཡོད་པ་ཅིན་མི་ཚུ་ཉེན་སྲུང་འབད་ཚུགས་ནི་ཨིནམ་ལས་ངན་ལྷད་ཀྱི་སྙན་ཞུ་ཚུ་འབད་ཚུགས། དེ་མ་ཚད་སྙན་ཞུ་ཐོབ་མི་ལས་སྡེ་དེ་གིས་ཡང་སྙན་ཞུ་འབད་མི་གི་ཁ་གསལ་ཚུ་གསང་སྟེ་སྦེ་བཞག་ཚུགས། ད་རེས་སྙན་ཞུ་འབད་མི་གི་ཁ་གསལ་ཚུ་གསང་སྟེ་སྦེ་བཞག་མ་ཚུགས་པའི་གི་ལོ་རྒྱུས་ཡོད། Complainant or reporter la. ད་དུ་འདི་ལི་ཀར་འགྱོཝ་མས་པ་ལགས། ཏེ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་བདུན་པའི་ནང་དཔང་པོ་དང་སྙན་ཞུ་འབད་མི་ལུ་ཉེན་སྐྱོབ་ཀྱི་དགོངས་དོན་ཚུད་དེ་ཡོད་རུང་འབྲུག་དྭངས་གསལ་རྩོད་སྒྲུབ་དང་འཁྲིལཝ་ད་ད་རུང་འབད་དགོཔ་ལེ་ཤ་འདུག་ཟེར་ཨིན་མས། ད་ཨེ་སི་སི་ཨེཀཊ་ནང་འདི་ཀོམ་པི་རི་ཧེན་སིབ་སྦེ་ག་ནི་ཡང་མེད་པ་ལགས། It's quite brief ལགས། ཨ་ནི་བཟུམ་འདུག་པ་ལགས། ད་ནཱ་ད་ཀན་ཊི་གཞན་ནང་རུང་ཨ་ནི་ཝིསིལ་བོ་ལོ་ཝརསི་ཨེཀཊ་འདི་སེ་པ་རེཊ་སྦེ་ར་འོང་པ་ལགས། ད་ཨ་ནི་འབད་ནི་འདི་ད་རུང་རྒྱལ་ཁབ་ནང་འབད་བ་ཅིན་འདི་ད་ཝིསིལ་བོ་ལོ་ཝར་གི་ཨའི་ཌེན་ཊི་ཊི་ར་སོར་འབད་སྨོ་ལགས། ཡུལ་ཡང་རྒྱལ་ཁབ་ར་སོ་སོ་ནང་འབད་they will be taken care of for life པ་ལགས། ད་ཨ་ནི་བཟུམ་ཡང་ཡོད་པ་ལགས། ད་ང་བཅས་ནཱ་འདི་དེ་ཅིག་ལེ་ཝེལ་ནང་འདི་འགྱོ་དགོཔ་ཐོན་ཡང་མི་ཐོན་ལགས། ད་ལྟོ་ཚུན་ཚོད་འདི་མ་ཐོན། ཨིན་དེ་འབད་རུང་ད་ང་བཅས་སླབ་མི་ཤེས་པ་ལགས། མ་གཞི་གོ་བསྡུར་བཞེས་བཟུམ་དེ་ནང་གྲོས་བསྡུར་འབད་མི་དང་འཁྲིལ་ཏེ་དཔང་པོ་དང་སྙན་ཞུ་འབད་མི་གི་ཉེན་སྲུང་བཅའ་ཁྲིམས་ཆ་ཚང་ཅིག་བརྩམ་ཚུགསཔ་ག་མི་ཚུགསཔ་ག་གི་ཐད་ཁར་ཏན་ཏན་ཅིག་མེད་རུང་འབྲུག་དྭངས་གསལ་རྩོད་སྒྲུབ་ཀྱིས་ངན་ལྷད་ཀྱི་སྙན་ཞུ་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་ནི་གི་འཆར་གཞི་ཡོདཔ་ཨིན་མས། དེ་གི་དོན་ལུ་མི་སྡེ་ལས་ཚོགས་དེ་གིས་མགྱོགས་པ་ར་མོང་སྒར་དང་བུམ་ཐང་ལུ་ལུང་ཕྱོགས་ཡིག་ཚང་ཚུ་སྒོ་ཕྱེ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུ་ཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདའ་སྟེ་རུང་རྗེས་སུ་འབད་དགོ་ཟེར་སླབ་ནི་དང་ སེམས་ཀྱི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མེད། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གིམ་ཉེན་སྲུང་འབད། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ནང་གི་རྩི་ས་ཚོང་འབྲེལ་འཐབ་མི་ཚུ་གིས་དཔལ་ལྡན་རྩི་ས་ཚུ་ལྗིད་ཚད་མ་ལངམ་སྦེ་བཀྲམ་སྤེལ་འབད་དོ་ཡོད་པའི་ཉོག་བཤད་བཀོད་ཡོད་མི་དང་འབྲེལ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ལུ་རྩི་ས་ལ་ལུ་ཅིག་ནང་འབྲུག་གི་གནས་ཚད་ལས་ཁང་གིས་བཟོ་ཡོད་པའི་གི་ལྗིད་ཚད་མེདཔ་སྦེ་ཐོན་ཡོད་རུང་གཡོ་སྒྱུ་གི་ཐོག་ལུ་བྱ་ངན་འབད་ཡོད་པའི་གི་སྒྲུབ་བྱེད་ག་ནི་ཡང་མེདཔ་སྦེ་ཨིན་མས། ཨིན་རུང་རྒྱལ་ཁབ་ནང་འཁོད་ཀྱི་རྩི་ས་ཚོང་འབྲེལ་འཐབ་མི་ཚུ་གིས་རྩི་སའི་ལྗིད་ཚད་ཚུ་ནམ་ར་འབད་རུང་དེ་གི་གནས་ཚད་དང་ལྡནམ་སྦེ་དགོ་ཟེར་ཨིནམ་ད་ག་དེམ་ཅིག་སྦེ་ལྗིད་ཚད་མ་ལངམ་པར་བཙོང་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྩི་ས་ཉོ་མི་ཚུ་གིས་ར་འབད་རུང་རྩི་སའི་ལྗིད་ཚད་ཚུ་མ་ལངམ་སྦེ་ཡོད་པའི་དོགས་པ་རེ་ཡོད་པ་ཅིན་བདེན་དཔྱད་འབད་དགོཔ་དང་དེ་དང་འཁྲིལ་ཏེ་ར་གོང་ཚད་ཚུ་ཡང་མར་ཕབ་སྦེ་བཅུག་དགོཔ་ཨིན། ག་དེམ་ཅིག་སྦེ་གོང་ཚད་ཚུ་སྙོམས་སྒྲིག་འབད་མ་བཏུབ་པའི་གི་གནད་དོན་རེ་ཐོན་པ་ཅིན་དེ་འཕྲོ་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་གི་ཁག་འབག་གི་ཐོག་ལུ་བདག་སྐྱོང་ལས་རོགསཔ་གཉིས་དང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཉིས། རྒྱལ་ཡོངས་ཁག་འབག་སློབ་དཔོན་24དང་སློབ་ཕྲུག་བུ་ཚ་བདག་འཛིན་འཐབ་མི་གཉིས། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། དཔེ་མཛོད་ཁང་ལས་རོགསཔ་གཅིག་དང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག། ཨ་ལོ་གཅེས་སྐྱོང་པ་གཅིག་དང་ཐབ་ཚངཔ་གསུམ། ཁྱིམ་སྲུངཔ་གཅིག་དེ་ལས་ཕྱགམ་འཕྱག་མི་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་གི་སྤྱི་ཚེས་23གྱི་ནང་འཁོད་ལུ་ཡོངས་འབྲེལ་རིམ་ལུ་jobs.rcsc.gov.bt གི་ཐོག་ལུ་བཙུགས་དགོཔ་དང་ཡང་ཅིན་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། ཕྱི་གསལ་ཐོག་ཚུ་ཞི་གཡོག་རི་ཀུརུཊ་མེནཊ་སིསི་ཊེམ་དང་རྫོང་ཁག་གི་ཡོངས་འབྲེལ་འཆར་སྒོ་དེ་ལས་རྫོང་ཁག་གི་བརྡ་བྱང་ཚུ་གི་ཐོག་ལུ་སྤྱི་ཟླ་3པའི་གི་སྤྱི་ཚེས་26ལུ་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་འདི་སྤྱི་ཚེས་28དང་29གི་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་ལུ་ཕྱི་གསལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་72514000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་སི། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་ རྩེདམོ་ག་ཅི་བཟུམ་རྩེད་དོ་ག། དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་དཔལ་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་དཔལ་ལྷ་ས་ལས་འགོ་བཙུགས་བྱ་ནག་རི་བོ་རྩེ་ལྔ་ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་སྐྱེ་མ་དགོ་པར་འགྲོ་འགྲུལ་གྱི་བཱསི་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདོད་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བུམ་ཐང་མཁའ་སྤྱོད་གྲྭ་ཚང་ནང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་དགེ་སློང་ཞལ་གྲངས་700ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་དང་ཆོས་ཀྱི་དབུ་ཁྲིད་དམ་པ་རྗེ་མཁན་པོ་མཆོག་གིས་སྣ་འདྲེན་པའི་སློབ་དཔོན་རྣམ་བཞི་གཞན་ཡང་རང་རེའི་ཞི་དྲག་གི་དཔོན་ཁག་དང་དད་དམ་གཙང་མའི་འབྲུག་མི་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་2པའི་ཚེས་1ལས་འགོ་བཙུགས་གུ་རུ་ཆོས་དབང་གི་གཏེར་ཆོས་བླ་མ་གསང་བ་འདུས་པའི་སྒྲུབ་ཆེན་ཚོགས་གནང་ནི་དང་ཚེས་11ལུ་དངོས་གྲུབ་བླང་བ་དང་བཅས་གྲོལ་གནང་ནི། ཚེས་13ཧེ་མམ་ལས་འགོ་བཙུགས་ཚེས་15ཚུན་ལོ་བཞིའི་བར་ན་ཚར་རེ་མཇལ་ཁ་གནང་སྲོལ་ཡོད་མི་མཁར་ཆུ་སྤྲེལ་ཟླ་ཚེས་བཅུ་ཆེན་མོའི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི། དེ་ལས་ཚེས་15ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་བྱིན་ཅན་འདི་མི་མང་ལུ་མཇལ་ཁ་གནང་སྟེ་ཁྱད་དུ་འཕགས་པའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་དད་ཅན་ཕོ་མོ་ག་ར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17652300དང་17578249ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་3པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམས་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀིར་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལམ་ལུགས་སྲོལ་དང་ཏེ་གྲོས་ཐག་བཅད་ནི་གི་གནས་ཚད་ནང་ལུ་ཨམ་སྲུ་གི་གྱངས་ཁ་ཉུང་སུ་ཡོད་མི་ལུ་བརྟེན་ཕོ་མོ་འདྲ་མཉམ་གྱི་དམིགས་དོན་སྒྲུབ་ནི་ལུ་ཏེ་ལཱ་ཁག་བཏང་དོ་ཡོདཔ་ཨིན་མས། གཞལམ་སྒང་ནང་སྐོར་རྒེད་འོག་གིས་ཏེ་ཕོ་གསར་སྨད་ལུ་ཡོད་མི་རྡོ་བཏོན་ས་དང་རྡོ་རུག་འཕྲུལ་ཁང་གི་ནང་ལས་ཐོན་མི་བཙོག་ཆུ་ཚུ་ཉེ་འདབས་ཀྱི་རོང་ཆུ་ཚུ་ནང་ཚུ་དང་ཏེ་མང་སྡེ་ཆུ་ནང་ལུ་འཛུལ་དོ་ཡོདཔ་ལས་མི་ཚུ་ཚ་གྱང་ལངས་ཏེ་འདུག། ད་གནས་ཚུལ་ཁ་གསལ། འབྲུག་ལུ་ཡོད་མི་འཛམ་གླིང་སྤྱི་ཚོགས་འབྲུག་གི་ཡུན་བརྟན་གོང་འཕེལ་གྱི་སྙན་ཞུ་2023 ཅན་མ་དང་འཁྲིལ་བ་ཅིན་འབྲུག་རྒྱལ་ཁབ་ནང་ལུ་དུས་དང་ཕུ་ལས་ར་ཏེ་ཕོ་མོ་དང་འདྲ་བའི་གི་ལམ་ལུགས་སྲོལ་དང་གྲོས་ཐག་བཅད་ནི་གི་གནས་ཚད་ནང་ལུ་ཨམ་སྲུ་གི་གྱངས་ཁ་ཉུང་སུ་ཡོད་མི་ལུ་བརྟེན་ཕོ་མོ་འདྲ་མཉམ་གྱི་དམིགས་དོན་སྒྲུབ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཡུན་བརྟན་གོང་འཕེལ་གྱི་དམིགས་དོན་ཁག་ལྔ་པ་ཕོ་མོ་འདྲ་མཉམ་འདི་ཏེ་ག་ནི་བ་ཁག་ཆེཝ་སྦེ་ཨིནམ་ད་ཏེ་མི་སྡེ་དཔལ་འབྱོར་གོང་འཕེལ་ག་ཅི་བཟུམ་ར་ཨིན་རུང་ཏེ་ཕོ་མོ་དབྱེ་བ་མེདཔ་སྦེ་འདྲན་འདྲ་སྦེ་ར་ཏེ་རྒྱབ་སྐྱོར་འབད་ཚུགས་དོ་ཡོདཔ་སྦེ་བཀོད་ནུག། ཏེ་དེ་གིས་སྦེ་འཛམ་གླིང་སྤྱི་ཚོགས་ཀྱི་དམིགས་དོན་འདི་ཏེ་སྲིད་བྱུས་བསྐྱར་ཞིབ་དང་ཏེ་ཨམ་སྲུའི་དབང་ཆ་གི་དོན་ལུ་མ་རྩ་གཞི་བཙུགས་འབད་མི་འདི་གིས་ཏེ་སྒྲུབ་ནི་གི་དོན་ལས་ག་ར་ཏེ་མཉམ་འབྲེལ་གྱི་སྒོ་ལས་བརྩོན་ཤུགས་བསྐྱེད་དགོ་པའི་ཞུ་བ་འབདཝ་ཨིན་མས། འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་མི་སྡེ་ལེ་ཤ་ཅིག་ནང་ར་ལམ་སྲོལ་དང་འབྲེལ་བའི་ཕོ་མོའི་འགན་ཁུར་དང་ཨམ་སྲུ་ཚུ་གིས་ཨམ་སྲུ་ཅིག་ཨིན་མནོ་བའི་སྣང་བ་སྐྱེ་ནི་དེ་གིས་ཨམ་སྲུ་ཚུ་ལུ་གོ་སྐབས་ཚད་ཅིག་ལས་བརྒལ་མེད་པའི་ཁར་ཕོ་མོའི་དབྱེ་བ་ཧེང་སྐལ་ར་ཆོད་དོ་ཡོདཔ་སྦེ་ཨིན་པས། དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་མི་སྡེ་ཚུ་ནང་ལས་ཕར་ཨམ་སྲུ་དང་བུམོ་ཚུ་ལུ་ནང་འཁོད་རྩུབ་སྤྱོད་དང་འདོད་སྤྱོད་ཀྱི་གནས་ཚད་དར་ཁྱབ་འགྱོ་མི་དེ་གིས་ཡང་ཕོ་མོ་འདྲ་མཉམ་གྱི་དམིགས་དོན་སྒྲུབ་ནི་ནང་བར་ཆད་རྐྱབ་དོ་ཡོདཔ་ཨིན་པས། འཛམ་གླིང་རྒྱལ་ཁབ་ཚུ་ནང་བཟུམ་སྦེ་འབྲུག་ལུ་ཡང་སྤྱི་ཚོགས་ནང་ལས་ཕར་ཨམ་སྲུ་གྲལ་ཁར་གཏོགས་མི་ཉུང་སུ་ཡོདཔ་ལས་འགོ་ཁྲིདཔ་གི་གོ་གནས་ནང་ཡང་ཨམ་སྲུ་དག་པ་ཅིག་ལས་བརྒལ་མི་ཐོན་དོ་ཡོདཔ་སྦེ་བཀོད་ནུག། དེ་འབདཝ་ལས་འཛམ་གླིང་སྤྱི་ཚོགས་ཀྱིས་ཨམ་སྲུའི་གྱངས་ཁ་ཉུང་སུ་ཡོད་ནི་དེ་གིས་མཐའ་མཇུག་ཁ་ལུ་ཨམ་སྲུ་ཚུ་ལུ་ཨམ་སྲུ་དང་འབྲེལ་བའི་སྲིད་བྱུས་བརྩམ་ནི་དང་གྲོས་ཐག་བཅད་ནི་ནང་ཐོ་ཕོག་དོ་ཡོདཔ་ཨིན་པས། དོ་རུང་ཨམ་སྲུ་ཚུ་ཁྱིམ་ནང་ལུ་ཨ་ལུ་བདག་འཛིན་འཐབ་ནི་ལས་འགོ་བཙུགས་ཏེ་གཡོག་ལཱ་ཚུ་འབད་དགོཔ་ཡོད་ནི་དེ་གིས་ལས་མི་དང་གཞན་མི་ལཱ་གཡོག་དང་འདྲ་གོ་སྐབས་ཚུ་ལེན་མི་ཚུགས་དོ་ཡོདཔ་སྦེ་བཤད་ཅི། First, let me point out that Bhutan is no different. དང་པ་ར་འབྲུག་རྒྱལ་ཁབ་འདི་གཞན་མི་རྒྱལ་ཁབ་ལེ་ཤ་ཅིག་དང་གཅིག་ཁར་མ་འདྲཝ་མིན་འདུག། དེ་བཟུམ་སྦེ་རྒྱལ་ཁབ་གཞན་ཁར་ལུ་སྟབས་མ་བདེ་བའི་གནས་སྟངས་བྱུང་དོ་བཟུམ་སྦེ་ར་འབྲུག་ལུ་ཡང་ཅོག་འཐདཔ་སྦེ་དེ་ཚུ་ཡང་མི་སྡེ་གི་ལམ་ལུགས་སྲོལ་ལུ་བརྟེན་ཨམ་སྲུ་ཚུ་ཕོ་སྐྱེས་ཚུ་དང་འདྲ་མཉམ་སྦེ་མིན་འདུག། Keep women from being at par with men. འཛམ་གླིང་སྤྱི་ཚོགས་ཀྱིས་འབད་བ་ཅིན་ཕོ་མོ་འདྲ་མཉམ་མེད་ནི་དེ་གིས་ཡུན་བརྟན་གོང་འཕེལ་གྱི་དམིགས་དོན་སྒྲུབ་ནི་ནང་ཐོ་ཕོག་སྟེ་འདུག་ཟེར་ཨིན་པས། ཨིན་རུང་ཕོ་མོ་འདྲ་མཉམ་གྱི་དམིགས་དོན་འདི་ཨམ་སྲུ་ཚུ་ལུ་ཤེས་ཡོན་དང་གསོ་བའི་ཞབས་ཏོག་དེ་ལས་སྲིད་བྱུས་ཚུ་གིས་སྦེ་སྒྲུབ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། ཕོ་མོ་འདྲ་མཉམ་གྱི་ཡུན་བརྟན་གོང་འཕེལ་གྱི་དམིགས་དོན་སྒྲུབ་ནི་ནང་མཉམ་འབྲེལ་འབད་མི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཕོ་མོ་འདྲ་མཉམ་གྱི་ལྟ་བ་ཡར་རྒྱས་གཏང་ནི་གི་དོན་ལས་ལཱ་འབད་དོ་ཡོདཔ་ཨིན། We also work with the local leaders very closely, so ང་བཅས་ཀྱིས་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་སྟེ་ལཱ་ཚུ་འབད་དོ། དེ་ཡང་ས་གནས་གཞུང་གི་འགོ་ཁྲིདཔ་ཚུ་མི་སྡེ་ནང་སྡོད་དོ་ཡོདཔ་ལས་གྲོང་གསེབ་ཀྱི་མི་སེར་ཚུ་དང་པ་ར་ཁོང་དང་གཅིག་ཁར་འབྲེལ་བ་འདུག། དེ་བཟུམ་སྦེ་ཕོ་མོ་འདྲ་མཉམ་དང་འབྲེལ་བའི་གནད་དོན་ཅིག་མི་སྡེའི་ལམ་སྲོལ་ལུ་བརྟེན་ཏེ་བྱུང་དོ་ཡོདཔ་ལས་དེ་ཚུ་དང་གཅིག་ཁར་ཡང་འབྲེལ་བ་འཐབ་དོ་ཡོདཔ་ལས་གནད་དོན་དེ་སེལ་ཚུགས་པའི་རེ་བ་བསྐྱེད་དོ། Then I think our religious leaders really play a big role in this, lah. འཛམ་གླིང་སྤྱི་ཚོགས་དང་འཁྲིལཝ་ད་འབྲེལ་བ་ཡོད་པའི་དབང་འཛིན་ཚུ་གིས་རྒྱལ་ཡོངས་དང་ས་གནས་གཞུང་གི་གནས་ཚད་ཁར་མཉམ་འབྲེལ་གྱི་འགན་ཁུར་ཚུ་འབག་སྟེ་བརྩོན་ཤུགས་བསྐྱེད་པ་ཅིན་སེལ་ཚུགས་ཟེར་ཨིན་པས། དེ་ཡང་འབྲེལ་བ་ཡོད་པའི་དབང་འཛིན་ཚུ་གིས་སྲིད་བྱུས་བསྐྱར་ཞིབ་དང་ཨམ་སྲུའི་གསོ་བ་དང་ཤེས་ཡོན་གྱི་དོན་ལས་མ་རྩ་གཞི་བཙུགས་འབད་ནི་དེ་ལས་ཨམ་སྲུའི་དབང་ཆ་ཚུ་ཡར་རྒྱས་གཏང་ནི་འདི་ཨིན་པས། འབྲུག་རྒྱལ་ཁབ་ཀྱི་ཕོ་མོ་འདྲ་མཉམ་གྱི་ཡུན་བརྟན་གོང་འཕེལ་གྱི་དམིགས་དོན་འདི་གཞན་མི་གནད་དོན་ཚུ་དང་གཅིག་ཁར་སྤྱི་ལོ་2030 གི་ནང་འཁོད་ལུ་སྒྲུབ་དགོཔ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་དཔལ་སྐྱིད་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་གསེར་ཀེ་ཇི་3་ནག་ཚོང་འཐབ་ཡོད་པའི་དོགས་པ་ལུ་བརྟེན་ཏེ་མི་ངོམ་གསུམ་བཟུང་ནུག། ཏེ་ཁོང་ཆ་ཁྱབ་ཀྱི་གྲས་ལས་གཅིག་ཁ་ཙ་བེང་ཀོག་ལས་ལྷོད་མི་རྒྱ་གར་གྱི་མི་ཁུངས་ཅིག་ཨིནམ་ད་གཞན་མི་གཉིས་འདི་ཏེ་དག་ས་དྲོ་པ་ལྷོད་མི་ཐའི་ལེནཌ་གྱི་མི་ཁུངས་ཚུ་ཨིན་པས། ཏེ་ཁྲིམས་སྲུང་འགག་པ་གིས་ཁོང་དོགས་པ་ཅན་ཚུ་ཡང་ད་རིས་ད་ཅི་ཏེ་ཉིན་མ་ཆུ་ཚོད་1་དེ་ཅིག་ཁར་ལུ་ཟ་ཁང་ཅིག་གི་ནང་ལས་བཟུང་ཡོདཔ་ད་ཏེ་ཁོང་ཆ་ཁྱབ་ཀྱིས་ཏེ་གོ་ལ་གུ་ལུ་གསེར་ཕྱེ་བཞག་ཡོདཔ་སྦེ་མཐོང་བའི་ཤུལ་ལུ་ཨིན་མས། ཨིན་རུང་ཏེ་གནད་དོན་འདི་གི་ཐད་ཁར་ལུ་ཁྲིམས་སྲུང་འགག་པ་དང་གཅིག་ཁར་ལུ་འབྲེལ་བ་འཐབ་མ་ཚུགསཔ་ཨིན། ལོ་ཨ་རྟག་ར་དུས་ཚོད་ཨ་ནེ་ཅིག་ཁར་ལུ་ཆུ་ཁ་རྫོང་ཁག་ནང་ལུ་ཡོད་པའི་ཏེ་པ་ས་གཏུམ་དྲག་ཨ་མའི་གནས་ནང་ལུ་ཏེ་ས་མཚམས་ཕར་ཁ་ལས་ཧིན་དུའི་ཆོས་ལུགས་འཛིན་མི་ཏེ་སྟོང་ཕྲག་ལས་བཅད་མི་ཚུ་ཕྱག་མཆོད་དང་ཏེ་སྨོན་ལམ་ཚུ་བཏབ་པར་འོང་དོ་ཡོདཔ་ཨིན་པས། ཏེ་དུས་ཅི་ཡང་དད་ཅན་གྱི་མི་སེར་100་ལྷགཔ་ཅིག་གིས་མ་ཧཱ་ཤི་ཝ་ར་ཏི་ཏེ་ཟེར་མི་གི་ཧིན་དུའི་དུས་སྟོན་འདི་ཏེ་བརྩི་སྲུང་ཞུ་ནི་གི་དོན་ལས་གྱལ་གནམ་མེད་ས་མེད་གནང་སྟེ་ཏེ་ཞག་ཡང་ གནས་ཀྱི་ས་གོ་ནང་ལུ་ཉལ་དགོཔ་ཐོན་ཏེ་ཡོདཔ་ཨིན་མས། ཏེ་དུས་སྟོན་དེ་ལྷ་དབང་ཕྱུག་ལུ་གསོལཝ་བཏབ་ནི་དང་ཏེ་གུས་བཏུད་ཞུ་ནི་གི་ཧིན་དུའི་དུས་སྟོན་རྩ་ཆེ་ཤོས་ཅིག་ཨིན་མས། མི་ཚུ་གནས་ཀྱི་རྩ་བ་ལས་ཕར་ཆུ་འཐབ་ད་སྟེ་གྱལ་ནང་སྒུག་སྡོད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་གནས་ཀྱི་རྩ་བ་ལྷོད་ལྷོད་གཙང་ཆུ་བརྒལ་ཏེ་འགྱོ་དགོཔ་མ་ཚད་བྱག་གུ་ལས་ཕར་ལམ་བྱག་ཆུང་ཀུ་བདའ་སྟེ་འགྱོ་དགོ་དོ་ཡོདཔ་ཨིན་པས། གའུ་རི་རོའི་དཀར་མཛེས་འདི་རྒྱ་གར་གྱི་ཁྲོམ་ཚོགས་ཀུཆ་བི་ཧར་ལས་ཨིནམ་ད་མོ་གིས་ཉིནམ་གཉིས་དང་ཞག་གཅིག་གྱལ་ནང་སྡོད་པའི་ཤུལ་ལས་གནས་ཀྱི་ས་གོ་ནང་ལྷོད་ཚུགས་ནུག། ང་ནཱ་ལུ་ཁ་ཙ་ལྷོད་ཅི། ཞག་ཡང་མ་ཉལ་བར་གྱལ་ནང་ར་སྡོད་ཅི། གའུ་རི་བཟུམ་སྦེ་ར་དུས་ཚོད་ཨ་ནེམ་ཅིག་ཁར་རྒྱ་གར་ལས་དད་ཅན་གྱི་མི་སེར་ལེ་ཤ་ཅིག་གིས་ར་ལྷ་དབང་ཕྱུག་ལུ་གསོལཝ་བཏབ་སྟེ་བྱིན་རླབས་དང་དངོས་གྲུབ་ཞུ་ནི་གི་དོན་ལས་གནས་ཀྱི་ས་གོ་ནང་འོང་སྲོལ་ཡོདཔ་ཨིན་པས། कल दोपहर से मैं लाइन में हूँ। ང་གིས་ལྷ་ལུ་གསོལཝ་བཏབ་ནི་གི་དོན་ལས་ཁ་ཙ་ལས་ར་གྱལ་ནང་སྡོད་ཡི། མ་གཞི་སྟབས་མ་བདེཝ་ཚུ་ཡོད་རུང་གསོལཝ་བཏབ་ནི་གི་དོན་ལས་ས་ལངས་ཏེ་ར་ཡོད། मन में एक उम्मीद था भगवान से दर्शन हो जाएगा। 2 दिन पहले इधर आया। ང་ནཱ་ལུ་ཉིནམ་གཉིས་ཀྱི་ཧེ་མ་འོང་ཡི། གྱལ་ནང་སྡོད་དེ་དུས་ཡུན་ཆུ་ཚོད་24ལྷགཔ་ཅིག་འགྱོ་ཡི། अभी भी इधर ही है। सुबह मैं इधर पहुंचा, पहुंच के इधर ནཱ་ལུ་དྲོ་པ་ལས་ར་ལྷོད་ཅི། ཨིན་རུང་ད་ལྟོ་ཡང་གྱལ་ནང་ར་ཡོད། ང་བཅས་ཀྱི་ལྷ་ལུ་དད་པ་དང་མོས་གུས་སྦོམ་སྦེ་ར་ཡོདཔ་ལས་སྟབས་མ་བདེཝ་ཐོན་རུང་གནག་དང་ར་སྐྱེ་ནི་མེད། वो है तो सब है। ས་གོ་འདི་ནང་མ་ཧཱ་ཤིབ་ར་ཏྲི་གི་དུས་སྟོན་བརྩི་སྲུང་འབད་བར་འོང་མི་འདི་ལོ་ལྟར་བཞིན་དུ་ར་ཡར་སེང་འགྱོ་དོ་ཡོདཔ་ལས་སྤྱི་ལོ་2015ལས་ར་བདེ་སྲུངཔ་ཚུ་གིས་མི་ཚུ་འཛིན་སྐྱོང་འཐབ་ནི་ནང་རྒྱབ་སྐྱོར་འབད་དོ་ཡོདཔ་ཨིན་པས། དེ་བཟུམ་སྦེ་དུས་ཅི་ཡང་གནས་ཀྱི་ས་གོ་ནང་བདེ་སྲུངཔ་121བཙུགས་ཏེ་འདུག། ད་རུང་ས་གོ་འདི་ནང་མི་ཚུ་འཛིན་སྐྱོང་འཐབ་ནི་ནང་ཕུན་ཚོགས་གླིང་ལུ་ཡོད་པའི་བྱ་འབྲུག་མཐུན་འབྲེལ་ཚོགས་པ་ནང་ལས་སྡེ་ཚན་ཅིག་གིས་ཡང་རྒྱབ་སྐྱོར་འབདཝ་ཨིན་པས། ཁོང་མི་འབུམ་འབུམ་སྦེ་ནཱ་གནས་མཇལ་འོང་སྦེ་འབདཝ་ད་ཏེ་གནས་ཀྱི་ལམ་འདི་ཚུ་གནམ་མེད་ས་མེད་ཛ་དྲག་ཡོད། ཏེ་ལོག་ཨ་རྟག་ར་ང་བཅས་མ་འོང་མི་གི་ཧེ་མ་མི་འདི་ཚུ་འབབ་འདྲིལ་བྱག་གུ་ལས་མར་ཏེ་ཤི་སྐྱོན་འདི་བྱུང་སྦེ་ཨ་ནི་སྦེ་ལེ་ཤ་ར་འབད་ནི་ཡོད། ཏེ་ང་བཅས་རའི་གི་པྲེ་སི་ཌེནཊ་འདི་སྲིད་འཛིན་འདི་མི་དབང་མངའ་བདག་རིན་པོ་ཆེ་ཁོ་ར་ཨིན། ཏེ་ཞབས་ལས་བཀའ་བབས་སྦེ་འབད་ཞིནམ་ད་ཏེ་ནཱ་བི་ཕ་གི་ཆ་རོགས་འབད་དགོ་པས་ཟེར་བཀའ་གནང་སྦེ་འབད་ཞིནམ་ད་ཏེ་2015ལས་ང་བཅས་ནཱ་འགོ་བཙུགས་ཏེ་ཡོད། ད་རུང་ས་གོ་འདི་ནང་མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཚན་གྱིས་ཡང་མི་ཚུ་ལུ་གསོ་བའི་ཞབས་ཏོག་ཚུ་སྟོང་པ་སྦེ་བྱིན་དོ་ཡོདཔ་ཨིན་པས། དྭགས་ལ་རྒེད་འོག་ནང་ཚུད་མི་གཏུམ་དྲག་ཨ་མའི་གནས་འདི་བྱ་འབྲུག་གཉིས་ཀྱི་ས་མཚམས་ཁར་ཆགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ཐེག་ཚོགས་རྒེད་འོག་རིན་ཆེན་སྒང་གི་མི་སེར་ཚུ་ལུ་ཏེ་ཞིང་ཆུ་ལངམ་སྦེ་ར་ཐོབ་སྟེ་ཡོདཔ་ལས་ཏེ་ད་རེས་མི་ཚུ་ས་གཞི་ས་སྤྱོད་མ་འབད་བར་བཞག་ཡོད་མི་ཚུ་ཡང་ཏེ་ལོག་སྟེ་ར་ས་སྤྱོད་འབད་ནི་གི་དཔའ་བཅམ་དོ་ཡོདཔ་མ་ཚད་ལྕང་ལཱ་གི་དུས་ཚོད་མ་རན་རུང་ཡང་ཏེ་ལྕང་ལཱ་གི་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། ཏེ་ཞིང་ཆུ་གི་ལས་འགུལ་དེ་ཡང་སྔོ་ལྗང་གནམ་གཤིས་མ་དངུལ་གྱིས་ཏེ་མ་དངུལ་རྒྱབ་སྐྱོར་འབད་དེ་ལྷོད་མི་ཟླཝ་ནང་ལས་ཞིང་ཆུ་ཚུ་ཏེ་ལངམ་སྦེ་ར་ཐོབ་ཡོདཔ་ཨིན་མས། ད་རེས་གཡུས་ཚན་འདི་ནང་ལུ་སོ་ནམ་གྱི་ལཱ་འབད་མི་ཚུ་རྒྱ་ཤིང་ཚུ་རྨོ་ཚར་ཏེ་ཡོདཔ་མ་ཚད་ལྕང་ལཱ་གི་དོན་ལས་ལཱ་ཚུ་ཡང་ཧ་ལམ་གྲ་སྒྲིག་ཚུད་དེ་འདུག། དེ་བཟུམ་སྦེ་ཧེ་མ་ས་གཞི་སྟོང་སྦེ་བཞག་མི་ཚུ་ཡང་ལྕང་ལཱ་རྐྱབ་ནི་སྦེ་ཡོད་ཟེར་བཤད་ཅི། ཏེ་ཨ་རྟག་འབད་བ་ཅིན་མི་ལ་ལུ་ཅིག་གིས་གཡུས་ཀྱི་མཇུག་ལུ་ཡོད་པའི་རྒྱ་ཤིང་ཚུ་ཆུ་ལངམ་སྦེ་མེདཔ་ལས་ལཱ་མ་འབད་བར་བཞག་དོ་ཡོདཔ་ཨིན་མས། དེ་ཡང་གཡུས་ཚན་འདི་ནང་ལུ་ཆུའི་གཡུར་བ་འདི་ཧེ་མ་ལས་བཏོན་ཏེ་ཡོད་རུང་ཞིང་ཆུ་བཀག་སྟེ་སྐམ་སྟེ་དཀོན་སུ་ཡར་སོངམ་ཨིན་མས། ཨིན་རུང་ཞིང་ཆུ་གཡུར་བ་གསརཔ་བཏོན་ཏེ་ཡོད་མི་དེ་གིས་ད་ལས་ཕར་གནམ་བྱཱར་དགུན་མེད་པར་བྱཱར་ལཱ་དང་ཚོད་བསྲེ་གི་ལཱ་ཚུ་འབད་ཚུགས་ནི་མས་ཟེར་བཤད་ཅི། ད་དུས་ཅི་འདི་ཏེ་ང་བཅས་ར་གཡུར་བ་འདི་ཏེ་ཨ་ནེ་སྦེ་བཏོན་ཞིནམ་ལས་གནམ་མེད་ས་མེད་སེམས་དགའ་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ལྕང་ལཱ་འདི་དུས་ཚོད་མ་རནམ་ལས་ང་བཅས་ཞིང་སྐམ་དུས་སུ་ཏེ་ཆུ་འདི་ད་གཡུར་བ་ནང་ཆུ་ཡོད་ཞིནམ་ལས་ཏེ་ལྟ་བུ་ན་བུ་ཆུ་འབག་འབག་ཤོར་ཏེ་ང་བཅས་ས་ཕངས་སུ་སྦེ་ལགས། ཏེ་ས་འདི་ཕངས་སུ་ན་ར་ཏེ་ང་བཅས་ཐོག་འདི་གནམ་མེད་ས་མེད་ཏེ་འབབ་དོ་མེད་པ་ལེགས་ཤོམ་སྦེ་སྐྱེཝ་མས་ལགས། ད་ཧེ་མ་འབད་བ་ཅིན་གནམ་དགུན་གྱི་ཨ་ནི་དགུན་ཐོག་འདི་ཚུ་འདི་ཆུ་མེད་པར་ཏེ་གནམ་མེད་ས་མེད་བཏབ་ནི་མེད་ལགས། ག་ཆུ་ཐོན་ས་ས་གོ་ནང་ར་རེ་རེ་གཉིས་གཉིས་རྐྱངམ་ཅིག་ཚོད་བསྲེ་འབད་རུང་ག་ཅི་པད་ཀ་འབད་རུང་ཏེ་ཨ་ནི་འདི་ཚུ་འདི་ཆུ་ཐོན་ས་ས་གོ་ནང་ཨ་ཙི་རེ་ཆུ་ཨ་ནི་ལུང་ཆུ་ཟེར་སླབ་མས་པ་ལགས། ཨ་ནི་ཚུ་ཐོན་ས་ས་གོ་ནང་ལུ་འབད་དེ་ཡོད་ལགས། ད་གཡུར་བ་ཞིང་ཆུ་གི་ཆུ་འདི་ལྷོད་ཞིནམ་ལས་འབད་ཞིནམ་ལས་འདི་ང་བཅས་ར་གནམ་དགུན་གྱི་ས་འདི་ཚུ་ཡང་ཏེ་སྟོངམ་མ་བཞག་པར་ཏེ་གནམ་མེད་ས་མེད་ལཱ་རྩ་འགེངས་འབད་འབད་འབད་མི་སེར་ཚུ་གི་འོང་འབབ་འདི་ག་དེ་དྲག་དྲག་བཟོ་ནི་གི་ཨ་ནི་ཅིག་རེ་བ་བསྐྱེདཔ་མས་ལགས། ཆུ་གི་ལས་སྡེ་གསརཔ་འདི་ལྷོད་ཞིནམ་ལས་འགོ་བཙུགས་ཏེ་གིས་ཏེ་ཡོདཔ་ཅིག་ཟླ་ངོ་གཅིག་དེ་ཅིག་ནང་འཁོད་ནང་ར་ནཱ་ཁ་པར་འདི་ཚུ་ཡང་ག་ར་ཧུ་ཕན་ཐོགས་སྦོམ་བྱུངམ་མས་གི་ཁར་ལུ་ཏེ་སྒོ་ནོར་སེམས་ཅན་འདི་ཚུ་ཡང་གཡོག་ཁ་ལས་ཕར་ལུ་ཏེ་ཁོང་འཐུང་ཆུ་འདི་ཚུ་ཡང་མར་ལས་ལངམ་སྦེ་ཡོད་འབད་ཞིནམ་ལས་ཏེ་ག་ལས་ཕར་ག་སྐྱེ་ས་ལས་ཕར་ལུ་ཏེ་འདི་ཡོད་འབད་ཞིནམ་ལས་ནཱ་ཐོག་ལས་གནོད་པ་མ་བཀལ་ནི་འདི་གིས་ཏེ་ཕན་ཐོགས་ སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ཞིང་ཆུ་འདི་གིས་སྦེ། ང་རའི་གི་ཏེ་ཐོག་ཚད་ལས་བརྟེན་ཞུ་བ་ཅིན་ན་ཧིང་གཞེས་ཧིང་གི་ལོ་ནང་ལུ་ཏེ་ཐོག་ཚད་འདི་དུམ་གྲ་ཅིག་མར་བབས་ཡར་སོ་ཡི་ཟེར་ཞུ་ནི། ད་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཆུ་གི་གནམ་གཤིས་འགྱུར་བ་དེ་གནམ་གཤིས་གནམ་ཚ་དྲགས་ལས་བརྟེན་ཏེ་གིས་སྦེ་ཏེ་བབས་འགྱོཝ་མས་ཟེར་ཞུ་ནི་ལགས། ཏེ་ད་དུས་ཅི་ལེགས་ཤོམ་འབྱུང་ཟེར་མནོ་ཡི་གི་ཏེ་དེ་སྦེ་ར་རེ་བ་བསྐྱེད་དེ་ཡོད་ཟེར། ད་ཚོད་བསྲེ་གི་ལཱ་འདི་ཚུ་ཡང་ཏེ་ང་བཅས་ར་གིས་ཏེ་དཔྱེ་འབད་བ་ཅིན་ཕར་ལས་གཞན་ཁ་ལས་ཏེ་ཉུང་རེ་བ་རེ་མ་དགོ་པས། ཉུང་ཟ་མ་དགོ་པས། ཏེ་ཁོང་ར་རང་མགོ་རང་འདྲོངས་སྦེ་ཏེ་འབད་ས་ཚུགསཔ་ཅིག་རྩིས་རྐྱབ་དོ་ཟེར། ད་རུང་མི་སེར་ཚུ་གིས་ཧེ་མའི་ལོ་གསུམ་གྱི་རིང་ཞིང་ཆུ་ལངམ་སྦེ་མེདཔ་ལས་གནམ་སོ་ཁའི་ལྕང་ལཱ་འདི་རྐྱབ་མ་ཚུགས་རུང་ད་ལས་ཕར་ལོག་སྟེ་ར་འགོ་བཙུགས་ནི་གི་འཆར་གཞི་འདུག། ཏེ་ཀི་ལོ་མི་ཊར་12འབད་མི་ཞིང་ཆུ་གཡུར་བ་འདི་ཡང་སྔོ་ལྗང་གནམ་གཤིས་མ་དངུལ་གྱིས་དངུལ་ཀྲམ་ས་ཡ་27དེ་ཅིག་ཟད་འགྲོ་བཏང་སྟེ་སྦེ་སོར་ཡོདཔ་ཨིན་མས། དེ་དང་གཅིག་ཁར་ཞིང་ཆུ་གཡུར་བ་འདི་ཁྱིམ་གུང་པ་85ལྷགཔ་ཅིག་གི་ས་ཆ་ཨེ་ཀར་700ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། རིན་ཆེན་སྒང་གི་གཡུས་ཚན་འདི་ནང་ལུ་སྔོན་དང་ཕུ་ལས་ར་ཏེ་ལོ་གཅིག་ནང་བྱ་ལཱ་ཚར་གཉིས་རེ་རྐྱབ་དོ་ཡོདཔ་ད་བར་སྐབས་ཅིག་ལས་ཞིང་ཆུ་མ་ལང་མི་དཀའ་ངལ་ལས་བརྟེན་ཏེ་གིས་སྦེ་གནམ་སོ་ཁའི་བྱ་ལཱ་འབད་མ་ཚུགས་པར་ད་རེས་འབདཝ་ད་ལོ་ངོ་གསུམ་འགྱོ་ཡི་ཟེར་བཤདཔ་ཨིན་པས། ཨིན་རུང་འཕྲལ་ཁམས་ཅིག་ཁར་ཞིང་ཆུ་ཚུ་མ་ལང་ལངམ་སྦེ་བཀྲམ་སྤེལ་འབད་དེ་ལྷོད་ཡོདཔ་ལས་ད་ལས་ཕར་གནམ་བྱཱར་གྱི་ཏེ་བྱ་ལཱ་ཚུ་གིས་མ་ཚད་པར་ཞིནམ་ད་གནམ་སོ་ཁའི་བྱ་ལཱ་ཚུ་ཡང་སྔར་ག་ཨིནམ་སྦེ་ར་འབད་ཚུགས་པའི་གི་རེ་བ་ཡོད་ཟེར་བཤདཔ་ཨིན་པས། དེ་བཟུམ་སྦེ་ར་གཡུས་ཁའི་མི་ཚུ་གིས་སླབ་དོ་བཟུམ་འབད་བ་ཅིན་ཞིང་ཆུ་ལས་བརྟེན་ཏེ་གིས་སྦེ་ད་ལས་ཕར་ཁོང་རའི་མི་སྡེ་ནང་ལས་ཕར་སོ་ནམ་གྱི་ཐོན་སྐྱེད་ཚུ་ཡང་ཡར་དྲག་སྦོམ་སྦེ་ར་འགྱོ་ཚུགས་པའི་གི་རེ་བ་བསྐྱེད་དོ་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་བྱང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། གཞལམ་སྒང་རྫོང་ཁག་ནང་སྐོར་རྒེད་འོག་ཕོ་ས་སྨད་ལུ་ཡོད་མི་ཏེ་རྡོ་བཏོན་ས་དང་རྡོ་རུག་འཕྲུལ་ཁང་ནང་ལས་ཐོན་པའི་བཙོག་ཆུ་ཚུ་ཉེ་འདབས་ཀྱི་རོང་ཆུ་དང་ཏེ་མང་སྡེ་ཆུ་ནང་ལུ་འཛུལ་དོ་ཡོདཔ་ལས་མི་ཚུ་ཚ་གྱང་ལང་སྟེ་འདུག། དེ་འབདཝ་ལས་ཏེ་མི་ཚུ་གིས་བཙོག་ཆུ་ཚུ་རོང་ཆུ་དང་ཏེ་གཙང་ཆུ་ཚུ་ནང་ལུ་ཏེ་འཛུལ་མ་བཅུག་པར་བཞག་ནི་གི་ཏེ་དོན་ལུ་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། རྡོ་བཏོན་ས་དང་རྡོ་རུག་གི་འཕྲུལ་ཁང་ནང་ལས་ཐོན་མི་བཙོག་ཆུ་ཚུ་ཕྲང་ཕྲང་ས་ར་དག་ཕུལ་རོང་ཆུ་བརྒྱུད་དེ་སྦེ་མང་སྡེ་གཙང་ཆུ་ནང་འཛུལ་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་དེ་སྦེ་འཕྲུལ་ཁང་ནང་ལས་ཐོན་མི་བཙོག་ཆུ་ཚུ་རོང་ཆུ་དང་གཙང་ཆུ་ནང་ལུ་འཛུལ་ཏེ་སྦེ་ཟླཝ་དྲུག་དེ་ཅིག་ལང་སོ་ཡི་ཟེར་ཨིན་མས། ད་རུང་མི་ཚུ་གིས་འཕྲུལ་ཁང་གི་འཛིན་སྐྱོང་གི་ཧོངས་ལས་བཙོག་ཆུ་ཚུ་གཙང་ཆུ་ནང་འཛུལ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་སྟོན་དགོཔ་འདུག་ཟེར་བཤད་ཅི། དེ་ཡང་བཙོག་ཆུ་ལུ་བརྟེན་ཏེ་གཙང་ཆུ་ནང་ལུ་ཡོད་མི་སྲོག་ཆགས་ཚུ་ལུ་གནོད་པ་འབྱུང་ནི་གི་ཉེན་ཁ་འདུག་ཟེར་ཨིན་མས། ཡར་ལས་མར་གྱི་ཨ་ནི་ཆུ་བཙོག་པ་འདི་གིས་མར་གྱི་མ་ཞུ་སྟེ་གི་འོང་ནི་འབདཝ་ད་ཏེ་ཡར་ལས་འདི་ཨ་ཙི་ཅིག་ད་ཆུ་བཙོག་པ་འདི་འོང་འབདཝ་ད་མར་གྱི་ང་བཅས་རང་བཞིན་གནས་སྟངས་ཀྱི་སེམས་ཅན་དང་ཉ་ནང་ཆུ་ནང་གི་འདི་ཚུ་ལུ་ཏེ་གནོད་ནི་འདི་ག་ར་གནོད་ནི་མས་པ་ལགས། ག་དེ་སྦེ་གནོད་ནི་མི་ཤེས་པས། དེ་འབདཝ་ད་ཏེ་ད་རང་བཞིན་གནས་སྟངས་ནང་ཕྱེ་བ་ཅིན་འདི་ཏེ་ད་ནང་ཆུ་ནང་གི་སེམས་ཅན་འདི་ཚུ་ལུ་ཏེ་གནམ་མེད་ས་མེད་ཏེ་གནོད་ནི་མས་ཟེར་ང་ར་གིས་མནོ་བསམ་ནང་ན་སྦེ་བཏང་འདུག་ལགས། ད་རེས་ནངས་པ་འབད་བ་ཅིན་འདི་ད་ཨ་ནི་རེ་ཤར་དང་ཨ་ནི་ཚུ་གི་ཆུ་འདི་ག་ར་བཙོག་པ་བཙོག་པ་མར་ལམ་བདའ་སྟེ་གནམ་མེད་ས་མེད་མར་ཨ་ནི་ཨིན་པས་ལགས། ཆུ་མང་སྡེ་ཆུ་ནང་སྐྱེཝ་མས། དུས་ཚོད་འདི་ལྟ་རྟོག་འབད་མི་འདི་དུས་ཚོད་ག་ཡང་ང་གིས་འདི་མ་མཇལ་ཟེར་ཞུ་དོ་ལགས། ད་འདི་ལྟ་རྟོག་འབད་ནི་འདི་ད་འགན་ཁུར་འདི་ག་ལུ་ཕོགཔ་ཨིན་ན་འདི་ཏེ་ང་བཅས་ཧ་གོ་མི་བཏུབ་པས་ལགས། ད་ཨ་ནི་ལམ་བདའ་སྟེ་ག་རི་ཆུ་འཁྱུ་བ་ཅིན་འདི་ད་ལྟོ་ར་ཕན་སྐྱེད་ནི་ཟེར། ད་ལྟོ་ར་ཨ་ནི་བཟུམ་ཨིན་ཟེར་ཏེ། ཏེ་ག་རི་ཆུ་འཁྱུ་བའི་ད་ཁོང་གིས་ཨ་ནི་བཙོག་པ་བཟོ་མི་འདི་ད་ཨ་ཙི་ཅིག་མ་འདྲཝ་ཅིག་སྦེ་ར་འགྱོཝ་མས། ཨ་ནི་ཏེ་ལྟ་རྟོག་འབད་མི་འདི་ཁྲིམས་གཉེར་སྦེ་འགྱོཝ་མས་ལགས། ང་ལྟ་བ་ཅིན་ཏེ། རྫོང་ཁག་གིས་སྦེ་ཨ་ཙི་ཅིག་ཞིབ་དཔྱད་འབད་ཁོང་གིས་ཨ་ནི་ལཱ་འབད་བཏུབ་ག་མ་བཏུབ་ག་ཨ་ཙི་ཅིག་གཟིགས་སྦེ་ཨ་ནི་ཅིག་ད་བཀག་དམ་འབད་བ་ཅིན་ཏེ་ལེགས་ཤོམ་འོང་ནི་མས་ཟེར་ང་གིས་འདི་ཨ་ནི་སྦེ་བསམ་འཆར་ཨ་ནི་སྦེ་ཡོད་ལགས། ད་རུང་འཕྲུལ་ཁང་ནང་ལས་བཙོག་ཆུ་ཐོན་མི་འདི་གིས་གཏིང་ཏི་སྦིས་དག་ཕུལ་རོང་ཆུ་གི་མཐའམ་བདའ་སྟེ་སྡོད་མི་ཚུ་ལུ་ཡང་གནོད་དོ་ཡོདཔ་ཨིནམ་ད་དེ་ཡང་མི་ཚུ་གིས་རོང་ཆུ་དེ་ནང་ལུ་གོ་ལ་ཚུ་འཁྱུ་འཁྱུ་དོ་ཡོདཔ་ཨིན་མས། ཨིན་རུང་གནད་དོན་དེ་གི་སྐོར་ལས་ང་བཅས་རྒྱང་བསྒྲགས་ཀྱིས་གནས་ཚུལ་བཏང་དོ་ཡོདཔ་སྦེ་ཧ་གོ་བའི་ཤུལ་འབྲེལ་བ་ཡོད་པའི་དབང་འཛིན་གྱི་ཁ་ཐུག་ལས་འཕྲུལ་ཁང་གི་འཛིན་སྐྱོང་ལུ་བཙོག་ཆུ་གི་ཆུ་མཛོད་རྐྱབ་དགོ་པའི་སླབ་ནུག་ཟེར་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་དང་འཁྲིལ་བ་ཅིན་བཙོག་ཆུ་གི་ཆུ་མཛོད་དེ་ཡང་བཙོག་ཆུ་དང་གཅིག་ཁར་འོང་མི་ར་རོ་ཚུ་ཆུ་མཛོད་ཀྱི་གཤམ་ཁར་ཆགས་ཏེ་སྦེ་ཆུ་དུམ་གྲ་ཅིག་ཧིང་སངས་ས་འགྱོ་འོང་ཟེར་བཤད་ཅི། ཏེ་རྡོ་བཏོན་སའི་ས་གོ་དེ་ཡང་བུ་ལི་ལུ་མེ་ག་ཝཊ་54འབད་མི་བུར་སྒང་ཆུ་གློག་མེ་ལས་འགུལ་གྱི་དོན་ལས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཕུརཔ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཀྱི་གཡུས་སྒོ་ལ་ལུ་ཅིག་ནང་ལུ་ད་ལྟོའི་བར་ན་ཡང་ཏེ་འཐུང་ཆུ་དེ་ཉེན་སྲུང་དང་ཏེ་ལྡནམ་སྦེ་མེད་པའི་ཁར་ལངམ་སྦེ་ཐོབ་མ་ཚུགས་པར་ཡོདཔ་ཨིན་པས། དེ་ཚུ་གི་གྲས་ལས་ཏེ་གཅིག་པདྨ་དགའ་ཚལ་རྫོང་ཁག་ནོར་བུ་སྒང་རྒེད་འོག་རིན་ཆེན་ཟུར་དང་ཏེ་སྨན་ཆུ་དགོན་པ་གི་གཡུས་ཚན་ཚུ་ཨིནམ་ད་ཏེ་གཡུས་ཚན་དེ་ཚུ་གི་ནང་ལུ་ལོ་ལས་བཅད་དེ་ཆུ་མ་ལང་པའི་དཀའ་ངལ་ཐོན་ཏེ་འདུག། ཏེ་གཡུས་ཚན་དེ་ཚུ་གི་དོན་ལས་ཏེ་འཕྲུལ་ཆས་པམཔ་ཚུ་བཙུགས་ནི་དེ་ཞག་དུས་ཁར་ལུ་མཇུག་བསྡུ་མ་ཚུགས་པར་ཡོདཔ་ལས་ཏེ་མི་ཚུ་ཉེན་སྲུང་དང་ལྡན་པའི་འཐུང་ཆུ་བཀྲམ་སྤེལ་གྱི་དོན་ལུ་སྒུག་སྟེ་ར་ཡོདཔ་ཨིན་མས། ག་དེམ་ཅིག་སྦེ་འཕྲུལ་ཆས་པམཔ་བཙུགས་ནི་གི་ལཱ་ཚུ་ཞག་དུས་ཁར་ལུ་མཇུག་བསྡུ་ཚུགས་པ་ཅིན་སྨན་ཆུ་དགོན་པ་དང་རིན་ཆེན་ཟུར་གཡུས་ཁའི་མི་ཚུ་གིས་ཆུ་བཀྲམ་སྤེལ་འདི་ན་ཧིང་ལས་ཐོབ་ནི་སྦེ་འདོད་ནུག། ཨིན་རུང་ཁག་འབགཔ་འདི་གིས་ལས་འགུལ་འདི་ཞག་དུས་ཁར་ལུ་མཇུག་བསྡུ་མ་ཚུགས་པར་འདུག། ད་རེས་མི་ཚུ་གིས་ཆུ་དེ་ཡང་འགྱིབ་ཀྱི་ཧོད་ཚུ་ནང་ལུ་གཟིགས་བཞག་སྟེ་ལག་ལེན་འཐབ་དོ་ཡོད་རུང་གནམ་དགུན་གྱི་དུས་ཚོད་ཁར་ལུ་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་འཕྲུལ་ཆས་པམ་བཙུགས་ནི་གི་ལཱ་འདི་འབད་བའི་སྒང་ར་ཡོད་མི་དང་བསྟུན་མི་ཚུ་གིས་ཁོང་རའི་ཁྱིམ་གྱི་རྩ་བ་ལས་ཕར་ཆུའི་ཀ་ལི་རྐྱབ་ནི་སྦེ་ཡོདཔ་ལས་ད་རེས་ཁྱིམ་དང་རྩི་ས་ལུ་སྒུག་པའི་སྒང་ར་འདུག། ཅ་ཆས་འདི་མ་གནང་པ་ཅིན་ཏེ་ནངས་པ་གནངས་ཚེ་འདི་ང་བཅས་ཀྱིས་ལཱ་འདི་མ་པ་ལས་ར་འབད་མི་ཁོམ་པས་སྨོ་ཤིག་ལགས། ཏེ་ཡར་ལས་ཆུ་བཏང་རུང་ར་ང་བཅས་ནཱ་ཊེབ་མེད་མེད་ནི་འདི་གིས་ང་བཅས་ནཱ་གསབ་མི་ཚུགས་པས། ཆུ་འདི་ཤ་ར་ར་བྱུང་། ཏེ་ང་བཅས་དཀའ་ངལ་འདི་མ་པ་ལས་ར་ཨ་ནི་ཁར་ཐོན་འོང་ཟེར་ཞུ་དོ། ཆུ་འདི་མགྱོགས་སུ་ཅིག་སྦེ་བཀྲམ་སྤེལ་འབད་བ་ཅིན་ལེགས་ཤོམ་འོང་ནི་མས། དེ་མེན་པ་ཅིན་མགྱོགས་པ་ར་སོ་ནམ་གྱི་ལཱ་ཚུ་འགོ་བཙུགས་ནི་ཨིནམ་ལས་ང་བཅས་ལུ་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་འོང་། དང་པ་དང་གཉིས་པ་གསུམ་པ་ནང་ཁར་གནམ་མེད་ས་མེད་དཀའ་ངལ་ཅིག་ལོག་མ་འཇམ་ག་ལགས། ཌེམ་དང་སི་མེནཊ་འདི་ཚུ་ད་མགྱོགས་པ་སྦེ་གནང་པ་ཅིན་འདི་ཚུ་འདི་རེ་ཌི་སྦེ་རྐྱབ་ཚུགས་ནི་མས་ཟེར་ཞུ་ནི་ལགས། དེ་ལས་ཆུ་གི་ཤུལ་ལས་ཡར་གྱི་ག་ཅི་ལོ་ཝ་ཊར་གྱི་མེན་ལའིན་འདི་ཡར་འཐེན་ཚར་ཞིནམ་ལས་འདི་མགྱོགས་པ་སྦེ་ར་ཐོབ་ཚུགས་ནི་མས་ཟེར་ཞུ་ནི་ལགས། ངང་ལམ་དྲུང་ཁག་གི་བཟོ་རིག་ལས་ཚན་དང་འཁྲིལཝ་ད་ལས་འགུལ་གྱི་ལཱ་ཚུ་ཕྱིས་སོང་མི་དེ་ཡང་ཧེ་མའི་ཁག་འབག་གི་ལཱ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་ལུ་བརྟེན་ཆ་མེད་བཏང་དགོཔ་ཐོན་ནི་དེ་གིས་ཨིན་ཟེར་བཤད་ཅི། དེ་གི་ཤུལ་ལས་ལས་འགུལ་འདི་ད་རེས་ཀྱི་ཁག་འབག་ལུ་རྩིས་སྤྲོད་དེ་ཡོད་རུང་སྟབས་མ་བདེཝ་ཚུ་ལས་བརྟེན་ཏེ་ཁག་འབག་དེ་གིས་མི་ཚུ་ལུ་ཁྱིམ་དང་རྩི་ས་ཚུ་བཀལ་མ་ཚུགས་པར་འདུག། ཨིན་རུང་དྲུང་ཁག་བཟོ་རིག་ལས་ཚན་གྱིས་བཀོད་མི་ནང་ཆུའི་ཀ་ལི་རྐྱབ་ནི་གི་རྒྱུ་ཆ་ཚུ་བདུན་ཕྲག་གཅིག་གི་ནང་འཁོད་བཀྲམ་ནི་སྦེ་ཨིནམ་མ་ཚད་འཕྲུལ་ཆས་པམ་བཙུགས་ནི་གི་ལས་འགུལ་འདི་ད་རེས་ཀྱི་ཟླཝ་མཇུག་ཁར་ལུ་མཇུག་བསྡུ་འོང་ཟེར་ཨིན་མས། ཏེ་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་10བགོ་བཀྲམ་འབད་དེ་ཡོདཔ་ད་དེ་གིས་རིན་ཆེན་ཟོར་དང་སྨན་ཆུ་དགོན་པ་གི་ཁྱིམ་གུང་པ་50ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་གནས་ཚུལ་དེ་ཕུབ་མཁྱེན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ནང་ལམ་ལུགས་སྲོལ་དང་ཏེ་གྲོས་ཐག་བཅད་ནི་གི་གནས་ཚད་ནང་ལུ་ཨམ་སྲུ་གི་གྱངས་ཁ་ཉུང་སུ་ཡོད་མི་ལུ་བརྟེན་ཕོ་མོ་འདྲ་མཉམ་གྱི་དམིགས་དོན་སྒྲུབ་ནི་དེ་ལཱ་ཁག་བཏང་དོ་ཡོདཔ་ཨིན་མས། གཞལམ་སྒང་ནང་སྐོར་རྒེད་འོག་གིས་ཏེ་ཕོ་གསར་སྨད་ལུ་ཡོད་མི་རྡོ་བཏོན་ས་དང་ཏེ་རྡོ་རུག་ཆུ་ཁ་ནང་ལས་ཐོན་མི་བཙོག་ཆུ་ཚུ་ཉེ་འདབས་ཀྱི་རོང་ཆུ་དང་མང་སྡེ་ཆུ་ནང་ལུ་ཚུད་དོ་ཡོདཔ་ལས་མི་ཚུ་ཚ་གྱང་ལངས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ཏེ་བྱང་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་གཞན་མི་ས་གནས་ཚུ་ནང་ལུ་ས་སྨུག་དུམ་གྲ་རེ་སྤུབས་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་ཚུ་གསོལ་ནི་དང་ནོར་ལྷ་མཆོད་ནི་རབ་གནས་འབད་ནི། གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི། རིག་གནས་ཡིག་རྩིས་ལྷབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་མགྱོནམ་སྐྱེལ་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་2པའི་གི་ཚེས་2ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་ཚུ་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་སྦྱོར་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་རྩིས་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་ཨ་ལུའི་རྩོད་དོན་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ་ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ་ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ་དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་པར་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ་ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ་འདི་ག་ཅི་ཨིན་ན། ཨ་ཙི་ཀུ་ཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་དགོཔ་ཨིན། པ་ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པརའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒས་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་དང་ཏི་རུ་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་ཝེབ་གེམ་ཉེན་སྲུང་འབད། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ནང་གི་རྩི་ས་ཚོང་འབྲེལ་འཐབ་མི་ཚུ་གིས་དཔལ་ལྡན་རྩི་ས་ཚུ་ལྗིད་ཚད་མ་ལངམ་སྦེ་བཀྲམ་སྤེལ་འབད་དོ་ཡོད་པའི་ཉོ་བཤད་བཀོད་ཡོད་མི་དང་འབྲེལ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ལུ་རྩི་ས་ལ་ལུ་ཅིག་ནང་འབྲུག་གི་གནས་ཚད་ལས་ཁང་གིས་བཟོ་ཡོད་པའི་གི་ལྗིད་ཚད་མེདཔ་སྦེ་ཐོན་ཡོད་རུང་གཡོ་སྒྱུ་གི་ཐོག་ལུ་བྱ་ངན་འབད་ཡོད་པའི་གི་སྒྲུབ་བྱེད་ག་ནི་ཡང་མེདཔ་སྦེ་ཨིན་མས། ཨིན་རུང་རྒྱལ་ཁབ་ནང་འཁོད་ཀྱི་རྩི་ས་ཚོང་འབྲེལ་འཐབ་མི་ཚུ་གིས་རྩི་ས་ཡི་ལྗིད་ཚད་ཚུ་ནམ་ར་འབད་རུང་དེ་གི་གནས་ཚད་དང་ལྡནམ་སྦེ་དགོ་ཟེར་ཨིནམ་ད་ག་དེམ་ཅིག་སྦེ་ལྗིད་ཚད་མ་ལངམ་པར་བཙོང་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྩི་ས་ཉོ་མི་ཚུ་གིས་ར་འབད་རུང་རྩི་ས་ཡི་ལྗིད་ཚད་ཚུ་མ་ལངམ་སྦེ་ཡོད་པའི་དོགས་པ་རེ་ཡོད་པ་ཅིན་བདེན་དཔྱད་འབད་དགོཔ་དང་དེ་དང་འཁྲིལ་ཏེ་ར་གོང་ཚད་ཚུ་ཡང་མར་ཕབ་སྦེ་བཅུག་དགོཔ་ཨིན། ག་དེམ་ཅིག་སྦེ་གོང་ཚད་ཚུ་སྙོམས་སྒྲིག་འབད་མ་བཏུབ་པའི་གི་གནད་དོན་རེ་ཐོན་པ་ཅིན་དེ་འཕྲོ་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་གི་ཁག་འབག་གི་ཐོག་ལུ་བདག་སྐྱོང་ལས་རོགསཔ་གཉིས་དང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཉིས། རྒྱལ་ཡོངས་ཁག་འབག་སློབ་དཔོན་24དང་སློབ་ཕྲུག་བུཚ་བདག་འཛིན་འཐབ་མི་གཉིས། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། དཔེ་མཛོད་ཁང་ལས་རོགསཔ་གཅིག་དང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག། ཨ་ལུ་གཅེས་སྐྱོང་པ་གཅིག་དང་ཐབ་ཚངཔ་གསུམ། ཁྱིམ་སྲུངཔ་གཅིག། དེ་ལས་ཕྱགམ་འཕྱག་མི་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་གི་སྤྱི་ཚེས་23གྱི་ནང་འཁོད་ལུ་ཡོངས་འབྲེལ་རིམ་ལུགས་jobs.rcsc.gov.bt གི་ཐོག་ལུ་བཙུགས་དགོཔ་དང་ཡང་ཅིན་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། ཕྱི་གསལ་ཐོག་ཚུ་ཞི་གཡོག་རི་ཀུརུཊ་མེནཊ་སིསི་ཊེམ་དང་རྫོང་ཁག་གི་ཡོངས་འབྲེལ་འཆར་སྒོ་དེ་ལས་རྫོང་ཁག་གི་བརྡ་བྱང་ཚུ་གི་ཐོག་ལུ་སྤྱི་ཟླ་3པའི་གི་སྤྱི་ཚེས་26ལུ་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་འདི་སྤྱི་ཚེས་28དང་29གི་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་ལུ་ཕྱི་གསལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་72514000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS་inverters དང་DC་fans བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་མ་གཞི་ད་རིས་ང་བཅས་གཞུང་གསརཔ་དབུ་བརྙེསཔ་ཅིག་འབད་སྦེ་སྤྱི་ཚོགས་བཞི་པའི་གི་གཞུང་དབུ་བརྙེསཔ་དང་གཅིག་ཁར་ལུ་འཆར་གཞི་དང་སྲིད་བྱུས་དེ་ལས་ལས་རིམ་དང་ཁས་བླངས་འདི་ཚུ་སྒྲུབ་ནི་གི་དོན་ལུ་ལས་སྣ་ཐེམ་ཐེ་ཁ་ལས་ཕར་འགོ་བཙུགས་ཏེ་ཡོདཔ་ཨིནམ་ག་ར་གིས་མཁྱེན་ཟེར་ཞུ་ནི། དེ་ཚུ་འགོ་བཙུགས་མི་ཚུ་གི་གྲལ་ཁ་ལས་གཅིག་འདི་ང་བཅས་ར་ཕྱིའི་མ་རྩ་གཞི་ཚུགས་ཀྱི་ཚོགས་ཆུང་ཅིག་བཟོ་སྟེ་གི་སྦེ་ཚོགས་ཆུང་ནང་ད་ལྟོ་ཚུན་ཚོད་སྟབས་མ་བདེཝ་ག་ཅི་ཡོད་ག་ནཱ་ལས་ཕར་སྟབས་མ་བདེཝ་འདི་ཚུ་སེལ་དགོ་པ་ཅིན་ག་ཅི་ར་འབད་ནི་ཨིན་ན་གི་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་བྱུང་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཕྱིའི་མ་རྩ་གཞི་ཚུགས་ཟེརཝ་ད་ལུ་དེའི་ཐད་ཀར་དུ་ལས་རིམ་འདི་ལག་ལེན་འཐབ་སྟེ་གི་སྦེ་ཕྱག་ལཱ་གནང་དགོ་མི་གི་གཙུག་སྡེ་གཅིག་འདི་སྒེར་སྡེ་ཨིན་པས་ཟེར་ཞུ་ནི། ད་སྒེར་སྡེ་གིས་འཛིན་སྐྱོང་དང་བདག་སྐྱོང་འཐབ་མི་གི་བཀོད་ཚོགས་འབད་རུང་ཡིག་ཚང་འབད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཨིནམ་ལས་བརྟེན་ཏེ་གི་སྦེ་ད་རིས་ང་ར་གི་སྐུ་མགྲོན་ཡང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ནཱ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཁྲེ་ཁྲེ་ར་ཏེ་ནཱ་ཞུ་བ་ཕུལ་བཞིན་དུ་ནཱ་གིས་ང་བཅས་རྒྱང་བསྒྲགས་ནང་ལུ་སྐུ་མགྲོན་སྦེ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྒེར་སྡེ་འདི་དཔལ་འབྱོར་གྱི་དོན་ལུ་སྒེར་སྡེ་འདི་གནམ་མེད་ས་མེད་མེད་ཐབས་མེདཔ་ཅིག་ཨིན་པས་ཟེར། སྒེར་སྡེ་འདི་ལཱ་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་གནད་དོན་གཅིག་འདི་ཕྱིའི་མ་རྩ་གཞི་བཙུགས་འདི་ཨིན་པས་ཟེར། ད་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ནཱ་ད་གོ་སྐབས་ཞུ་སྦེ་སྦེ་གསུང་གྲོས་ཕུལ་ནི་གི་གོ་སྐབས་ཐོབ་ད་ལུ་དཔལ་འབྱོར་ཁག་ཆེ་བའི་སྐོར་ལས་སྒེར་སྡེ་ཁག་ཆེ་བའི་སྐོར་ལས་སྟབས་མ་བདེཝ་ཚུ་གི་ལོ་རྒྱུས་ར་སླབ་དོ་ཡི་ལགས། ད་རེས་འབདཝ་ད་སྟབས་མ་བདེཝ་འདི་ཚུ་སེལ་དགོ་རང་ཡང་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་གོ་སྐབས་ཅིག་ལེན་སྦེ་སྦེ་རང་གི་ཁ་ཐུག་ལས་སྟབས་མ་བདེཝ་ཚུ་ཞུ་ནི་གི་གོ་སྐབས་ལེན་དགོ་ནི་མས། ད་རེས་བཟུམ་ཅིག་འབད་བ་ཅིན་དང་པ་ཅིག་ཕྱིའི་མ་རྩ་གཞི་བཙུགས་ཀྱི་ཚོགས་ཆུང་ནང་ཡང་ནཱ་འཐུས་མི་སྦེ་འདུག་ལགས། དེ་བཟུམ་སྦེ་དཔལ་འབྱོར་གོང་འཕེལ་བཀོད་ཚོགས་ཀྱི་ཚོགས་ཆུང་དཔལ་འབྱོར་གོང་འཕེལ་བཀོད་ཚོགས་ནང་ཡང་ནཱ་འཐུས་མི་སྦེ་ཡོདཔ་ད་ལུ་སྟབས་མ་བདེཝ་འདི་ཚུ་ཞུ་སྟེ་གི་སྦེ་དེ་ཚུ་བདེ་སྒྲིག་སྦེ་ནཱ་ལས་ཕར་ཐབས་ལམ་སྟོན་ནི་གི་གོ་སྐབས་བཟང་པོ་ཅིག་ཐོབ་སྦེ་ང་ར་གིས་འདི་དེ་སྦེ་ཚོར་ཡི་ཟེར། ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཕྱིའི་མ་རྩ་གཞི་བཙུགས་ཀྱི་ཚོགས་ཆུང་ནང་ལུ་སྒེར་སྡེ་ནང་ལུ་ཡོད་པའི་གི་སྟབས་མ་བདེཝ་འདི་ཚུ་གསུང་གྲོས་གནང་སྟེ་གི་སྦེ་ད་ད་རེས་འབདཝ་ད་མི་རྗེ་བློན་ཆེན་ལུ་ཕུལ་ནི་གི་གོ་སྐབས་ཅིག་ཐོབ་སྟེ་གི་སྦེ་འདུག། ཨ་ནི་འབདཝ་ད་བསམ་པ་རྫོགས་ཏོག་ཏོ་སྦེ་རང་གི་སྟབས་མ་བདེཝ་ཚུ་སེལ་ནི་གི་ཐབས་ལམ་ཅིག་ནཱ་ལས་ཕར་ག་དེ་སྦེ་གྲ་སྒྲིག་ཚུད་དེ་ཡོད་ག་ཟེར། ལགས། ད་ནཱ་སློབ་དཔོན་ཕུན་ཚོགས་ལུ་ད་རེས་ཀྱི་ཏེ་གོ་སྐབས་འདི་གནམ་མེད་ས་མེད་བཟངམ་ཅིག་ཨིན་མས་ཟེར་ཞུ་ནི། དང་པ་ར་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་ཚོང་པ་ཡོངས་ལུ་གོ་བ་བརྡ་སྤྲོད་བཟུམ་ཅིག་འགྱོ་ནི་ཨིན་པས་ཟེར་ལགས། ད་ཕྱི་ཁ་གི་མ་དངུལ་གཞི་བཙུགས་ནང་ལུ་ཏེ་ད་ཡར་ལས་གཞུང་གིས་བཀའ་རྒྱ་གནང་མི་གི་ཉིནམ་ལས་ཏེ་ད་རོགས་མ་ང་བཅས་ར་གི་གཏེར་དངོས་ལས་ཁུངས་ནང་ལུ་ཏེ་Department of Industries གིས་ཏེ་དྲག་ཤོས་ཕྱི་མི་གི་དབུ་གཙོས་ཏེ་སྦེ་ཏེ་ཉིནམ་དག་པ་ཅིག་ནང་ལུ་ང་བཅས་ཚོང་པ་ཡོངས་དང་གཅིག་ཁར་ལུ་ཏེ་ད་གསུང་གྲོས་གནང་སྟེ་སྦེ་ཏེ་ཀོན་སཱལ་ཊེ་ཤཱན་འབད་དེ་སྦེ་ཏེ་ང་བཅས་ཀྱི་ཧོངས་ལས་ཏེ་ད་ཁག་ཆེ་བའི་གི་ཏེ་ད་སྲིད་བྱུས་ནང་ལུ་བཙུགས་དགོ་མི་འདི་ཚུ་ཏེ་མ་ཚང་ཚངམ་སྦེ་ཏེ་ང་བཅས་ཀྱིས་བཙུགས་ཡི་ཟེར་ལགས། ད་དེ་བཙུགས་པ་གིས་མ་ཚད་ཏེ་དེ་རུ་གཞུང་གི་ལས་ཁུངས་ཀྱི་ཧོངས་ལས་ཏེ་ད་འགོ་དཔོན་དེ་རུ་ག་ར་བྱོན་ཡི་ལགས། ཏེ་ག་ར་བྱོན་མི་གི་ནམ་དུས་ལུ་ཏེ་ད་དཔེ་སྦེ་མ་ཤེས་པ་ཅིན་གཅིག་འདི་ད་ང་བཅས་ར་ཨི་མི་གི་རེ་ཤཱན་གྱི་དེ་རུ་དྲག་ཤོས་ཌའི་རེག་ཊར་ཡང་བྱོན་ཡི། DAMC, Renewable Energy, Education, DGM, Industries, དེ་ལས་དྲག་ཤོས་Deputy Governor, Revenue, Custom, Health ཨ་ནི་དྲག་ཤོས་འདི་ཚུ་ག་ར་བྱོན་སྦེ་སྦེ་ཏེ་ང་བཅས་ར་གསུང་གྲོས་གནང་མི་གི་སྐབས་ལུ་ཏེ་ཁོང་ར་ག་ར་གི་ཧོངས་ལས་ཏེ་ངོས་ལེན་ལེགས་ཤོམ་སྦེ་ར་མཛད་གནང་ཡི་ཟེར་ལགས། ཏེ་ཧེ་མ་བཟུམ་སྦེ་ཏེ་ང་བཅས་ལུ་སྟབས་མ་བདེཝ་འདི་མ་ཐོན། ང་བཅས་ཀྱིས་ཞུ་བ་ཕུལ་མི་འདི་ཚུ་གུ་ལུ་ཏེ་ཁོང་གིས་ཡུན་ལེན་ཏེ་སྦེ་ཏེ་ཁ་ཙ་ཏེ་ང་བཅས་ཧོངས་ལས་ཕའི་ནཱལ་ཌཱཕ་འདི་ཏེ་ད་ང་བཅས་ར་གི་མོའིསི་གི་ཏེ་མི་རྗེ་བློན་པོ་གིས་སྦེ་འགོ་འདྲེན་འཐབ་སྟེ་སྦེ་ཏེ་ང་བཅས་ག་ར་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་གཅིག་འདི་ང་བཅས་ར་ཕྱིའི་མ་རྩ་གཞི་བཙུགས་ཀྱི་སྟབས་མ་བདེ་བའི་གི་ལོ་རྒྱུས་སླབ་ད་སྲིད་བྱུས་འདི་ད་ལྟོ་མེན་པས་ལགས། 2002 ནང་ལུ་ར་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདུག། 2010 2014 2019 ཚར་གསུམ་དེ་ཅིག་བསྐྱར་ཞིབ་གནང་སྟེ་གི་སྦེ་ཕྱག་ལཱ་གནང་ནུག་ལགས། ད་ལྟོ་ཚུན་ཚོད་ཕྱིའི་མ་རྩ་གཞི་བཙུགས་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་དེ་གི་ལྷན་ཐབས་ཀྱི་གནས་སྟངས་ཅིག་ག་དེ་སྦེ་ཡོདཔ་སྦེ་གཟིགས་ཅི་ག་ནཱ་གིས། ལགས། ད་ནཱ་གིས་གསུངམ་འདི་བཟུམ་སྦེ་ལགས། སྲིད་བྱུས་འདི་2002ལས་འདུག། དེ་ལས་བར་ན་ལས་ཏེ་འགྱུར་བཅོས་ཨ་ཙི་རེ་འབད་ནུག་ལགས། ཨིན་རུང་ར་ད་རེས་ཚུན་ཚོད་ཀྱི་སྲིད་བྱུས་འདི་ཏེ་ཨིན་ཀོན་སིས་ཊེན་སི་ད་བློ་གཏད་མ་ཚུགསཔ་བཟུམ་གྱི་སྲིད་བྱུས་ཨིན་པས་ལགས། ཏེ་མ་པ་ད་རེས་ཚུན་ཚོད་109དེ་ཅིག་ཏེ་ད་ང་བཅས་ར་ཨིན་ཌསི་ཊིསི་གི་FDIའདི་ཏེ་ཨ་ནེམ་ཅིག་གནང་བ་གནང་ནུག། ཏེ་མ་དངུལ་འབད་བ་ཅིན་48.61 བི་ལི་ཡོན་ལགས། ཏེ་ད་ཨ་ནཱ་ལས་བརྒྱ་ཆ་ལས་འབད་ཨ་ནི་ད་65དེ་ཅིག་འདི་ཏེ་རུང་ང་བཅས་ར་གི་སེཀ་ཊར་ཀི་ལི་ཡ་རེནསི་ལེན་དགོ་ནི་གི་དོན་དག་ལས་ཏེ་ད་ལྟོ་ཨ་ནི་འདི་ཚུ་ད་ལྟོ་ལཱ་འབད་ནི་ནང་ལུ་ཏེ་ད་འབད་མ་ཚུགས་པར་ཏེ་ཨ་ནི་ཐོ་ཕོག་སྟེ་སྦེ་ཏེ་དེ་རུང་མར་ང་བཅས་ར་Department of Industries གི་ཧོངས་ལས་ངོས་ལེན་ཏེ་ལགས། ད་ནཱ་ཕར་ལུ་ལཱ་ག་ཅི་ར་འབད་རུང་ར་ཏེ་ད་ང་བཅས་ར་རང་བཞིན་གནས་སྟངས་ལོ་དེ་ལས་མར་ལོ་ཀཱལ་གོ་ཝར་མེནཊ་ལོ་ཟེར་ཨ་ནི་འདི་ཚུ་གི་ཀི་ལི་ཡ་རེནསི་ལེན་དགོ་མི་འདི་ཏེ་གནམ་མེད་ས་མེད་ང་བཅས་ཀྱི་མ་རྩ་ཏེ་ད་ཕྱི་ཁ་གི་མ་རྩ་ནཱ་གཞི་བཙུགས་ནང་ལུ་གནམ་མེད་ས་མེད་ཐོ་སྦོམ་འདུག་ཟེར་མི་འདི་ཏེ་མར་གྱི་ཡིག་ཚང་ནང་གི་ཕྱག་ལཱ་གནང་མི་འདི་ཚུ་གིས་མཁྱེན་ར་མཁྱེན་ནུག་ཟེར། ཏེ་ཨ་ནི་འབདཝ་ད་ད་རེས་ཚུན་ཚོད་འདི་ཏེ་ད་ཕྱི་ཁ་གི་མ་རྩ་མ་དངུལ་འདི་ཚུ་ནཱ་བཙུགསཔ་ད་ལུ་མི་གི་བློ་གཏད་འདི་མིན་འདུག་ཟེར་ལགས། ད་ནཱ་ཕར་ལུ་ཏེ་ད་རེས་ང་བཅས་ཀྱིས་ཞུ་བ་ཕུལ་མི་འདི་ཏེ་ཆ་འཇོག་གྲུབ་ཡར་གནང་བ་ཅིན་ཏེ་ནཱ་ཕར་མི་གིས་འབད་རུང་ར་ཨ་ནི་སྲིད་བྱུས་འདི་ལུ་བློ་གཏད་དེ་སྦེ་ཏེ་མ་དངུལ་གཞི་བཙུགས་བཙུགས་མི་འདི་ཏེ་ད་མང་རབས་ཅིག་ར་ཐོན་འོང་ཟེར་ཞུ་ནི་ལགས། ལགས། ད་ཕྱིའི་མ་རྩ་གཞི་བཙུགས་ལས་བརྟེན་ཏེ་གི་སྦེ་ང་བཅས་ར་དཔལ་འབྱོར་གོང་འཕེལ་ལུ་ལྷན་ཐབས་འབྱུང་དགོཔ་འདྲཝ་ཅིག་འབད་བ་ཅིན་མ་རྩ་གཞི་བཙུགས་འདི་འབོར་ཆེ་ཏོག་ཏོ་སྦེ་བཙུགས་དགོཔ་ཨིན་པས་ཟེར། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ནཱ་གིས་གསུངས་དོ་བཟུམ་སྦེ་ཨིན་པས་ལགས། ལྷན་ཐབས་འདི་ང་བཅས་ར་ཐེར་འབུམ་50ལས་50འོག་ཅིག་ཨིན་པས་ཟེར། ནཱ་ལས་ཕར་འདི་འཆར་གཞི་13པའི་གི་དམིགས་གཏད་ཟེར་རུང་ད་རེས་གཞུང་གི་དམིགས་གཏད་ཟེར་རུང་ཡང་འདྲ་ལགས། ཐེར་འབུམ་50དགུ་བཀལ་ནི་གི་དམིགས་གཏད་བཀལཝ་ཨིན་པས་ཟེར། སྟབས་མ་བདེཝ་འདི་སྲིད་བྱུས་དང་ལམ་ལུགས་ཁྲིམས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གི་སྦེ་ཕྱིའི་མ་རྩ་གཞི་བཙུགས་ནང་ལུ་དཀའ་ངལ་ཡོད་པའི་གི་ལོ་རྒྱུས་ཅིག་དེ་ར་ཐོན་ཡི་ལགས། ད་རེས་གོ་སྐབས་ཅིག་ཐོབ་འབདཝ་ད་འདི་ཚུ་ག་ར་བདེ་སྒྲིག་འབད་དེ་གི་སྦེ་ལམ་ལུགས་ལེ་ཤ་ཡོད་མི་འདི་གཅིག་ཁར་བསྡབས་ཏེ་གི་སྦེ་བཟོ་ཚུགས་པའི་གི་ཐབས་ཤེས་ཅིག་ཡང་ག་དེ་སྦེ་བྱུང་ཡི་ག་ཟེར། ལགས། ད་མ་པ་FDI པོ་ལི་སི་འདི་ཨིན་མས་ལགས། ཏེ་དེ་ནང་འདི་མ་པ་ང་བཅས་ཀྱི་ཧོངས་ལས་ཏེ་ང་བཅས་ར་གི་ཚོང་དང་བཟོ་གྲྭ་གི་འཐུས་མི་འདི་ཚུ་ཏེ་ད་སྦོ་ལོགས་བཙུགས་ཏེ་སྦེ་ཏེ་གཞུང་ལུ་ཞུ་བ་ཕུལ་ཡི་ཟེར་ལགས། ཏེ་ཨ་ནི་ར་ཏེ་ད་ཧ་ལམ་ཅིག་ཨ་ནི་ར་ཏེ་ཡར་ལས་ཡར་ཕུལ་མི་རྗེ་བློན་ཆེན་དང་ཏེ་ང་བཅས་ར་Economic Development Board ནང་ལས་ཏེ་ཆ་འཇོག་གྲུབ་པ་ཅིན་ཏེ་ཧ་ལམ་ཅིག་དེ་གིས་ར་སེལ་ཚུགས་ཟེར། ཨིན་རུང་ར་ཏེ་ཁ་ཙ་ང་ར་གིས་ཡར་ཏེ་ད་སྐད་ཚོགས་ནང་ལུ་ཡང་ཞུ་ཡི་ལགས། ཀ་མི་ཊི་ནང་ལུ་ཡང་ཞུ་ཡི། FDI ཀ་མི་ཊི་ནང་ལུ། ད་ཨ་ནི་FDI པོ་ལི་སི་འདི་གིས་ཏེ་མ་པ་བཟོ་སྟེ་འདི་ཏེ་སྐྱིད་སྡུག་གནང་ནི་ཨིན་པས་ལགས། ཏེ་གཟིགས་ར་གཟིགས་ནི་ཨིན་པས། ཨིན་རུང་ར་མ་དར་པོ་ལི་སི་ཟེར་ད་ཨམ་འདི་ང་བཅས་ཀྱི་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་པོ་ལི་སི་ཟེར་ཏེ་རུང་དེ་གི་ལྟག་ལས་ཅིག་ཡོདཔ་ཨིན་ལགས། ད་ཨ་ནི་ཅིག་ཏེ་ད་ཐུགས་རྗེ་ཅིག་གནང་དགོ་པས་ཟེར་ཏེ་ཁ་ཙ་ང་རའི་ཧོངས་ལས་ཏེ་ཚོགས་ཆུང་ནང་ལུ་ཏེ་དེ་སྦེ་ར་ཞུ་ཡི་ཟེར། ཏེ་དེ་ནང་ལུ་རུང་ག་ར་གིས་ངོས་ལེན་ཏེ་ལགས། དགོཔ་ཁག་ཆེ། ཏེ་རྒྱལ་ཁབ་ནང་ལུ་ད་ང་བཅས་ར་གི་ཏེ་ད་500 བི་ལི་ཡོན་ཏེ་བཟོ་ནི་གི་ཏེ་ད་འཆར་གཞི་ཨིན་པས། གཞུང་གི་ཏེ་ཕྱག་གིས་ག་དེ་སྦེ་འབད་ཚུགས་ཟེརཝ་ད་ཏེ་ང་བཅས་ཀྱི་ཧོངས་ལས་ད་ད་རིས་ར་ང་ར་གི་ཧོངས་ལས་ཏེ་དེ་ཚེ་ཡར་བོརཌ་ནང་ལུ་མི་རྗེ་བློན་ཆེན་ལུ་ཞུ་ཡི། ཏེ་མི་ང་བཅས་ར་རྒྱལ་ཁབ་ཀྱི་མ་དངུལ་ལུ་ཐོ་ག་ནི་མ་ཕོག་པར་ཕྱི་ཁ་ལས་མ་དངུལ་གཞི་བཙུགས་འབད་མི་མི་བཞི་དེ་ཅིག་ཡོད་ཟེར་ཞུ་ཡི་ལགས། གཅིག་འདི་ཁ་ཉིནམ་ར་ཏེ་མི་རྗེ་བློན་ཆེན་གྱི་སྐུ་མདུན་བཅར་ཏེ་སྦེ་ཕྱི་ཁ་གི་མི་ནཱ་འབོ། ཏེ་ཁོང་ར་གིས་མི་རྗེ་བློན་ཆེན་ལུ་ཞུ་སྦེ་སྦེ་ཏེ་གཅིག་འདི་མཇུག་པ་ར་ཏེ་འགོ་བཙུགས་ནི་གུ་ཏེ་ད་པྲོ་ཇེཀཊ་གི་DPR Detail Project Report འདི་ཚུ་ག་ར་མི་རྗེ་བློན་ཆེན་གྱི་ཏེ་ད་སྐུ་མདུན་ལུ་ཕུལ་ཡི་ཟེར་ལགས། ཏེ་མི་རྗེ་བློན་ཆེན་གྱིས་ཏེ་ད་ད་རིས་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་རུང་ཡར་ལས་མར་ཨེ་ཇུ་ཀེ་ཤཱན་ཤེས་རིག་ནང་ལུ་ཏེ་ད་བཏང་ད་པའི་ལོ་རྒྱུས་དེ་སྦེ་ང་གིས་གོ་ཡི་ལགས། ཏེ་ཨ་ནི་འབདཝ་ད་ཡར་ལས་ར་མཐོང་པ་ཅིན་འདི་ཏེ་ད་འདི་ལཱ་འགོ་བཙུགས་ཆོག་པའི་མ་དངུལ་གཞི་བཙུགས་འབད་མི་མི་དང་ཏེ་རུང་ང་བཅས་ར་ནཱ་གི་མི་གི་བར་ན་ལུ་ཡི་གུ་གན་རྒྱ་འདི་ཚུ་ག་ར་ད་MOU ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ག་ར་བཟོ་ཚར་ཡི་ལགས། ད་ང་བཅས་ཡར་ལས་བཀའ་རྒྱ་འདི་སྒུག་སྡོད། ཏེ་གཅིག་འདི་ད་ང་བཅས་ཀྱི་ཧབ་ཏ་གཅིག་གི་ནང་ན་ལུ་ཏེ་དོ་རུང་ར་གཅིག་འོང་དོ་ལགས། ཏེ་ཨ་ནི་ང་བཅས་ར་གི་རྒྱལ་ཁབ་ཀྱི་མ་དངུལ་ལུ་ཐོ་ག་ནི་མེད། ག་ར་བརྒྱ་ཆ་ལས་བརྒྱ་རུང་ཕྱི་ཁ་གི་མི་གིས་བཙུགས་ནི་སྦེ། ཏེ་ཨ་ནི་བཟུམ་ཡོདཔ་ཅིག་20དེ་ཅིག་འོང་པ་ཅིན་ཏེ་ལོ་ལྔ་འགོར་དགོཔ་མེད་ལགས། 500བི་ལི་ཡོན་འདི་ཏེ་ལོ་གསུམ་དེ་ཅིག་གི་ནང་ན་ར་ཏེ་ད་མི་རྗེ་བློན་ཆེན་གྱི་ཕྱག་ལཱ་མཛད་ཐངས་བལྟཝ་ད་ལུ་ལོ་གསུམ་དེ་ཅིག་ནང་ན་ར་ང་བཅས་ཀྱི་ཚོང་དང་བཟོ་གྲྭ་དང་ཏེ་ང་བཅས་ར་ཚོང་པ་ཡོངས་ཀྱི་ཧོངས་ལས་ཏེ་སྒྲུབ་ཚུགསཔ་མནོ་བའི་གི་རེ་བ་འདི་ཏེ་ང་བཅས་ར་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཕྱི་མ་ས་ཆུ་བཙུགས་ནང་ལུ་ང་ར་གིས་ཞིབ་འཚོལ་འབད་ནི་གི་གོ་སྐབས་ཅིག་ཐོབ་ཅི། དེ་སྦེ་སྙན་ཞུ་ཚུ་ཡང་བལྟཝ་ད་ལུ་སྟབས་མ་བདེཝ་དག་པ་ཅིག་ནཱ་ལས་ཕར་གོ་རིམ་སྒྲིག་སྟེ་གིས་སྦེ་དྲི་བ་ཞུ་དགོ་ནི་མས་ལགས། གཅིག་འདི་ཕྱི་མ་ས་ཆུ་བཙུགས་ང་བཅས་ར་གི་རྒྱལ་ཁབ་ནང་འབདཝ་ད་སྟབས་མ་བདེཝ་ཅིག་ཕྱི་དངུལ་བརྗེ་སོར་འབད་ནི་གི་ཨ་ནི་འདི་སྟབས་མི་བདེ་ཁག་ཁ་འདུག་ཟེར། དེ་ཚུ་ནང་ད་རེས་ཀྱི་ཚོགས་ཆུང་ནང་གསུང་གྲོས་གནང་སྟེ་དཔལ་འབྱོར་གོང་འཕེལ་བཀོད་ཚོགས་ནང་ཕུལ་ནི་གི་རིམ་པ་ནང་ལུ་འདི་གི་བདེ་སྡུག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར། ལགས། ཨ་ནི་FDI་པོ་ལི་སི་ནང་ལུ་ང་བཅས་ར་པ་ཡོ་རི་ཊི་ལིསཊ་ཟེར་སླབ་ཨིན་པས་ལགས། པ་ཡོ་རི་ཊི་ལིསཊ་ཟེར། གཙོ་རིམ། གཙོ་རིམ་དེ་དང་པ་གཉིས་པ་ཟེར་ཨ་ནི་སྦེ་བཟོ་སྟེ་ཡོད་ལགས། ཧེ་མ་གི་གནམ་ལོ་2019གི་འདི་ལགས། ཨིནམ་ད་ལུ་དེ་ལས་ལཱ་འདི་གཙོ་རིམ་དང་པ་དེ་འབདཝ་ད་ཨ་ནི་འདི་ཁོ་གི་ལས་ཁུངས་དང་འཁྲིལ་ཏེ་སྦེ་ཏེ་སྲིད་བྱུས་དང་འཁྲིལ་ཏེ་འབད་དགོ་ཟེར་བའི་ལོ་རྒྱུས་ཡོད་མི་ལགས། ད་དཔེ་སྦེ་ནཱ་ཞུ་བ་ཅིན་ཨེ་ཇུ་ཀེ་ཤཱན་གྱི་ལགས་ཤེས་རིག་གི་ཏེ་ད་གཙོ་རིམ་གྱི་གྲངས་སུ་ཚུད་སའི་པོ་ལི་སི་དང་འཁྲིལ་དགོ་ཟེརཝ་ད་ཏེ་རུང་དེ་ཚེ་དྲག་ཤོས་ཌི་ཇི་གིས་ག་ཅི་གསུངས་དེས་ཟེར་བ་ཅིན་པོ་ལི་སི་འདི་ཁོང་ཏེ་གཞི་བཙུགས་འབད་དགོ་ཨིན་ཡོད། དེ་འབདཝ་ད་ག་འོང་མི་འདི་ཁོང་གི་ཧོངས་ལས་འདི་ཆ་རོགས་འབད་དོ་ཟེར། ཨིན་རུང་རིམ་གཉིས་ཀྱི་སྟབས་མ་བདེཝ་ཐོན་ཐོནམ་འོང་ནི་མས་ལགས། ཏེ་རུང་དྲག་ཤོས་ཌི་ཇི་གི་ཧོངས་ལས་འདི་ཏེ་ད་ག་ར་འོང་རུང་ང་བཅས་ཆ་རོགས་འབད་དོ་ཟེར་ལགས། གཉིས་པ་འདི་ང་བཅས་ར་གི་ཧེལཐ་ཨིན་པས་ལགས། ཧེལཐ། ཏེ་ཧེལཐ་ཀྱི་ཧོངས་ལས་ང་བཅས་ཀྱི་ཌའི་གོ་ནོསི་ཊིཀ་ཟེར་ད་རིས་ནཱ་གསུམ་བཞི་དེ་ཅིག་ཡོད་ལགས། ཁོང་གི་སྟབས་མ་བདེཝ་འདི་ཨ་ནི་སྲིད་བྱུས་དང་འཁྲིལ་ཏེ་སྦེ་འབད་དགོ་ཟེར་སླབ་ད་སྲིད་བྱུས་རེ་བཟོ་བཟོཝ་མིན་ནུག་ལགས། ནཱ་ང་བཅས་FDI་པོ་ལི་སི་ནང་ལུ་འདི་གཙོ་རིམ་དང་པ་ཏེ་ཕར་སྨན་ཁང་གི་ཏེ་ད་པོ་ལི་སི་དང་འཁྲིལ་དགོ་ཟེརཝ་ད་པོ་ལི་སི་བཟོ་བཟོཝ་མིན་ནུག་པ་ལགས། ད་ཨ་ནི་འབདཝ་ད་ཁོང་ལཱ་འབད་མ་ཚུགས། གཉིས་པ་འདི་ད་ང་བཅས་ར་གི་ཌའི་གོ་ནོསི་ཊིཀ་འདི་ཚུ་གཞི་བཙུགས་འདི་གཞུང་གིས་གནང་བ་གནང་སྟེ་འབདཝ་ཨིན་ལགས། ད་ཁོང་གིས་མར་ལུ་མི་གཅིག་གི་ཁྲག་འདི་ཅེཀ་རྐྱབ་པ་ཅིན་ཏེ་ཁྲག་གི་རི་པོརཊ་འདི་འབག་ཡར་འགྱོཝ་ད་ལུ་ཡར་ལས་ངོས་ལེན་འབད་མི་བཏུབ་ལགས། ད་རེས་ནངས་པ་ག་ཅི་སྨོ་ཟེར་ག་ར་ཨོན་ལའིན་སིས་ཊམ་འབད་ནི་འདི་གིས་ཏེ་ཁོང་གིས་མར་གྱི་ཁྲག་གི་རི་པོརཊ་འདི་ཏེ་ཡར་ཁོང་གི་སིས་ཊམ་ནང་འཛུལ་མ་བཏུབ་པར་ཏེ་ལོག་ཡར་འགྱོཝ་ད་མར་ཏི་རུ་སྤྲོད་དེ་ས་ད་རུང་ཡར་ཐེབས་སྤྲོད་དགོཔ་འབད་སྦེ། ཏེ་གསུམ་པ་འདི་ཏེ་ང་བཅས་ར་རི་ནིའུ་ཨེབཱལ་ཨེ་ནར་ཇི་ཟེར་ཞུཝ་མས་ལགས། ཏེ་ཨ་ནི་པོ་ལི་སི་ནང་ལུ་ག་དེ་སྦེ་འདུག་ཟེར་སླབ་པ་ཅིན་ཏེ་ང་བཅས་ར་སོ་ལར་དང་ཏེ་རླུང་གི་རྐྱངམ་ཅིག་སྦེ་འདུག་པ་ལགས། ཏེ་གཞན་མི་འདི་ཁྱད་མིན་ནུག། ད་དེ་ནང་ལུ་བཙུགས་བཙུགསཔ་མིན་ནུག་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ཁ་ཙ་ཁ་ཉིནམ་གི་ཏེ་ང་བཅས་ར་རྒྱལ་ཡོངས་དུས་ཆེན་ནང་ལུ་ཏེ་ད་ག་ཅི་གསུངས་ཡི་ཟེར་བ་ཅིན་ད་ག་ཅི་ར་འབད་རུང་ར་ཏེ་ད་ང་བཅས་ར་བཀའ་རྒྱ་འདི་ག་དེ་སྦེ་གནང་ཡི་ཟེར་བ་ཅིན་ཏེ་ད་ང་བཅས་ར་ཆ་ཁྱབ་ཀྱིས་ཆུ་ལས་ཨལ་ཊར་ནེ་ཊིབ་ཨེ་ནར་ཇི་རི་ནིའུ་ཨེབཱལ་ཨེ་ནར་ཇི་ཟེར་ཞུཝ་ཨིན་མས་པ་ལགས། ཨ་ནི་འདི་ཚུ་གཙོ་རིམ་རིག་པ་ཁྱད་ཆོས་མ་འདྲཝ་བཏོན་ཏེ་སྦེ་ལག་ལེན་འཐབ་དགོ། རྒྱལ་ཁབ་ཀྱི་ཏེ་ད་ནམ་རྒྱུན་ལུ་ཏེ་མར་ལས་གློག་མེ་འདི་ག་དེ་སྦེ་ལེནམ་ཨིན་ན། ང་བཅས་ར་ནམ་ནམ་བྱཱར་ཟླཝ་བརྒྱད་མར་བཏངམ་ད་མར་ལས་ཟླཝ་བཞི་ལེནམ་ད་ད་རུང་ང་བཅས་ཀྱི་འདི་མར་ར་ཨིན་ལགས། ད་རུང་ཐེབས་མར་རྒྱ་གར་གཡུས་ཁར་སྤྲོད་དགོ་ཟེར། ཨ་ནི་འབདཝ་ད་ང་བཅས་ར་མི་རེ་རེ་གཉིས་གཉིས་ཀྱིས་ཏེ་ད་རུང་མེ་ག་ཝཊ་100ཅིག་འབད་རུང་200འབད་རུང་ད་རིས་འབད་བ་ཅིན་མེ་ག་ཝཊ་5གིས་བཟོ་མི་ཆོག་པས་ལགས་ང་བཅས་སྒེར་གྱིས། ཏེ་ཨ་ནི་འདི་ཞུཝ་འབདཝ་ད་ད་རུང་དྲག་ཤོས་ཀརྨ་པི་གི་ཧོངས་ལས་ཏེ་ད་དེ་འདི་ག་ར་སྲིད་བྱུས་བཟོ་དོ། དེ་ནང་རྒཔོ་ཟེར་མི་འདི་རུང་དྲག་ཤོས་ཀྱིས་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ཏེ་ཨ་ནི་བཟུམ་བཟོ་ད་པ་ཅིན་ཏེ་ཨ་ནི་བཟུམ་ང་བཅས་ཀྱི་མེ་ག་ཝཊ་ཏེ་ད་ཧའི་ཌྲོ་པ་ཝར་ཟེར་ཞུཝ་ཨིན་མས་པ་ལགས། ཧའི་ཌྲོ་པ་ཝར་འབད་བ་ཅིན་རང་བཞིན་གནས་སྟངས་མེདཔ་འགྱོཝ་ཨིན་ལགས། དོང་སྤེ་ཚེར་མ་སྤེ་ཨ་ནི་བཟུམ་འབད་དགོཔ་འདུག་པ་ལགས། ཏེ་རུང་ད་རེས་ནངས་པ་གི་ཁྱད་ཆོས་འདི་ཚུ་གིས་ད་ཊེཀ་ནོ་ལོ་ཇི་གསརཔ་ཐོན་སྦེ་ཏེ་མར་ཆུའི་མཐའ་མ་ལུ་བཀལ་བཞག། ཏེ་རུང་མར་ལུ་མོ་ཊར་ཅིག་བཙུགས་འབདཝ་ཅིག་ཏེ་བི་ཛི་ལི་འདི་ཏེ་ད་གློག་མེ་འདི་ཨ་ནི་སྦེ་ར་ཏེ་ཐོན་འབདཝ་ད་མི་རེ་རེ་གིས་མེ་ག་ཝཊ་100རེ་བཙུགས་ད་པ་ཅིན་མི་10གིས་བཙུགས་ཏེ་སྟོང་ཕྲག་གཅིག་ལོ་གཅིག་ནང་ལུ་འགྲུབ་ཚུགསཔ་ལགས། ཏེ་ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཏེ་མར་རི་ནིའུ་ཨེབཱལ་ཨེ་ནར་ཇི་གི་དྲག་ཤོས་ཀརྨ་པི་ལུ་ཞུཝ་འབདཝ་ད་ཏེ་དྲག་ཤོས་ཀྱི་ཧོངས་ལས་མ་བཏུབ་བཏུབ་སྦེ་ངོས་ལེན་འབད་ཡི་ལགས། ཡང་ཚོགས་ཆུང་ནང་དྲག་ཤོས་ཞུ་ཡི། ཏེ་ད་ཨ་ནི་འབདཝ་ད་ད་ཨ་ནི་བཟུམ་འདི་ཚུ་ག་ར་ཏེ་ད་ད་རིས་གཞུང་གིས་ཏེ་ད་འགོ་འདྲེན་འཐབ་སྦེ་ཏེ་རུང་མར་ལྷན་ཁག་གི་འགོ་དཔོན་འདི་ཚུ་གིས་རྒྱབ་སྐྱོར་འབད་འབདཝ་ད་ལུ་སྟབས་བདེ་ཁག་ཁ་ཅིག་བདེ་ཏོག་ཏོ་ཅིག་ར་འགྱོ། ཏེ་མ་དངུལ་འབད་རུང་ར་ང་བཅས་ར་གཞུང་ལུ་སྐུ་གྱོང་ཤེས་ཀྱི་ཅིག་མེད་ལགས། ལགས། ག་ར་རུང་ཕྱི་ཁ་ལས་འཐབ། ཏེ་ད་ང་བཅས་ར་ནམ་རྒྱུན་ལུ་ཏེ་ད་ཨ་ནི་སྲིད་བྱུས་ནང་ཅིག་ཨ་ནི་ཁག་ཆེ་ཨིན་ལགས། ནམ་རྒྱུན་ལུ་ཨ་ནི་གློག་མེ་བཟོ་མི་མི་འདི་གིས་ནམ་རྒྱུན་ང་བཅས་ར་རྒྱལ་ཁབ་ནང་བཞག་དགོ་པས་ལགས། ཏེ་ནམ་བྱཱར་འདི་ང་བཅས་ར་གི་གློག་མེ་གི་མར་བཏང་མི་འདི་ཐེབས་ཐོན་ཏེ་ཡོད་པ་ལགས། ཏེ་ཨ་ནི་ཁོང་ལུ་མར་ཕྱི་ཁ་ལུ་ཚོང་རྐྱབ་བཅུག་ནི་གི་གོ་སྐབས་རེ་གནང་པ་ཅིན་རྒྱལ་ཁབ་ནང་མ་དངུལ་ཅིག་ཐེབས་ཨ་ནི་གིས་ཐོན་འོང་ཟེར། ཨིན་རུང་ད་རིས་འདི་སྲིད་བྱུས་ནང་མིན་ནུག་ལགས། ཕྱི་ཁར་ང་བཅས་སྒེར་གྱིས་བཙོང་མི་ཆོག་པའི་ཡོད་ལགས། ཏེ་ཨ་ནི་འདི་ཚུ་ཡང་ཏེ་ཨ་ནི་གསུམ་དཔེ་སྦེ་ཞུ་མི་འདི་ཏེ་ཨ་ནི་སྲིད་བྱུས་ང་བཅས་ར་གི་FDI་པོ་ལི་སི་ནང་ལུ་པ་ཡོ་རི་ཊི་གཙོ་རིམ་གྱི་གྲངས་སུ་ཡོད། དེ་འབདཝ་ད་ཕར་ཁོང་གི་སྲིད་བྱུས་ཟེརཝ་ད་ཁོང་གི་སྲིད་བྱུས་ནང་ལུ་དེ་མི་ཚུད་པས་ལགས། ལཱ་འབད་མི་ཆོག་ཟེར་ཡོད་ལགས། ཨ་ནི་འདི་ཚུ་ག་ར་རུང་སེལ་ནི་སྦེ་ཏེ་ད་ཡར་ཚོགས་ཆུང་ནང་ཏེ་ག་ར་རང་སོ་གི་མདོ་ཆེན་འདི་ཚུ་བྱོན་སྦེ་སྦེ་ཏེ་མ་བཏུབ་བཏུབ་སྦེ་གསུང་གྲོས་གནང་འབདཝ་ད་ཁོང་གི་ཧོངས་ལས་མ་བཏུབ་བཏུབ་སྦེ་ར་ཏེ་ངོས་ལེན་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ནཱ་གིས་མ་བཏུབ་བཏུབ་སྦེ་གསུངས་གནང་སྟེ་གཙོ་རིམ་ནང་ཚུད་མི་ཚུ་ད་གོངམ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་པས། ང་བཅས་རྒྱལ་ཁབ་ཀྱི་དམིགས་གཏད་གཞུང་གི་དམིགས་ཡུལ་དེ་བཟུམ་སྦེ་ང་བཅས་མི་སེར་གྱི་རེ་བ་ཨིན་པས་ཟེར། དེ་ཚུ་ད་རེས་སྲིད་བྱུས་ཀྱི་ལམ་སྟོན་གྱི་ལོ་རྒྱུས་ཚུ་སླབ་འབདཝ་ད་དེ་ཚུ་སྟབས་བདེ་ཏོག་ཏོ་སྦེ་འགྱོཝ་ཨིན་པས་ཟེར། དེ་འབདཝ་ད་ལུ་ལམ་སྟོན་འདི་ལམ་སྟོན་སྦེ་ར་ལུས། སྲིད་བྱུས་འདི་སྲིད་བྱུས་སྦེ་ར་ལུས་སྦེ་སྦེ་དེ་བཟུམ་མའི་གི་གྲུབ་འབྲས་ཅིག་ཐོབ་འབྱུང་ར་འབྱུང་ག་ཟེར་གྱི་ཕོ་ཚོད་ཅིག་གཟིགས་དགོ་ནི་མས་པ་ལགས། ནཱ་གིས་འབད་བ་ཅིན་ད་རེས་ལམ་སྟོན་དང་སྒྲིག་གཞི་ཚུ་གི་ལོ་རྒྱུས་རེ་སླབ་འབདཝ་ད་སྟབས་བདེ་ཏོག་ཏོ་འབྱུང་དོ་བཟུམ་སྦེ་ར་ཤུལ་ལས་འདི་དང་བསྟུན་ཏེ་སྦེ་གི་གྲུབ་འབྲས་ཅིག་ག་དེ་སྦེ་འབྱུང་ཚུགས་ག་ཟེར་གྱི་ཕོ་ཚོད་ཅིག་གཟིགས་དོ་ག་ལགས། ལགས། མ་པ་ད་རེས་ང་བཅས་ཀྱིས་ཞུ་བ་ཡར་ཚོགས་ཆུང་ནང་ལུ་ཕུལ་འབད་མི་གི་ཏེ་ད་སྲིད་བྱུས་ནང་ལུ་ང་བཅས་ཧོངས་ལས་ཞུ་བ་ཕུལ་མི་འདི་ཚུ་ཏེ་ཡར་ལས་མི་རྗེ་བློན་ཆེན་གྱིས་ཏེ་ད་སྐྱིད་སྡུག་གཟིགས་ར་གཟིགས་ནི་མས་ཟེར། ཏེ་ཡར་ང་བཅས་ར་གི་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་བོཌ་ནང་ལུ་ཡང་ཏེ་དེ་ཡར་ཕུལ་ནི་ཟེར་བའི་ལོ་རྒྱུས་འདི་ང་བཅས་ཀྱིས་གོ་ཡི་ལགས། ཏེ་ཨ་ནི་ར་ཏེ་ད་གྲུབ་ད་པ་ཅིན་ཏེ་ད་ང་བཅས་ཀྱི་ཧོངས་ལས་འདི་མནོ་དོན་འདི་འགྲུབ་ར་འགྲུབ་ཚུགས་ཟེར་ལགས། ཏེ་ད་ཨ་ནི་དང་ད་དྲང་སྟེ་སྦེ་ད་ད་ཅི་ཞུ་དོ་བཟུམ་སྦེ་མ་དར་པོ་ལི་སི་འདི་ལགས། ཨམ་འདི་ཨམ་གྱི་སྲིད་བྱུས་འདི་ཏེ་ད་ང་རའི་ཧོངས་ལས་མི་རྗེ་བློན་ཆེན་ལུ་བོཌ་ནང་ལུ་ཞུ་ནི་སྦེ་འདུག་ལགས། ཏེ་ཨ་ནི་ཆུང་ཀུ་ཅིག་བསྒྱུར་བཅོས་གནང་ཚུགས་པ་ཅིན་ཏེ་མ་འོངས་པ་ནང་ལུ་ཏེ་དེ་སྟབས་མ་བདེཝ་མི་ཐོན་ནི་མས་ཟེར། ཏེ་ད་རེས་ནཱ་FDI པོ་ལི་སི་འདི་བཟོ་ད་སྦེ་ད་རུང་ཡང་མ་དར་པོ་ལི་སི་འདི་གིས་བསྡམས་བཞག་པ་ཅིན་ད་རུང་ང་བཅས་ལཱ་འབད་མི་ཚུགས་ཡོད་ལགས། ཏེ་ཨ་ནི་ཅིག་ཏེ་ད་ནངས་པ་གནངས་ཚེ་ཏ་རིག་21ལུ་ཏེ་ང་བཅས་ཐེངས་གཉིས་པ་བསྐྱར་ཚོགས་འདི་ཏེ་ཨ་ནཱ་ལུ་རྐྱབ་ནི་ཨིན་ལགས། ཏེ་ཨ་ནཱ་ལུ་ང་ར་ཧོངས་ལས་ཏེ་མི་རྗེ་ལུ་ཏེ་ཧིང་སངས་ས་སྦེ་ར་ཞུ་སྦེ་སྦེ་ཏེ་དེ་མི་རྗེ་གིས་སྐྱིད་སྡུག་གཟིགས་འོང་ཟེར་བའི་གི་ཏེ་རེ་བ་ཡོད་ལགས་ང་ལུ། ལགས་ལགས། ད་ཅི་འདི་ཕྱི་མ་རྩ་གཞི་བཙུགས་ཀྱི་ལོ་རྒྱུས་སླབ་དོ། ད་མ་རྩ་གཞི་བཙུགས་འབད་མི་རོགས་ཕྱི་ཁ་གི་མི་འདི་ཚུ་ང་བཅས་ར་གི་རྒྱལ་ཁབ་ནང་འོངམ་ད་ལུ་འོང་རུང་སྟབས་བདེ་ཏོག་ཏོ། རྒྱལ་ཁབ་ནང་ན་སྡོད་དགོ་རུང་སྟབས་བདེ་ཏོག་ཏོ་སྦེ་བཟོ་དགོ་ནི་ཨིན་པས་ཟེར། ཏེ་ང་བཅས་ཀྱིས་ལོ་རྒྱུས་གོ་འབདཝ་ད་ཧེ་མ་ཕྱི་མ་རྩ་གཞི་བཙུགས་འབད་མི་རེ་རེ་གཉིས་གཉིས་རྒྱལ་ཁབ་ནང་གི་ཁྲིམས་དང་དེ་ལས་སྲིད་བྱུས་ལམ་སྟོན་འདི་ཚུ་ལེགས་ཤོམ་སྦེ་མགུ་འཐོམ་སི་སི་འདུག། མང་ར་མང་པས་ཟེར་རྒྱབ་ཤུགས་རྐྱབ་རྐྱབ་ཡོད་པའི་གི་ལོ་རྒྱུས་ཡང་གོ་ཡི། ཏེ་བདེན་ག་མེན་བདེན་ག་ནཱ་གིས་མཁྱེན་ལགས། ཨིན་དེ་གིས་སྦེ་འབད་རུང་ད་རེས་འདི་ལེགས་བཅོས་འབད་དགོ་པ་ཅིན་ཕྱི་མི་ནང་འཁོད་ཀྱི་སྒྲིག་གཞི་དང་ལམ་ལུགས་འདི་ཚུ་ཡང་བཅོ་ཁ་རྐྱབ་དགོཔ་ག་ཅི་ཡོད་པའི་གི་ལོ་རྒྱུས་ཐོན་ཡི་ཟེར། ཨེ་ལགས། མ་པ་ནཱ་གིས་གསུང་མི་འདི་ཨི་མི་གེ་ཤཱན་གྱི་ཨིན་ལགས། ཧེ་མ་འདི་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ལགས། ཏེ་འདི་ང་བཅས་ར་ལེགས་ཤོམ་སྦེ་གསུང་གྲོས་གནང་འབདཝ་ད་ཏེ་རོགས་ཁོང་ར་གི་བཅའ་ཁྲིམས་ནང་ལུ་ཡང་ཨ་ཙི་ཙི་སྟབས་མ་བདེ་ཁག་ཁ་འདུག་ལགས། ཏེ་ད་ད་རེས་དུས་ཚོད་ཡང་ཨི་མི་གེ་ཤཱན་གྱི་ཏེ་རོགས་ཌའི་རེག་ཊར་ཡང་བྱོན་འབདཝ་ད་ལུ་ཏེ་ཁོང་དང་གསུང་གྲོས་གནངམ་ད་ལུ་གནམ་མེད་ས་མེད་འགྱུར་བཅོས་འབག་འོང་དེས་ལགས། ཧེ་མ་འབད་བ་ཅིན་ཕྱི་ཁ་གི་མ་དངུལ་གཞི་བཙུགས་འབད་མི་མི་འདི་ཚུ་གིས་ཏེ་ང་བཅས་ར་ནཱ་ལེ་བར་གྱི་ཨ་ནི་ཁྱིམ་རྐྱབ་ད་གི་ལེ་བར་གྱི་ཀཱཌ་བཟུམ་ཅིག་བྱིན་ནི་ཡོདཔ་ཨིན་ལགས། ཏེ་ཁོང་མ་དངུལ་གཞི་བཙུགས་འབད་མི་ལུ་ཨ་ནི་བཟུམ་ཨིན་ལགས། གུས་ཞབས་ག་ནི་མེད་ཟེར། ཕྱི་རྒྱལ་ཁབ་ནང་འབད་བ་ཅིན་མ་དངུལ་གཞི་བཙུགས་འབད་མི་མི་འདི་ཚུ་གནམ་གྲུ་ཐང་ནང་ལུ་བྱོནམ་ད་ལུ་རེཌ་ཀར་པེཊ་ཟེར་ཏེ་རོགས་དམ་འཛིན་འདི་བསྟན་ཏེ་སྦེ་ཏེ་ཁོང་ཨ་ནི་སྦེ་ཞུཝ་ཨིན་པས་ལགས། ལགས། ཏེ་ད་ང་བཅས་ར་གི་ཏེ་རོགས་ཡང་ཨི་མི་གེ་ཤཱན་ཧོངས་ཏོ་ལས་ག་ར་ཞིབ་འཚོལ་འདི་ཚུ་འབད་རྒྱལ་ཁབ་ནང་སྟབས་མ་བདེཝ་འབད་འབད་བའི་ནམ་དུས་ལུ་ཏེ་ད་ཁོང་གིས་འགྱུར་བཅོས་འདི་ཚུ་དུས་ཚོད་ཁ་ཙ་ཡང་ཌའི་རེག་ཊར་གྱིས་གསུངམ་ད་ལུ་འདི་གནམ་མེད་ས་མེད་འགྱུར་བཅོས་འབག་འོང་དོ་ཟེར་ལགས། ཏེ་ཨ་ནི་འབདཝ་ད་ཅིག་ཨ་ནི་བཟོ་ད་པ་ཅིན་དེ་གིས་ཏེ་རོགས་ཕྱི་ཁ་མ་དངུལ་གཞི་བཙུགས་འབད་མི་མི་འདི་ཏེ་ལོག་ཏོ་ཀོན་ཕི་ཌེནསི་ཅིག་འོང་ནི་ཨིན་པས་ལགས། ཏེ་ད་གཅིག་འདི་ཨ་ནི་ཨིན་ལགས། གཉིས་པ་འདི་ད་ང་བཅས་ནང་ལུ་སེཀ་ཊར་ཀི་ལི་ཡ་རེནསི་འདི་གིས་ར་TAT ཟེར་ལགས། ཊརན་ཨ་རའུནཌ་ཊའིམ་ཟེར་ཞུཝ་ཨིན་པས། ཨ་ནི་ག་ཅི་ཟེར་ཨིན་མེན་ལགས། ཏེ་རོགས་ཕྱི་རྒྱལ་ཁབ་ནང་འབད་སིང་གལ་ཝིན་ཌོ་ཟེར་སྒོ་ཅུང་གཅིག་ནང་བཙུགས་བཞག་པ་ཅིན་ཏེ་རོགས་དུས་ཚོད་ཨ་ནེམ་ཅིག་ནང་ཁྱོད་ར་ལེན་པར་ཤོག་ཟེར། ཏེ་རོགས་གཞུང་གིས་སྦེ་ཏེ་བདག་འཛིན་འཐབ་སྟེ་སྦེ་ཏེ་ད་གནང་བ་འདི་དེ་སྦེ་གནངམ་ཨིན་མས་ལགས། ཏེ་ང་བཅས་ནང་ད་ལྟོ་དེ་མིན་འདུག། ཏེ་ད་རེས་ཞུ་འབདཝ་ད་ཏེ་རོགས་མར་ཨིན་ཌསི་ཊིསི་གི་དྲག་ཤོས་DG གི་ཧོངས་ཏོ་ལས་ཨ་ནི་འདི་ཚུ་ག་ར་ཁོང་འཆར་གཞི་བཀྲམ་དོ། དེ་ལས་གཅིག་འདི་ད་རུང་མར་ང་བཅས་ར་ཨིན་ཌསི་ཊིསི་གི་ནང་ན་པྲོ་ཇེཀཊ་བཙུགསཔ་ད་ཁོང་མར་ཀོ་མི་ཊི་ཀོ་མི་ཊི་བཟོ་སྟེ་ལགས། ཏེ་ཀོ་མི་ཊི་འབདཝ་ད་ལུ་ཧེལཐ་གི་འབད་བ་ཅིན་ཧེལཐ་གི་ཁྱད་ཆོས་མིན་ནུག་མིན་ནུག་ལགས། ཏེ་ཨ་ནི་འདི་ཚུ་མ་དགོཔ་སྦེ་རོགས་མར་དྲག་ཤོས་ཀྱིས་དེ་ཚུ་ཨ་ནི་སྦེ་གསུངས་ཏེ་ཏེ་ད་ཁོང་ར་གིས་མར་ཡིག་ཚང་གིས་སྦེ་རོགས་འགོ་འདྲེན་འཐབ་སྟེ་སྦེ་ཏེ་ད་ཅི་ཨ་ནི་ཏེ་སྦོམ་འདི་ཚུ་ར་འདི་ད་མ་དངུལ་སྦོམ་སྦེ་གཞི་བཙུགས་འབད་དགོ་པ་ཅིན་ལགས། ཏེ་ཨ་ནི་འདི་ཚུ་ར་འདི་ཏེ་ད་ང་བཅས་ཀྱིས་ཡར་མི་རྗེ་བློན་ཆེན་གྱི་ལུ་ཕུལ། ཏེ་མི་རྗེ་བློན་ཆེན་གྱིས་རོགས་ལེགས་ཤོམ་སྦེ་གཟིགས་ཞིནམ་ལས་ཏེ་རྒྱལ་ཁབ་ལུ་ཕན་ནི་མས་ག་མ་དངུལ་ནང་འོང་ནི་ཨིན་མས་ག་གཟིགས་ཞིནམ་ལས་དེ་ལས་རོགས་འབྲེལ་བ་ཡོད་པའི་གི་ལྷན་ཁག་ལུ་ཏེ་གནངམ་ཨིན་པས་ཟེར་དེ་སྦེ་ཞུ་ནི། ལགས་ལགས། ད་ཅི་འདི་ད་ལྟོ་ནཱ་གིས་གསུངས་མི་གུ་གཞི་བཞག་སྟེ་གིས་སྦེ་ར་ཞུ་དགོ་ནི་མས་ལགས། གཞུང་དང་ལྷན་ཁག་འབྲེལ་བ་ཡོད་པའི་ཡིག་ཚང་ཚུ་གི་ཁ་ཐུག་ལས་ནཱ་ལས་ཕར་སྲིད་བྱུས་ཀྱི་བསྒྱུར་བཅོས་ཐུབ་མ་བཏུབ་བཏུབ་སྦེ་འོང་དོ་ཟེར་འདི་ཚུ་ལེགས་བཅོས་འབད་དོ་ཟེར་གསུངམ་ཨིན་པས་ཟེར། ལོགས་ཅིག་ཁ་ལས་ཕྱིའི་མ་རྩ་གཞི་བཙུགས་འདི་ང་བཅས་སྒེར་སྡེ་དང་ལགཔ་མཐུད་དེ་གིས་སྦེ་འབད་དགོ་པས་ལགས། སྒེར་སྡེ་དང་ལགཔ་གཅིག་ཁར་མཐུད་སྲིད་བྱུས་ཀྱི་ལམ་སྟོན་འདི་གཞུང་གིས་གནང་སྦེ་སྦེ་ནཱ་ལས་ཕར་སྒྲིང་སྒྲིང་འགྱོ་དགོ་པ་ཅིན་སྒེར་སྡེ་གི་ཁ་ཐུག་ལས་ཧེ་མ་དང་ཕྱད་པ་ཅིན་སྒེར་སྡེ་གི་ཁ་ཐུག་ལས་ཡང་བསྒྱུར་བཅོས་འབད་དགོཔ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས་ལགས། མ་པ་གཅིག་འདི་ང་བཅས་ར་ཕྱི་ཁ་གི་མ་དངུལ་གཞི་བཙུགས་འབདཝ་ད་ལུ་ཏེ་ད་ང་བཅས་ར་གི་གཞུང་གི་ས་འདི་ཏེ་ད་དེ་སྦེ་ཐོབ་མི་ཚུགས་ཟེར་ཞུ་ནི་ལགས། གནམ་མེད་ས་མེད་ཡུན་རིང་དྲགས་ལགས། ལོ་ལོ་སྦེ་འགོརཝ་ཨིན་ལགས། ད་ད་རིས་འབདཝ་ད་ཏེ་ང་བཅས་ར་ལེནཌ་ཀོ་མི་ཤཱན་གྱི་ཏེ་རུ་ཌའི་རེག་ཊར་དྲག་ཤོས་དགེ་ལེགས་ཀྱིས་ཏེ་ད་དེ་ཚེ་མ་ང་བཅས་མར་བྱོན་ཏེ་ར་ལགས། ཁོང་ར་གི་ཡར་ལེནཌ་ཀོ་མི་ཤཱན་གྱི་ཧོངས་ལས་ས་ཨེ་ཀར་30000དེ་ཅིག་ཏེ་ངོས་འཛིན་འབད་ནུག་ལགས། ཏེ་ཨ་ནི་འདི་ང་བཅས་ཀྱི་ཚོང་པ་ལུ་ཚོང་རྐྱབ་ནི་གི་དོན་དག་ལས་ལགས། ད་རིས་ཚུན་ཚོད་ཨ་ནི་བཟུམ་ནཱ་ང་བཅས་ཀྱི་རྒྱལ་ཁབ་ནང་མ་ཐོན་ཟེར། ད་གཞུང་ང་བཅས་འབད་ས་ས་ཁང་གླ་ནང་ལེན་ཟེར། ཏེ་ཨ་ནི་བཟུམ་གྱི་འོངམ་ད་ལུ་ཏེ་ད་ལྟོ་དྲག་ཤོས་ཀྱིས་ཏེ་ང་བཅས་དྲག་ཤོས་ད་ཅིག་མཇལ་ནི་སྦེ་ཨིན། ཏེ་རུང་ཁོང་གིས་ང་བཅས་ལུ་པི་རེ་ཛེན་ཊེ་ཤཱན་འདི་ཚུ་ག་དེ་སྦེ་ཨིན་ན་ལམ་ལུགས་འདི་ཚུ་ཟེར། ཨིན་རུང་ར་ད་ནི་ས་ཡི་ལོ་རྒྱུས་ནཱ་གིས་གསུངམ་ད་ལུ་ཅིག་ཞུ་དགོ་ནི་མས། ཧེ་མ་གི་ང་བཅས་ཀྱི་ཨིན་ཌསི་ཊི་རི་ཡལ་ཨིས་ཊེཊསི་འདི་གཞུང་གི་ས་ཨིན་ལགས། ཏེ་ང་བཅས་ར་མར་གཏེར་དངུལ་ལྷན་ཁང་གིས་ལེན་ཏེ་སྦེ་ཏེ་ཁང་གླ་འདི་པེ་ཤ་40ཨིན་པ་ཅིན་ད་ད་རིས་ཏི་རུ་བརྒྱད་བདུན་ཨ་ནི་སྦེ་སོང་འབདཝ་ད་བརྒྱ་ཆ་ལས་ཕབ་ད་ཡོདཔ་ཅིག་སྟོང་ཕྲག་གཉིས་གཉིས་གསུམ་གསུམ་འགྱོཝ་མས་ལགས། ལགས། ཨ་ནི་གིས་ད་རིས་ཚོང་པ་མང་ཤོས་ར་སྟབས་མ་བདེཝ་ཐོན་ཏེ་ཡོད། ཏེ་ང་བཅས་ཀྱིས་ཞུ་འབདཝ་ད་ལུ་ཏེ་མར་ཨིན་ཌསི་ཊིསི་གི་དྲག་ཤོས་ཌི་ཇི་གིས་གསུངས་ཏེ་གནམ་མེད་ས་མེད་སྟབས་མ་བདེཝ་མེད། ང་བཅས་ར་ཚར་གཅིག་འཛོམས་ཏེ་སྦེ་ཏེ་ཚར་གཅིག་གསུང་གྲོས་གནང་གེ་ཟེར་མི་འདི་དེ་སྦེ་གསུངས་འབདཝ་ད་ཏེ་ཚོང་པ་ལུ་ཡང་དེ་སྦེ་ར་ཞུ་ཡི་ལགས། ཁོང་མར་ད་རིས་གཞུང་གི་ས་ཁར་ལུ་ཨིན་ཌསི་ཊི་རི་ཡལ་ཨིས་ཊེཊསི་ནང་ཕར་ལཱ་འབད་སྡོད་མི་འདི་ཚུ་ལུ་ཏེ་དེ་སྦེ་འབདཝ་ད་ཏེ་ཁོང་ཨ་ཙི་སེམས་དགའ་སྟེ་ནུག་ལགས། ཏེ་ཨ་ནི་དྲག་ཤོས་ཀྱིས་ནམ་བཀའ་གནངམ་ཅིག་ཏེ་ང་བཅས་འཐུས་མི་ཁོང་ར་མར་ས་ཁར་ཁང་གླ་སྡོད་མི་འདི་ཚུ་ག་ར་འབོ་སྦེ་སྦེ་ཏེ་ད་ཨ་ནི་བར་ན་བཙུགས་ཏེ་སྦེ་ཏེ་སའི་ཁང་གླ་འདི་ལོ་རྒྱུས་ཅིག་སླབ་དགོཔ་ཅིག་འདུག། མ་འོངས་པ་ནང་ནཱ་ཕར་ལུ་ཏེ་ད་གཞུང་གི་ས་གནངམ་ད་ལུ་དེ་གི་ཁང་གླ་ཚད་གཞི་ཅིག་བཟོ་དགོ་པས་ལགས། དེ་གིས་མ་ཚད་པར་ལོ་གྲངས་ཅིག་བཟོ་དགོཔ་ཁག་ཆེ་ལགས། ད་ད་རིས་འབད་བ་ཅིན་ལོ་20ལུ་ས་ཡི་གི་བཅའ་ཁྲིམས་དང་འཁྲིལ་ཏེ་ཨ་ནི་སྦེ་འབདཝ་མས་པ་ལགས། ང་བཅས་ཀྱི་ཚོང་འདི་འཆར་གཞི་བཀྲམ་ད་ར་ས་འདི་ཁང་གླ་འདི་ཁག་ཆེ་ལགས། ལོ་50 ལོ་99 ཕྱི་ཁ་ལས་ཕར་འབད་ལོ་99ཨིན་ལགས། ཏེ་ནཱ་ང་བཅས་ར་ནཱ་ཏེ་ད་ད་རིས་མོ་བཏབ་སྦེ་ལོ་50དེ་ཅིག་སྦེ་བཞག། དེ་ལས་ལོ་50གི་ཁང་གླ་འདི་ཏེ་ང་བཅས་ར་སྒེར་གྱིས་ལེན་པ་ཅིན་ཁང་གླ་འདི་ལོ་10ནང་ང་བཅས་ལུ་བཏབ་ཟེར་བཀའ་རྒྱ་གནང་རུང་ར་ང་བཅས་ཀྱིས་ཕུལ་ནི་ལགས། དེ་འབདཝ་ད་ད་ནི་ཁང་གླ་འདི་ཏེ་ད་ང་བཅས་ར་གི་ཁྱིམ་གྱི་ཁང་གླ་ལེནམ་ད་གི་ཊེ་ནེན་སི་ཨེཀཊ་བཟུམ་སྦེ་ལོ་གཉིས་ཀྱི་བར་ན་ཨ་ནི་སྦེ་སེལ་ནི་ཟེར་བའི་སྲིད་བྱུས་སྒྲིང་སྒྲིང་ཅིག་མིན་ནུག་པ་ལགས། མནོཝ་ཅིག་ཡར་སེང་མ་དགོཔ་ཅིག་མར་ཕབ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་མ་དངུལ་གཞི་བཙུགས་འབད་མི་གི་མི་ལུ་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ཟེར་ལགས། ཏེ་ཨ་ནི་འདི་ཚུ་ཡང་ད་རུང་ད་རིས་ཀྱི་ད་ས་ཡི་ནེ་ཤ་ནཱལ་ལེནཌ་ཀོ་མི་ཤཱན་མར་ཨིན་ཌསི་ཊིསི་ག་ར་ཧོངས་ལས་འདི་ཏེ་ད་རུང་རྒྱབ་སྐྱོར་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་གཅིག་འདི་ང་བཅས་ར་གི་རྒྱལ་ཁབ་ནང་མ་རྩ་གཞི་བཙུགས་ཀྱི་གཙོ་རིམ་གསུམ་དེ་ཅིག་འདི་ད་ཅི་ནཱ་ལས་གསུངས་གནང་སྟེ་ལགས། གཅིག་ང་བཅས་ར་གི་རྒྱལ་ཁབ་འདི་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་ཐལ་དགོ་པ་ཅིན་སོ་ནམ་འདི་རང་མགོ་རང་འདྲོངས་བཟོ་དགོ་པས་ལགས། སོ་ནམ་རང་མགོ་རང་འདྲོངས་ནང་ཕྱིའི་མ་རྩ་གཞི་བཙུགས་ལས་བརྟེན་ཏེ་གིས་སྦེ་བསྒྱུར་བཅོས་འོང་ནི་གི་ཐབས་ཤེས་གནས་སྐབས་གསརཔ་རེ་ག་དེ་སྦེ་གཟིགས་ཅི་ག་ཟེར་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གསུང་གྲོས་ཅིག་བྱུང་ཡི་ག་ལགས། སོ་ནམ་གྱི་ཏེ་ད་ཅི་ཞུ་ཡི་པ་ལགས། ཌི་ཨེམ་སི་གི་ཏེ་ད་ཌའི་རེག་ཊར་ཇེ་ནེ་རལ་དྲག་ཤོས་ཀུན་ལེགས་ཚེ་རིང་ཏེ་རུང་མོ་ར་གིས་ག་ཅི་ཁ་ཙ་ཡང་ག་ཅི་གསུངས་དེས་ཟེར་བ་ཅིན་ཏེ་མོ་ར་ཐུགས་ཚ་གྱང་རྒྱག་ཚར་འདུག་ལགས། ཏེ་མོ་གིས་གསུངས་དེས་ད་ཁྱེད་ཀྱིས་ག་ར་ཚུད་སོ་ནུག་ངེ་གི་འདི་མ་ཚུད་པས་ཟེར། ལགས། གནམ་མེད་ས་མེད་ཐུགས་ཚ་གྱང་འདུག་ལགས། ཏེ་ད་ཅི་ས་ཡི་གི་སྐོར་ལས་འབདཝ་ད་ནཱ་ལུ་ཞུ་མ་ཚུགས་པས། ས་ཡི་གི་སྐོར་ལས་ད་ཅི་འདི་ང་བཅས་ར་སོ་ནམ་ལཱ་འབད་ནི་གི་དོན་དག་ལས་ས་འདི་ཚུ་ངོས་འཛིན་འབད་དེ་འདུག་ལགས། ད་ནི་གཞུང་གིས་ཁང་གླ་གནང་ནི་མས། ཧེ་མ་འབད་བ་ཅིན་གནང་མི་བཏུབ་པས་ལགས། ད་ཨ་ནི་བཟུམ་རྒྱགས་ཚད་འོང་འབད་བ་ཅིན་ཏེ་ང་བཅས་ར་གི་ན་གཞོན་འདི་ཚུ་ཏེ་ལཱ་འབད་འབདཝ་ད་ས་འདི་ཐོབ་པ་ཅིན་ཏེ་ལཱ་འབད་མི་རྒྱགས་ཚད་ཡོད་ཡོད་ཟེར། ཏེ་ཨ་ནི་གིས་ང་བཅས་ར་རང་དབང་རང་འདྲོངས་བཟའ་འཐུང་གི་ཕུཌ་སི་ཀུ་རི་ཊི་དང་སེལཕ་སཕི་ཤེན་སི་འདི་ཆུང་ཀུ་ཅིག་ང་བཅས་ཀྱིས་ཏེ་དགའ་མི་ཚུགས་ག་ཟེར་བའི་མནོ་བ་ཨིན། ཨིནམ་ད་ལུ་ད་ང་བཅས་ར་ཨ་ནི་ལཱ་འབདཝ་ད་ལུ་ག་ར་ད་ལྟོ་འདི་ཨ་ནི་སཔ་ལའི་ཅེན་ཟེར་སླབ་མས་པ་ལགས། ང་བཅས་ར་ཚོང་འདི་ཨ་ནི་ཡོད་མི་འདི་བར་ན་ལས་ཏོག་ཅིག་ཏོག་ཅིག་རེ་ཡོད་མི་ལགས། ད་ཨ་ནི་འདི་ད་ང་བཅས་ར་ག་ར་སྒྲིང་སྒྲིང་སྦེ་བཟོ་ད་པ་ཅིན་འབྲུག་རྒྱལ་ཁབ་ནང་ཚོང་འདི་ག་ཅི་ར་རྐྱབ་རུང་ར་ཏེ་ད་བཙོང་མི་ཚུགས་པའི་གི་ཚ་གྱང་ཅིག་འདི་མེད་ཟེར། ད་ཨ་ནི་ང་བཅས་ར་ནང་ན་གི་ཐོན་སྐྱེད་ཀྱི་ཅ་ལ་འདི་ཏེ་རུང་ད་མོ་ར་ཡར་ཌི་ཨེམ་སི་གི་ཌི་ཇི་སྦེ་བྱོན་འབད་ཞིནམ་ལས་གནམ་མེད་ས་མེད་ཡར་རྒྱས་བཏང་ཡི་ལགས། མར་ཨེཆ་ཊི་སི་བི་དང་ལགཔ་མཐུད་དེ་སྦེ་ཌ་ཀ་ལུ་ཨའུཊ་ལེཊ་ཅིག་བཟོ་ད་ཡི་ལགས། ད་ ཕར་ཨོསི་ཊེ་ལི་ཡ་ལུ་ང་བཅས་སི་ཨེསི་ཨའི་གི་ཕྱི་ཁ་ལུ་བཏང་དོ་ལགས། ཏེ་ད་དེ་ལས་ལྷག་པའི་ད་ལས་ང་བཅས་ཀྱི་ཚོང་དང་བཟོ་གྲྭ་གིས་ཏེ་ད་ད་རིས་མི་40་དེ་ཅིག་རྒྱ་གར་གཞུང་ལུ་ཞུ་སྦེ་སྦེ་ཨ་ནི་པེ་ཀེ་ཇིང་དང་ལེ་བེ་ལིང་ཟེར་ཨ་ནི་ལེ་བེལ་རྐྱབ་ནི་ཅིག་ཡོད་པ་ལགས། ཨ་ནི་ཁོ་ར་ལགས། ཏེ་ཨ་ནི་འདི་ཚུ་ཏེ་ད་མ་དངུལ་ཡང་རྒྱབ་སྐྱོར་ཡར་ལས་གནང་སྦེ་སྦེ་མི་40་དེ་ཅིག་མར་ལྡི་ལི་ལུ་ཁོང་ཊེ་ནིང་ཡང་བཏང་ཡི་ཟེར་ལགས། གཅིག་འདི་ད་ང་བཅས་ར་གི་པ་ཤི་དང་ཀེན་དང་བེམ་བོ་ཟེར་སླབ་པས་སྨོ་ལགས། ཀེན་དང་བེམ་བོ་ཨ་ནི་གིས་ང་བཅས་ཀྱི་ལཱ་འབད་མི་ཚུ་ལགས་ང་བཅས་ནཱ་ཁྱད་ཆོས་མེད་པར་ཨཔ་སི་ཀི་ལིང་ག་ནི་ཡང་མིན་ནུག་ལགས། ཏེ་ཨ་ནི་དེ་ཚེ་མར་དགེ་ལེགས་ཕུག་འགྱོ་བའི་ནམ་དུས་ལུ་ནེཌ་ཕི་གི་རུ་ཏེ་ད་གཙོ་འཛིན་དང་ཕྱད་སྦེ་འབད་བའི་ནམ་དུས་ལུ་ཁོ་གིས་ཏེ་ང་བཅས་འབྲུགཔ་30་དེ་ཅིག་ཏེ་མར་ཁོ་ཊེ་ནིང་བྱིན་གེ་ཟེར། ཏེ་ཨ་ནི་ད་རིས་ལས་ང་བཅས་ཀྱིས་ཕར་གཞལམ་སྒང་གི་བྲག་རྫོང་དང་ལུ་ཏེ་ད་པ་ཤི་དང་བ་ཐོན་ས་འདི་ཕར་ལས་ར་ཨིན་པས། ཏེ་ཕར་ལུ་ཕུལ་བཏང་ཡི། ཏེ་ཕར་ལས་ད་མི་འདི་ཚུ་ག་དེམ་ཅིག་ཁོང་ར་གི་ཤེས་ཡོན་འདི་ཚུ་ག་དེ་སྦེ་ཡོད་ག་ཨ་ནི་དང་འཁྲིལ་ཏེ་སྦེ་ང་བཅས་མར་བཏང་དགོ་པས་ལགས། ཏེ་ཨ་ནི་འདི་ཚུ་ཡང་བཏང་སྦེ་སྦེ་འབད་ཞིན་ན་ཏེ་ཁོང་མར་བཏང་ནི། མར་སྡོདཔ་ད་གི་ཏེ་ཏི་རུ་འདི་ཚུ་དང་ཏེ་ནཱ་མར་འགྱོ་ནི་གི་འདི་ཏེ་རུང་རྒྱ་གར་སྐུ་ཚབ་ཀྱིས་ཏེ་རྒྱབ་སྐྱོར་འབད་ནི་སྦེ་ཏེ་ཁས་ལེན་ཡི་ལགས། ཏེ་ཨ་ནི་འབདཝ་ད་ང་བཅས་ཧོངས་ལས་འདི་ད་ན་གཞོན་འདི་ཚུ་དང་ཏེ་ང་བཅས་ར་འབྲུག་ལུ་ཐོན་མི་འདི་ཚུ་འདི་ད་ཝེ་ལུ་ཨེ་ཌི་ཤཱན་ཅ་ལ་རུ་མ་ལ་མ་འབད་བ་ཅིན་འདི་ཚྭ་དང་ཨ་ནི་གིས་གནམ་མེད་ས་མེད་ཅ་ལ་བཟོཝ་མས་པ་ལགས། སོ་ཕ་སེཊ་ལས་འགོ་བཟུང་ག་ར་བཟོཝ་ཨིན་པས། ཏེ་ཨ་ནི་ཅིག་ང་བཅས་ནཱ་ལུ་བཟོ་མི་ཚུགས་ག་ཟེར་བའི་རེ་བ་བསྐྱེད་དེ་སྦེ་ཏེ་ད་རིས་ཨ་ནི་ང་བཅས་འགོ་འདྲེན་འཐབ་དོ་ལགས། ལགས། ད་ཕྱིའི་མ་རྩ་ཅན་ཚུ་གིས་སྟབས་མ་བདེཝ་ཡོད་ཚད་ཅིག་ནཱ་གྲོས་བསྡུར་འབད་དགོ་པ་ཅིན་འབད་མི་ཚར་ནི་མས་ཟེར། ནཱ་གིས་བཅུད་བསྡུ་ཞིནམ་ད་སྦེ་ད་ལྟོ་ཚུན་ཚོད་ཟླ་ངོ་གཅིག་གི་ནང་འཁོད་ནང་ལུ་ཚོགས་ཆུང་ཅིག་གཞི་བཙུགས་སྦེ་ཚོགས་ཆུང་འདི་ནང་ལུ་སྟབས་མ་བདེཝ་ག་ཅི་ར་བྱུང་ཡི་ག། ད་སྟབས་མ་བདེཝ་འདི་ཚུ་མི་ཚུ་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་གིས་སྦེ་བྱེལ་བཀོལ་ཤོར་མི་སྟབས་མ་བདེཝ་དག་པ་ཅིག་སེལ་དགོཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་གྱི་ཐབས་ཤེས་གནས་སྐབས་ནཱ་ལས་ཕར་གྱི་ཐབས་ལམ་ཅིག་ཨ་ནི་འོང་དོ་ཟེར་མི་ཅིག་གསུང་ནི་ཡོད་པ་ཅིན་མཇུག་གི་གོ་སྐབས་ཅིག་ཕུལ། ལགས། ད་མ་པ་ཏེ་ང་བཅས་ར་ཚོགས་ཆུང་ནང་གི་ཏེ་འཐུས་མི་ཡོངས་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་སྤྱིར་བཏང་ཏེ་རུང་མི་རྗེ་བློན་ཆེན་དང་ཏེ་བློན་པོ་ཡོངས་ལུ་ཡང་ཏེ་ད་མ་ཚོགས་པའི་བློན་པོ་ཡོངས་ལུ་གནམ་མེད་ས་མེད་བཀའ་དྲིན་ཆེ། ད་རིས་ང་བཅས་ར་དཔལ་འབྱོར་སྟབས་མ་བདེ་བའི་གི་ནམ་དུས་ལུ་ཏེ་ཨ་ནི་བཟུམ་གོ་སྐབས་གནང་། ཚོང་པ་འདི་ཚུ་གིས་ཏེ་ད་500་བི་ལི་ཡོན་བཟོ་དགོ་པ་ཅིན་ཏེ་ང་བཅས་ཚོང་པ་ར་ཨིན། ཏེ་ཨ་ནི་སྲིད་བྱུས་འདི་ར་ཏེ་ལེགས་ཤོམ་སྦེ་རྒྱབ་སྐྱོར་མཛད་གནང་ད་པ་ཅིན་ཏེ་ང་བཅས་ཧོངས་ལས་ཏེ་ད་ཕྱག་ཞུ་ནི་ཨིན་ཟེར་ལགས། ཨིན་རུང་ར་ད་ང་བཅས་ཀྱི་ད་རིས་ཀྱི་སྲིད་བྱུས་ནང་ལུ་ཨིན་སེན་ཊིབསི་ཡོད་པས་ལགས། ཕིསི་ཀལ་ང་བཅས་ཀྱི་ཨིན་སེན་ཊིབསི་ལགས། སེམས་ཤུགས་ཀྱི་མཐུན་རྐྱེན། སེམས་ཤུགས་ཀྱི་མཐུན་རྐྱེན་ལགས། ཏེ་ཨ་ནི་འདི་ང་བཅས་ཀྱིས་ཞུ་བ་ཕུལཝ་ད་མང་ཤོས་ར་ཏེ་རུང་མར་ཌི་ཇི་ཁ་ཙ་གི་ཚོགས་ཆུང་ནང་ལུ་ག་ར་ཏེ་ད་རིས་ཡར་ཕུལ། ཏེ་ཡར་ལས་བཀའ་རྒྱ་དང་འཁྲིལ་ཏེ་སྦེ་ཏེ་ནང་ན་ལུ་སྟབས་བདེཝ་མ་བདེཝ་འདི་ཚུ་འདི་ཏེ་ང་བཅས་ར་ཚོགས་ཆུང་དོ་རུང་ར་ང་བཅས་ར་འབྲེལ་བ་ཡོད་པའི་ཚོགས་ཆུང་འདི་ཚུ་ག་ར་ད་འབོ་ཞིན་ན་སྦེ་ཏེ་ཨ་ནི་ནཱ་མར་གྱི་སྒྲིག་གཞི་འདི་ཏེ་ང་བཅས་ཀྱིས་ཨ་ནི་སྦེ་བཟོ་ནི་སྦེ་ཏེ་དེ་སྦེ་ཐག་བཏོག་ཡི་ཟེར་ལགས། ཏེ་ཨིན་རུང་ར་ད་ང་ར་ཧོངས་ལས་གཞུང་ལུ་ཏེ་ད་ཨེཕ་ཌི་ཨའི་པོ་ལི་སི་འདི་ཏེ་ད་ཡོདཔ་ཅིག་ཧ་ལམ་ཅིག་ཏེ་རེ་བ་སྦོམ་ཡོད། ཏེ་ནཱ་ཕར་ལུ་ཏེ་ད་མ་དར་པོ་ལི་སི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཨིན་ཊེན་གལ་མེནཊ་ཟེར་ཀོསཊ་ཀ་ཊིང་འདུག་པ་ལགས། ཏེ་ཨ་ནི་པོ་ལི་སི་བཟོ་ད་སྦེ་ཡར་གྱི་སྦོམ་འདི་ཨམ་འདི་བཟོ་མ་ཚུགས་པ་ཅིན་ཏེ་རུང་ད་མ་ང་བཅས་ཚོང་པ་ལུ་ར་སྟབས་མ་བདེཝ་ཐོན་འོང་། ཕྱི་ཁ་གི་མ་དངུལ་གཞི་བཙུགས་བཙུགས་མི་མི་ལུ་ཏེ་རང་ལུ་རྒྱལ་ཁབ་ལུ་ཏེ་ཡིད་ཆེས་དང་ངལ་རངས་མི་འོང་། ཏེ་ཨ་ནི་སྒྲིང་ཏོག་ཏོ་བརྟན་ཏོག་ཏོ་སྦེ་ཏེ་བཟོ་ཚུགས་པ་ཅིན་ཏེ་ད་ང་བཅས་ཚོང་པ་ཡོངས་ཀྱི་ཧོངས་ལས་ཏེ་ད་སྒྲིང་སྒྲི་སྦེ་ར་ང་བཅས་ཀྱིས་ཕྱག་ཞུ་འོང་ཟེར་ནི་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་བཅུད་བསྡུ་བ་ཅིན་གཞུང་གི་ཁ་ཐུག་ལས་སྲིད་བྱུས་ཀྱི་ལམ་སྟོན་ནང་ཧིང་སངས་ས་གནང་བ་ཅིན་སྒེར་སྡེ་གི་ཁ་ཐུག་ལས་ཏེ་ཕྱག་ཞུ་ཆོག་ཆོག་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། ལགས་སོ། ནཱ་ལས་ཕར་ང་བཅས་གཞུང་དང་སྒེར་སྡེ་གཉིས་ཕྱག་གཅིག་ཁར་མཐུད་དེ་གིས་སྦེ་ཕྱིའི་མ་རྩ་གཞི་བཙུགས་ཀྱི་སྟབས་མ་བདེཝ་ཚུ་སེལ། ནཱ་ལས་ཕར་དམིགས་གཏད་བསྐྱེད་མི་ཚུ་འགྲུབ་ཚུགས་པའི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་ ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་དཔལ་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་དཔལ་ལྷ་ས་ལས་འགོ་བཙུགས་བྱ་ནག་རི་བོ་རྩེ་ལྔ་ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་བསྐྱེད་མ་དགོ་པར་འགྲོ་འགྲུལ་གྱི་བཱསི་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདུན་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བུམ་ཐང་མཁའ་སྤྱོད་གྲྭ་ཚང་ནང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་དགེ་སློང་ཞལ་གྲངས་700ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་དང་ཆོས་ཀྱི་དབུ་ཁྲིད་དམ་པ་རྗེ་མཁན་པོ་མཆོག་གིས་སྣ་འདྲེན་པའི་སློབ་དཔོན་རྣམ་བཞི་གཞན་ཡང་རང་རེའི་ཞི་དྲག་གི་དཔོན་ཁག་དང་དད་དམ་གཙང་མའི་འབྲུག་མི་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་2པའི་ཚེས་1ལས་འགོ་བཙུགས་གུ་རུ་ཆོས་དབང་གི་གཏེར་ཆོས་བླ་མ་གསང་བ་འདུས་པའི་སྒྲུབ་ཆེན་ཚོགས་གནང་ནི་དང་ཚེས་11ལུ་དངོས་གྲུབ་བླང་བ་དང་བཅས་གྲོལ་གནང་ནི། ཚེས་13ཧེ་མམ་ལས་འགོ་བཙུགས་ཚེས་15ཚུན་ལོ་བཞིའི་བར་ན་ཚར་རེ་མཇལ་ཁ་གནང་སྲོལ་ཡོད་མི་མཁར་ཆུ་སྤྲེལ་ཟླ་ཚེས་10ཆེན་མོའི་སྐུ་འཆམ་ཚུ་མེན་མ་ལུ་མཇལ་ཁ་གནང་ནི། དེ་ལས་ཚེས་15ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་བྱིན་ཅན་འདི་མེན་མ་ལུ་མཇལ་ཁ་གནང་སྟེ་ཁྱད་དུ་འཕགས་པའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་དད་ཅན་ཕོ་མོ་ག་ར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་07632020དང་07578249ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། འདི་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་གསུམ་པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམ་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་གི་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལམ་ལུགས་སྲོལ་དང་གྲོས་ཐག་བཅད་ནི་གི་གནས་ཚད་ནང་ལུ་ཨམ་སྲུ་གི་གྱངས་ཁ་ཉུང་སུ་ཡོད་མི་ལུ་བརྟེན་ཕོ་མོ་འདྲ་མཉམ་གྱི་དམིགས་དོན་སྒྲུབ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་མས། གཞལམ་སྒང་ནང་སྐོར་རྒེད་འོག་གིས་ཏེ་ཕོ་བསངས་སྨད་ལུ་ཡོད་མི་རྡོ་བཏོན་ས་དང་དོ་རུང་འཕྲུལ་ཁང་གི་ནང་ལས་ཐོན་མི་བཙོག་ཆུ་ཚུ་ཉེ་འདབས་ཀྱི་རོང་ཆུ་དང་མང་སྡེ་ཆུ་ནང་ལུ་འཛུལ་དོ་ཡོདཔ་ལས་མི་ཚུ་ཚ་གྱང་ལངས་ཏེ་འདུག། དུས་ཅི་གི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་གྱི་ནང་ལས་དབང་ཕྱུག་རྒྱལ་ལོ་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་གནས་ཚུལ་ཁ་གསལ། འཛམ་གླིང་སྤྱི་ཚོགས་འབྲུག་གི་ཡུན་བརྟན་གོང་འཕེལ་གྱི་ཏེ་སྙན་ཞུ་2023 མ་དང་འཁྲིལ་བ་ཅིན་འབྲུག་རྒྱལ་ཁབ་ནང་དུས་དང་ཕུ་ལས་ར་ཏེ་ཕོ་མོ་དང་འདྲ་བའི་ལམ་ལུགས་སྲོལ་དང་གྲོས་ཐག་བཅད་ནི་གི་གནས་ཚད་ནང་ཨམ་སྲུ་གི་གྱངས་ཁ་ཉུང་སུ་ཡོད་མི་ལུ་བརྟེན་ཏེ་ཕོ་མོ་འདྲ་མཉམ་གྱི་དམིགས་དོན་སྒྲུབ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཡུན་བརྟན་གོང་འཕེལ་གྱི་ཏེ་དམིགས་དོན་ལྔ་པ་ཏེ་ཕོ་མོ་འདྲ་མཉམ་འདི་ཏེ་ག་ནི་བ་ཁག་ཆེཝ་སྦེ་ཨིནམ་ད་ཏེ་མི་སྡེ་དཔལ་འབྱོར་གོང་འཕེལ་ག་ཅི་བཟུམ་ཨིན་རུང་ཕོ་མོ་དབྱེ་བ་མེད་པར་ཏེ་འདྲན་འདྲ་སྦེ་ར་རྒྱབ་སྐྱོར་འབད་ཚུགས་དོ་ཡོདཔ་སྦེ་བཀོད་ནུག། ཏེ་དེ་གིས་སྦེ་འཛམ་གླིང་སྤྱི་ཚོགས་ཀྱི་དམིགས་དོན་འདི་ཏེ་སྲིད་བྱུས་བསྐྱར་ཞིབ་དང་ཨམ་སྲུའི་དབང་ཆ་ཚུ་གི་དོན་ལུ་ཏེ་མ་རྩ་གཞི་བཙུགས་འབད་དེ་སྦེ་སྒྲུབ་ནི་གི་དོན་ལས་ག་ར་གིས་ཏེ་མཉམ་འབྲེལ་འབད་དགོ་པའི་གི་ཞུ་བ་འབདཝ་ཨིན་མས། འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་མི་སྡེ་ལེ་ཤ་ཅིག་ནང་ར་ལམ་སྲོལ་དང་འབྲེལ་བའི་ཕོ་མོའི་འགན་ཁུར་དང་ཨམ་སྲུ་ཚུ་གིས་ཨམ་སྲུ་ཅིག་ཨིན་མནོ་བའི་སྣང་བ་སྐྱེ་ནི་དེ་གིས་ཨམ་སྲུ་ཚུ་ལུ་གོ་སྐབས་ཚད་ཅིག་ལས་བརྒལ་མེད་པའི་ཁར་ཕོ་མོའི་དབྱེ་བ་ཧེང་སྐལ་ར་ཆོད་དོ་ཡོདཔ་ཨིན་པས། དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་མི་སྡེ་ཚུ་ནང་ལས་ཕར་ཨམ་སྲུ་དང་བུམོ་ཚུ་ལུ་ནང་འཁོད་རྩུབ་སྤྱོད་དང་འདོད་སྤྱོད་ཀྱི་གནས་ཚད་དར་ཁྱབ་འགྱོ་མི་དེ་གིས་ཡང་ཕོ་མོ་འདྲ་མཉམ་གྱི་དམིགས་དོན་སྒྲུབ་ནི་ནང་བར་ཆད་རྐྱབ་དོ་ཡོདཔ་ཨིན་པས། འཛམ་གླིང་རྒྱལ་ཁབ་ཚུ་ནང་བཟུམ་སྦེ་འབྲུག་ལུ་ཡང་སྤྱི་ཚོགས་ནང་ལས་ཕར་ཨམ་སྲུ་གྲལ་ཁར་གཏོགས་མི་ཉུང་སུ་ཡོདཔ་ལས་འགོ་ཁྲིདཔ་གི་གོ་གནས་ནང་ཡང་ཨམ་སྲུ་དག་པ་ཅིག་ལས་བརྒལ་མི་ཐོན་དོ་ཡོདཔ་སྦེ་བཀོད་ནུག། དེ་འབདཝ་ལས་འཛམ་གླིང་སྤྱི་ཚོགས་ཀྱིས་ཨམ་སྲུའི་གྱངས་ཁ་ཉུང་སུ་ཡོད་ནི་དེ་གིས་མཐའ་མཇུག་ཁ་ལུ་ཨམ་སྲུ་ཚུ་ལུ་ཨམ་སྲུ་དང་འབྲེལ་བའི་སྲིད་བྱུས་བརྩམ་ནི་དང་གྲོས་ཐག་བཅད་ནི་ནང་ཐོ་ཕོག་དོ་ཡོདཔ་ཨིན་པས། དོ་རུང་ཨམ་སྲུ་ཚུ་ཁྱིམ་ནང་ལུ་ཨ་ལུ་བདག་འཛིན་འཐབ་ནི་ལས་འགོ་བཙུགས་ཏེ་གཡོག་ལཱ་ཚུ་འབད་དགོཔ་ཡོད་ནི་དེ་གིས་ལས་མི་དང་གཞན་མི་ལཱ་གཡོག་དང་འདྲ་གོ་སྐབས་ཚུ་ལེན་མི་ཚུགས་དོ་ཡོདཔ་སྦེ་བཤད་ཅི། First, let me point out that Bhutan is no different. དང་པ་ར་འབྲུག་རྒྱལ་ཁབ་འདི་གཞན་མི་རྒྱལ་ཁབ་ལེ་ཤ་ཅིག་དང་གཅིག་ཁར་མ་འདྲཝ་མིན་འདུག། དེ་བཟུམ་སྦེ་རྒྱལ་ཁབ་གཞན་ཁ་ལུ་སྟབས་མ་བདེ་བའི་གནས་སྟངས་བྱུང་དོ་བཟུམ་སྦེ་ར་འབྲུག་ལུ་ཡང་ཅོག་འཐདཔ་སྦེ་དེ་ཚུ་ཡང་མི་སྡེ་གི་ལམ་ལུགས་སྲོལ་ལུ་བརྟེན་ཨམ་སྲུ་ཚུ་ཕོ་སྐྱེས་ཚུ་དང་འདྲ་མཉམ་སྦེ་མིན་འདུག། Keep women from being at par with men. འཛམ་གླིང་སྤྱི་ཚོགས་ཀྱིས་འབད་བ་ཅིན་ཕོ་མོ་འདྲ་མཉམ་མེད་ནི་དེ་གིས་ཡུན་བརྟན་གོང་འཕེལ་གྱི་དམིགས་དོན་སྒྲུབ་ནི་ནང་ཐོ་ཕོག་སྟེ་འདུག་ཟེར་ཨིན་པས། ཨིན་རུང་ཕོ་མོ་འདྲ་མཉམ་གྱི་དམིགས་དོན་འདི་ཨམ་སྲུ་ཚུ་ལུ་ཤེས་ཡོན་དང་གསོ་བའི་ཞབས་ཏོག་དེ་ལས་སྲིད་བྱུས་ཚུ་གིས་སྦེ་སྒྲུབ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། ཕོ་མོ་འདྲ་མཉམ་གྱི་ཡུན་བརྟན་གོང་འཕེལ་གྱི་དམིགས་དོན་སྒྲུབ་ནི་ནང་མཉམ་འབྲེལ་འབད་མི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཕོ་མོ་འདྲ་མཉམ་གྱི་ལྟ་བ་ཡར་རྒྱས་གཏང་ནི་གི་དོན་ལས་ལཱ་འབད་དོ་ཡོདཔ་ཨིན། We also work with the local leaders very closely. So ང་བཅས་ཀྱིས་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་སྟེ་ལཱ་ཚུ་འབད་དོ། དེ་ཡང་ས་གནས་གཞུང་གི་འགོ་ཁྲིདཔ་ཚུ་མི་སྡེ་ནང་སྡོད་དོ་ཡོདཔ་ལས་གྲོང་གསེབ་ཀྱི་མི་སེར་ཚུ་དང་པ་ར་ཁོང་དང་གཅིག་ཁར་འབྲེལ་བ་འདུག། དེ་བཟུམ་སྦེ་ཕོ་མོ་འདྲ་མཉམ་དང་འབྲེལ་བའི་གནད་དོན་ཅིག་མི་སྡེའི་ལམ་སྲོལ་ལུ་བརྟེན་ཏེ་འབྱུང་དོ་ཡོདཔ་ལས་དེ་ཚུ་དང་གཅིག་ཁར་ཡང་འབྲེལ་བ་འཐབ་དོ་ཡོདཔ་ལས་གནད་དོན་དེ་སེལ་ཚུགས་པའི་རེ་བ་བསྐྱེད་དོ། Then I think our religious leaders really play a big role in this lah. འཛམ་གླིང་སྤྱི་ཚོགས་དང་འཁྲིལཝ་ད་འབྲེལ་བ་ཡོད་པའི་དབང་འཛིན་ཚུ་གིས་རྒྱལ་ཡོངས་དང་ས་གནས་གཞུང་གི་གནས་ཚད་ཁར་མཉམ་འབྲེལ་གྱི་འགན་ཁུར་ཚུ་འབག་སྟེ་བརྩོན་ཤུགས་བསྐྱེད་པ་ཅིན་སེལ་ཚུགས་ཟེར་ཨིན་པས། དེ་ཡང་འབྲེལ་བ་ཡོད་པའི་དབང་འཛིན་ཚུ་གིས་སྲིད་བྱུས་བསྐྱར་ཞིབ་དང་ཨམ་སྲུའི་གསོ་བ་དང་ཤེས་ཡོན་གྱི་དོན་ལས་མ་རྩ་གཞི་བཙུགས་འབད་ནི་དེ་ལས་ཨམ་སྲུའི་དབང་ཆ་ཚུ་ཡར་རྒྱས་གཏང་ནི་འདི་ཨིན་པས། འབྲུག་རྒྱལ་ཁབ་ཀྱི་ཕོ་མོ་འདྲ་མཉམ་གྱི་ཡུན་བརྟན་གོང་འཕེལ་གྱི་དམིགས་དོན་འདི་གཞན་མི་གནད་དོན་ཚུ་དང་གཅིག་ཁར་སྤྱི་ལོ་2030གི་ནང་འཁོད་ལུ་སྒྲུབ་དགོཔ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་དཔལ་སྐྱིད་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་གསེར་ཀེ་ཇི་གསུམ་ནག་ཚོང་འཐབ་ཡོད་པའི་གི་དོགས་པ་ལུ་བརྟེན་ཏེ་མི་ངོམ་གསུམ་བཟུང་ནུག། ཏེ་ཁོང་ཆ་ཁྱབ་ཀྱི་གྲས་ལས་གཅིག་ཁ་ཙ་བེང་ཀོག་ལས་ལྷོད་མི་རྒྱ་གར་གྱི་མི་ཁུངས་ཅིག་ཨིནམ་ད་ཏེ་གཞན་མི་གཉིསཔོ་འདི་ད་ས་དྲོ་པ་ལྷོད་མི་ཐའི་ལེནཌ་གྱི་ཏེ་མི་ཁུངས་ཚུ་ཨིན་པས། ཏེ་ཁྲིམས་སྲུང་འགག་པ་གིས་ཁོང་དོགས་པ་ཅན་ཚུ་ཡང་ད་ཅི་ཉིནམ་ཆུ་ཚོད་1དེ་ཅིག་ཁར་ལུ་ཁོང་ཆ་ཁྱབ་ཀྱི་གོ་ལ་གུ་ལུ་ཏེ་གསེར་ཕྱིསཔ་བཞག་ཡོདཔ་སྦེ་མཐོང་བའི་གི་ཤུལ་ལུ་ཟ་ཁང་ཅིག་ནང་ལས་བཟུང་ནུག། ཏེ་ཨིན་རུང་གནད་དོན་འདི་གི་ཐད་ཁར་ལུ་ཁྲིམས་སྲུང་འགག་པ་དང་གཅིག་ཁར་ལུ་འབྲེལ་བ་འཐབ་མ་ཚུགསཔ་ཨིན། ལོ་ཨ་རྟག་ར་དུས་ཚོད་ཨ་ནེ་ཅིག་ཁར་ལུ་ཆུ་ཁ་རྫོང་ཁག་ནང་ལུ་ཡོད་པའི་པ་ས་ཏུམ་བྲག་ཨ་མའི་གནས་ཀྱི་ནང་ལུ་ཏེ་ས་མཚམས་ཕར་ཁ་ལས་ཧིན་དུའི་ཆོས་ལུགས་འཛིན་མི་ཏེ་སྟོང་ཕྲག་ལས་བཅད་མི་ཚུ་ ཕྱག་མཆོད་དང་སྨོན་ལམ་ཚུ་བཏབ་པར་འོང་དོ་ཡོདཔ་ཨིན་མས། ཏེ་དུས་ཅི་ཡང་དད་ཅན་གྱི་མི་སེར་100ལྷགཔ་ཅིག་གིས་ཏེ་མ་ཧཱ་ཤི་བ་ར་ཏི་ཟེར་མི་གི་ཏེ་ཧིན་དུའི་དུས་སྟོན་འདི་བརྩི་སྲུང་ཞུ་ནི་གི་དོན་ལས་ཏེ་གྱལ་གནམ་མེད་ས་མེད་གནང་སྟེ་ཞག་ཡང་ས་གནས་ཀྱི་ས་གོ་ནང་ལུ་ཉལ་དོ་ཡོདཔ་ཨིན་པས། ཏེ་དུས་སྟོན་འདི་ལྷ་དབང་ཕྱུག་ལུ་གསོལཝ་བཏབ་ནི་དང་ཏེ་གུས་བཏུད་ཞུ་ནི་གི་ཧིན་དུའི་དུས་སྟོན་རྩ་ཆེ་ཤོས་ཅིག་ཨིན་མས། མི་ཚུ་གནས་ཀྱི་རྩ་བ་ལས་ཕར་ཆུ་འཐབ་ད་སྟེ་གྱལ་ནང་སྒུག་སྡོད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་གནས་ཀྱི་རྩ་བ་ལྷོད་ལྷོད་གཙང་ཆུ་བརྒལ་ཏེ་འགྱོ་དགོཔ་མ་ཚད་བྱག་གུ་ལས་ཕར་ལམ་བྱག་ཆུང་ཀུ་བདའ་སྟེ་འགྱོ་དགོ་དོ་ཡོདཔ་ཨིན་པས། གའུ་རི་རོའི་དཀར་མཛེས་འདི་རྒྱ་གར་གྱི་ཁྲོམ་ཚོགས་ཀུཆ་བི་ཧར་ལས་ཨིནམ་ད་མོ་གིས་ཉིནམ་གཉིས་དང་ཞག་གཅིག་གྱལ་ནང་སྡོད་པའི་ཤུལ་ལས་གནས་ཀྱི་ས་གོ་ནང་ལྷོད་ཚུགས་ནུག། ང་ནཱ་ལུ་ཁ་ཙ་ལྷོད་ཅི། ཞག་ཡང་མ་ཉལ་བར་གྱལ་ནང་ར་སྡོད་ཅི། གའུ་རི་བཟུམ་སྦེ་ར་དུས་ཚོད་ཨ་ནེམ་ཅིག་ཁར་རྒྱ་གར་ལས་དད་ཅན་གྱི་མི་སེར་ལེ་ཤ་ཅིག་གིས་ར་ལྷ་དབང་ཕྱུག་ལུ་གསོལཝ་བཏབ་སྟེ་བྱིན་རླབས་དང་དངོས་གྲུབ་ཞུ་ནི་གི་དོན་ལས་གནས་ཀྱི་ས་གོ་ནང་འོང་སྲོལ་ཡོདཔ་ཨིན་པས། कल दोपहर से मैं लाइन में हूँ। ང་གིས་ལྷ་ལུ་གསོལཝ་བཏབ་ནི་གི་དོན་ལས་ཁ་ཙ་ལས་ར་གྱལ་ནང་སྡོད་ཡི། མ་གཞི་སྟབས་མ་བདེཝ་ཚུ་ཡོད་རུང་གསོལཝ་བཏབ་ནི་གི་དོན་ལས་ས་ལངས་ཏེ་ར་ཡོད། मन में ये उम्मीद था भगवान से दर्शन हो जाएगा। 2 दिन पहले इधर आया। ང་ནཱ་ལུ་ཉིནམ་གཉིས་ཀྱི་ཧེ་མ་འོང་ཡི། གྱལ་ནང་སྡོད་དེ་དུས་ཡུན་ཆུ་ཚོད་24ལྷགཔ་ཅིག་འགྱོ་ཡི། अभी भी इधर ही है। सुबह मैं इधर पहुंचा, पहुंच के इधर ནཱ་ལུ་དྲོ་པ་ལས་ར་ལྷོད་ཅི། ཨིན་རུང་ད་ལྟོ་ཡང་གྱལ་ནང་ར་ཡོད། ང་བཅས་ཀྱི་ལྷ་ལུ་དད་པ་དང་མོས་གུས་སྦོམ་སྦེ་ར་ཡོདཔ་ལས་སྟབས་མ་བདེཝ་ཐོན་རུང་གནག་དང་ར་སྐྱེ་ནི་མས། वो है तो सब है। ས་གོ་འདི་ནང་མ་ཧཱ་ཤིབ་ར་ཏྲི་གི་དུས་སྟོན་བརྩི་སྲུང་འབད་བར་འོང་མི་འདི་ལོ་ལྟར་བཞིན་དུ་ར་ཡར་སེང་འགྱོ་དོ་ཡོདཔ་ལས་སྤྱི་ལོ་2015ལས་ར་བདེ་སྲུངཔ་ཚུ་གིས་མི་ཚུ་འཛིན་སྐྱོང་འཐབ་ནི་ནང་རྒྱབ་སྐྱོར་འབད་དོ་ཡོདཔ་ཨིན་པས། དེ་བཟུམ་སྦེ་དུས་ཅི་ཡང་གནས་ཀྱི་ས་གོ་ནང་བདེ་སྲུངཔ་121བཙུགས་ཏེ་འདུག། ད་རུང་ས་གོ་འདི་ནང་མི་ཚུ་འཛིན་སྐྱོང་འཐབ་ནི་ནང་ཕུན་ཚོགས་གླིང་ལུ་ཡོད་པའི་བྱ་འབྲུག་མཐུན་འབྲེལ་ཚོགས་པ་ནང་ལས་སྡེ་ཚན་ཅིག་གིས་ཡང་རྒྱབ་སྐྱོར་འབདཝ་ཨིན་པས། ཁོང་མི་འབུམ་འབུམ་སྦེ་ནཱ་གནས་མཇལ་འོང་སྦེ་འབདཝ་ད་ཏེ་གནས་ཀྱི་ལམ་འདི་ཚུ་གནམ་མེད་ས་མེད་ཛ་དྲག་ཡོད། ཏེ་ལོ་ཨ་རྟག་ར་ང་བཅས་མ་འོང་མི་གི་ཧེ་མ་མི་འདི་ཚུ་འབབ་འདྲིལ་བྱག་གུ་ལས་མར་ཏེ་ཤི་སྐྱོན་ཚུ་བྱུང་སྦེ་ཨ་ནི་སྦེ་ལེ་ཤ་ར་འབད་ནི་ཡོད། ཏེ་ང་བཅས་ར་གི་པྲེ་སི་ཌེནཊ་འདི་སྲིད་འཛིན་འདི་མི་དབང་མངའ་བདག་རིན་པོ་ཆེ་ཁོ་ར་ཨིན། ཏེ་ཞབས་ལས་བཀའ་བབས་སྦེ་འབད་ཞིནམ་ད་ཏེ་ནཱ་བི་ཕ་གི་ཆ་རོགས་འབད་དགོ་པས་ཟེར་བཀའ་གནང་སྦེ་འབད་ཞིནམ་ད་ཏེ་2015ལས་ང་བཅས་ནཱ་འགོ་བཙུགས་ཏེ་ཡོད། ད་རུང་ས་གོ་འདི་ནང་མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཚན་གྱིས་ཡང་མི་ཚུ་ལུ་གསོ་བའི་ཞབས་ཏོག་ཚུ་སྟོང་པ་སྦེ་བྱིན་དོ་ཡོདཔ་ཨིན་པས། དྭགས་ལ་རྒེད་འོག་ནང་ཚུད་མི་གཏུམ་དྲག་ཨ་མའི་གནས་འདི་བྱ་འབྲུག་གཉིས་ཀྱི་ས་མཚམས་ཁར་ཆགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་བསྡུ་སྒྲིག་འབད་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ཐད་ཚོ་རྒེད་འོག་རིན་ཆེན་སྒང་གི་མི་སེར་ཚུ་ལུ་ཞིང་ཆུ་ལངམ་སྦེ་ར་ཐོབ་སྟེ་ཡོདཔ་ལས་ཏེ་ད་ལས་ཕར་མི་ཚུ་གིས་ས་གཞི་བཟའ་སྤྱོད་མ་འབད་བར་བཞག་ཡོད་མི་ཚུ་ཡང་ཏེ་ལོག་བཟའ་སྤྱོད་འབད་ནི་གི་དཔའ་བཅམ་དོ་ཡོདཔ་མ་ཚད་ད་རེས་ཏེ་ལྕང་ལཱ་གི་དུས་ཚོད་མ་རན་རུང་ལྕང་ལཱ་གི་གྲ་སྒྲིག་ཚུ་འབད་བའི་སྒང་འདུག། ཏེ་ཞིང་ཆུའི་ལས་འགུལ་དེ་ཡང་སྔོ་ལྗང་གནམ་གཤིས་མ་དངུལ་གྱི་མ་དངུལ་རྒྱབ་སྐྱོར་འབད་དེ་ལྷོད་མི་ཟླཝ་ནང་ར་ཏེ་ཞིང་ཆུ་ལངམ་སྦེ་ར་ཐོབ་ཡོདཔ་ཨིན་མས། ད་རེས་གཡུས་ཚན་འདི་ནང་ལུ་སོ་ནམ་གྱི་ལཱ་འབད་མི་ཚུ་རྒྱ་ཤིང་ཚུ་རྨོ་ཚར་ཏེ་ཡོདཔ་མ་ཚད་ལྕང་ལཱ་གི་དོན་ལས་ལཱ་ཚུ་ཡང་ཧ་ལམ་གྲ་སྒྲིག་ཚུད་དེ་འདུག། དེ་བཟུམ་སྦེ་ཧེ་མ་ས་གཞི་སྟོང་སྦེ་བཞག་མི་ཚུ་ཡང་ལྕང་ལཱ་རྐྱབ་ནི་སྦེ་ཡོད་ཟེར་བཤད་ཅི། ཏེ་ཨ་རྟག་འབད་བ་ཅིན་མི་ལ་ལུ་ཅིག་གིས་གཡུས་ཀྱི་མཇུག་ལུ་ཡོད་པའི་རྒྱ་ཤིང་ཚུ་ཆུ་ལངམ་སྦེ་མེདཔ་ལས་ལཱ་མ་འབད་བར་བཞག་དོ་ཡོདཔ་ཨིན་མས། དེ་ཡང་གཡུས་ཚན་འདི་ནང་ལུ་ཆུའི་གཡུར་བ་འདི་ཧེ་མ་ལས་བཏོན་ཏེ་ཡོད་རུང་ཞིང་ཆུ་བཀག་སྟེ་སྐམ་སྟེ་དཀོན་སུ་ཡར་སོངམ་ཨིན་མས། ཨིན་རུང་ཞིང་ཆུ་གཡུར་བ་གསརཔ་བཏོན་ཏེ་ཡོད་མི་དེ་གིས་ད་ལས་ཕར་གནམ་བྱཱར་དགུན་མེད་པར་བྱཱར་ལཱ་དང་ཚོད་བསྲེ་གི་ལཱ་ཚུ་འབད་ཚུགས་ནི་མས་ཟེར་བཤད་ཅི། ད་དུས་ཅི་འདི་ཏེ་ང་བཅས་ར་གཡུར་བ་འདི་ཏེ་ཨ་ནེ་སྦེ་བཏོན་ཞིནམ་ལས་གནམ་མེད་ས་མེད་སེམས་དགའ་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ལྕང་ལཱ་འདི་དུས་ཚོད་མ་རནམ་ལས་ང་བཅས་ཞིང་སྐམ་དུས་སུ་ཏེ་ཆུ་འདི་ད་གཡུར་བ་ནང་ཆུ་ཡོད་ཞིནམ་ལས་ཏེ་ལྟ་བུ་ན་བུ་ཆུ་འབག་འབག་ཤོང་སྟེ་ང་བཅས་ས་བང་ཚུགས་པས་ལགས། ཏེ་ས་འདི་བང་ཚུགསཔ་ན་ར་ཏེ་ང་བཅས་ཐོག་འདི་གནམ་མེད་ས་མེད་ཏེ་འབབ་དོ་མེད་པར་ལེགས་ཤོམ་སྦེ་སྐྱེཝ་མས་ལགས། ད་ཧེ་མ་འབད་བ་ཅིན་གནམ་དགུན་གྱི་ཨ་ནི་དགུན་ཐོག་འདི་ཚུ་འདི་ཆུ་མེད་པར་ཏེ་གནམ་མེད་ས་མེད་བཏབ་ནི་མེད་ལགས། ག་ཆུ་ཐོན་སའི་ས་གོ་ནང་རུང་རེ་རེ་གཉིས་གཉིས་རྐྱངམ་ཅིག་ཚོད་བསྲེ་འབད་རུང་ག་ཅི་པད་ཁ་འབད་རུང་ཏེ་ཨ་ནི་འདི་ཚུ་འདི་ཆུ་ཐོན་སའི་ས་གོ་ནང་ཨ་ཙི་རེ་ཆུ་ཨ་ནི་ལུང་ཆུ་ཟེར་སླབ་མས་པ་ལགས། ཨ་ནི་ཚུ་ཐོན་སའི་ས་གོ་ནང་ལུ་འབད་དེ་ཡོད་ལགས། ད་གཡུར་བ་ཞིང་ཆུ་གི་ཆུ་འདི་ལྷོད་ཞིནམ་ལས་འབད་ཞིནམ་ལས་འདི་ང་བཅས་ར་གནམ་དགུན་གྱི་ས་འདི་ཚུ་ཡང་ཏེ་སྟོངམ་མ་བཞག་པར་ཏེ་གནམ་མེད་ས་མེད་ལཱ་རྩ་འགེངས་འབད་འབད་འབད་མི་སེར་ཚུ་གི་འོང་འབབ་འདི་ག་དེ་དྲག་དྲག་བཟོ་ནི་གི་ཨ་ནི་ཅིག་རེ་བ་བསྐྱེདཔ་མས་ལགས། ཆུ་གི་ལས་སྡེ་གསརཔ་འདི་ལྷོད་ཞིནམ་ལས་འགོ་བཙུགས་ཏེ་གིས་ཏེ་ཡོདཔ་ཅིག་ཟླ་ངོ་གཅིག་དེ་ཅིག་ནང་འཁོད་ནང་ར་ནཱ་ཁ་པར་འདི་ཚུ་ཡང་ག་ར་ཧུ་ཕན་ཐོགས་སྦོམ་འགྱོཝ་མས་གི་ཁར་ལུ་ཏེ་སྒོ་ནོར་སེམས་ཅན་འདི་ཚུ་ཡང་གཡུར་བ་ཁ་ལས་ཕར་ལུ་ཏེ་ཁོང་འཐུང་ཆུ་འདི་ཚུ་ཡང་མ་ལ་ལངམ་སྦེ་ ཡོད་འབད་ཞིནམ་ལས་ཏེ་ག་ལས་ཕར་ག་སྐྱེ་ས་ལས་ཕར་ལུ་ཏེ་སྡོད་འབད་ཞིནམ་ལས་ནཱ་ཐོག་ལུ་གནོད་པ་མ་བཀལ་ནི་འདི་གིས་ཏེ་ཕན་ཐོགས་སྦོམ་སྦེ་ར་འབྱུང་ཡི་ཟེར་ཞུ་ནི་ལགས། ཞིང་ཆུ་འདི་གིས་སྦེ། ང་རའི་གི་ཏེ་ཐོག་རྩིས་ལས་བརྟེན་ཞུ་བ་ཅིན་ན་ཧིང་གཞེས་ཧིང་གི་ལོ་ནང་ལུ་ཏེ་ཐོག་རྩིས་འདི་དུམ་གྲ་ཅིག་མར་བབས་ཡར་སོ་ཡི་ཟེར་ཞུ་ནི། ད་འབག་དགོ་མི་འདི་ག་ཅི་སྨོ་ཟེར་བ་ཅིན་ཆུ་གི་གནམ་གཤིས་འགྱུར་བ་བརྟེན་གནམ་གཤིས་གནམ་ཚ་དྲགས་ལས་བརྟེན་ཏེ་གིས་སྦེ་ཏེ་བབས་འགྱོཝ་མས་ཟེར་ཞུ་ནི་ལགས། ཏེ་ད་དུས་ཅི་འདི་ལེགས་ཤོམ་འབྱུང་ཟེར་མནོ་བའི་གི་ཏེ་དེ་སྦེ་ར་རེ་བ་བསྐྱེད་དེ་ཡོད་ཟེར། ད་ཚོད་བསྲེ་གི་ལཱ་འདི་ཚུ་ཡང་ཏེ་ང་བཅས་ར་གིས་ཏེ་དཔྱེ་འབད་བ་ཅིན་ཕར་ལས་གཞན་ཁ་ལས་ཏེ་ཉུང་རེ་མ་དགོ་པས། ཉུང་ཟ་མ་དགོ་པས། ཏེ་ཁོང་ར་རང་མགོ་རང་འདྲོངས་སྦེ་ཏེ་འབད་ཚར་ཚུགསཔ་ཅིག་རྩིས་རྐྱབ་དོ་ཟེར། ད་རུང་མི་སེར་ཚུ་གིས་ཧེ་མའི་ལོ་གསུམ་གྱི་རིང་ཞིང་ཆུ་ལངམ་སྦེ་མེདཔ་ལས་གནམ་སོ་ཁའི་ལྕང་ལཱ་འདི་རྐྱབ་མ་ཚུགས་རུང་ད་ལས་ཕར་ལོག་སྟེ་ར་འགོ་བཙུགས་ནི་གི་འཆར་གཞི་འདུག། ཏེ་ཀི་ལོ་མི་ཊར་12འབད་མི་ཞིང་ཆུ་གཡུར་བ་འདི་ཡང་སྔོ་ལྗང་གནམ་གཤིས་མ་དངུལ་གྱིས་དངུལ་ཀྲམ་ས་ཡ་27དེ་ཅིག་ཟད་འགྲོ་བཏང་སྟེ་སྦེ་སོར་ཡོདཔ་ཨིན་མས། དེ་དང་གཅིག་ཁར་ཞིང་ཆུ་གཡུར་བ་འདི་ཁྱིམ་གུང་པ་85ལྷགཔ་ཅིག་གི་ས་ཆ་ཨེ་ཀར་700ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། རིན་ཆེན་སྒང་གི་གཡུས་ཚན་འདི་ནང་ལུ་སྔོན་དང་ཕུ་ལས་ར་ཏེ་ལོ་གཅིག་ནང་བྱ་ལཱ་ཚར་གཉིས་རེ་རྐྱབ་དོ་ཡོདཔ་ད་བར་སྐབས་ཅིག་ལས་ཞིང་ཆུ་མ་ལང་མི་དཀའ་ངལ་ལས་བརྟེན་ཏེ་གིས་སྦེ་གནམ་སོ་ཁའི་བྱ་ལཱ་འབད་མ་ཚུགས་པར་ད་རེས་འབདཝ་ད་ལོ་ངོ་གསུམ་འགྱོ་ཡི་ཟེར་བཤདཔ་ཨིན་པས། ཨིན་རུང་འཕྲལ་ཁམས་ཅིག་ཁར་ཞིང་ཆུ་ཚུ་མ་ལང་ལངམ་སྦེ་བཀྲམ་སྤེལ་འབད་དེ་ལྷོད་ཡོདཔ་ལས་ད་ལས་ཕར་གནམ་བྱཱར་གྱི་ཏེ་བྱ་ལཱ་ཚུ་གིས་མ་ཚད་པར་ཞིནམ་ད་གནམ་སོ་ཁའི་བྱ་ལཱ་ཚུ་ཡང་སྔར་ག་ཨིནམ་སྦེ་ར་འབད་ཚུགས་པའི་གི་རེ་བ་ཡོད་ཟེར་བཤདཔ་ཨིན་པས། དེ་བཟུམ་སྦེ་ར་གཡུས་ཁའི་མི་ཚུ་གིས་སླབ་དོ་བཟུམ་འབད་བ་ཅིན་ཞིང་ཆུ་ལས་བརྟེན་ཏེ་གིས་སྦེ་ད་ལས་ཕར་ཁོང་རའི་མི་སྡེ་ནང་ལས་ཕར་སོ་ནམ་གྱི་ཐོན་སྐྱེད་ཚུ་ཡང་ཡར་དྲག་སྦོམ་སྦེ་ར་འགྱོ་ཚུགས་པའི་གི་རེ་བ་བསྐྱེད་དོ་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་བྱང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། གཞལམ་སྒང་རྫོང་ཁག་ནང་སྐོར་རྒེད་འོག་ཕོ་གསར་སྨད་ལུ་ཡོད་མི་རྡོ་བཏོན་ས་དང་ཏེ་རྡོ་རུག་འཕྲུལ་ཁང་ནང་ལས་ཐོན་མི་བཙོག་ཆུ་ཚུ་ཉེ་འདབས་ཀྱི་རོང་ཆུ་དང་མང་སྡེ་ཆུ་ནང་ལུ་འཛུལ་དོ་ཡོདཔ་ལས་མི་ཚུ་ཚ་གྱང་ལངས་ཏེ་འདུག། དེ་འབདཝ་ལས་ཏེ་མི་ཚུ་གིས་བཙོག་ཆུ་ཚུ་རོང་ཆུ་དང་ཏེ་གཙང་ཆུ་ནང་ལུ་འཛུལ་མ་བཅུག་པར་བཞག་ནི་གི་དོན་ལུ་ཏེ་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། རྡོ་བཏོན་ས་དང་རྡོ་རུག་གི་འཕྲུལ་ཁང་ནང་ལས་ཐོན་མི་བཙོག་ཆུ་ཚུ་ཕྲང་ཕྲང་ས་ར་དག་ཕུལ་རོང་ཆུ་བརྒྱུད་དེ་སྦེ་མང་སྡེ་གཙང་ཆུ་ནང་འཛུལ་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་དེ་སྦེ་འཕྲུལ་ཁང་ནང་ལས་ཐོན་མི་བཙོག་ཆུ་ཚུ་རོང་ཆུ་དང་གཙང་ཆུ་ནང་ལུ་འཛུལ་ཏེ་སྦེ་ཟླཝ་དྲུག་དེ་ཅིག་ལང་སོ་ཡི་ཟེར་ཨིན་མས། ད་རུང་མི་ཚུ་གིས་འཕྲུལ་ཁང་གི་འཛིན་སྐྱོང་གི་ཧོངས་ལས་བཙོག་ཆུ་ཚུ་གཙང་ཆུ་ནང་འཛུལ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་སྟོན་དགོཔ་འདུག་ཟེར་བཤད་ཅི། དེ་ཡང་བཙོག་ཆུ་ལུ་བརྟེན་ཏེ་གཙང་ཆུ་ནང་ལུ་ཡོད་མི་སྲོག་ཆགས་ཚུ་ལུ་གནོད་པ་འགྱོ་ནི་གི་ཉེན་ཁ་འདུག་ཟེར་ཨིན་མས། ཡར་ལས་མར་གྱི་ཨ་ནི་ཆུ་བཙོག་པ་འདི་གིས་མར་གྱི་མ་ཞུ་སྟེ་གི་འོང་ནི་འབདཝ་ད་ཏེ་ཡར་ལས་འདི་ཨ་ཙི་ཅིག་ད་ཆུ་བཙོག་པ་འདི་འོང་འབདཝ་ད་མར་གྱི་ང་བཅས་ར་རང་བཞིན་གནས་སྟངས་ཀྱི་སེམས་ཅན་དང་ཉ་ནང་ཆུ་ནང་གི་འདི་ཚུ་ལུ་ཏེ་གནོད་ནི་འདི་ག་ར་གནོད་ནི་མས་པ་ལགས། ག་དེ་སྦེ་ནི་འདི་མི་ཤེས་པས། དེ་འབདཝ་ད་ཏེ་ད་རང་བཞིན་གནས་སྟངས་ནང་ཕྱེ་བ་ཅིན་འདི་ཏེ་ད་ནང་ཆུ་ནང་གི་སེམས་ཅན་འདི་ཚུ་ལུ་ཏེ་གནམ་མེད་ས་མེད་ཏེ་གནོད་ནི་མས་ཟེར་ང་ར་གིས་མནོ་བསམ་ནང་ན་སྦེ་བཏང་འདུག་ལགས། ད་རེས་ནངས་པ་འབད་བ་ཅིན་འདི་ད་ཨ་ནི་རེ་ཤར་དང་ཨ་ནི་ཚུ་གི་ཆུ་འདི་ག་ར་བཙོག་པ་བཙོག་པ་མར་ལམ་བདའ་སྟེ་གནམ་མེད་ས་མེད་མར་ཨ་ནི་ཨིན་པས་ལགས། ཆུ་མང་སྡེ་ཆུ་ནང་སྐྱེཝ་མས། དུས་ཚོད་འདི་ལྟ་རྟོག་འབད་མི་འདི་དུས་ཚོད་ག་ཡང་ང་གིས་འདི་མ་མཇལ་ཟེར་ཞུ་དོ་ལགས། ད་འདི་ལྟ་རྟོག་འབད་ནི་འདི་ད་འགན་ཁུར་འདི་ག་ལུ་ཕོགཔ་ཨིན་ན་དེ་ཚུ་ང་བཅས་ཧ་གོ་མི་བཏུབ་པས་ལགས། ད་ཨ་ནི་ལམ་བདའ་སྟེ་ག་རི་ཆུ་འཁྱུ་བ་ཅིན་འདི་ད་ལྟོ་ར་ཕན་སྐྱེད་ནི་ཟེར། ད་ལྟོ་ར་ཨ་ནི་བཟུམ་ཨིན་ཟེར་ཏེ། ཏེ་ག་རི་ཆུ་འཁྱུ་བའི་ད་ཁོང་གིས་ཨ་ནི་བཙོག་པ་བཟོ་མི་འདི་ད་ཨ་ཙི་ཅིག་མ་འདྲཝ་ཅིག་སྦེ་ར་འགྱོཝ་མས། ཨ་ནི་འདི་ལྟ་རྟོག་འབད་མི་འདི་ཁྲིམས་གཉེར་སྦེ་འགྱོཝ་མས་ལགས། ང་ལྟ་བ་ཅིན་འདི། རྫོང་ཁག་གིས་སྦེ་ཨ་ཙི་ཅིག་ཞིབ་དཔྱད་འབད་ཁོང་གིས་ཨ་ནི་ལཱ་འབད་བཏུབ་ག་མ་བཏུབ་ག་ཨ་ཙི་ཅིག་གཟིགས་སྦེ་ཨ་ནི་ཅིག་ད་བཀག་དམ་འབད་བ་ཅིན་འདི་ལེགས་ཤོམ་འོང་ནི་མས་ཟེར་ང་གིས་འདི་ཨ་ནི་སྦེ་བསམ་འཆར་ཨ་ནི་སྦེ་ཡོད་ལགས། ད་རུང་འཕྲུལ་ཁང་ནང་ལས་བཙོག་ཆུ་ཐོན་མི་འདི་གིས་གཏིང་ཏི་སྦིས་དག་ཕུལ་རོང་ཆུ་གི་མཐའམ་བདའ་སྟེ་སྡོད་མི་ཚུ་ལུ་ཡང་གནོད་དོ་ཡོདཔ་ཨིནམ་ད་དེ་ཡང་མི་ཚུ་གིས་རོང་ཆུ་དེ་ནང་ལུ་གོ་ལ་ཚུ་འཁྱུ་འཁྱུ་དོ་ཡོདཔ་ཨིན་མས། ཨིན་རུང་གནད་དོན་དེ་གི་སྐོར་ལས་ང་བཅས་རྒྱང་བསྒྲགས་ཀྱིས་གནས་ཚུལ་བཏང་དོ་ཡོདཔ་སྦེ་ཧ་གོ་བའི་ཤུལ་འབྲེལ་བ་ཡོད་པའི་དབང་འཛིན་གྱི་ཁ་ཐུག་ལས་འཕྲུལ་ཁང་གི་འཛིན་སྐྱོང་ལུ་བཙོག་ཆུ་གི་ཆུ་མཛོད་རྐྱབ་དགོ་པའི་སླབ་ནུག་ཟེར་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་དང་འཁྲིལ་བ་ཅིན་བཙོག་ཆུ་གི་ཆུ་མཛོད་དེ་ཡང་བཙོག་ཆུ་དང་གཅིག་ཁར་འོང་མི་ར་རོ་ཚུ་ཆུ་མཛོད་ཀྱི་གཤམ་ཁར་ཆགས་ཏེ་སྦེ་ཆུ་དུམ་གྲ་ཅིག་ཧིང་སངས་ས་འགྱོ་འོང་ཟེར་བཤད་ཅི། ཏེ་རྡོ་བཏོན་སའི་ས་གོ་དེ་ཡང་བུ་ལི་ལུ་མེ་ག་ཝཊ་54འབད་མི་བུར་སྒང་ཆུ་གློག་མེ་ལས་འགུལ་གྱི་དོན་ལས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཕུརཔ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཀྱི་གཡུས་སྒོ་ལ་ལུ་ཅིག་ནང་ལུ་ད་ལྟོའི་བར་ན་ཡང་ཏེ་འཐུང་ཆུ་དེ་ཉེན་སྲུང་དང་ལྡནམ་སྦེ་མེད་པའི་ཁར་ལངམ་སྦེ་ཐོབ་མ་ཚུགས་པར་ཡོདཔ་ཨིན་པས། ཏེ་དེ་ཚུ་གི་གྲས་ཁར་ལུ་གཅིག་པདྨ་དགའ་ཚལ་རྫོང་ཁག་ནོར་བུ་སྒང་རྒེད་འོག་རིན་ཆེན་ཟོར་དང་ཏེ་སྨན་ཆུ་དགོན་པ་གཡུས་ཚན་ཚུ་ཨིནམ་ད་ཏེ་གཡུས་ཚན་དེ་ཚུ་ནང་ལུ་ཆུ་མ་ལང་པའི་དཀའ་ངལ་ཐོན་ཏེ་ལོ་ལས་བཅད་དེ་སོང་ནུག། ཏེ་དེ་བཟུམ་སྦེ་པམཔ་བཙུགས་ནི་གི་ལཱ་དེ་ཡང་ཏེ་ཞག་དུས་ཁར་ལུ་མཇུག་བསྡུ་མ་ཚུགས་པར་ཡོདཔ་ཨིན་མས། ག་དེམ་ཅིག་སྦེ་འཕྲུལ་ཆས་པམཔ་བཙུགས་ནི་གི་ལཱ་ཚུ་ཞག་དུས་ཁར་ལུ་མཇུག་བསྡུ་ཚུགས་པ་ཅིན་སྨན་ཆུ་དགོན་པ་དང་རིན་ཆེན་ཟོར་གཡུས་ཁའི་མི་ཚུ་གིས་ཆུ་བཀྲམ་སྤེལ་འདི་ན་ཧིང་ལས་ཐོབ་ནི་སྦེ་འདོད་ནུག། ཨིན་རུང་ཁག་འབགཔ་འདི་གིས་ལས་འགུལ་འདི་ཞག་དུས་ཁར་ལུ་མཇུག་བསྡུ་མ་ཚུགས་པར་འདུག། ད་རེས་མི་ཚུ་གིས་ཆུ་དེ་ཡང་འགྱིབ་ཀྱི་ཧོད་ཚུ་ནང་ལུ་གཟིགས་བཞག་སྟེ་ལག་ལེན་འཐབ་དོ་ཡོད་རུང་གནམ་དགུན་གྱི་དུས་ཚོད་ཁར་ལུ་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་འཕྲུལ་ཆས་པམ་བཙུགས་ནི་གི་ལཱ་འདི་འབད་བའི་སྒང་ར་ཡོད་མི་དང་བསྟུན་མི་ཚུ་གིས་ཁོང་རའི་ཁྱིམ་གྱི་རྩ་བ་ལས་ཕར་ཆུའི་ཀ་ལི་རྐྱབ་ནི་སྦེ་ཡོདཔ་ལས་ད་རེས་ཁྱིམ་དང་རྩི་ས་ལུ་སྒུག་པའི་སྒང་ར་འདུག། ཅ་ཆས་འདི་མ་གནང་པ་ཅིན་ཏེ་ནངས་པ་གནངས་ཚེ་འདི་ང་བཅས་ཀྱིས་ལཱ་འདི་མ་པ་ལས་ར་འབད་མི་ཁོམ་པས་སྨོ་ཤིག་ལགས། ཏེ་ཡར་ལས་ཆུ་བཏང་རུང་ར་ང་བཅས་ནཱ་ཊེབ་མེད་མེད་ནི་འདི་གིས་ང་བཅས་ནཱ་གསབ་མི་ཚུགས་པས། ཆུ་འདི་ཤ་ར་ར་བྱུང་། ཏེ་ང་བཅས་དཀའ་ངལ་འདི་མ་པ་ལས་ར་ཨ་ནི་ཁར་ཐོན་འོང་ཟེར་ཞུ་དོ། ཆུ་འདི་མགྱོགས་སུ་ཅིག་སྦེ་བཀྲམ་སྤེལ་འབད་བ་ཅིན་ལེགས་ཤོམ་འོང་ནི་མས། དེ་མེན་པ་ཅིན་མགྱོགས་པ་ར་སོ་ནམ་གྱི་ལཱ་ཚུ་འགོ་བཙུགས་ནི་ཨིནམ་ལས་ང་བཅས་ལུ་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་འོང་། དང་པ་དང་གཉིས་པ་གསུམ་པ་ནང་ཁར་གནམ་མེད་ས་མེད་དཀའ་ངལ་ཆེ་ལོ་སྨོ་ཇམ་ཁ་ལགས། ཌེམ་དང་སི་མེནཊ་འདི་ཚུ་ད་མགྱོགས་པ་སྦེ་གནང་པ་ཅིན་འདི་ཚུ་འདི་རེ་ཌི་སྦེ་རྐྱབ་ཚུགས་ནི་མས་ཟེར་ཞུ་ནི་ལགས། དེ་ལས་ཆུ་གི་ཤུལ་ལས་ཡར་གྱི་ག་ཅི་ལོ་ཝ་ཊར་གྱི་མེན་ལའིན་འདི་ཡར་འཐེན་ཚར་ཞིནམ་ལས་འདི་མགྱོགས་པ་སྦེ་ར་ཐོབ་ཚུགས་ནི་མས་ཟེར་ཞུ་ནི་ལགས། ངང་ལམ་དྲུང་ཁག་གི་བཟོ་རིག་ལས་ཚན་དང་འཁྲིལཝ་ད་ལས་འགུལ་གྱི་ལཱ་ཚུ་ཕྱིས་སོང་མི་དེ་ཡང་ཧེ་མའི་ཁག་འབག་གི་ལཱ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་ལུ་བརྟེན་ཆ་མེད་བཏང་དགོཔ་ཐོན་ནི་དེ་གིས་ཨིན་ཟེར་བཤད་ཅི། དེ་གི་ཤུལ་ལས་ལས་འགུལ་འདི་ད་རེས་ཀྱི་ཁག་འབག་ལུ་རྩིས་སྤྲོད་དེ་ཡོད་རུང་སྟབས་མ་བདེཝ་ཚུ་ལས་བརྟེན་ཏེ་ཁག་འབག་དེ་གིས་མི་ཚུ་ལུ་བྱེམ་དང་རྩི་ས་ཚུ་བཀལ་མ་ཚུགས་པར་འདུག། ཨིན་རུང་དྲུང་ཁག་བཟོ་རིག་ལས་ཚན་གྱིས་བཀོད་མི་ནང་ཆུའི་ཀ་ལི་རྐྱབ་ནི་གི་རྒྱུ་ཆ་ཚུ་བདུན་ཕྲག་གཅིག་གི་ནང་འཁོད་བཀྲམ་ནི་སྦེ་ཨིནམ་མ་ཚད་འཕྲུལ་ཆས་པམ་བཙུགས་ནི་གི་ལས་འགུལ་འདི་ད་རེས་ཀྱི་ཟླཝ་མཇུག་ཁར་ལུ་མཇུག་བསྡུ་འོང་ཟེར་ཨིན་མས། ཏེ་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་10་བགོ་བཀྲམ་འབད་དེ་ཡོདཔ་ད་དེ་གིས་རིན་ཆེན་ཟོར་དང་སྨན་ཆུ་དགོན་པ་གི་ཁྱིམ་གུང་པ་50་ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་གྱི་ནང་ལས་དབང་ཕྱུག་རྒྱལ་ལོ་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན། ཏེ་ད་རེས་ཐིམ་ཕུག་ལྕང་གླིང་མི་ཐང་ནང་ལུ་ཏེ་མཐའ་དཔྱད་རྩེད་འགྲན་ཉིནམ་གཉིས་པམ་འདི་རྩེད་འགྲན་འབད་བའི་གི་སྐབས་ལུ་དབང་ཕྱུག་རྒྱལ་ལོ་སྡེ་ཚན་གྱིས་རིན་ཡང་ཨེགསི་པོརཊ་གི་ཏེ་སྡེ་ཚན་འདི་ཕམ་བཏང་ནུག། ཏེ་ད་རེས་ཀྱི་འགྲན་བསྡུར་འདི་ནང་ལུ་འབྲུག་རྒྱལ་ཁབ་ནང་འཁོད་ལས་སྡེ་ཚན་23་གྱིས་གྲལ་ཁར་གཏོགས་ཡོདཔ་ཨིན་མས། ད་རེས་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་དབང་ཕྱུག་རྒྱལ་ལོ་དང་རིན་ཡང་ཨེགསི་པོརཊ་སྡེ་ཚན་གཉིས་ཀྱི་བར་ན་མཐའ་དཔྱད་འགྲན་བསྡུར་འབད་བའི་གི་སྐབས་ལུ་ལྟདམོ་བལྟ་མི་མི་100་ལས་བཅད་དེ་སྦེ་འཛོམས་ནུག། ཏེ་ཁ་ཙ་སྡེ་ཚན་གཉིས་ཆ་ར་གིས་ཀུ་རེ་འདྲན་འདྲ་ཆོད་དེ་ཡོད་རུང་ད་རེས་རྩེད་འགྲན་འཕྲོ་མཐུད་དེ་སྦེ་འབད་བའི་སྐབས་ལུ་རིན་ཡང་ཨེགསི་པོརཊ་སྡེ་ཚན་གྱིས་ཀུ་ཅོ་ཅིག་སྦེ་དབང་ཕྱུག་རྒྱལ་ལོ་གིས་ཀུ་ཆོད་ཡོདཔ་ཨིན། ང་ར་སྔོན་མ་ལས་ཏེ་ང་བཅས་ར་གི་རྒྱལ་ཡོངས་མདའ་རྩེད་འགྲན་བསྡུར་འདི་བཅའ་མར་གཏོགས་གཏོགས་ས་ར་ཨིན། དེ་གི་ནང་དོན་ཉིད་ལས་དུས་ཅི་འབདཝ་ད་ང་བཅས་ར་གི་མི་དབང་རྒྱལ་སྲས་ཀྱི་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་ཨང་དང་པ་ཐོབ་ད་གཞན་དང་མ་འདྲཝ་ཅིག་སྦེ་སྦེ་ར་ང་གི་སེམས་ཁ་ལུ་ཚོར་སྣང་སྦོམ་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་སྡེ་ཚན་མང་ཟེར་ཅིག་གི་སྦུག་ན་ལུ་ཨ་བཟུམ་བཅའ་མར་གཏོགས་འགོ་འདྲེན་འཐབ་དེ་སྦེ་ད་རུང་གཅིག་གིས་གཅིག་འགྲན་བསྡུར་འབད་འབདཝ་ད་ཨང་གཉིས་པ་ཐོབ་ཙམ་ཅིག་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། རྒྱལ་ཁ་ཐོབ་མི་སྡེ་ཚན་དང་མདའ་རྩེདཔ་དྲག་ཤོས་ཚུ་ལུ་གསོལ་རས་དང་གཅིག་ཁར་ལག་ཁྱེར་ཚུ་ཡང་ཐོབ་ཅི། ཏེ་འབྲུག་རང་ལུགས་རྩེད་རིགས་ཚོགས་པ་གིས་འགྲན་བསྡུར་འདི་སྤྱི་ལོ་2017་ལས་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་འགོ་འདྲེན་འཐབ་ནི་འགོ་བཙུགས་ནུག། ད་རུང་ཚོགས་པ་དེ་གིས་རང་ལུགས་མདའ་རྩེད་ཀྱི་ལས་རིམ་འདི་དར་ཁྱབ་བཏང་ནི་གི་དོན་ལས་རྫོང་ཁག་དང་རྒེད་འོག་ཚུ་ནང་ལས་ཕར་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ང་བཅས་ཀྱིས་དེ་ལས་ལྷག་སྟེ་ང་བཅས་ཀྱི་སྡེ་ཚན་འདི་མངམ་སྦེ་བཅའ་མར་གཏོགས་ཚུགསཔ་བཟོ་ནི་འདི་ཨ་ཙི་ཅིག་ལཱ་ཁག་མི་འོང་ག་ཟེར་མནོཝ་མས། ད་བཅའ་མར་མངམ་སྦེ་གཏོགས་ཐབས་ཀྱི་དོན་ལས་རོགས་རྒེད་འོག་གི་ཀམ་པི་ཊི་ཤཱན་རྒེད་འོག་དང་རྒེད་འོག་ཏེ་རྫོང་ཁག་དང་རྫོང་ཁག་འདི་ཚུ་གི་གོ་རིམ་སྒྲིག་སྟེ་གི་སྦེ་ང་བཅས་ཀྱིས་ཏེ་འཆར་གཞི་བརྩམས་ཏེ་གི་སྦེ་འབད་ད་པ་ཅིན་དེ་ལས་བརྟེན་ཏེ་གི་སྦེ་བཅའ་མར་གཏོགས་ནི་འདི་ཏེ་ཁེ་ཕན་སྦོམ་འབྱུང་ནི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་འབྲུག་རང་ལུགས་རྩེད་རིགས་ཚོགས་པ་གིས་འབྲུག་དབང་རྒྱལ་མདའ་རྩེད་འགྲན་བསྡུར་འདི་དུས་ཅི་སྤྱི་ཟླ་10་པའི་ནང་འགོ་འདྲེན་འཐབ་ནི་ཨིནམ་ད་དེ་སྒང་རྒེད་འོག་ག་ར་ནང་ལས་སྡེ་ཚན་ཚུ་གྲལ་ཁར་གཏོགས་བཅུག་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུར་པ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ནང་ལམ་ལུགས་སྲོལ་དང་གྲོས་ཐག་བཅད་ནི་གི་གནས་ཚད་ནང་ལུ་ཨམ་སྲུ་གི་གྱངས་ཁ་ཉུང་སུ་ཡོད་མི་ལུ་བརྟེན་ཕོ་མོ་འདྲ་མཉམ་གྱི་དམིགས་དོན་སྒྲུབ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་མས། གཞལམ་སྒང་ནང་སྐོར་རྒེད་འོག་གིས་ཏེ་ཕོ་གསར་སྨད་ལུ་ཡོད་མི་རྡོ་བཏོན་ས་དང་རྡོ་རུག་འཕྲུལ་ཁང་གི་ནང་ལས་ཐོན་མི་བཙོག་ཆུ་ཚུ་ཉེ་འདབས་ཀྱི་རོང་ཆུ་དང་མང་སྡེ་ཆུ་ནང་ལུ་འཛུལ་དོ་ཡོདཔ་ལས་མི་ཚུ་ཚ་གྱང་ལང་སྟེ་འདུག། དུས་ཅི་གི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་གྱི་ནང་ལས་དབང་ཕྱུག་རྒྱལ་ལོ་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ཏེ་བྱང་ཁ་ཐུག་གི་ས་གནས་ཚུ་ནང་ས་སྨུག་སྤུབས་ཏེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་གཞན་མི་ས་གནས་ཚུ་ནང་ལུ་ས་སྨུག་དུམ་གྲ་རེ་སྤུབས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་དཔལ་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་དཔལ་ལྷ་ས་ལས་འགོ་བཙུགས་བྱ་ནག་རི་བོ་རྩེ་ལྔ་ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་བསྐྱེད་མ་དགོ་པར་འགྲོ་འགྲུལ་གྱི་བཱསི་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདོད་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བུམ་ཐང་མཁའ་སྤྱོད་གྲྭ་ཚང་ནང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་དགེ་སློང་ཞལ་གྲངས་700ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་དང་ཆོས་ཀྱི་དབུ་ཁྲིད་དམ་པ་རྗེ་མཁན་པོ་མཆོག་གིས་སྣ་འདྲེན་པའི་སློབ་དཔོན་རྣམ་བཞི་གཞན་ཡང་རང་རེའི་ཞི་དྲག་གི་དཔོན་ཁག་དང་དད་དམ་གཙང་མའི་འབྲུག་མི་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་2པའི་ཚེས་1ལས་འགོ་བཙུགས་གུ་རུ་ཆོས་དབང་གི་གཏེར་ཆོས་བླ་མ་གསང་བ་འདུས་པའི་སྒྲུབ་ཆེན་ཚོགས་གནང་ནི་དང་ཚེས་11ལུ་དངོས་གྲུབ་བླང་བ་དང་བཅས་གྲོལ་གནང་ནི། ཚེས་13ཧེ་མམ་ལས་འགོ་བཙུགས་ཚེས་15ཚུན་ལོ་བཞིའི་བར་ ནང་ཚར་རེ་མཇལ་ཁ་གནང་སྲོལ་ཡོད་མི་མཁར་ཆུ་སྤྲེལ་ཟླ་ཚེས་བཅུ་ཆེན་མོའི་སྐུ་འཆམ་ཚུ་མེན་མ་ལུ་མཇལ་ཁ་གནང་ནི། དེ་ལས་ཚེས་15ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་བྱིན་ཅན་འདི་མེན་མ་ལུ་མཇལ་ཁ་གནང་སྟེ་ཁྱད་དུ་འཕགས་པའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་དད་ཅན་ཕོ་མོ་ག་ར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་27652300དང་27578249ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། འདི་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་གཉིས་པའི་སྤྱི་ཚེས་17ལས་སྤྱི་ཟླ་གསུམ་པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམ་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ་ལགས། ད་ད་རིས་ང་བཅས་ར་གི་དམིགས་བསལ་བཟུམ་ཅིག་སྦེ་དངོས་མཐོང་གི་རྒྱང་བསྒྲགས་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རིས་ལས་རིམ་ཕུལ་སའི་གི་ས་གོ་འདི་འབད་བ་ཅིན་ཏེ་ལྷུན་རྩེ་རྫོང་ཁག་ནང་ལུ་རྒེད་འོག་བརྒྱད་འདུག་ཟེར་ཞུ་ནི་ལགས། རྒེད་འོག་བརྒྱད་ཀྱི་གྲས་ལས་བཙན་མཁར་རྒེད་འོག་ཨའུ་མཚོ་སློབ་གྲྭ་ལྟེ་བའི་གི་ས་གོ་ནང་ལས་ཕུལ་དོ་ཟེར་ཞུ་ནི། ཏེ་འདི་ནང་ལས་ཕུལ་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་མི་སེར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ཏེ་མདང་ཞག་ཁམས་ཅིག་ཁ་ལས་ར་ཏེ་ང་བཅས་ར་གི་ནཱ་ཚོགས་ཆུང་གི་ཁ་ཐུག་ལས་མི་མང་ལུ་གསལ་བསྒྲགས་གནང་སྟེ་ར་ཡོད་ཟེར་ཞུ་ནི། ཏེ་འདི་ནང་ལུ་ང་བཅས་ཀྱིས་དེ་སྦེ་བཅརཝ་ད་ཏེ་ད་སྐྱབས་རྗེ་རིན་པོ་ཆེ་གིས་ལྗགས་ལུང་གནང་རནམ་ལུ་དུས་ཡུན་གང་མིན་ནུག་ཟེར་ཞུ་ནི། ཉིན་གྲངས་གཅིག་དེ་ཅིག་གི་རིང་ལུ་མིན་ནུག། ད་ཨ་ནི་འབད་ནི་དེ་གིས་ད་ནཱ་ལྗགས་ལུང་ཚོགས་ཆུང་གི་ཁ་ཐུག་ལས་ཏེ་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། ཕྱི་ནང་གི་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། ཏེ་དེ་བཟུམ་སྦེ་ར་ང་བཅས་ར་གི་གཙོ་བོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྫོང་ཁག་བདག་སྐྱོང་ཨིན་མས་ལགས། རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་ཞིནམ་ད་ལས་ང་བཅས་ར་གི་ད་རེས་ཀྱི་གནས་སྟངས་མི་ཨ་ནི་བཟུམ་ཅིག་སྤུངས་འཛོམས་འབད་བའི་སྐབས་ལུ་ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་མཉམ་འབྲེལ་དང་འདི་ནང་ལུ་ང་བཅས་ར་གི་བདེ་སྒྲིག་གི་ཐབས་ལམ་འདི་ཚུ་ཏེ་ག་དེ་སྦེ་ཡོད་ག། ཏེ་ད་མི་མང་གིས་མཁྱེན་དགོཔ་འདུག་ཟེར་ད་རེས་དངོས་མཐོང་གི་ལས་རིམ་ཅིག་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གིས་ཞུ་བཞིན་དུ་ཏེ་ང་ལྗགས་ལུང་ཚོགས་ཆུང་གི་འཐུས་མི་ལགས། ཏེ་ལྷུན་རྩེ་རབ་སྡེ་གི་བསླབ་གནས་ཏེ་ཀུན་བཟང་སྟོབས་རྒྱས་མཆོག་དེ་སྦེ་བྱོན་ཏེ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་ང་བཅས་ར་གི་རྫོང་ཁག་བདག་སྐྱོང་གི་ཁ་ཐུག་ལས་རྫོང་རབ་དབང་ཆེན་ནོར་བུ་ཏེ་ང་ར་གིས་ཞུ་བཞིན་དུ་དེ་སྦེ་བྱོན་གནང་ཡི། བྱོན་གནང་མི་འདི་ལུ་ནཱ་གཉིས་ཆ་ར་ལུ་ང་རའི་ཁ་ཐུག་ལས་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། གོང་ལུ་ངོ་སྤྲོད་ཕུལ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གི་ཞབས་ལས་གཏེར་སྟོན་སངས་རྒྱས་གླིང་པའི་གི་གཏེར་ཆོས་དབང་ལུང་ཁྲིད་གསུམ་གནང་ནི་ཨིན་ཟེར་མདང་ཞག་ཁམས་ཅིག་ཁ་ལས་ར་མི་སེར་གྱིས་མ་མཁྱེན་མི་ད་ཁྱབ་བསྒྲགས་གནང་དང་གནང་བཞིན་པ་དེ་སྦེ་འདུག་ཟེར་ཞུ་ནི། ཏེ་དེ་འབད་ནི་དེ་གིས་ད་རེས་ཏེ་མི་ལེ་ཤ་སྤུངས་འཛོམས་འབད་དེ་སྦེ་འདུག་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གི་ནཱ་ཚོགས་ཆུང་གི་ཁ་ཐུག་ལས་འབད་ཞིནམ་ད་ལས་ཕྱི་ནང་གི་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། ཏེ་གྲ་སྒྲིག་མེདཔ་འདྲཝ་ཅིག་འབད་བ་ཅིན་ད་ལས་ཕར་གྱི་རིམ་པ་འདི་ཚུ་ང་བཅས་གོ་རིམ་སྒྲིག་དགོཔ་འདི་གནམ་མེད་ས་མེད་ཁག་ཆེ་ལགས། མི་མང་རབས་ཅིག་སྤུངས་འཛོམས་འབད་དེ་སྦེ་འདུག་ཟེར་ཞུ་ནི། དང་པ་ར་ནཱ་ཚོགས་ཆུང་གི་འཐུས་མི་བླམ་ཀུན་བཟང་སྟོབས་རྒྱས་ལུ་ཞུ་གེ་ལགས། ག་དེ་སྦེ་ཕྱི་ནང་གི་གྲ་སྒྲིག་འདི་ཚུ་ཡོད་གོ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ང་བཅས་ར་གི་རྒྱལ་ཁབ་མཐའ་དབུས་མེད་པའི་གི་ད་མི་སེར་དྲག་ཤོས་ཆེ་ཆུང་ཡོངས་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་མ་པ་ང་བཅས་ཀྱི་བཅའ་སྒྲིག་འདི་བཟུམ་ཅིག་འབད་བ་ཅིན་ཏེ་ད་ཁ་ཙ་ལས་ཉིནམ་མཇུག་ཨིན་ཟེར་ཞུ་ནི་ལགས། ད་ང་བཅས་ཟླ་ངོ་གཅིག་དེ་ཅིག་གི་རིང་ལུ་ད་ཕྱི་གི་ནང་གི་དབུ་གུར་ཕུབ་ནི་མཆོད་ཁང་གི་བཅའ་སྒྲིག་ལ་སོགས་པ་ད་འདི་ཚུ་ག་ར་ཟླ་ངོ་གཅིག་གི་ཧེ་མ་ལས་ང་བཅས་འགོ་བཙུགས་སྦེ་སྦེ་ད་ཡོད་ཅི་ཧ་ལམ་ཁ་ཙ་ལས་འདི་ང་བཅས་གྲ་སྒྲིག་ཚུད་ར་ཚུད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་དེ་ལས་ད་རིས་བཟུམ་ཅིག་འབད་བ་ཅིན་ང་བཅས་ཚོགས་འཁོར་གྱི་རིམ་པ་ཚུ་ཡང་ཏེ་ད་རིས་ང་བཅས་མངོན་མཐོ་ཚོགས་འཁོར་མ་གཟའ་དམ་གསུམ་གྱི་གསུང་ཆོག་དགོངས་འདུས་ཀྱི་གསུང་ཆོག་ཚུ་ཡང་གནང་སྦེ་སྦེ་ཏེ་ད་རིས་ལས་འདི་ད་ཡོདཔ་ཆ་ལམ་ང་བཅས་གྲ་སྒྲིག་ཚུད་ར་ཚུད་སྦེ་ར་ཨིན་ཟེར་ཞུ་ནི་ལགས། ད་ཐ་ན་ང་བཅས་ར་ནཱ་རེ་ནཱ་མཆོད་ཁང་ནང་ལུ་མཇལ་ཏེ་འབད་རུང་ཏེ་ང་བཅས་ར་ཆོས་ཞུ་མི་གི་དད་ལྡན་ཕོ་མོ་ཆོས་པ་ག་ར་བསྡོམས་ད་ལུ་ཡོདཔ་ཅིག་ང་བཅས་ར་མི་ངོམ་15,000་མ་ལངམ་ཅིག་ཏེ་དེ་ནང་ལུ་འཛོམས་ཏེ་འདུག་ལགས། དེ་ཚུ་ཡང་མཆོད་ཁང་ནང་ལུ་ཀྲིག་ཀྲི་སྦེ་གང་སྦེ་འདུག། ཏེ་དེ་བཟུམ་སྦེ་ང་བཅས་ར་ཡར་ཐབ་ཚང་ནང་གཉེར་ས་ནང་དེ་བཟུམ་སྦེ་ང་བཅས་ར་གི་ཕྱི་གི་དང་མ་ལས་ཆུ་ཆབ་གསང་ལས་འགོ་བཙུགས་ཏེ་ག་ར་ད་རིས་ལྟ་རྟོག་འབད་བའི་སྐབས་ལུ་ད་གྲ་སྒྲིག་ཚུད་དོ་བཟུམ་ཅིག་ར་ང་བཅས་ལས་འབད་བ་ཅིན་ད་ད་རིས་མ་པ་འགོ་དང་པ་འབདཝ་ད་ཨ་ཙི་རེ་འཐུས་འཐུས་ཏེ་ཤོར་སོང་ལགས། ཏེ་འཐུས་ཤོར་ཏེ་ར་འབད་རུང་ང་བཅས་ཁ་ཐུག་ལས་འདི་ཏེ་གྲ་སྒྲིག་མ་ཏོག་ཏོ་སྦེ་ར་ཚུད་སོ་ཡི་ཟེར། ད་ཨ་ནི་འབདཝ་ད་ལུ་ད་ད་རིས་བཟུམ་ཅིག་འབད་བ་ཅིན་ཐེབས་ཅིག་འབད་དགོཔ་ཅིག་མ་ཚོར་ལགས། ཏེ་ད་ཨ་ཙི་རེ་ང་བཅས་ར་གསོལ་ཇ་བཟུམ་ཚུ་ནང་ལུ་ཕོ་ཚོད་ཐོན་མ་ཐོན་གྱི་ད་དྲང་གཞག་གི་གནས་སྟངས་རེ་འཛོལ་བ་ཆགས་ཏེ་ད་རིས་ནཱ་བཅའ་མར་གཏོགས་མི་འབད་རུང་ཨ་ཙི་རེ་བར་ན་ཀོ་ལས་ལྷག་ཆདཔ་རེ་ཆུང་ཀུ་རེ་འདི་ཆོག་ཆོགཔ་བཟུམ་ཅིག་འདུག་ལགས། ཏེ་ཨིན་རུང་ད་དོ་རུང་ད་རིས་མི་ཧ་ལམ་ཅིག་ད་དོ་རུང་ཆོས་ཞུ་མི་ཧ་ལམ་ཅིག་བྱོན་དེས་ཟེར་དེ་སྦེ་གོ་ཡི། ཨིན་རུང་དེ་ཚུ་ག་ར་གི་དོན་ལུ་ང་བཅས་ད་ཧ་ལམ་གྲ་སྒྲིག་འདི་ཚུད་ར་ཚུད་སྦེ་ར་ཡོད་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ང་བཅས་ད་ལྟོ་ལྗགས་ལུང་ཚོགས་ཆུང་གི་འཐུས་མི་ལྷུན་རྩེ་རབ་སྡེ་གི་བླམ་གནས་བརྟན་ཁ་ཐུག་ལས་ཏེ་ཕྱི་ནང་གི་གྲ་སྒྲིག་འདི་ཚུ་ཏེ་ག་དེ་སྦེ་ར་ཚུད་དེ་ཡོད་ག་ཏེ་ཁ་གསལ་སྦེ་དེ་སྦེ་གསུང་གནང་དེས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་དེ་སྦེ་མཇལ་ཏེ་འབད་ས་ཅིག་ར་ཧ་ལམ་དེ་སྦེ་ཚུད་སོང་འདུག་ཟེར་ཞུ་ནི། ལགས་ལགས། གཙོ་བོ་ད་ད་ཅི་ངོ་སྤྲོད་ཕུལ་དོ་བཟུམ་སྦེ་ར་གཙོ་བོ་ར་ད་ང་བཅས་ར་གིས་ག་དེ་འབད་དེ་འབད་ས་ཅིག་རུང་རྫོང་ཁག་བདག་སྐྱོང་འདི་གལ་ཆེ་ལགས། གཙོ་བོ་ཆེ་ཟེར་ཞུ་ནི། ཏེ་རྫོང་ཁག་བདག་སྐྱོང་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་དེ་བཟུམ་གྱི་ལས་རིམ་མཛད་སྒོ་གི་ལས་རིམ་གྱི་སྐབས་ལུ་ཏེ་རྒྱབ་སྐྱོར་འདི་ཚུ་ག་དེ་སྦེ་ར་གནང་དགོཔ་འདུག་གོ། ག་དེ་སྦེ་གནང་དོ་ག་ལགས། ད་རེས་ཀྱི་ཏེ་སྐྱབས་རྗེ་རིན་པོ་ཆེ་གི་ལྗགས་ལུང་ཏེ་བདུན་ཕྲག་གསུམ་དེ་ཅིག་གི་རིང་ལུ་གནང་ནི་མས། ཏེ་གཙོ་བོ་གལ་ཆེ་ཤོས་འདི་ནཱ་རྫོང་ཁག་བདག་སྐྱོང་ཨིན་མས་ལགས། ག་དེ་སྦེ་ར་རྒྱབ་སྐྱོར་ཡོད་གོ་ལགས། ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། ད་དང་པ་ར་ད་རེས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ནང་ལུ་བརྙན་ཐུང་གཟིགས་བཞུགས་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ། ད་དེ་ནང་ལུ་ང་བཅས་ད་ཆོས་ཕྱོགས་དང་འབྲེལ་བའི་གི་ཏེ་གཙོ་བོ་འགོ་འདྲེན་འཐབ་མི་འདི་ཏེ་ད་ཁོང་ར་གྲྭ་ཚང་གི་ཆོས་ཕྱོགས་འདི་ཚུ་ཨིན། ཏེ་དེ་ནང་ལུ་ཏེ་ད་ཕྱི་གི་བཅའ་སྒྲིག་དང་ཏེ་ནང་ན་ལུ་བདེ་སྒྲིག་སྒྲིག་ནི་གི་འདི་ཏེ་ང་བཅས་རྫོང་ཁག་བདག་སྐྱོང་གིས་ཏེ་ཆ་རོགས་འབད་དགོཔ་ཏེ་ད་ང་བཅས་ངེས་གཏན་ཨིན་ཟེར་ཞུ་ནི། དེ་ནང་ལུ་ཏེ་ད་ང་བཅས་ར་ལྷུན་རྩེ་རྫོང་ཁག་གི་རྐྱངམ་ཅིག་མ་ཚད་པར་ཏེ་ཤར་ཕྱོགས་རྫོང་ཁག་དྲུག་གི་རྫོང་ཁག་གི་ཏེ་ད་དེ་ནང་ལུ་ཏེ་གདམ་ཁོ་ར་ཏེ་རྫོང་ཁག་གི་རབ་སྡེ་གྲྭ་ཚང་དེ་ལས་ང་བཅས་རྫོང་ཁག་བདག་སྐྱོང་ས་གནས་གཞུང་རྫོང་དཔོན་དེ་ལས་མི་སེར་ཏེ་ཆ་མཉམ་ཏེ་དུས་ཅི་མེན་ཟེར་ན་ཧིང་གི་ཏེ་དབང་ལུང་དང་དུས་ཅི་གི་དབང་ལུང་ཁྲིད་གསུམ་ནང་ལུ་ཏེ་སྦྱིན་བདག་བཅའ་སྒྲིག་ག་ཅི་ར་འབད་རུང་ཏེ་རྫོང་ཁག་དྲུག་འདི་ཏེ་འདི་ནང་ལུ་དང་པ་མཉམ་འབྲེལ་འབད་དེ་ཨིན་ཟེར་ཞུ་ནི། ད་ས་གནས་ཀྱི་ནང་ལས་འོང་སྦེ་འབདཝ་ད་ལུ་ཏེ་ང་བཅས་ལྷུན་རྩེ་རྫོང་ཁག་གི་མས། ཏེ་འདི་ནང་ལས་མར་འོང་སྦེ་འབདཝ་ད་ལུ་དེ་ལས་བཙན་མཁར་རྒེད་འོག་མས། དེ་ལས་སློབ་གྲྭ་ལྟེ་བ་མས། ཏེ་ཨ་ནི་གསུམ་གྱི་འདི་ཏེ་ང་བཅས་ཀྱི་ཏེ་ང་བཅས་ར་གི་བུང་བཅོ་མི་གི་བུང་རྒྱུ་གིས་བཅོ་མི་གི་རྒྱུ་ཏེ་གནས་སྐབས་ཀྱི་བཅོ་མི་གནས་སྐབས་ཏན་ཏིག་གི་སྦེ་ར་ཏེ་དེ་སྦེ་ཕྱག་ཞུ་སྟེ་ཨིན་ཟེར་ཞུ་ནི། ད་དཔེར་ན་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ད་ཅི་ནཱ་གོང་ལས་ཏེ་སླབ་ནི་དེ་གིས་ཏེ་ད་ནཱ་གསལ་བཤད་འབད་དོ་བཟུམ་སྦེ་ཏེ་ལྕགས་རི་རྐྱབ་སྟེ་ཟླཝ་གཅིག་དེ་ཅིག་ཡར་སོ་ནུག། ཏེ་ཨ་ནི་ནང་ལས་ར་ང་བཅས་ཀྱི་རྫོང་ཁག་དང་ཏེ་རྒེད་འོག་ནང་ལས་ཏེ་རེ་རེ་གཉིས་གཉིས་འཕྲུལ་རིག་པ་འདི་ཚུ་ནཱ་བཏང་། དཔེར་ན་འབད་བ་ཅིན་ཁོང་ནཱ་ལྕགས་ལྷོངམ་ག་ལས་ང་བཅས་ཡར་ལས་མར་ཆུ་བཏོན་ནི་གི་འབད་དགོ་པས་ལགས། ཏེ་ཆུ་བཏོན་མི་གིས་ཆུ་བཏོན། མེ་བཏོན་མི་གིས་མེ་བཏོན་སྦེ། དེ་ལས་འདི་གིས་མི་ཚད་པར་དེ་ལས་ཏེ་ནཱ་ལུ་ཏེ་མི་ཡོདཔ་ཅིག་ཁྲི་ལྷག་ཙམ་ཅིག་འཛོམས་ད་ལུ་འདི་དང་བསྟུན་ཏེ་སྦེ་གི་ཏེ་ད་བཅའ་སྒྲིག་བཞེས་སྒོ་འབད་ནི་འདི་ཚུ་དགོ་པས། ཏེ་ཨ་ནི་གི་ཏེ་རྒེད་འོག་ནང་ལས་མར་ཐབ་ཤིང་འདི་ཚུ་བཏོན་ནི་གི་བཀག་ནི་གི་ཏེ་འདི་ཚུ་ཏེ་ག་ར་བཅའ་སྒྲིག་ཨ་ནི་སྦེ་ར་ཆ་རྒྱབ་སྐྱོར་ཚུ་ཨ་ནི་འབད་དེ་ཡོད་ཟེར་ཞུ་ནི། ད་དེ་ལས་འབད་འབདཝ་ད་ལུ་ང་བཅས་ར་མར་ཏེ་ནཱ་ནང་ཟས་ནང་ལུ་ད་ལྟོ་དབང་ཁང་ནང་འདི་ཏེ་ཉིན་མ་གི་དབང་ཞུ་ནི་རྐྱངམ་ཅིག་མས། ཏེ་ད་ང་བཅས་ལྷུན་རྩེ་གི་གནས་སྟངས་ནང་བཟུམ་ཅིག་སྦེ་ལྷག་པར་དུ་ལྷུན་རྩེ་ལས་མེད་ས་ཏེ་ཨའུ་ཚུ་ལས་ཏེ་ནཱ་ལུ་ད་ལྟོ་ཁྱིམ་འདི་ཚུ་སྡོད་ཁྱིམ་འདི་ཚུ་ཉུང་དྲགས་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་མི་ཚུ་སྡོད་ས་ཡང་ཏེ་ཁོང་ར་གུར་བསྣམས་བྱོན་དགོ་པས། ཏེ་ང་བཅས་ཀྱི་ནཱ་ལུ་ཟ་ཁང་འདི་ཏེ་ད་གནམ་མེད་ས་མེད་ཉུང་དྲགས་ལས་ཉུང་དྲགས་ཨིན་ཟེར་ཞུ་ནི། ཏེ་ད་སྡོད་ཁྱིམ་ལེ་ཤ་མི་ཡོད་མི་ནང་ཏེ་རང་རང་སོའི་མི་ག་ར་འཛུལ་སྦེ་འབདཝ་ད་ལུ་ཏེ་ད་རིས་ང་བཅས་ཀྱི་ཏེ་སྤྱིར་བཏང་གི་ང་བཅས་ནཱ་མི་3,000་དེ་ཅིག་ལས་མེད། ཏེ་ད་རིས་སྦེ་འབདཝ་ད་ལུ་མི་ཁྲི་ལྷག་ཙམ་ཅིག་སྦེ་འབདཝ་ད་ལུ་མི་7,000་དེ་ཅིག་ཐེབས་ཤོང་མི་གི་ས་གོ་བཟོ་དགོ་པས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་མར་ལུ་ས་སྟོངམ་ཡོད་མི་ནང་ལུ་ཏེ་ན་ཧིང་ལས་ཏེ་ཌོ་ཟར་འདི་ཚུ་བཙུགས། མེ་ཤིན་འདི་ཚུ་བཙུགས་ཏེ་གིས་སྦེ་ས་འདི་ཚུ་བདེ་ཏོག་ཏོ་སྦེ་བཟོ་ཡི་ཟེར་ཞུ་ནི་ལགས། གུར་ཕུབ་འདི་ཚུ་ཏེ་དུས་ཅི་ར་འབད་དེ་འབད་རུང་ང་བཅས་ཀྱིས་ན་ཧིང་བཟོ་མི་གུ་ཏེ་ཨ་ཙི་མི་ཤོང་མས་ཟེར་མནོ་བསམ་བཏང་སྦེ་ཏེ་བདེ་ཏོག་ཏོ་དུས་བ་རྔམ་སྦེ་ཏེ་དུས་བ་དྲག་སྦེ་ཏེ་བཟོ་ཡི་ཟེར་ཞུ་ནི། ཏེ་དེ་གི་ཐད་ལས་ཏེ་གཙང་སྦྲ་འདི་ཨིན་མས། གཙང་སྦྲ་གི་ཐད་ལས་ཁག་ཆེ་ཤོས་ཅིག་ཏེ་ད་གཙང་སྦྲ་འདི་ཨིན་མས་ལགས། ཏེ་གཙང་སྦྲ་གི་ནང་ཐད་ནང་འབད་དེ་འབད་རུང་ཏེ་ང་བཅས་ཀྱིས་ན་ཧིང་བ་ཏེ་དུས་ཅི་བདེ་ཏོག་ཏོ་སྦེ་ཏེ་ཆབ་གསང་ར་འབད་རུང་ཏེ་ན་ཧིང་བ་དྲག་སྦེ་ཆུ་ག་ཅི་ར་འབད་དེ་འབད་རུང་ཏེ་ཅིག་མི་200་དེ་ཅིག་ཏེ་སྟབས་གཅིག་གུ་ཏེ་ཆབ་གསང་འགྱོཝ་ད་ལུ་ཏེ་ག་ར་ཤོང་སྦེ་ཏེ་ཨ་ནི་སྦེ་འབད་དེ་ཡོད་ཟེར་ཞུ་ནི། ཏེ་ད་ལྟོ་གནས་སྐབས་ཅིག་ནང་ལུ་ཏེ་ང་བཅས་མི་ཁྲི་ལྷག་ཙམ་ཅིག་འཛོམས་ད་ལུ་དུས་དང་བསྟུན་ཏེ་སྦེ་གི་ཏེ་སྟབས་བདེཝ་མ་བདེཝ་ཨ་ཙི་ཐོནམ་ཨིན་མས། ཏེ་ད་ནངས་པ་རྒྱལ་ཁབ་ཀྱི་ཡར་རྒྱས་དང་བསྟུན་མི་རེ་རེ་གིས་ག་རི་རེ་རེ་བདམས་མི་འདུག། ཨ་ནི་སྦེ་འབདཝ་ད་ཏེ་ད་རེས་ཀྱི་གནས་སྟངས་བཟུམ་ཅིག་ནང་སྦེ་འབད་བ་ཅིན་ཏེ་ག་རི་500་དེ་ཅིག་ཨིན་ནོ་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གི་བདམས་ཟེརཝ་ད་ལུ་ཏེ་ང་བཅས་ར་ཁྲིམས་སྲུང་སྐྱེལ་འདྲེན་སྡེ་ཚན་འདི་ཨིན་མས། ཏེ་འདི་ནང་ལས་ཏེ་ང་བཅས་ཀྱི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཏེ་གནས་སྐབས་ཀྱི་ཡིག་ཚང་ཅིག་ཏེ་ད་རེས་ལས་ཁོང་གིས་ཏེ་ནཱ་ལུ་བཙུགས་ཏེ་ཡོད། ཏེ་ཞབས་ཏོག་འབད་རུང་ཏེ་ང་བཅས་ར་གི་རྫོང་ཁག་ལྟེ་བ་ནང་ལུ་ཕར་ཡོད་མི་གི་སྐྱེལ་འདྲེན་དབང་འཛིན་གྱི་ཡིག་ཚང་ཅོག་ར་འཐདཔ་སྦེ་ར་ཏེ་ད་རེས་ཏེ་ནཱ་ལུ་ཏེ་ཞབས་ཏོག་འདི་ཚུ་ཕུལ་ཏེ་ར་ཡོད་ཟེར་ཞུ་ནི། ད་མི་གི་ཐད་ནང་ལུ་ཅིག་ང་བཅས་ར་མི་ཨ་ནི་འཛོམས་འཛོམས་སྦེ་འབདཝ་ད་ལུ་དེ་ཅིག་མི་100་དེ་ཅིག་གྲངས་ཤར་ནང་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་ད་ད་རེས་བདེ་སྲུངཔ་འདི་ཚུ་གིས་ཏེ་ད་མོང་སྒར་དང་ང་བཅས་ར་ལྷུན་རྩེ་ལས་ཡོད་མི་གི་ཏེ་ལོ་གཅིག་ཐིམ་ཕུག་ལས་འོང་སྟེ་འདུག། ཁས་བླངས་ཐོག་ཁ་ལས་ད་རེས་དབང་ལུང་ཞུ་བ་ཨིན་མས། ང་བཅས་ཨ་ནེམ་ཅིག་ནང་ཕྱག་ཞུ་དགོ་ཟེར་ཏེ་ད་ད་རེས་བདེ་སྲུངཔ་འདི་ཚུ་གིས་འབད་རུང་ཏེ་ཁོང་མི་100་དེ་ཅིག་གིས་ཏེ་དམངས་ཁ་ལུ་དགྲ་ཤ་རྐྱབ་ནི་འདི་ཚུ་ཏེ་ཁོང་གིས་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ཏེ་ད་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ནཱ་རྫོང་རབ་ཀྱིས་མ་གསལ་གསལཝ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི་ལགས། རྒྱབ་སྐྱོར་ཏེ་གནང་མི་ཕུལ་དང་ཕུལ་བཞིན་པ་ཡོད་ཟེར། ག་ཅི་གི་ཐད་ལས་འབད་རུང་རྒྱབ་སྐྱོར་ཡོད་ར་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི། ཏེ་དེ་བཟུམ་སྦེ་ཏེ་ད་ང་བཅས་ར་གི་ད་ནཱ་བླམ་དང་ད་རྫོང་རབ་ཀྱིས་ཏེ་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ང་བཅས་ཀྱིས་དེ་སྦེ་མཇལཝ་ད་ཏེ་མི་སེར་ཧ་ལམ་15000་ལང་མ་ལངམ་ཅིག་དེ་སྦེ་ཡོད་པའི་གི་ལོ་རྒྱུས་ཏེ་གོ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ལྟོ་དུས་ཕུན་སུམ་གྱི་སྐབས་ལུ་ཏེ་ནཱ་བུ་གིས་དེ་སྦེ་མཁྱེན་དོ་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་མི་ལེ་ཤ་འཛོམས་ད་ལུ་ཏེ་དེ་དང་བསྟུན་པའི་གི་ཏེ་ལྟོ་དུས་ཕུན་སུམ་གྱི་དཀའ་ངལ་དང་ཏེ་དེ་བཟུམ་སྦེ་གི་གནས་སྟངས་འདི་ཚུ་དུམ་གྲ་རེ་དཀའ་ངལ་བྱུང་སྲིད་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ནཱ་ཏེ་མ་གཞི་ཏེ་རྒྱབ་སྐྱོར་འབད་མི་ལེ་ཤ་ཅིག་ར་འདུག། ཨིན་དེ་འབད་ཟེར་ཞུ་རུང་ལྟོ་དུས་ཕུན་སུམ་གྱི་གནས་སྟངས་འདི་ཚུ་ག་དེ་སྦེ་ལགས། ད་གྲ་སྒྲིག་འདི་ཚུ་ཏེ་ཡོད་ག་ལགས། ད་རེས་ལས་འགོ་བཙུགས་པའི་ཟེར་བའི་ལོ་རྒྱུས་གསུངས་ཏེ་ཏེ་ག་དེ་སྦེ་ཡོད་ལགས། དེ་གི་དཀའ་ངལ་ཏེ་སེལ་ཐབས་ཀྱི་དོན་ལུ་དེ་གི་མ་འོངས་ཀྱི་གྲ་སྒྲིག་ཅིག་དགོ་པ་ལགས། ག་དེ་སྦེ་ར་ཡོད་ལགས། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ར་གསོལ་ཚོགས་ཀྱི་རིམ་པ་འདི་ཏེ་ད་རེས་རྐྱངམ་ཅིག་ལས་མེན་ལགས། དེ་ཚེ་ང་བཅས་ལཱ་འགོ་བཙུགས་པའི་ཉིནམ་ལས་ང་བཅས་ར་གི་ཚོགས་ཆུང་གི་བདག་འཛིན་པས་ཉིན་ལྟར་བཞིན་དུ་ཏེ་དེ་གི་ནང་དེ་ཉིད་ལས་ང་བཅས་འདི་ས་གནས་ནང་ཐག་རིང་ནི་དེ་གིས་དེ་ཚེ་ཆོས་མ་ཞུ་བའི་ཧེ་མ་ཉིནམ་གསུམ་དང་བཞི་གི་ཧེ་མ་ལས་ར་མི་འཛོམས་ནི་འགོ་བཙུགས་ཡི་ལགས། དེ་ཚུ་ལུ་ཡང་ང་བཅས་ཀྱིས་གསོལ་ཚོགས་དུས་ཚོད་དང་བསྟུན་ཏེ་སྦེ་དེ་སྦེ་ར་ཕུལ་ཕུལ་ས་ར་ཡོད་ཟེར་ཞུ་ནི་ལགས། ད་དེ་ལས་ཕར་ད་ར་འབད་དེ་འབད་ས་ཅིག་རུང་ད་ནཱ་ལས་ཁྲི་གཉིས་དང་གསུམ་ག་དེ་སྦེ་ར་འབད་དེ་འབད་ས་ཅིག་རུང་ང་བཅས་ཀྱི་ཚོགས་ཆུང་གི་ཁ་ཐུག་ལས་དེ་ལུ་གྲ་སྒྲིག་མ་བཏུབ་བཏུབ་ར་ཚུད་དེ་ཡོད་ལགས། དེ་ཡོད་དགོ་མི་དེ་དམ་དམ་ཏེ་སྦྱིན་བདག་འབྱོར་པ་ཅན་དད་པ་ཅན་དེ་ཚུ་གིས་ཡང་དེ་ལས་རྒྱབ་སྐྱོར་མ་བཏུབ་བཏུབ་སྦེ་མཛད། དེ་ལས་ང་བཅས་ར་ན་ཧིང་གི་དེ་ལས་དབང་ལུང་ཚོགས་ཆུང་གི་སྐབས་ཀྱི་མ་དངུལ་ལྷག་འཕྲོ་ཚུ་གི་ཁ་ཐུག་ལས་སྦེ་དེ་ལས་མཁོ་སྒྲུབ་དེ་ཚུ་རྐྱབ་སྦེ་སྦེ་དེ་ཚུ་ལུ་འཐུས་ཤོར་རྒྱས་ཤོར་ག་ནི་ཡང་མེད་པར་ད་དེ་ལུ་དེ་འཐུས་མི་ཤོར་འོང་ཟེར་དེ་སྦེ་ར་མནོ་སྟེ་ར་ཡོད་ལགས། ད་ནཱ་ལས་ཕར་ད་ང་བཅས་ཞག་གྲངས་ཁལ་སྦེ་ར་ལུས་ལུས་བཟུམ་ཅིག་འདུག་ལགས། ད་ཨ་ནི་ཚུ་ལུ་ད་ད་རེས་བཟུམ་སྦེ་ར་ཁོང་སྦྱིན་བདག་མང་རབས་ཅིག་གིས་རྒྱབ་སྐྱོར་ཡོད་པའི་ཡོད་ལུགས་དང་དེ་ལས་དེ་བཟུམ་སྦེ་ཏེ་མ་དངུལ་གྱི་གྲོགས་རམ་ཡང་དེ་སྦེ་ར་གནང་སྦེ་སྦེ་ད་དེ་ཚུ་འདི་ད་ལྟོ་དུས་ཕུན་སུམ་གྱི་མི་འདུག་ལགས། ད་བར་ན་ཁོ་ལས་ཆུ་དང་ཇུས་དེ་བཟུམ་སྦེ་ར་འབད་རུང་ང་བཅས་ཀྱིས་ད་དེ་ཚུ་གྲ་སྒྲིག་སྦེ་ར་ད་ཐ་ན་གཉིས་ས་ལས་འགོ་བཙུགས་གྲངས་ཤར་ལས་འགོ་བཙུགས་ད་ལྟོ་ནཱ་གྲངས་ཤར་རྫོང་ར་གིས་ཞུ་བ་ཕུལ་དོ་བཟུམ་སྦེ་ར་ཨིན་ལགས། ད་ག་ཅི་ལས་འབད་རུང་སྟབས་མ་བདེཝ་མེད། ད་ད་རེས་ང་བཅས་ཀྱི་གནས་སྟངས་ཏོག་ཏོ་ལུ་ཨ་ཙི་ཙི་གྲངས་ཤར་གྱི་དཀའ་ངལ་ཅིག་བྱུང་ཡི། དེ་ནངས་པ་ལས་ད་རུང་ང་བཅས་ར་གི་དགེ་སློང་སྐོར་རྐྱབ་སྦེ་ར་ད་དགེ་སློང་40 50་ཅིག་གིས་ད་ལོ་ཉིན་ལྟར་བཞིན་དུ་སྐོར་རྐྱབ་སྦེ་སྦེ་དེ་ཚུ་ད་མ་ལང་ལངམ་དང་མ་ཐུབ་ཐུབ་སྦེ་ར་གྲ་སྒྲིག་ཚུད་དེ་ར་ཡོད་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ད་དེ་དང་གཅིག་ཁར་ལུ་ནཱ་རྫོང་རབ་ལུ་ཞུ་གེ་ལགས། ད་མ་གཞི་ད་ནཱ་གིས་ད་ཁ་གསལ་སྦེ་ར་དེ་སྦེ་གསུངས་གནང་སྟེ་ད་ང་བཅས་ཀྱིས་ཏེ་དེ་སྦེ་རྒྱབ་སྐྱོར་ཕུལ་ས་མཇལ་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ད་མི་གང་ག་རྒན་རྒས་འདུག་ལགས། ཏེ་དེ་བཟུམ་སྦེ་ཐག་རིང་ས་ལས་ཏེ་མི་དེ་ཚུ་ག་དེ་སྦེ་འདུག་ག་ཟེར་བ་ཅིན་བླམ་ཆོསཔ་དང་ཏེ་དེ་བཟུམ་སྦེ་མི་གང་ག་རྒན་རྒས་ལེ་ཤ་འཛོམས་པའི་སྒང་ལས་དེ་དང་བསྟུན་པའི་གི་ད་ང་བཅས་ར་གི་སྟབས་བདེ་མ་བདེཝ་ཐོན་འོང་ལགས། ཏེ་ནད་དང་དུས་དང་བསྟུན་པའི་གི་ཟས་ཟ་ཟེར་སླབ་སྲོལ་ཡོད་དོ་བཟུམ་སྦེ་ད་ཨ་ནི་སྟབས་བདེ་མ་བདེཝ་ཐོན་འོང་། ཨ་ནི་འབདཝ་ད་ལུ་ང་བཅས་ར་གི་སྨན་བཅོས་ཀྱི་ཁ་ཐུག་ལས་ག་དེ་སྦེ་ཡོད་ལགས། དྲུང་འཚོ་དེ་ཚུ་གྲ་སྒྲིག་ག་དེ་སྦེ་ཡོད་ལགས། ལགས། ད་ད་ཅི་ལས་ཨ་ནི་ཅིག་ཆེ་སོ་པོ་ནི་མས། ད་ལེགས་སྦེ་གསུངས་དོ་བཟུམ་སྦེ་སླབ་དོ་བཟུམ་སྦེ་ཨིན་མས་ལགས། ཏེ་ང་བཅས་ར་མི་མང་འཛོམས་འབདཝ་ད་ལུ་ཏེ་སྟབས་མ་བདེཝ་ཨ་ཙི་རེ་ཐོནམ་ཨིན་མས། ཏེ་དེ་ནང་ལུ་ར་ཏེ་ད་གྱངས་ཁ་གྱངས་ཁ་ལེ་ཤ་འདུག། ཏེ་ཨིན་རུང་ཏེ་ང་བཅས་ཀྱིས་ད་ཁ་ཙ་ཨ་ནི་དབུ་གུར་སྤུབ་པའི་སྐབས་ལས་ར་ཏེ་ང་བཅས་ཀྱིས་ཏེ་ཁོང་གི་དོན་ལས་གསོ་བ་གི་དོན་ལས་སོ་སོ་སྦེ་ར་རྐྱབ་སྟེ་ཡོད་ཟེར་ཞུ་ནི། ཏེ་ཁོང་ཡང་བདུན་ཕྲག་གཅིག་གི་ཧེ་མ་ལས་ནཱ་འོང་སྟེ་གིས་སྦེ་ཏེ་ང་བཅས་ཀྱིས་གློ་བུར་དུ་ཏེ་རྐྱེན་རེ་བྱུང་སྦེ་འབད་བ་ཅིན་ཏེ་ནཱ་ལས་མར་སྨན་ཁང་ཡང་གནམ་མེད་ས་མེད་ཐག་མི་རིང་ལགས། ཏེ་སྨན་ཁང་འབད་དེ་འབད་རུང་ནཱ་ལས་མར་ཏེ་མི་ནིཊ་3་དེ་ཅིག་གི་སྐར་མ་3་དེ་ཅིག་གི་ས་གོ་ནང་ཨིན་རུང་ཏེ་ང་བཅས་ཀྱིས་གསོ་བ་ནང་ལས་སླབ་ནི་ཏེ་ཁོ་སྐར་ཆ་10་གི་ཏེ་ད་མ་འཆི་བར་འབད་དེ་འབད་རུང་སྲོག་སྐྱབས་ཏེ་འབད་ཚུགས་པའི་ཨིན་ཟེར། སྲོག་སྐྱབས་འབད་ཚུགས་ནི་ཨིན་ཟེར། ཨ་ནི་འབད་ནི་དེ་གིས་ཏེ་ད་རིས་ང་བཅས་ཏེ་ད་དམ་ཚིག་ད་ར་ཏེ་ང་བཅས་ར་གི་ཆོས་ཁོ་ར་གི་བྱིན་རླབས་དང་ཏེ་རང་ང་བཅས་ར་གི་རྩ་བའི་བླ་མ་གི་བཀའ་དྲིན་དེ་ལས་མི་སེར་རང་རང་སོ་སོ་གི་ཁ་རྗེ་དང་བསོད་ནམས་ལས་བརྟེན་ཏེ་མས་ཟེར་ཞུ་ནི། ང་བཅས་ནཱ་དབང་ལུང་འདི་ཏེ་འགོ་བཙུགས་ནི་གི་ཏེ་བདུན་ཕྲག་གཅིག་ཧེ་མ་ཡོད་ཟེརཝ་ད་ལུ་ ཏེ་ང་བཅས་ནཱ་ཨའུ་ཚུ་གི་ཏེ་སྨན་ཁང་ནང་ཏེ་ད་སྨན་བཅོས་མཁས་མཆོག་ཅིག་འོང་ཡི་ཟེར་ཞུ་ནི་ལགས། ཏེ་ཌོག་ཊར་ཅིག་འོང་ཡི། ཏེ་སྨན་དྲུང་འཚོ་ཅིག་འོང་ཡི། ཏེ་མོ་དང་གཅིག་ཁར་ལུ་སྦེ་ཏེ་ང་བཅས་ལུན་ཚོད་ཀྱི་ནང་ལུ་ཏེ་ད་ཡར་ལུ་ཡང་དྲུང་འཚོ་གཉིས་ཡོད་ལགས། ཏེ་རྩ་གཅིག་ཧེ་ཅིག་ཏེ་ཡར་ལུ་གཅིག་གིས་བདག་འཛིན་མས་ཟེར་མནོ་ས་མི་མངམ་ནང་མས་ཟེར། ད་རིས་ང་བཅས་ར་ཡར་ལུན་ཚོད་སྨན་ཁང་ནང་ལས་ཏེ་ཌོག་ཊར་ཅིག་ཏེ་ནཱ་དྲུང་འཚོ་ཅིག་ནཱ་འོང་སྟེ་ཡོད་ཟེར་ཞུ་ནི་ལགས། དེ་ལས་ཁོང་སྨན་གཡོགམ་ཏེ་གསུམ་བཞི་དེ་ཅིག་སྦེ་སྦེ་ད་ལྟོ་མི་ལྔ་དེ་ཅིག་གིས་ཏེ་ཞབས་ཏོག་ནཱ་ལས་ཕུལ་ཏེ་ཡོད་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ཀྱིས་ཏེ་སྟབས་མ་བདེ་རུང་སྦོམ་སྦེ་ཐོན་པ་ཅིན་ཟེར་མནོ་བསམ་སྦེ་ཏེ་ད་ནཱ་ལུ་ནད་སྐྱེལ་འདྲེན་འབད་ནི་གི་ག་རི་ཅིག་དང་བཅས་སྦེ་ཏེ་བཅའ་སྒྲིག་འདི་དེ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་མ་གཞི་ཏེ་ང་བཅས་ར་གི་ཆོས་ཟབ་ས་ལུ་དུས་ཟབ་ཟེར་སླབ་སྲོལ་ཡོད་དོ་བཟུམ་སྦེ་ཏེ་ནཱ་བྱོན་མི་ཆ་ཁྱབ་འདི་མང་ཤོས་ཅིག་ར་ང་བཅས་ར་གི་སྐྱབས་རྗེ་རིན་པོ་ཆེ་ལས་ཏེ་མ་འོངས་པའི་ནང་ལུ་འདི་བཟུམ་མའི་གི་དབང་ལུང་ཁྲིད་གསུམ་མི་མཐོང་འོང་ཟེར་མནོ་སྟེ་ཏེ་བྱོན་མི་ཙང་ཙ་ར་ཨིན་མས་ཟེར་ཞུ་ནི། ཏེ་ང་བཅས་ཀྱིས་དེ་སྦེ་དྲི་བ་འབདཝ་ད་ལུ་མི་སེར་འདི་ཚུ་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ལ་ལུ་ང་བཅས་ཀྱི་ལུ་ནང་ན་ལས་མི་ལེ་ཤ་ཅིག་ར་ནཱ་སྤུངས་ཏེ་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་ཕྱི་རྒྱལ་ཁབ་ནང་ལས་རེ་རེ་གཉིས་གཉིས་བྱོན་མི་གི་ལོ་རྒྱུས་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་དེ་དང་བསྟུན་པའི་གི་ཏེ་གནས་སྟངས་འདི་ཚུ་ཡང་ཏེ་ང་བཅས་ར་གི་མི་ནཱ་ཚོགས་ཆུང་གི་ཁ་ཐུག་ལས་མཁྱེན་དགོཔ་འདུག་ཟེར་ཞུ་ནི་ལགས། ཏེ་གསུང་ནི་འདི་ཁ་གསལ་སྦེ་ར་གསུང་གནང་སྟེ་ཏེ་མང་ཤོས་ཅིག་ང་ད་རིས་ཆོས་ཞུ་མི་འདི་ག་ཏེ་ལས་བྱོན་ནུག་གོ་ལགས། ཕྱི་རྒྱལ་ཁབ་ཚུ་ནང་ལས་ཆོས་ཞུ་མི་གི་གྲངས་སུ་འདུག་ག་ལགས། ལགས་སོ་ལགས། ད་མ་པ་ང་བཅས་ར་གི་ད་རིས་དགོངས་འདུས་ཀྱི་ཆོས་འདི་ད་ང་བཅས་ར་ཆོས་ལུགས་རིས་སུ་མ་ཆད་པ་ག་ར་གིས་ཁས་ལེན་མི་གི་ཆོས་ཅིག་ཨིན་པས་ལགས། ལགས། ད་ཨ་ནི་འབདཝ་ལུ་བརྟེན་ཏེ་སྦེ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་20་དེ་བཟུམ་སྦེ་གི་གྲྭ་ཚང་དེ་བཟུམ་སྦེ་གི་དགོན་སྡེ་ཆོས་སྡེ་ཁག་ནང་ལས་ད་ཆོས་སྡེ་ཁག་འདྲ་མི་འདྲ་ག་ཏེ་ལས་ད་མཁན་པོ་དང་སྤྲུལ་སྐུ་དང་བླ་མ་མང་རབས་ཅིག་བྱོན་འདུག་ལགས། ཏེ་དེ་བཟུམ་སྦེ་ར་ང་བཅས་ར་ཕར་རྒྱལ་ཁབ་ཕྱི་ཁ་ལས་ཀྱི་མཁན་པོ་ནང་ང་ཡང་ད་ད་རིས་ལས་ཏེ་ད་ཆོས་འདི་ག་ཅི་སྦེ་ཟེར་ད་ལོ་མང་རབས་ཅིག་གི་ཤུལ་མ་ཏེ་འགོ་འདྲེན་འདི་ད་མ་པ་ཅིག་ལས་སྦེ་འབད་བ་ཅིན་ང་བཅས་ཨ་ནི་བཟུམ་སྦེ་ཁྲོམ་ཚོགས་སྦེ་ཨ་ནི་བཟུམ་སྦེ་ཚོགས་ནི་འདི་འགོ་དང་པ་བཟུམ་ཅིག་ཨིན་མས་ལགས། ད་ཨ་ནི་སྦེ་དེ་གུ་སྐྱབས་རྗེ་གིས་ལོ་ངོ་30་དེ་ཅིག་གི་སྔོན་མ་གནང་གནངམ་མ་གཏོགས་དེ་གིས་མ་གནང་དེ་གིས་ཏེ་གནམ་མེད་ས་མེད་ཆོས་འདི་ཟབ་དྲགས་ཅིག་སྦེ་འབད་ནི་དེ་གིས་ད་རིས་རྒྱལ་ཁབ་ཕྱི་ཁ་ལས་ད་རྒྱལ་ཁབ་ཁག་གཉིས་གསུམ་ཅིག་ལས་ད་རིས་ང་གིས་ཨ་ནི་སྦེ་མཇལཝ་ད་ཁོང་མཁན་པོ་ཡང་ཧ་ལམ་ཅིག་ར་ནཱ་བྱོན་སྦེ་སྦེ་ཏེ་དེ་ནང་བཅའ་མར་གཏོགས་འདུག་ལགས། དེ་བཟུམ་སྦེ་དད་ལྡན་གྱི་མི་སེར་ཕོ་མོ་འབད་རུང་རྫོང་ཁག་20་ལས་ད་ད་ལྟོ་ནཱ་ལས་གསུང་དོ་བཟུམ་སྦེ་ར་ང་བཅས་ར་ཡར་ལུ་ནང་ན་ལས་ར་ཐག་རིང་ས་ལས་ར་ཏེ་ཁ་ཉིནམ་གཞེས་ཉིནམ་ལས་ར་ནཱ་བཅའ་མར་གཏོགས་སྦེ་སྦེ་ད་ཡོདཔ་ཅིག་ཚངམ་སྦེ་ར་ཏེ་ང་བཅས་ག་ཏེ་ལས་འདུག་ར་བཟུམ་ཅིག་ད་ཆོས་ཞུ་མི་མ་ཚང་ཚངམ་སྦེ་ར་བྱོན་ནུག་ཟེར་ཞུ་ནི་ལགས། དེ་ནང་ལུ། ལགས་ལགས། བཀའ་དྲིན་ཆེ་ལགས། ད་ནཱ་བླམ་དང་རྫོང་རྒཔོ་གི་ཁ་ཐུག་ལས་ད་ད་རིས་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གི་ཞབས་ལས་ད་ང་བཅས་ར་གི་མི་སེར་ག་ར་གི་མཐའ་དོན་ལུ་གཟིགས་ཞིནམ་ད་ལས་གཏེར་སྟོན་སངས་རྒྱས་གླིང་པ་གི་གཏེར་ཆོས་དབང་ལུང་ཁྲིད་གསུམ་ཏེ་གནང་ནི་ཨིན་ཟེར་ཞལ་གྱིས་བཞེས་བཞིན་དུ་ཏེ་དོ་རུང་ནངས་པ་ལས་ཏེ་འགོ་བཙུགས་གནང་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་དོ་རུང་ནཱ་རྫོང་རྒཔོ་ལུ་ཞུ་དགོ་པས་ལགས། ད་ང་བཅས་ར་གི་ཏེ་ཞལ་ལས་ཏེ་ག་དེ་སྦེ་གསུངས་ཏེ་འབད་སོང་ཅི་རུང་གཙོ་བོ་གཙོ་བོ་ར་ང་བཅས་ཀྱི་དོན་མཐར་ཐུག་གི་གྲུབ་འབྲས་འདི་ཏེ་སྟོན་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་མ་གཞི་ཏེ་ནཱ་བུ་གིས་རྒྱབ་སྐྱོར་གནང་དང་གནང་བཞིན་པ་འདུག། ད་ལྟོ་ཚུན་ཚོད་ལགས། ད་ང་བཅས་ཀྱིས་མ་ལ་མ་གི་གནས་སྟངས་བལྟཝ་ད་ད་ལྟོ་འདི་ཏེ་སྐྱོན་ག་ནི་ཡང་མིན་ནུག་ཟེར་ཞུ་ནི་ལགས། མི་འདི་ཚུ་གི་གནས་སྟངས་གུར་འདི་ཚུ་ཡང་ལེགས་ཤོམ་སྦེ་སྤུབས་ཏེ་སྦེ་འདུག། ཏེ་འདི་ནང་གི་གློག་མེ་ཡང་འདུག། ཆུ་དང་འདི་ཚུ་ཡང་དཀའ་ངལ་མེདཔ་བཟུམ་སྦེ་དེ་སྦེ་ཚོར་ཡི་ཟེར་ཞུ་ནི། ཏེ་འདི་ཆབ་གསང་ཡང་ཏེ་མ་བཏུབ་བཏུབ་སྦེ་ར་ཡོདཔ་སྦེ་ཏེ་དེ་སྦེ་མཐོང་ཅི་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་ལས་ཕར་གྱི་དོ་རུང་མི་འུ་བརྗེ་འཐབ་སྟེ་འོང་པ་ཅིན་ལགས། ད་ལས་ཕར་འུ་བརྗེ་འཐབ་སྟེ་འོང་པ་ཅིན་ད་ཧེ་མ་ལས་འབད་ཚར་གྱི་ཏེ་ལཱ་ཨིན། ད་ང་བཅས་ཀྱིས་ཏེ་རྒྱབ་སྐྱོར་མེད་ཟེར་བའི་གི་ཏེ་བཞག་པ་ཅིན་མི་བཏུབ་པས་ལགས། ད་ཨ་ནི་སྦེ་འབད་ནི་དེ་གིས་ད་ལས་ཕར་གྱི་རྒྱབ་སྐྱོར་འདི་ག་དེ་སྦེ་གནང་དགོཔ་འདུག་ག་ལགས། ད་ག་ཅི་ཟེར་བ་ཅིན་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ར་ང་བཅས་ར་གི་རྫོང་ཁག་བདག་སྐྱོང་གནམ་མེད་ས་མེད་གཙོ་ཆེ་ལགས། ཨ་ནི་ཅིག་ག་དེ་སྦེ་འདུག་ལགས། ག་དེ་སྦེ་ཐུགས་བཞེད་གནང་དོ་ལགས། ད་ལྟོ་ད་རིས་ཚུན་ཚོད་འདི་ཏེ་ང་བཅས་ག་ར་བཅའ་སྒྲིག་ཚུད་ཚུད་ཏེ་ལེགས་ཤོམ་སྦེ་ར་ཡར་སོ་ཡི་ཟེར་མི་འདི་ལགས། ཏེ་བཞག་པ་ཅིན་དེ་འདི་ད་ཨ་ཙི་ཅིག་མི་བཏུབ་ཟེར་ཞུ་ནི། ཏེ་མ་བཏུབ་མི་འདི་ནཱ་ལས་ཕར་ཏེ་ད་ལེགས་ཤོམ་འགྱོ་ས་ལུ་འགྱོ་ཡི་ཟེར་བཞག་པ་ཅིན་ཏེ་འདི་ད་ང་བཅས་མཐར་མ་ཕྱིནམ་བཟུམ་ཅིག་མས་པ་ལགས། ཏེ་དབང་ལུང་འདི་མཇུག་མ་བསྡུ་ཚུན་ཚོད་འདི་ཏེ་ནཱ་འོང་མི་གི་མི་སེར་འདི་ཚུ་བདག་འཛིན་འཐབ་ནི་འདི་ཏེ་ང་བཅས་ཏེ་དབང་ལུང་ཁྲིད་གསུམ་གྱི་ཚོགས་པ་དང་ཏེ་ས་གནས་ང་བཅས་ལུ་འབད་ནི་འདི་གིས་ཏེ་ང་བཅས་ལུ་ཕོག་པས་ཟེར་ཞུ་ནི། ཨ་ནི་སྦེ་འབད་ནི་འདི་གིས་ཏེ་ད་དམ་གཙང་དྲགས་ཀྱི་ཐད་ནང་མས། གཙང་དྲགས་ཀྱི་འབད་དེ་འབད་རུང་ཉིནམ་ག་དེམ་ཅིག་ནང་ལུ་ཏེ་སྣུམ་འཁོར་ག་ཏེ་ལས་ཏེ་འོང་ནི་ཨིན་ན་ཏེ་ང་བཅས་དེ་ཐབས་ལམ་སྒྲིག་སྟེ་གི་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་ལྷུན་རྩེ་རྫོང་ཁག་གི་མི་སེར་ཏེ་མོང་སྒར་རྫོང་ཁག་དང་དེ་ལས་མར་ཀུ་རི་ཆུ་གློག་མེ་ནང་ལས་ཕར་ཡང་འདུག། ཏེ་འདི་ཚུ་ཡང་སླབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ནཱ་ལས་མར་མི་ཐེབས་འོང་པ་ཅིན་ས་གོ་ག་ཏེ་ལུ་བཞག་ནི་ཨིན་ན་ཏེ་འདི་ཚུ་ཡང་ང་བཅས་ཀྱིས་ས་གོ་འདི་ཚུ་ཡང་ཏེ་བལྟ་སྟེ་ར་ཡོད་ཟེར་ཞུ་ནི། ཏེ་ད་ཅི་དགོཔ་ཆུ་འདི་མས། ཆུ་འདི་ཡང་ཏེ་ང་བཅས་ཀྱིས་ནཱ་ཆུ་དུང་ཆུ་བཏོན་མི་གི་ཏེ་ཁོང་མི་ངོ་བཞི་དེ་ཅིག་ཏེ་ད་ལྟོ་ནཱ་བཏོན་ཏེ་ར་ཡོད་ཟེར་ཞུ་ནི་ལགས། དེ་ལས་ད་ཁག་ཆེ་ཤོས་ཅིག་མི་ནཱ་འོང་གུར་ཕུབ་སྦེ་འབདཝ་ད་ལུ་ཏེ་གློག་མེ་འདི་མས་ལགས། ཏེ་ད་ནངས་པ་རྒྱལ་ཁབ་ཡར་རྒྱས་འགྱོ་བའི་ད་མེད་པར་ཡང་ཁག་ཆེཝ་སྦེ་ང་བཅས་ར་གི་འགྲུལ་འཕྲིན་མོ་བཱའིལ་འདི་ཅཱརཇ་འབད་ནི་ཁག་ཆེཝ་སྦེ། ད་ཨ་ནི་ཚུ་ཚུ་ང་བཅས་ར་ནཱ་ལྷུན་རྩེ་གི་ཏེ་གློག་མེ་ལས་འཛིན་གྱི་ཏེ་ལས་བྱེདཔ་འདི་ཚུ་གིས་ཏེ་ནམ་ར་སྒོ་ཕྱེ་སྒོ་རུང་བཙུགས་ཚུགསཔ་སྦེ་ར་ཡོད་ཟེར་ཞུ་ནི། ཏེ་ཁོང་ར་ར་འབད་དེ་འབད་རུང་ནཱ་གུར་ཕུབ་སྟེ་གིས་སྦེ་ད་ལྟོ་མི་ལྔ་དྲུག་དེ་ཅིག་ཏེ་ད་ཁོང་ར་ནཱ་ལུ་ད་ལྟོ་ལཱ་འབད་མི་སྦེ་ཏེ་ད་ནམ་ར་འབད་རུང་ཞབས་ཏོག་ཕུལ་ཚུགསཔ་སྦེ་ར་ཏེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ད་ལྟོ་ནཱ་ཟ་ཁང་བཙུགས་མི་དེ་ལས་ཚོང་ཁང་བཙུགས་མི་ཏེ་ཨ་ནི་ཚུ་རྣམ་པ་སྣ་ཚོགས་འདུག། འདི་ཚུ་ག་དེམ་ཅིག་འོང་སྟེ་ར་འབད་རུང་ཁོང་ནཱ་ལུ་ཏེ་ཁོང་གིས་ཆོས་ཞུ་ནི་དང་གཅིག་ཁར་ལུ་ཚོང་དང་གནས་སྐོར་གཅིག་ཁར་སྦེ་མེན་པ་ལགས། ཆོས་དང་ད་ཨ་ནི་བཟུམ་སྦེ་འབདཝ་ད་ལུ་འདི་ཚུ་ནང་ལས་ང་བཅས་ཀྱིས་སྡོད་ས་འདི་ཚུ་མ་བཏུབ་བཏུབ་སྦེ་ར་ཏེ་བྱིན་ནི་གི་ཡོད་ཟེར་ཞུ་ནི་ལགས། ཏེ་ད་རུང་ད་མ་པ་ནཱ་ལས་ཕར་ཆོས་ཞུ་མི་འདི་ཏེ་ད་ཉིནམ་དག་པ་ཅིག་ཐོན་འོང་ག་ཡང་མི་ཤེས། དེ་ལས་དེ་ཅིག་ཏེ་ད་སྒུག་མི་སྒུག་ཞུ་མ་ཚུགས་ནི་དེ་གིས་མཇུག་ལས་མི་འོང་ཟེར་མནོ་བསམ་བཏངམ་མས། ཏེ་འོང་སྟེ་ར་འབད་རུང་ང་བཅས་ད་ནཱ་ལས་ཡར་སྦེ་ཏེ་ཕོན་ཚུན་ཚོད་ད་ཏེ་ནཱ་ལས་མར་འབད་བ་ཅིན་ཏེ་ཕར་ང་བཅས་ཀྱི་ཝརཀ་ཤོབ་ག་རི་གི་བཅོ་ཁ་རྐྱབ་ས་ཅིག་ཨ་ནི་ཚུན་ཚོད་ནང་ལུ་ཏེ་ང་བཅས་ས་གོ་འདི་ཚུ་ཏེ་དབུ་གུར་ཕུབ་རེ་ཕུབ་ཚུགསཔ་སྦེ་ཏེ་བལྟ་སྟེ་ཡོད་ཟེར་ཞུ་ནི་ལགས། ལགས། ལགས་སོ། མ་གཞི་ཏེ་ནཱ་གིས་གསུང་དེ་གསུང་དེ་འཕྲོ་མཐུད་དེ་ར་ནཱ་ལུ་ཞུ་དགོ་པས། ད་ང་བཅས་ནི་སྣུམ་འཁོར་བརྡ་དོན་གྱི་ཁ་ཐུག་ལས་ད་ང་བཅས་ཀྱིས་གདན་འདྲེན་ཅིག་ཞུ་ཡི་ལགས། ད་རེས་བྱོན་གནང་པ་ཅིན་ཟེར་ཏེ་ནཱ་སྐུ་ཚབ་རྫོང་རབ་ཀྱིས་འབད་ཞིནམ་ལས་ཏེ་གསུང་ནི་འོང་ཟེར་ཏེ་དེ་སྦེ་མ་བྱོན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་མ་གཞི་གསུང་ནི་གསུང་དེ་ད་ང་བཅས་ཀྱིས་ད་ཅི་ཉིན་མ་ཁམས་ཅིག་ཁར་དེ་སྦེ་བལྟཝ་ད་ལུ་སྣུམ་འཁོར་ལེ་ཤ་ཅིག་ར་འུར་འུར་ཅིག་འཐབ་སྦེ་དེ་སྦེ་གི་གནས་སྟངས་མཐོང་ཅི་ཟེར་ཞུ་ནི། མ་གཞི་སྣུམ་འཁོར་བརྡ་དོན་ཁ་ཐུག་ལས་ག་དེ་དྲག་དྲག་རུང་ཞབས་ཏོག་ཞུ་དེས་ལགས། ཏེ་དོ་རུང་དེ་མངམ་སྦེ་འོངམ་འདྲ་ཅིག་འབད་བ་ཅིན་ནཱ་གི་ས་གོ་འདི་གནམ་མེད་ས་མེད་དོག་དྲགས་མས་ལགས། ཏེ་དཀའ་ངལ་སེལ་ཐབས་ཀྱི་དོན་ལུ་ག་དེ་སྦེ་གྲ་སྒྲིག་འདི་ཚུ་མ་པ་ལས་ར་སྒྲིང་སྒྲི་སྦེ་བཙུགས་ཏེ་ཡོད་ག་ལགས། མ་པ་ད་ད་ནི་ང་བཅས་ཀྱིས་མཐོང་ནི་མཐོང་ཅི་ལགས། དེ་འབདཝ་ད་ལུ་གནམ་མེད་ས་མེད་ག་རི་འུར་ཅིག་འཐབ་ས་གོ་ཆུང་ཀུ་མས། དེ་ལས་ཏེ་ཕྱེད་ཀ་ཅིག་ལམ་གྱི་རྩ་བ་ལས་གུར་ཕུབ་སྟེ་འདུག། ཕྱེད་ཀ་ནཱ་ལས་མས། ཏེ་ག་རི་བར་ན་ཁོ་ལུ་འུར་ཅིག་འཐབ་ལེ་ཤ་འབད་དེ་འབད་ལགས། ཏེ་སྣུམ་འཁོར་བརྡ་དོན་འདི་འདུག་ནི་འདུག་ར་འདུག་ལགས། ཏེ་ད་ལས་ཕར་གྱི་དོ་རུང་འུར་ཅིག་འཐབ་འོང་པ་ཅིན་ཐབས་ལམ་དེ་བ་དྲག་པའི་ཐབས་ལམ་ཅིག་སེལ་ཐབས་ག་དེ་ཡོད་ལགས། ལགས། ད་མ་པ་སྣུམ་འཁོར་གྱི་ང་བཅས་ཁ་ཙ་ཁ་ཉིནམ་ལས་ར་ཞལ་འཛོམས་འདི་ཚུ་གནང་སྟེ་གིས་སྦེ་ག་ཏེ་བཞག་ནི་ཨིན་ན་ཚུ་ཏེ་ས་ཆ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ད་ནཱ་ལས་ཕར་འབད་དེ་འབད་རུང་ད་རེས་འདི་ང་བཅས་ནཱ་ཁྲོམ་ལྟེ་བ་ནང་རྐྱངམ་ཅིག་ཏེ་བཀག་ནུག། ཏེ་དེ་ནང་ཤོངམ་མས་ལགས། ད་ནཱ་ལས་ཕར་འབད་བ་ཅིན་ཕར་ལུ་ང་བཅས་ཀྱི་སྒོ་རའི་གེཊ་ཅིག་ཡོད། ཨ་ནི་གི་ལྟག་ལུ་ཏེ་ག་རི་ཅིག་འདི་ནང་ལུ་ཡང་ཏེ་30 40 དེ་ཅིག་ཤོང་ལགས། ཏེ་ཨ་ནི་ནང་ལུ་ལམ་ད་ཨ་ཙི་ཅིག་ད་ཕར་ལས་ནཱ་ཚུན་ཚོད་འབདཝ་ད་ལུ་ཏེ་སྐར་མ་10དེ་ཅིག་ལམ་འགྱོ་དགོ། ཨིན་རུང་ཏེ་ད་སྐར་མ་10དེ་གནམ་མེད་ས་མེད་ཐག་རིང་ས་མེན་པས། ཏེ་ད་ག་རི་ད་ཕི་ནང་བཞག་སྦེ་ཏེ་ལགས་ནཱ་ལས་ཕར་འོང་པ་ཅིན་ཕྱི་སུ་ཅིག་འོང་མི་ཅིན་ཏེ་ཕར་དང་པ་ཕར་བ་ཅུ་ནང་བསྐྱལ་ནི་ཨིན་ཟེར་ཞུ་ནི་ལགས། ཏེ་ནཱ་ལས་ཡར་ལྷུན་རྩེ་ཁ་ཐུག་ལུ་འབད་བ་ཅིན་ང་བཅས་ཕར་ལུ་དོ་རུང་ག་རི་སྣུམ་འཁོར་བཅོ་ཁང་ཅིག་རྐྱབ་ས་ཅིག། ཨ་ནི་གི་འོག་ལས་མར་སྦེ་ཏེ་ང་བཅས་ཀྱི་ག་རི་འདི་ཚུ་བདེ་སྒྲིག་ལེགས་ཤོམ་སྦེ་བཤིག་སྦེ་བཞག་པ་ཅིན་འདི་ནང་ལུ་ཡང་ཅིག་30 40དེ་ཅིག་ཤོང་ཟེར་ཞུ་ནི་ལགས། ཏེ་འདི་ནང་ལས་བརྒལ་ད་པ་ཅིན་ཏེ་ད་ཐབས་ར་མིན་ནུག། ཏེ་ང་བཅས་ཀྱིས་ད་ཕར་ཕ་ཝང་འཛུལ་མི་ནང་ལུ་ས་གོ་རྒེད་འོག་གི་སྣུམ་འཁོར་ཨ་ནཱ་ལས་ཕར་ཨ་ཙི་ཅིག་ཏེ་ད་ལམ་ལྟེ་བ་ནང་ལས་འབད་འབདཝ་ད་ད་ནཱ་ལས་ཕར་འོང་སྟེ་ར་འབད་རུང་ང་བཅས་ཀྱི་སྣུམ་འཁོར་100 200ལས་ལྷག་སྟེ་འདི་མི་འོང་། ཏེ་དེ་ཚུ་འདི་ང་བཅས་ཀྱིས་ཤོང་ཚུགསཔ་སྦེ་ར་ག་དེ་སྦེ་འབད་རུང་ཏེ་ཐབས་ཤེས་བཏོན་ཏེ་གིས་སྦེ་ར་བཙུགས་ནི་གི་ཨ་ནི་ས་གོ་འདི་ཚུ་ཏེ་མནོ་བསམ་བཏང་སྟེ་ར་ཡོད་ཟེར་ཞུ་ནི་ལགས། ལ་ལུ་ཅིག་ངོས་འཛིན་འབད་དེ་འདི་ནང་ལས་མ་ཤོངམ་ཅིག་ག་ཏེ་བཙུགས་ནི་ཨིན་ན། ཏེ་ང་བཅས་ར་ད་གཙོ་བོ་ནཱ་ས་གནས་ནང་འབད་འབདཝ་ད་ང་བཅས་བླམ་འདི་མས། དེ་ལས་ཏེ་ད་ནཱ་ལུ་ད་ལྟོ་ད་ང་བཅས་རྫོང་ཁག་དྲུག་གི་ར་ཏེ་འགན་འཁྲི་ལྷག་པར་དུ་ང་བཅས་ར་རྫོང་ཁག་ནང་ལས་ནཱ་ཏེ་འགན་འཁྲི་ང་ལུ་གནང་སྟེ་ཡོད། ཏེ་ཨ་ནི་ང་བཅས་ཀྱི་ང་དང་དེ་ལས་ཏེ་ང་བཅས་ཨོ་སི་གསུམ་ཏེ་མཉམ་འབྲེལ་འབད་དེ་གིས་སྦེ་ར་ཏེ་ལཱ་འབད་དོ་ཟེར་ཞུ་ནི། ཏེ་དེ་ལས་ནཱ་ས་གནས་ཀྱི་ནང་འབད་འབདཝ་ད་ལུ་ཏེ་ང་བཅས་ར་གི་ས་གནས་ཀྱི་ཁྲི་འཛིན་ཏེ་ད་རྒཔོ་འདི་མས། ཏེ་ཁོང་དང་ང་བཅས་བསྟུན་གྲོས་འབད་དེ་གིས་སྦེ་ར་ས་གོ་འདི་ཚུ་ཏེ་ད་ང་བཅས་ར་ཁ་ཐུག་ལས་འདི་ཏེ་མ་བཏུབ་བཏུབ་སྦེ་ར་ཡོད། ཨིན་རུང་ཏེ་ད་ང་བཅས་ཀྱི་ལྷུན་རྩེ་གི་གནས་སྟངས་འདི་ག་ར་གིས་ཧ་གོ་དགོ། ལྷག་པར་དུ་ནཱ་འུ་ཚུ་གིས་འདི་ཏེ་གཞན་མི་ནང་ཡོད་པའི་གི་ང་བཅས་ར་རྒྱལ་ས་ལྟེ་བ་ཐིམ་ཕུག་བཟུམ་ཅིག་དང་དེ་ལས་མར་ཏེ་རྩྭ་ཐང་ཡོད་ས་གི་བཟུམ་ཅིག་ནང་འདི་ད་ཨ་ནི་བཟུམ་ཅིག་འདི་ཏེ་མེད་ཏེ་ཞུ་དགོ་ལགས། ང་བཅས་ཀྱིས་ཏེ་ཨིན་རུང་ག་རི་མར་ལས་ཡར་མ་དུམ་ཅིག་དང་པར་ཀིང་རྐྱབ་བཏུབ་ཅིག་འདི་ཏེ་ད་ང་བཅས་ཀྱིས་ས་ངོས་འཛིན་འབད་དེ་ར་ཡོད་ཟེར་ཞུ་ནི་ལགས། ན་ཧིང་ང་བཅས་ཀྱི་ནཱ་ལུ་མེ་ཤིན་ཌོ་ཟར་ཏེ་ད་ཅི་ཟླཝ་ལྷག་ཙམ་ཅིག་སྦེ་ར་ཏེ་ཁོ་གིས་མི་སྡོད་ས་དང་པར་ཀིང་འདི་ཚུ་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་ལྟོ་འདི་ད་རེས་ཚུན་ཚོད་འདི་སྟབས་བདེ་ཏོག་ཏོ་ཡོད། ད་ནཱ་ལས་ཕར་ཏེ་སྟོང་ཕྲག་སྦེ་ར་འདི་མི་འོང་ཟེར་མནོ་བསམ་བཏངམ་མས། 100 200འབད་བ་ཅིན་ཏེ་སྟབས་བདེཝ་སྦེ་ར་ཏེ་ང་ར་འདི་ཨ་ནི་སྦེ་ར་ཡོད་ཟེར་ཚོརཝ་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། འདི་དང་གཅིག་ཁར་ལུ་ནཱ་བླ་མ་ལུ་ཞུ་གེ། ཏེ་ད་ང་བཅས་ར་གི་ནཱ་ཤར་ཕྱོགས་རྫོང་ཁག་དྲུག་གི་རྫོང་ཁག་བདག་སྐྱོང་དང་འདི་བཟུམ་སྦེ་ད་ང་བཅས་ར་གི་རབ་སྡེའི་ཁ་ཐུག་ལས་འབད་ཞིནམ་ད་ལས་ཏེ་སྐྱབས་རྗེ་རིན་པོ་ཆེ་ལུ་གསོལཝ་བཏབ་བཞིན་དུ་ད་ད་རེས་ཀྱི་ལྗགས་ལུང་འདི་དེ་སྦེ་གནང་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཆོས་ཞུ་མི་ད་གོང་ལས་ངོ་སྤྲོད་ཕུལ་དོ་བཟུམ་སྦེ་ར་ འཕྲུལ་ལས་སྤྱད་དེ་འཛོམས་པའི་གི་སྐབས་ལུ་དཀའ་ངལ་འདི་དང་བསྟུན་པའི་གི་དཀའ་ངལ་སྟབས་བདེཝ་མ་བདེཝ་ཏེ་ལེ་ཤ་ཅིག་ར་ཐོན་སྲིད་འོང་ཟེར་མནོཝ་མས་ལགས། ད་ག་ཅི་སྨོ་ཟེར་བ་ཅིན་དཀའ་ངལ་སེལ་ཐབས་ཀྱི་དོན་ལས་ཏེ་མ་པ་ནཱ་ག་ཟེར་སྦེ་གསུངས་གནང་སྟེ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ལྟོ་དུས་ཕུར་བཟུམ་འདི་ནཱ་བུ་གིས་ཏེ་ཞབས་ཏོག་སྦེ་ཏེ་ནཱ་ཚོགས་ཆུང་ཁ་ཐུག་ལས་དེ་སྦེ་གནངམ་མས་ལགས། གནང་འབདཝ་ད་ལུ་འདི་དང་བསྟུན་པའི་གི་ང་བཅས་ར་གི་ད་མི་ལེ་ཤ་འཛོམས་པའི་སྒང་ལས་དཀའ་ངལ་དུམ་གྲ་རེ་འབྱུང་ནི་མས་པ་ལགས། ཏེ་སྟབས་བདེཝ་མ་བདེཝ་ལགས། སྟབས་བདེཝ་མ་བདེཝ་ཟེརཝ་ད་ལུ་ང་བཅས་ར་གི་ད་མི་ལུ་སླབ་མི་ཤེས་པས་པ་ལགས། ད་ཨ་ནི་གི་གནས་སྟངས་འདི་ཚུ་ཡང་ནཱ་བརྟག་ཞིབ་འདི་ཚུ་ག་དེ་སྦེ་འབད་དོ་ལགས། ལྟོ་དྲང་མི་གི་སྐབས་ལུ་ཡང་ལྟོ་ཨ་ནི་རྙིངམ་འགྱོ་འགྱོཝ་ཨ་ནི་བཟུམ་མའི་ཐོན་ནི་གི་ཉེན་ཁ་འདུག་པ། དེའི་སྐབས་ལུ་ཏེ་ང་བཅས་ར་གི་ཏེ་ཉོགས་བཤད་བཀོད་ས་འདི་ཚོགས་ཆུང་ལུ་བཀོདཔ་ལགས། ཁོང་གིས་དེ་གི་བརྟག་ཞིབ་འབད་ས་དང་དེ་གི་འགོ་འདྲེན་འཐབ་མི་འདི་ཚུ་ག་དེ་སྦེ་ར་ཡོད་ལགས། ལགས་སོ། ད་མ་པ་ཅིག་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད་ལགས། ད་ང་བཅས་ད་དེ་གིས་མི་དོ་ལགས། ང་བཅས་ད་ཅི་དྲོ་པ་བཟུམ་ཅིག་འབད་བ་ཅིན་ང་བཅས་ནི་ཐ་ན་ཆོས་ཞུ་མི་ག་ར་ལུ་ད་ད་རེས་ནངས་པ་ཁ་རས་འདི་ཨིན་ཅི་མིན་ཅི་རྐྱབ་དགོ་པས། དེ་ཚུ་ཡང་ང་བཅས་པ་ཡིག་ཚང་ནང་ལས་ཆ་མཉམ་ཞབས་ཏོག་སྦེ་ཕུལ་དོ་ལགས། ལགས་སོ། ད་དེ་བཟུམ་སྦེ་ཡར་སེང་ནང་འབད་རུང་ད་ནི་ང་བཅས་ར་ད་གོང་ནི་གཞུང་གི་ཁ་ཐུག་ལས་ར་བཞེས་སྒོ་བརྟག་ཞིབ་འབད་མི་ཉིན་ལྟར་བཞིན་དུ་ཡར་བཙུགས་ཏེ་ར་ཡོད་ལགས། ད་ལྟོ་འབད་ས་ལུ་ག་དེ་སྦེ་ལྟོ་འབད་ད་ག་ལྟོ་ལྷག་འདི་ཚུ་ག་དེ་སྦེ་ཚུད་ག་མ་ཚུད། དེ་བཟུམ་མའི་བཞེས་སྒོ་ཧང་རྒྱུག་ལས་ཧང་རྒྱུག་འགྱོ་ག་མ་འགྱོ། ཏེ་དེ་སྦེ་ཡོད་པའི་ཁར་ལུ་ད་ང་བཅས་ར་ད་ལྟོ་གཙོ་བོ་འགོ་འདྲེན་འཐབ་མི་ང་བཅས་གནས་བརྟན་དྲུག་འབདཝ་ད་ང་བཅས་ར་ཆ་ཁྱབ་ནང་ཁོངས་ནང་འགོ་འདྲེན་ཡོད་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཡར་གྱི་གཉིད་ས་བཏང་ནི་དང་བཞེས་སྒོ་གི་ནང་གི་ལྟ་རྟོག་ངོ་མ་འདི་ང་བཅས་བཀྲ་ཤིས་གཡང་རྩེ་གནས་བརྟན་གྱིས་སྦེ་གཟིགས་དོ་ལགས། ཨིན་རུང་ད་རེས་བླམ་ནཱ་ད་ལྟོ་ཕེབས་མ་ཚུགས། ཏེ་དེ་གི་ཚབ་སྦེ་ང་གིས་འབད་སྦེ་ད་ཨ་ནི་འབདཝ་ད་བཞེས་སྒོ་གི་ལྷག་འཕྲོ་འདི་གིས་ང་བཅས་ཀྱིས་ད་གནམ་མེད་ས་མེད་གནོད་པས་ལགས། དེ་ནང་དེར་མ་ཚད་ད་ད་རེས་ནངས་པ་ཁ་སྲུང་ད་བཞེས་སྒོ་འཕྲོད་མ་འཕྲོད་གནམ་མེད་ས་མེད་འདུག་ལགས། ཨ་ནི་ཚུ་ང་བཅས་ཡར་ལས་ཧ་ལམ་ཅིག་འདི་ད་ཀུན་ལུ་བཞེས་ཚུགས་པའི་གི་བཞེས་སྒོ་ག་ཅི་ཅིག་ད་ནཱ་ལས་མ་བཞེས་པ་ཅིན་བཞེས་སའི་ས་གོ་སོ་སོ་མིན་ནུག་པ་ལགས། ད་ཨ་ནི་འབདཝ་ད་མ་འཕྲོད་པའི་བཞེས་སྒོ་གཟུགས་ལུ་གནོད་མི་གི་ངོ་མ་གི་རིགས་ཅིག་འདི་ཚུ་ང་བཅས་ཚོད་བསྲེ་ལས་འབད་རུང་ག་ཅི་ལས་འབད་རུང་གནམ་མེད་ས་མེད་བཀག་སྟེ་ར་ང་བཅས་དེ་འདི་ཞིབ་དཔྱད་མ་ཏོག་ཏོ་སྦེ་ར་འབད་སྦེ་ད་དེ་ཚུ་ར་འདི་ཧ་ལམ་ཅིག་སྐྱོན་མེདཔ་བཟུམ་སྦེ་ར་ད་ད་ལྟོ་ག་ཅི་ཟེར་ཞིབ་དཔྱད་རྐྱབ་མི་ཡོད། ཡར་ཁོང་ར་ཚོད་བསྲེ་བཟོ་མི་ལག་ཤུབས་བཙུགས་དགོ་ཁ་རས་བཙུགས་དགོ། ཐ་ན་ང་བཅས་ཀྱི་ཞྭམོ་འདི་ཚུ་བཙུགས་དགོ་པའི་ཨ་ནི་སྦེ་འདུག་པ་ལགས། ཁོང་གི་གཞུང་གི་ལམ་ལུགས་ར་འདུག་ལགས། ད་ཨ་ནི་ཚུ་འདི་དེ་སྦེ་ར་འབད་དོ་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ད་དེ་སྦེ་ར་ད་འབྱུང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ད་ད་ལྟོ་དྲི་བ་དེ་སྦེ་ཞུ་མི་འདི་ང་བཅས་ར་མི་ལེ་ཤ་འཛོམས་མི་ཁ་ལས་ཏེ་མི་རེ་རེ་གི་བྱ་བ་སྤྱོད་ལམ་སོ་སོ་འདུག་པ་ལགས། དེ་གི་གནས་སྟངས་ལས་དེ་སྦེ་ཞུ་ཡི་ཟེར་ཞུ་ནི། ད་འདི་དང་གཅིག་ཁར་ནཱ་རྫོང་རབ་ལུ་ཞུ་གེ་ལགས། ད་མ་གཞི་ཏེ་ནཱ་ད་ང་བཅས་ཁ་ཐུག་ལས་ད་དྲི་བ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་རེས་མི་ལེ་ཤ་འཛོམས་འབདཝ་ད་ལུ་འདི་དང་བསྟུན་པའི་དཀའ་ངལ་ཐོན་མི་སྲིད་ཟེར་ཞུ་མི་ཤེས་པས་པ་ལགས། ཏེ་ཐོན་སྲིད་ར་སྲིད་འོང་ཟེར་མནོཝ་མས་ལགས། ཨ་ནི་འབད་ནི་དེ་གིས་ཏེ་ད་ད་ལས་ཕར་གྱི་གྲ་སྒྲིག་འབད་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་ཞུ་ཡི་ཟེར་ཞུ་ནི། ལགས་སོ་ལགས། ཏེ་ད་ནཱ་ང་བཅས་ར་གི་ནཱ་རྫོང་ཁག་ལྷུན་རྩེ་རྫོང་ཁག་ནང་ལུ་རྫོང་ཁག་བརྒྱད་འདུག་ལགས། རྒེད་འོག་བརྒྱད་ལགས། རྒེད་འོག་བརྒྱད་ཀྱི་གྲས་ལས་ད་ནཱ་བཙན་མཁར་རྒེད་འོག་གི་ས་གོ་ནང་ལུ་དེ་སྦེ་གནངམ་མས་ཟེར་ཞུ་ནི། ད་ནཱ་ད་བཙན་མཁར་རྒེད་འོག་གི་མི་སེར་འདི་ཚུ་གིས་ག་དེ་སྦེ་ཨ་ནེམ་ཞུ་དེས་ག་ཟེར་བ་ཅིན་ད་ནཱ་གི་གནས་སྟངས་འདི་ཚུ་གནམ་མེད་ས་མེད་ལེགས་ཤོམ་འགྱོ་དེས་ཟེར། ད་ང་བཅས་ར་གི་ཚོང་སྒྱུར་གྱི་ཐད་ལས་འབདཝ་ལས་ལེགས་ཤོམ་འགྱོ་དེས་ཟེར་དེ་སྦེ་བཀོདཔ་མས་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ནཱ་གི་གནས་སྟངས་འདི་ཚུ་ག་དེ་སྦེ་འགྱོ་དེས་གོ་ལགས། ཨ་ནི་ཅིག་ནཱ་རྫོང་རབ་ཁ་ཐུག་ལས་ལགས། ད་ཚོང་འདི་ཏེ་དེ་མས་ཟེར་ཞུ་ནི་ལགས། ད་འདི་ནང་ལུ་སྤྱིར་བཏང་གི་ང་བཅས་ཀྱིས་ཨ་ནི་དབང་ལུང་ཚུ་ན་ཧིང་ཚུ་དུས་ཅི་སྦེ་སྦེ་ང་ར་གིས་བལྟ་སྦེ་འབདཝ་ད་ལུ་འདི་ལུ་ཁེ་ཕན་རྣམ་པ་བཞི་སྦེ་ཅིག་འདུག་པ་ཅིན། ཏེ་དམ་ཟེརཝ་ད་ལུ་ང་བཅས་ར་ཆོས་ཕྱོགས་དང་འབྲེལ་བའི་གི་ཏེ་དབང་ལུང་གི་མས། ཏེ་འདི་ཆོས་ཀྱི་ཏེ་ལེགས་ཤོམ་སྨོ་ལགས། ཏེ་ཡོན་ཏན་ཐོབ་པས། ཏེ་འདི་དང་གཅིག་ཁར་ལུ་འདི་གི་ཤུལ་ལས་ར་དཔལ་འབྱོར་གོང་འཕེལ་འདི་མས་ལགས། ཏེ་ང་བཅས་ཨ་ནི་སྦེ་འབད་བ་ཅིན་སྤྱིར་བཏང་ནང་མི་འོང་ནི་མེད། གནམ་མེད་ས་མེད་ཅིག་མེད་ལགས། ད་ཕྱི་དོ་སོང་སྟོང་ཕྲག་གསུམ་དེ་ཅིག་ར་ཨིན་ཟེར་ཞུ་ནི། ཏེ་ལྷག་པར་དུ་ད་ད་རེས་བཟུམ་ཅིག་ནང་འབད་བ་ཅིན་ཏེ་ཡོདཔ་ཅིག་མི་སྟོང་ཕྲག་10་ལྷག་ཙམ་ཅིག་15་མ་ལངམ་ཅིག་གི་བར་ན་ལུ་ཏེ་མི་རེ་རེ་གིས་ཆུ་རེ་རེ་ནུ་ཆུ་རེ་ཏེ་ད་ཧ་ལམ་ཅིག་འགྱོ་ནི། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ནཱ་གི་ཚོང་པ་འདི་ཚུ་ལུ་ཏེ་དཔལ་འབྱོར་གྱི་ཕན་ཐོགས་ཡི་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཏེ་ད་ཕན་ཐོགས་སྦེ་ཞུ་ཡི་ལགས། ཧེ་མ་ར་ཏེ་ང་བཅས་ཀྱི་སོ་ཤལ་བོན་ཌིང་ཟེར་ཏེ་གཅིག་གིས་གཅིག་འབྲེལ་བ་འཐབ་ནི་ལུ་གནམ་མེད་ས་མེད་ཕན་ཐོགས་སུ་འདུག་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་ཆོས་འདི་ཏེ་ང་བཅས་ར་གི་གཏེར་ཆོས་ཅིག་སྦེ་འབདཝ་ད་ལུ་ཏེ་ད་ཆོས་ལུགས་ག་ཅི་ར་ཨིན་ཏེ་འབད་རུང་ཏེ་ང་བཅས་ར་ནང་པ་གི་ཆོས་ཀྱི་འདི་ཏེ་ཆོས་ལུགས་ཞིབ་ཆ་ར་གི་ཡོདཔ་ཅིག་མི་ཚུ་ནང་ཚང་ཡོདཔ་དོ་བཟུམ་འདུག་ཟེར་ཞུ་ནི་ལགས། དེ་ལས་མེན་ཊལ་ཧེལཐ་ཏེ་ང་བཅས་ར་གི་སེམས་ཁམས་ཀྱི་ནང་ལས་ནཱ་ལས་མར་ཆོས་ཅིག་གནང་སྦེ་འབདཝ་ད་ལུ་ད་ཟང་ཟིང་ཡོད་མི་འདི་ཚུ་ལས་ཏེ་ཕན་པ་སོངམ་མས་ཟེར་ཞུ་ནི། ད་སློབ་དཔོན་གྱི་དྲི་བ་བཟུམ་ཅིག་སྦེ་ཐད་ཀར་དུ་ཞུ་བ་ཅིན་ཏེ་ནཱ་ཨོབ་སུ་ལུ་འབད་དེ་ར་འབད་རུང་ཏེ་རྒེད་འོག་བརྒྱད་ཀྱི་ཚེ་ཚད་དཔེར་ན་འབད་བ་ཅིན་འདི་ཚུ་ག་ར་ནཱ་བཙུགསཔ་ཨིན་མས་ལགས། བཙོངམ་ནཱ་འབག་འོངམ་མས། ད་ཨ་ནི་བཟུམ་སྦེ་འབདཝ་ད་ལུ་ཆུམ་བཙོངམ་འབག་འོངམ་མས། ཏེ་ད་ས་གནས་ནཱ་འབད་དེ་འབད་རུང་མངམ་ཕན་འདི་ནཱ་ཐོབ་དོ་ལགས། ཚོང་པ་ལས་ཐད་འབད་བ་ཅིན། དེ་འབདཝ་ད་སྤྱིར་བཏང་གི་ཏེ་ང་བཅས་ཀྱི་ཏེ་རྒེད་འོག་བརྒྱད་ཀྱི་མི་སེར་ག་ར་ལུ་ཏེ་ཕན་ཐོགས་བྱུང་སྟེ་ར་ཡོད་ཟེར་ཞུ་ནི་ལགས། ལགས། ད་དུས་ཚོད་གང་མིན་འདུག། ཏེ་ནཱ་བླ་མ་ལུ་ཏེ་དྲི་བ་ཅིག་ཕུལ་གེ་ལགས། ཏེ་ད་ལས་ཕར་གྱི་ང་བཅས་ར་གི་ཆོས་འདི་ཏེ་ནངས་པ་ལས་འགོ་བཙུགས་ཏེ་བདུན་ཕྲག་གསུམ་དེ་ཅིག་གི་རིང་ལུ་གནང་ནི་ཨིན་མས་ལགས། ཏེ་འདི་གི་ལོ་རྒྱུས་ཅིག་ གསུང་གནང་ཟེར་ཞུ་ནི་ལགས། ལགས་སོ། ད་མ་པ་ཨ་ནི་འདི་ཁག་ཆེ་ཏོག་ཏོ་འདུག་ལགས། ད་རིས་འགོ་བཙུགསཔ་ད་ང་བཅས་ད་རིས་མངོན་མཐོ་ནང་ཨིན་ལགས། ད་ནངས་པ་ལས་འགོ་བཙུགས་ཏེ་སྦེ་ཨ་ནི་སྦེ་བལྟཝ་ད་ལུ་ཉིན་གྲངས་13དེ་ཅིག་གི་རིང་འདི་ལྗགས་ལུང་ནང་ལུས་ནི་ཨིན་ལགས། ཏེ་དེ་གི་ཤུལ་མ་ལུ་ང་བཅས་དབང་གི་རིམ་པ་འདུག། དབང་གི་རིམ་པ་ཉིནམ་གཉིས་དེ་ཅིག་འདུག་ལགས། ཏེ་དེ་གི་ཤུལ་མ་ལུ་དེ་ལས་ང་བཅས་ར་གི་ལྷུན་རྩེ་གི་སྨོན་ལམ་ཆེན་པོ་འདི་ཚོགས་སྦེ་སྦེ་ཏེ་རིམ་པ་འདི་ཏེ་ཨ་ནེམ་ཅིག་སྦེ་ཡོད་ཡོད་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ་ལགས། ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་གི་ཞབས་ལས་ཏེ་ནངས་པ་ལས་འགོ་བཙུགས་ཏེ་བདུན་ཕྲག་གསུམ་དེ་ཅིག་གི་རིང་ལུ་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་དབང་ལུང་ཁྲིད་གསུམ་གནང་ནི་ཨིན་མས་ཟེར་ཞུ་ནི་ལགས། ད་ད་རིས་དངོས་མཐོང་རྒྱང་བསྒྲགས་ཕུལ་དགོ་མི་འདི་གོང་ལུ་ངོ་སྤྲོད་ཕུལ་དོ་བཟུམ་སྦེ་ར་ད་ད་རིས་སྔོན་འགྲོ་བཟུམ་ཅིག་ལགས། ཏེ་ད་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། མི་ལེ་ཤ་འཛོམས་པའི་སྒང་ལས་འདི་དང་བསྟུན་པའི་གི་དཀའ་ངལ་འབྱུང་སྲིད་ནི་མས། ཨ་ནི་འབད་ནི་འདི་གིས་ད་ཚོགས་ཆུང་དང་འདི་བཟུམ་སྦེ་རྫོང་ཁག་བདག་སྐྱོང་ཁ་ཐུག་ལས་གྲ་སྒྲིག་འདི་ཚུ་ག་དེ་སྦེ་ར་ཡོད་ག། ཏེ་ང་བཅས་དངོས་མཐོང་གི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ནཱ་གཉིས་ལས་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ད་ལས་ཕར་ང་བཅས་ཀྱི་དུས་ཐུང་གི་ལས་རིམ་འདི་ཚུ་འཕྲལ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 ་དངོས་མཐོང་གི་ཐོག་ལས་རྒྱང་བསྒྲགས་ཕུལ་འོང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚེ་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཆེ་མི་ཚུ་གིས་ངོ་མ་སྦེ་ཆེ་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་སྟེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མེད། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་ལེབ་གེམ་ཉེན་སྲུང་འབད། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ནང་གི་རྩི་ས་ཚོང་འབྲེལ་འཐབ་མི་ཚུ་གིས་དཔལ་ལྡན་རྩི་ས་ཚུ་ལྗིད་ཚད་མ་ལངམ་སྦེ་བཀྲམ་སྤེལ་འབད་དོ་ཡོད་པའི་ཉོ་བཤད་བཀོད་ཡོད་མི་དང་འབྲེལ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ལུ་རྩི་ས་ལ་ལུ་ཅིག་ནང་འབྲུག་གི་གནས་ཚད་ལས་ཁང་གིས་བཟོ་ཡོད་པའི་གི་ལྗིད་ཚད་མེདཔ་སྦེ་ཐོན་ཡོད་རུང་གཡོ་སྒྱུ་གི་ཐོག་ལུ་བྱ་ངན་འབད་ཡོད་པའི་གི་སྒྲུབ་བྱེད་ག་ནི་ཡང་མེདཔ་སྦེ་ཨིན་མས། ཨིན་རུང་རྒྱལ་ཁབ་ནང་འཁོད་ཀྱི་རྩི་ས་ཚོང་འབྲེལ་འཐབ་མི་ཚུ་གིས་རྩི་ས་ཡི་ལྗིད་ཚད་ཚུ་ནམ་ར་འབད་རུང་དེ་གི་གནས་ཚད་དང་ལྡནམ་སྦེ་དགོ་ཟེར་ཨིནམ་ད་ག་དེམ་ཅིག་སྦེ་ལྗིད་ཚད་མ་ལངམ་པར་བཙོང་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྩི་ས་ཉོ་མི་ཚུ་གིས་ར་འབད་རུང་རྩི་ས་ཡི་ལྗིད་ཚད་ཚུ་མ་ལངམ་སྦེ་ཡོད་པའི་དོགས་པ་རེ་ཡོད་པ་ཅིན་བདེན་དཔྱད་འབད་དགོཔ་དང་དེ་དང་འཁྲིལ་ཏེ་ར་གོང་ཚད་ཚུ་ཡང་མར་ཕབ་སྦེ་བཅུག་དགོཔ་ཨིན། ག་དེམ་ཅིག་སྦེ་གོང་ཚད་ཚུ་སྙོམས་སྒྲིག་འབད་མ་བཏུབ་པའི་གི་གནད་དོན་རེ་ཐོན་པ་ཅིན་དེ་འཕྲོ་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་གི་ཁག་འབག་གི་ཐོག་ལུ་བདག་སྐྱོང་ལས་རོགསཔ་གཉིས་དང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཉིས། རྒྱལ་ཡོངས་ཁག་འབག་སློབ་དཔོན་24དང་སློབ་ཕྲུག་བུཚ་བདག་འཛིན་འཐབ་མི་གཉིས། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། དཔེ་མཛོད་ཁང་ལས་རོགསཔ་གཅིག་དང་བརྡ་དོན་འཕྲུལ་རིག་ཁང་ལས་ Kuzuzangpo, you're watching the English news with me, Pupken. In the headlines. Gender norms, violence and underrepresentation continue to hinder achieving gender equality, finds UN SDG report. Zhemgang residents call for action as stone quarries' wastewater pollutes Mangdechhu. And Wangchuck Gyalo wins Mewa Gyalsey traditional archery tournament. Deeply rooted gender norms, gender-based violence, and underrepresentation of women in decision-making, among others, continue to pose a significant challenge to Bhutan in achieving gender equality. This is according to the UN Bhutan Sustainable Development Report 2023. Listed as the UN's Sustainable Development Goal 5, gender equality is important for any development progress and ensures that everyone, regardless of gender, can contribute equally to the economic growth and social progress. The United Nations is calling for coordinated efforts to achieve the goal through policy reforms and investment in women empowerment. According to the United Nations, traditional gender roles and stereotypes are deeply rooted in many societies, limiting opportunities for women and reinforcing gender inequality. In addition, violence against women and girls, including domestic violence and sexual assault, which are prevalent in communities across the country, act as a barrier to achieving gender equality. Furthermore, like elsewhere in the world, Bhutanese women are underrepresented in political sphere, with a few women in leadership positions. This, according to the UN, ultimately limits women's ability to influence policies and decisions that affect their lives. Besides, women disproportionately bear the burden of unpaid care work, including childcare and household chores, which limit their participation in the workforce and other areas of public life. First, let me point out that Bhutan is no different than many other countries. So Bhutan is not out of the ordinary. But Bhutan suffers from the same situation as many other countries, and it's linked to regressive social norms, norms that keep women from being at par with men. According to the UN Women, the inability to achieve gender equality impacts the progress of all the other SDGs, thereby affecting overall development. Gender equality is a cross-cutting, even though it's its own SDG, it's actually a cross-cutting factor that impacts all of the SDGs, whether we're talking about food and the availability of food and the access to food, whether we're talking about sustainable cities and decisions around what kind of facilities will be available and what kind of social services cities provide, whether we're talking about education. Nonetheless, works are in progress to achieve gender equality through initiatives that promote women's education and healthcare, and by implementing policies to address gender-based violence. ReNew, one of the implementing partners in achieving the gender equality SDG, works towards empowering women and promoting gender equality. We also work with the local leaders very closely, so that, because they are in the community and they are the first point of contact for the rural people down there. And we do work with the religious organizations, because then, you know, if we really want to talk about the, to really want to work on this gender inequality that's happening, the social issues, I think it's the social norms that we need to, you know, need to work towards. So then I think our religious leaders really play a big role in this lah. According to the United Nations, these challenges can be addressed if relevant authorities coordinate efforts at the national and local levels. It requires authorities concerned to bring about policy reforms, invest in women's health and education, and promote women's economic empowerment, besides taking initiatives to fight gender norms and stereotypes. Bhutan has to achieve the gender equality SDG along with other SDGs by 2030. For Sonam Palkit, Karma Samten Wangda, BBS News. Paro police have arrested three individuals suspected to have smuggled 3 kilograms of gold. One is an Indian who arrived from Bangkok yesterday, while the other two are from Thailand and arrived this morning. The police caught them from a hotel at around 1 p.m. today upon discovering gold paste on their clothes in a bag. Thousands of Hindu devotees from across the border swarm the Parsa Thumda Amine in Chukha around this time every year. This year too, more than 100,000 devotees are seen spending nights in long queues to get to the sacred site to celebrate Mahashivratri, one of the most auspicious Hindu festivals to worship and honor Lord Shiva. People are lined up from the river bank, which is the base of the sacred site. Devotees have to walk through the river bank, cross the river, and climb up the cliff through a narrow path. The number of devotees is so huge that the line barely moves. Gauri Roy Karji is from Cooch Behar in India. After spending 2 days and a night in queue, she has finally made it to the sacred Ney. I came here yesterday and we have been standing in queue without sleeping. Like Gauri, several devotees from India visit the site every year around this time to worship Lord Shiva and receive his blessings. कल दोपहर से मैं लाइन में हूँ, सिर्फ I have been in queue since yesterday, only to pray to God. It was quite challenging, but I had that motivation to reach here and pray. उम्मीद था भगवान से दर्शन हो जाएगा। I came here 2 days ago and it has been more than 24 hours. I'm still in the queue trying to get inside the main queue. अभी भी इधर ही है। सुबह मैं इधर पहुंचा, पहुंच के इधर We reached here in the morning and we are still in queue. We believe so much in God and therefore we don't mind taking all this trouble. वो है तो सब है। The crowd visiting the site to celebrate Mahashivratri has been increasing every year. Desuups have been helping in crowd management at the Ney since 2015. This year, there are 120 Desuups deployed. Similarly, a team from the Bhutan India Friendship Association in Phuentsholing has also been helping manage the crowd at the site. As thousands of people come here, we are here to assist them. The routes are small and steep. Before we came here in 2015, there were incidences of people falling from the cliff. Also, our President, His Majesty the King, ordered us to help here. His Majesty's Kido Mobile Medical Team also provided free medical services at the camp. The Ney, which falls under Dala Gewog, is located near the Bhutan-India border. For Kinley Dem in Phuentsholing, this is Sangay Chezom for BBS News. In Wangdue Phodrang, paddy growers of Rinchengang at Thurso Gewog are reviving their barren land, courtesy of sufficient irrigation water supply. The farmers were forced to leave the lands fallow for the past 3 years due to a shortage of irrigation water in the locality. This time, they are preparing for paddy cultivation ahead of the season. The farmers were able to have access to abundant irrigation water from last month following the completion of irrigation water supply project supported by the Green Climate Fund. Farmers in the village are seen ploughing their farmlands, preparing for paddy cultivation. Some of them have already readied their fields for transplantation. They have left no farmland barren. In the past, some of these paddy fields below the village were left uncultivated due to insufficient irrigation water. Although they had an irrigation water canal constructed a long time ago, the water source dried up and water became scarce. The farmers could not grow spring and winter crops. We are delighted to have an irrigation water supply. We could do our farm work before time. When we have enough water, we can irrigate our fields and prepare for cultivation. The crops will also grow. ད་ཧེ་མ་འབད་བ་ཅིན་གནམ་དགུན་གྱི་ཨ་ནི་དགུན་ཐོག་འདི་ཚུ་འདི་ཆུ་མེད་པར་ཏེ་གནམ་མེད་ས་མེད་བཏབ་ནི་མེད་ལགས། ག་ཆུ་ཐོན་ས་ས་གོ། Earlier, we used to grow winter crops in farms that have irrigation water only. Now that we have sufficient irrigation water, we're hoping to grow winter crops as well and earn some income. ཆུ་འདི་ལྷོད་ཞིནམ་ལས་འབད་ཞིནམ་ལས་འདི་ང་བཅས་ར་གནམ་དགུན་གྱི་ས་འདི་ཚུ་ཡང་ཏེ་སྟོངམ་མ་བཞག་པར་ཏེ་གནམ་མེད་ས་མེད་ལཱ་རྩ་འགེངས་འབད་འབད། ཆུ་གི་ལས་སྡེ་གསརཔ་འདི་ལྷོད་ཞིནམ་ལས་འགོ་བཙུགས་ཏེ་གིས་ཏེ་ཡོདཔ་ཅིག་ཟླ་ངོ་གཅིག་དེ་ཅིག་ནང་འཁོད་ནང་ར། Just within a month after receiving irrigation water, we can carry out our farm works. Even the animals have enough water to drink. They stay near the canal and don't come to our fields to destroy our crops. ནཱ་ཐོག་ལས་གནོད་པ་མ་བཀལ་ནི་འདི་གིས་ཏེ་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ཞིང་ཆུ་འདི་གིས་སྦེ། ང་རའི་གི་ཏེ་ཐོག་རྩི་ལས་བརྟེན་ཞུ་བ་ཅིན་ If I say based on my crop production, the yield dropped in the last 2 years, it is because we didn't have irrigation water. I hope it will be different this year. Moreover, we are planning to grow sufficient vegetables and maintain self-sufficiency. Green Climate Fund constructed the 12-kilometer irrigation water supply after spending around 27 million ngultrum. The irrigation water supply benefits around 700 acres of land belonging to more than 85 households. Farmers of Rinchengang are now planning to resume spring paddy cultivation, which they stopped in the last 3 years due to a shortage of irrigation water. Farmers here usually cultivate paddy twice a year if they have enough water for irrigation. For Changa Dorji in Wangdue Phodrang, Karma Samten Wangda, BBS News. And in Zhemgang, polluted wastewater from a stone quarry and aggregate processing unit at Lower Phosong of Langko Gewog flows into a nearby stream and the Mangdechhu. This has left the residents worried. They say a measure must be taken to prevent the contamination of the nearby stream and the Mangdechhu. The stone quarry and aggregate processing unit, when washing sands and gravel, releases polluted waste water. The water contaminated with sediments and other pollutants is seen flowing into the Dakpal stream and then ultimately into Mangdechhu. The residents say it has been about 6 months since the unit started disposing wastewater excessively into the river and say the unit should implement proper waste management practices. People fear that wastewater affects the aquatic life that thrive in Mangdechhu. ཡར་ལས་མར་གྱི་ཨ་ནི་ཆུ་བཙོག་པ་འདི་གིས་མར་གྱི་མ་ཆུ་འདི་གུ་འོང་ནི་འབདཝ་ད་ཡར་ལས་འདི་ཨ་ཙི། The water flowing in the main river is murky and polluted, affecting the aquatic life and the overall ecosystem. I don't know how it happened despite the stringent environmental regulations. ར་ནང་ན་ཆུ་ནང་གི་སེམས་ཅན་འདི་ཚུ་ལུ་ཏེ་གནམ་མེད་ས་མེད་ཏེ་གནོད་ནི་མས་ཟེར་ང་ར་གིས་མནོ་བསམ་ནང་ན་སྦེ་བཏང་འདུག་ལགས། ད་རེས་ནངས་པ་འབད་བ་ཅིན་འདི་ད་ཨ་ནི་རེ་ཤར་ད་ཨ་ནི་ཚུ་གི་ཆུ་འདི་ག་ར་བཙོག་པ་བཙོག་པ་མར་ལམ་ད་སྟེ། These days, we see the wastewater discharged from stone quarry sites above the area flowing into the Mangdechhu. I don't think the authority concerned are monitoring properly. If we washed our car near stream, they impose fine, but here no one takes actions. I think there are two rules. ཨ་ནི་འདི་ད་ལྟོ་འབད་མི་འདི་ཁྲིམས་གཉིས་སྦེ་འགྱོཝ་མས་ལགས་ང་བལྟ་བ་ཅིན་ཏེ། རྫོང་ཁག་གིས་སྦེ་ཨ་ཙི། I think the district administration should look into the matter and see if the stone quarry is violating the environmental rules and regulations or not. ང་གིས་འདི་ཨ་ནི་སྦེ་བསམ་འཆར་ཨ་ནི་སྦེ་ཡོད་ལགས། Apart from polluting the river, the wastewater has affected residents living along Dakpal stream in Tingtibi. They used the stream to wash their clothes, but not anymore. In the meantime, the authority concerned has asked the quarry management to construct a sedimentation tank after they found BBS was running a story on the issue. The sediment tank, according to the officials, will allow floating solids to settle out of wastewater and provide some degree of purification. The stone quarry is said to be for the ongoing 54 megawatt Burgangchu hydropower project at Puli and will be shut by 2026. For Pema Samdrup in Zhemgang, this is Sangay Chezom for BBS News. For some remote villages across the country, access to safe and adequate drinking water is still a far-fetched dream even to this day. Rinchen Zo and Menchu Goenpa villages of Nubagang Gewog in Pema Gatshel are two such communities that have been struggling with the scarcity of safe and sufficient drinking water for years. Their wait for a safe drinking water continues as the works to construct water pump failed to complete on time. Residents of Menchu Goenpa and Rinchen Zo could have had their water running in the taps near their homes by last year, had it not been for the delayed water pump construction project. The contractor failed to complete the water pump construction works on time. The villagers have been managing by installing a water pump below their village. They store the water in barrels. However, there is a scarcity of water during the dry season as the source dries up. The new water pump is being constructed above the village, drawing water from another source. Meanwhile, as they wait for the water pump construction to complete, residents are planning to construct water taps near their homes. They are waiting to receive sand and cement required to construct taps. ཅ་ཆས་འདི་མ་གནང་པ་ཅིན་ཏེ་ནངས་པ་གནངས་ཚེ་འདི་ If they don't supply materials today, we won't get time to construct in summer due to farming works. Even if they supply water, it will be a waste without taps. It would be better if they can supply soon. If not, we will get busy with our farm works very soon, which could leave us with severe problem of water shortage. ཌེམ་དང་སི་མེནཊ་འདི་ཚུ་ད་མགྱོགས་པ་སྦེ། If they provide us with materials such as cement and sand, we can construct and water taps so that we have water running in our homes as soon as the main distribution works completes. ཐོབ་ཚུགས་ནི་མས་ཟེར་ཞུ་ནི་ལགས། The Nganglam Dungkhag Engineering Sector stated that the work has been delayed as they had to terminate the previous contract after the contractor failed to complete the works on time. Consequently, the remaining work was awarded to the current contractor. Due to some personal issues, the contractor was unable to deliver sand and cement for the residents. However, the Dungkhag Engineering Sector assured that the materials required for water tap construction would be supplied within a week and that the water pump construction would be completed by the end of March. The project has been allocated 10 million ngultrum and will benefit more than 50 households of Rinchenzor and Menchukempa villages. For Thinley Dorji in Pemagatshel, Karma Samten Wangda, BBS News. In sports, Team Wangchuck Gyalo became the champions of this year's Mewa Gyalsey Traditional Archery Tournament. The team defeated Renyang Export in the final held at the National Archery Stadium in Changlimithang today. 23 teams from across the country took part in the tournament. Hundreds of spectators gathered to witness the final between Wangchuck Gyalo and Renyang Export. In the traditional archery tournament, each team must score 25 points in two sets to win the game. Both teams won one set each yesterday. They continued the match until lunch today. Wangchuck Gyalo completed the third set by keeping Renyang Export at 11 points. ང་ར་སྔོན་མ་ལས་ཏེ་ང་བཅས་ར་གི་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ I have been participating continuously in national archery tournaments. I am really glad to win the Mewang Gyalsey archery tournament. སྦེ་ར་ང་གི་སེམས་ཁ་ལུ་ཚོར་སྣང་སྦོམ་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་སྡེ་ཚན་མང་ཟེར་ཅིག་གི་སྦུག་ན་ལུ་ཨ་ནི་བཟུམ། I am very happy that we came second. Many teams took part in the tournament. ཙམ་ཅིག་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། Winners and runner-ups were provided prizes and certificates. Individual prizes were also awarded. Bhutan Indigenous Games and Sports Association has been organizing the tournament since 2017, coinciding with Gyalsey Jigme Namgyel Wangchuck's birthday. To promote traditional archery, the association plans to organize archery competitions in districts and gewogs. ཏེ་ང་བཅས་ཀྱིས་དེ་ལས་ལྷག་སྟེ་ང་བཅས་ཀྱི་སྡེ་ཚན་འདི་མངམ་སྦེ་བཅའ་མར་གཏོགས། If we organize tournaments in Changlimithang, we thought that we would not be able to encourage more participation. So we hope to organize competition between gewogs and between districts. ཁེ་ཕན་སྦོམ་འབྱུང་ནི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། This is the first tournament the association had organized after the COVID-19 pandemic. For Druk Wangyal National Archery Tournament, which will be held in October this year, the association plans to invite a team from all gewogs in the country. For Karma Wangdi, this is Sangay Chezom for BBS News. A recap of the headlines. Gender norms, violence and underrepresentation continue to hinder achieving gender equality, finds UN SDG report. Zhemgang residents call for action as stone quarries' wastewater pollutes Mangdechhu. And Team Wangchuck Gyalo wins Mewa Gyalsey Traditional Archery Tournament. In weather forecast from the National Center for Hydrology and Meteorology, mostly cloudy weather with light rainfall is expected over the northern parts of the country during the next three days. Rest of the places can expect partly cloudy weather. Gusty winds are likely over northern and western parts of the country during the same period. That brings us to the end of tonight's bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for joining us. internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Following reports of incidences of supply of underweight pendant cement by some cement dealers in the country, the Competition and Consumer Affairs Authority investigated and found that while some stocks or consignments failed to meet the mandatory weight standard prescribed by Bhutan Standards Bureau, fraudulent practice was not conclusive. Nevertheless, CCAA advises all cement dealers in the country to diligently ensure that weight standards have to be met at all times. In the event any dealers fail to comply with the standards, action as per the Consumer Protection Act 2012 and the rules thereof will be taken. Consumers of cement are also urged to be attentive and insist on weight verification if in doubt. Should significant weight discrepancies occur and prices are not adjusted for reduced weight or compensations are not provided for by agents, consumers are advised to inform the CCAA without delay. For any consumer complaint, please call their toll-free number 1214 or email at consumerservices@moice.gov.bt. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Commercial Agriculture and Resilient Livelihoods Enhancement Program in Mongar invites sealed bids for the supply and installation of solar bulk milk cooler with solar system at milk collection center at Gomdar in Samdrup Jongkhar. The sealed bids must be delivered to the program director, KALIP in Mongar, within 27th of March 2024 before 12 noon, and it will be opened on the same day at 2 PM. The complete set of bidding documents can be downloaded from www.kalip.gov.bt. For further information, please contact the livestock component manager at 04641237 or 17657105. The Dzongkhag administration in Samdrup Jongkhar announces vacancies for the post of two admin assistant, two ECCD facilitators, 24 national contract teachers in various subjects, two wardens, one matron, one library assistant, one IT laboratory assistant, one caregiver, three cooks, one caretaker, and one cleaner on consolidated contract. Interested candidates fulfilling the set eligibility criteria may submit your applications along with the relevant documents through the application link www.jobs.rcac.gov.bt or log on to www.rcac.gov.bt from 11th till 23rd of March 2024. The shortlisted candidates will be announced through Zhiyog recruitment system, Dzongkhag's website, and on their notice board on 26th of March 2024. The selection interview will be held on 28th and 29th of March 2024 at 9 AM in the Dzongkhag Conference Hall. The shortlisted candidates are requested to bring your original documents during the time of selection interview. For details, please contact HRO at 07251400 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Get ready for an amazing event where you can link with JICA volunteers. Join us for an unforgettable experience. The year 2023 marks the 35th anniversary of the JICA Volunteer Program in Bhutan. The JICA Volunteer Program was established in 1965, which started off with a dispatchment to Laos. Since its inception, we have dispatched a total of 55,834 volunteers as of 31st August 2023 to 99 countries in Asia, Africa, the Middle East, Central and South America, Oceania, and Eastern Europe. The first dispatch of JICA volunteers to Bhutan began in 1988 when a volunteer was dispatched to provide instructions in the use of agricultural machinery. Since then, JICA has dispatched a total of 641 Japanese volunteers to 14 districts in Bhutan over the past 35 years. JICA volunteers dispatched to Bhutan has contributed to a diverse range of fields such as agriculture and forestry, education, vocational training, sports, ICT, architecture and infrastructure, urban development and administrative services, disaster prevention and disaster countermeasures, health, medical care and social welfare, and industrial development. Since its establishment in 1965, the JICA Volunteer Program has consistently implemented a grassroots approach, in which dispatched volunteers live together, think together, and work together with local people to solve problems with the same perspective as local people. due to the coronavirus's pandemic that occurred in 2019, all the volunteers were temporarily forced to return to Japan. But we are very happy to be able to resume dispatching volunteers to Bhutan after August 2021. Here are some of the activities the JICA volunteers have been involved with in Bhutan. In 1999, the internet was introduced in Bhutan. Since then, a number of JICA volunteers have been dispatched in the field of ICT to many central government ministries and agencies, contributing to system development and database construction. I have been working together with my colleagues in the Management Information Services Division of the RCSC to develop systems for civil servants. Some of the systems we have developed so far include GEOC recruitment system and Managing for Excellence system. System development in Bhutan is still at the rudimentary stage, and there is strongly need of increasing ICT capacities of the ICT professionals in our country. Mr. Suzuki-san not only leads the system development, but also he transfers his technical skills to our colleagues out here. This will ensure us that the system he have developed will be properly maintained and enhanced by our colleagues out here even after his return to Japan. I hope that the systems I have been involved in developing will lead to further development of Bhutan and the Bhutanese people. Along with ICT, the fields of health and medical care have long seen dispatchment of JICA volunteers. Since the first laboratory technician was dispatched in 1989, 86 volunteers has been dispatched in these fields. JICA volunteers' support for the NICU in the JDWNR hospital began in 2015. I am the third volunteer. 5S activities and infection control measures, which have been carried out through successive generations of JICA volunteer members to date, have contributed to reducing the neonatal mortality rate. The point of care quality improvement project, the POCI project, initiated with the cooperation of JICA volunteers and Japanese doctors, are well known in Neonatal Intensive Care Unit, JDWNRH. Recently, we have been working together with Miss Aya on the topic to prevent neonatal skin damage due to sterilization injuries. We are working on these to solve the problems. We are constantly tackling the problems in NICU and continuing to improve the quality of neonatal nursing care with our partners in JDWNRH. It is a great honor for me to work together with my colleagues toward a common goal to solve healthcare problems in Bhutan. I would like to continue working with them to lead the NICU to a better environment. Since the first volunteer was dispatched in 1993, 71 physical education teachers, including one in August 2023, have been dispatched. Thanks to the contributions of these volunteers so far, Bhutan has successfully introduced PE as an official educational subject from around 2000. Since then, successive JICA volunteers in the field of PE have been engaged in transferring practical teaching methods and have contributed towards teachers' capacity development. I am a health and physical education teacher at Kulta Middle Secondary School in Punakha. Due to the pandemic, I had to stop my volunteer activity in Bhutan and return to Japan in March 2020. Right after that, I felt helpless and regretful because I couldn't do anything. But gradually, I accepted the situation and decided to do something from Japan for the Bhutanese students. At the beginning of April 2020, I started creating the HP exercise video with three other JICA volunteers. Its aim was to help the Bhutanese students to reduce stress and keep themselves healthy mentally and physically, even during lockdowns. This exercise is based on aerobics and rhythmic exercises, and we used popular music so that students can enjoy it. We hope this video will help the students to improve their health. We also hope that many Bhutanese will come to understand the importance of health and physical education in schools through our activities. In addition to the volunteers we have introduced here, many more JICA volunteers are currently living and working together with the people of Bhutan. Ladies and gentlemen, on behalf of JICA, I would like to extend my warmest congratulations on the 35th anniversary of the first dispatch of JICA volunteers to Bhutan. Around the world, people face the impacts of multiple compounded crises, accelerated by the pandemic, climate change, and price hikes of energy and food. To overcome and rebuild from such crises in a more resilient and sustainable manner, we at JICA prioritize building trust among our partners through our programs with our vision, Leading the World with Trust. Among JICA's programs, JICA volunteers foster trust through people-to-people interactions at the grassroots level. Over the past 35 years, we have dispatched 641 knowledgeable and experienced volunteers to Bhutan. They have carried out their activities in close collaboration with local people and forged strong connections between Bhutan and Japan. I would like to state my deep appreciation to the people of Bhutan for warmly accepting JICA volunteers. JICA will continue to contribute to the development of Bhutan and the deepening of friendship between Japan and Bhutan by dispatching motivated Japanese volunteers. བཀྲ་ཤིས་བདེ་ལེགས། The dispatch of JICA volunteers to Bhutan has been warmly supported by many people. Over the past 35 years, many Japanese volunteers have shared their lives with the people of Bhutan and contributed to the social and economic development of the country. The bond and friendship between the Bhutanese and Japanese that have been created will grow and become even stronger in the future. JICA will continue to dispatch motivated and experienced Japanese volunteers to Bhutan. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I am a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! Nono! You must fly right now! The fire will reach here any time! I'm trying my best! Father, I can't fly! I'm just scared! Nono! Flap your wings! We must get out of here! Father! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news with me, Pupgem. In the headlines. Gender norms, violence and underrepresentation continue to hinder achieving gender equality, finds UN SDG report. Zhemgang residents call for action as stone quarries' wastewater pollutes Mangdechhu. And Wangchuck Gyalo wins Mewa Gyalsey traditional archery tournament. Deeply rooted gender norms, gender-based violence, and underrepresentation of women in decision-making, among others, continue to pose a significant challenge to Bhutan in achieving gender equality. This is according to the UN Bhutan Sustainable Development Report 2023. Listed as the UN's Sustainable Development Goal 5, gender equality is important for any development progress and ensures that everyone, regardless of gender, can contribute equally to the economic growth and social progress. The United Nations is calling for coordinated efforts to achieve the goal through policy reforms and investment in women empowerment. According to the United Nations, traditional gender roles and stereotypes are deeply rooted in many societies, limiting opportunities for women and reinforcing gender inequality. In addition, violence against women and girls, including domestic violence and sexual assault, which are prevalent in communities across the country, act as a barrier to achieving gender equality. Furthermore, like elsewhere in the world, Bhutanese women are underrepresented in political sphere, with a few women in leadership positions. This, according to the UN, ultimately limits women's ability to influence policies and decisions that affect their lives. Besides, women disproportionately bear the burden of unpaid care work, including childcare and household chores, which limit their participation in the workforce and other areas of public life. First, let me point out that Bhutan is no different than many other countries. So Bhutan is not out of the ordinary. But Bhutan suffers from the same situation as many other countries, and it's linked to regressive social norms, norms that keep women from being at par with men. According to the UN Women, the inability to achieve gender equality impacts the progress of all the other SDGs, thereby affecting overall development. Gender equality is a cross-cutting, even though it's its own SDG, it's actually a cross-cutting factor that impacts all of the SDGs, whether we're talking about food and the availability of food and the access to food, whether we're talking about sustainable cities and decisions around what kind of facilities will be available and what kind of social services cities provide, whether we're talking about education. Nonetheless, works are in progress to achieve gender equality through initiatives that promote women's education and healthcare, and by implementing policies to address gender-based violence. ReNEW, one of the implementing partners in achieving the gender equality SDG, works towards empowering women and promoting gender equality. We also work with the local leaders very closely, so that, because they are in the community and they are the first point of contact for the rural people down there. And we do work with the religious organizations, because then, you know, if we really want to work on this gender inequality that's happening, the social issues, I think it's the social norms that we need to, you know, need to work towards. So then I think our religious leaders really play a big role in this lah. According to the United Nations, these challenges can be addressed if relevant authorities coordinate efforts at the national and local levels. It requires authorities concerned to bring about policy reforms, invest in women's health and education, and promote women's economic empowerment, besides taking initiatives to fight gender norms and stereotypes. Bhutan has to achieve the gender equality SDG along with other SDGs by 2030. For Sonam Pelkit, Karma Samten Wangda, BBS News. Paro police have arrested three individuals suspected to have smuggled 3 kilograms of gold. One is an Indian who arrived from Bangkok yesterday, while the other two are from Thailand and arrived this morning. The police caught them from a hotel at around 1 p.m. today upon discovering gold paste on their clothes in a bag. Thousands of Hindu devotees from across the border swarm the Parsa Tumda Amine in Chukha around this time every year. This year too, more than 100,000 devotees are seen spending nights in long queues to get to the sacred site to celebrate Mahashivratri, one of the most auspicious Hindu festivals to worship and honor Lord Shiva. People are lined up from the river bank, which is the base of the sacred site. Devotees have to walk through the river bank, cross the river, and climb up the cliff through a narrow path. The number of devotees is so huge that the line barely moves. Gauri Roy Karji is from Cooch Behar in India. After spending 2 days and a night in queue, she has finally made it to the sacred Ney. हम कल आया। I came here yesterday and we have been standing in queue without sleeping. Like Gauri, several devotees from India visit the site every year around this time to worship Lord Shiva and receive his blessings. कल दोपहर से मैं लाइन में हूँ, सिर्फ I have been in queue since yesterday, only to pray to God. It was quite challenging, but I had that motivation to reach here and pray. एक उम्मीद था भगवान से दर्शन हो जाएगा। I came here 2 days ago and it has been more than 24 hours. I'm still in the queue trying to get inside the main cave. अभी भी इधर ही है। सुबह मैं इधर पहुंचा, पहुंच के इधर We reached here in the morning and we are still in queue. We believe so much in God and therefore we don't mind taking all this trouble. वो है तो सब है। The crowd visiting the site to celebrate Mahashivratri has been increasing every year. Desuups have been helping in crowd management at the Ney since 2015. This year, there are 120 Desuups deployed. Similarly, a team from the Bhutan India Friendship Association in Phuentsholing has also been helping manage the crowd at the site. As thousands of people come here, we are here to assist them. The routes are small and steep. Before we came here in 2015, there were incidences of people falling from the cliff. Also, our president, His Majesty the King, ordered us to help here. His Majesty's Kido Mobile Medical Team also provided free medical services at the camp. The Ney, which falls under Dala Gewog, is located near the Bhutan-India border. For Kinley Dem in Phuentsholing, this is Sangay Chezom for BBS News. In Wangdue Phodrang, paddy growers of Rinchengang at Thurso Gewog are reviving their barren land, courtesy of sufficient irrigation water supply. The farmers were forced to leave the lands fallow for the past 3 years due to a shortage of irrigation water in the locality. This time, they are preparing for paddy cultivation ahead of the season. The farmers were able to have access to abundant irrigation water from last month following the completion of irrigation water supply project supported by the Green Climate Fund. Farmers in the village are seen plowing their farmlands, preparing for paddy cultivation. Some of them have already readied their fields for transplantation. They have left no farmland barren. In the past, some of these paddy fields below the village were left uncultivated due to insufficient irrigation water. Although they had an irrigation water canal constructed a long time ago, the water source dried up and water became scarce. The farmers could not grow spring and winter crops. We are delighted to have an irrigation water supply. We could do our farm work before time. When we have enough water, we can irrigate our fields and prepare for cultivation. The crops will also grow. ད་ཧེ་མ་འབད་བ་ཅིན་གནམ་དགུན་གྱི་ཨ་ནི་དགུན་ཐོག་འདི་ཚུ་འདི་ཆུ་མེད་པར་ཏེ་གནམ་མེད་ས་མེད་བཏབ་ནི་མེད་ལགས། ག་ཆུ་ཐོན་སའི་ས་གོ། Earlier, we used to grow winter crops in farms that have irrigation water only. Now that we have sufficient irrigation water, we're hoping to grow winter crops as well and earn some income. ཆུ་འདི་ལྷོད་ཞིནམ་ལས་འབད་ཞིནམ་ལས་འདི་ང་བཅས་ར་གནམ་དགུན་གྱི་ས་འདི་ཚུ་ཡང་ཏེ་སྟོངམ་མ་བཞག་པར་ཏེ་གནམ་མེད་ས་མེད་ལཱ་རྩ་འགེངས་འབད་འབད། ཆུ་གི་ལས་སྡེ་གསརཔ་འདི་ལྷོད་ཞིནམ་ལས་འགོ་བཙུགས་ཏེ་གིས་ཏེ་ཡོདཔ་ཅིག་ཟླ་ངོ་གཅིག་དེ་ཅིག་ནང་འཁོད་ནང་ར། Just within a month after receiving irrigation water, we can carry out our farm works. Even the animals have enough water to drink. They stay near the canal and don't come to our fields to destroy our crops. ནང་ཐོག་ལས་གནོད་པ་མ་བཀལ་ནི་འདི་གིས་ཏེ་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ཞིང་ཆུ་འདི་གིས་སྦེ། ང་རའི་གི་ཏེ་ཐོག་ཚད་ལས་བརྟེན་ཞུ་བ་ཅིན་ན་ཧིང་གཞེས་ཧིང་If I say based on my crop production, the yield dropped in the last 2 years. It is because we didn't have irrigation water. I hope it will be different this year. Moreover, we are planning to grow sufficient vegetables and maintain self-sufficiency. ཉུང་ས་མ་དགོ་པས། ཏེ་ཁོང་ར་རང་མགོ་རང་འདྲོངས་སྦེ་ཏེ་འབད་ས་ཚུགསཔ་ཅིག་རྩིས་རྐྱབ་དོ་ཟེར། Green Climate Fund constructed the 12-kilometer irrigation water supply after spending around 27 million ngultrum. The irrigation water supply benefits around 700 acres of land belonging to more than 85 households. Farmers of Rinchengang are now planning to resume spring paddy cultivation, which they stopped in the last 3 years due to a shortage of irrigation water. Farmers here usually cultivate paddy twice a year if they have enough water for irrigation. For Changa Dorji in Wangdue Phodrang, Karma Samten Wangda, BBS News. And in Zhemgang, polluted wastewater from a stone quarry and aggregate processing unit at Lower Phosong of Langko Gewog flows into a nearby stream and the Mangdechhu. This has left the residents worried. They say a measure must be taken to prevent the contamination of the nearby stream and the Mangdechhu. The stone quarry and aggregate processing unit, when washing sands and gravel, releases polluted waste water. The water contaminated with sediments and other pollutants is seen flowing into the Dakpal stream and then ultimately into Mangdechhu. The residents say it has been about 6 months since the unit started disposing wastewater excessively into the river and say the unit should implement proper waste management practices. People fear that wastewater affects the aquatic life that thrive in Mangdechhu. ཡར་ལས་མར་གྱི་ཨ་ནི་ཆུ་བཙོག་པ་འདི་གིས་མར་གྱི་རྨ་ཆུ་འདི་གུ་འོང་ནི་འབདཝ་ད་ཡར་ལས་འདི་ཨ་ཙི། The water flowing in the main river is murky and polluted, affecting the aquatic life and the overall ecosystem. I don't know how it happened despite the stringent environmental regulations. ར་ནང་ན་ཆུ་ནང་གི་སེམས་ཅན་འདི་ཚུ་ལུ་ཏེ་གནམ་མེད་ས་མེད་ཏེ་གནོད་ནི་མས་ཟེར་ང་ར་གིས་མནོ་བསམ་ནང་ན་སྦེ་བཏང་འདུག་ལགས། ད་རེས་ནངས་པ་འབད་བ་ཅིན་འདི་ད་ཨ་ནི་རེ་ཤར་ད་ཨ་ནི་ཚུ་གི་ཆུ་འདི་ག་ར་བཙོག་པ་བཙོག་པ་མར་ལམ་ད་སྟེ། These days, we see the wastewater discharged from stone quarry sites above the area flowing into the Mangdechhu. I don't think the authority concerned are monitoring properly. If we washed our car near stream, they impose fine, but here no one takes actions. I think there are two rules. ཨ་ནི་ཏེ་ད་ལྟོ་འབད་མི་འདི་ཁྲིམས་གཉིས་སྦེ་འགྱོཝ་མས་ལགས་ང་བལྟ་བ་ཅིན་ཏེ། རྫོང་ཁག་གིས་སྦེ་ཨ་ཙི་ཅིག། I think the district administration should look into the matter and see if the stone quarry is violating the environmental rules and regulations or not. ང་གིས་འདི་ཨ་ནི་སྦེ་བསམ་འཆར་ཨ་ནི་སྦེ་ཡོད་ལགས། Apart from polluting the river, the wastewater has affected residents living along Dakpal stream in Tingtibi. They used the stream to wash their clothes, but not anymore. In the meantime, the authority concerned has asked the quarry management to construct a sedimentation tank after they found BBS was running a story on the issue. The sediment tank, according to the officials, will allow floating solids to settle out of wastewater and provide some degree of purification. The stone quarry is said to be for the ongoing 54 megawatt Burgangchu hydropower project at Puli and will be shut by 2026. For Pema Samdrup in Zhemgang, this is Sangay Chezom for BBS News. For some remote villages across the country, access to safe and adequate drinking water is still a far-fetched dream even to this day. Rinchen Tso and Menchu Goenpa villages of Nubagang Gewog in Pema Gatshel are two such communities that have been struggling with the scarcity of safe and sufficient drinking water for years. Their wait for a safe drinking water continues as the works to construct water pump failed to complete on time. Residents of Menchu Goenpa and Rinchen Tso could have had their water running in the taps near their homes by last year, had it not been for the delayed water pump construction project. The contractor failed to complete the water pump construction works on time. The villagers have been managing by installing a water pump below their village. They store the water in barrels. However, there is a scarcity of water during the dry season as the source dries up. The new water pump is being constructed above the village, drawing water from another source. Meanwhile, as they wait for the water pump construction to complete, residents are planning to construct water taps near their homes. They are waiting to receive sand and cement required to construct taps. ཅ་ཆས་འདི་མ་གནང་པ་ཅིན་ཏེ་ནངས་པ་གནངས་ཚེ་འདི། If they don't supply materials today, we won't get time to construct in summer due to farming works. Even if they supply water, it will be a waste without taps. It would be better if they can supply soon. If not, we will get busy with our farm works very soon, which could leave us with severe problem of water shortage. འདེམ་དང་སི་མེནཊ་འདི་ཚུ་ད་མགྱོགས་པ་སྦེ། If they provide us with materials such as cement and sand, we can construct and water taps so that we have water running in our homes as soon as the main distribution works completes. ཐོབ་ཚུགས་ནི་མས་ཟེར་ཞུ་ནི་ལགས། The Nganglam Dungkhag Engineering Sector stated that the work has been delayed as they had to terminate the previous contract after the contractor failed to complete the works on time. Consequently, the remaining work was awarded to the current contractor. Due to some personal issues, the contractor was unable to deliver sand and cement for the residents. However, the Dungkhag Engineering Sector assured that the materials required for water tap construction would be supplied within a week and that the water pump construction would be completed by the end of March. The project has been allocated 10 million ngultrum and will benefit more than 50 households of Rinchenzor and Menchugemba villages. For Thinley Dorji in Pema Gatshel, Karma Samten Wangda, BBS News. In sports, Team Wangchuck Gyallo became the champions of this year's Mewa Gyalsey Traditional Archery Tournament. The team defeated Renyang Export in the final held at the National Archery Stadium in Changlimithang today. 23 teams from across the country took part in the tournament. Hundreds of spectators gathered to witness the final between Wangchuck Gyallo and Renyang Export. In the traditional archery tournament, each team must score 25 points in two sets to win the game. Both teams won one set each yesterday. They continued the match until lunch today. Wangchuck Gyallo completed the third set by keeping Renyang Export at 11 points. ང་ར་སྔོན་མ་ལས་ཏེ་ང་བཅས་ར་གི་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ I have been participating continuously in national archery tournaments. I am really glad to win the Mewang Gyalsey archery tournament. སྦེ་ར་ང་གི་སེམས་ཁ་ལུ་ཚོར་སྣང་སྦོམ་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་སྡེ་ཚན་མང་ཟེར་ཅིག་གི་སྦུག་ན་ལུ་ཨ་ནི་བཟུམ། I am very happy that we came second. Many teams took part in the tournament. ཙམ་ཅིག་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། Winners and runner-ups were provided prizes and certificates. Individual prizes were also awarded. Bhutan Indigenous Games and Sports Association has been organizing the tournament since 2017, coinciding with Gyalsey Jigme Namgyel Wangchuck's birthday. To promote traditional archery, the association plans to organize archery competitions in districts and gewogs. ཏེ་ང་བཅས་ཀྱིས་དེ་ལས་ལྷག་སྟེ་ང་བཅས་ཀྱི་སྡེ་ཚན་འདི་མངམ་སྦེ་བཅའ་མར་གཏོགས། If we organize tournaments in Changlimithang, we thought that we would not be able to encourage more participation. So we hope to organize competition between gewogs and between districts. ཁེ་ཕན་སྦོམ་འབྱུང་ནི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། This is the first tournament the association had organized after the COVID-19 pandemic. For Druk Wangyal National Archery Tournament, which will be held in October this year, the association plans to invite a team from all gewogs in the country. For Karma Wangdi, this is Sangay Chezom for BBS News. A recap of the headlines. Gender norms, violence and underrepresentation continue to hinder achieving gender equality, finds UN SDG report. Zhemgang residents call for action as stone quarries' wastewater pollutes Mangdechhu. And Team Wangchuck Gyallo wins Mewa Gyalsey Traditional Archery Tournament. In weather forecast from the National Center for Hydrology and Meteorology, mostly cloudy weather with light rainfall is expected over the northern parts of the country during the next three days. Rest of the places can expect partly cloudy weather. Gusty winds are likely over northern and western parts of the country during the same period. That brings us to the end of tonight's bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for joining us. internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Following reports of incidences of supply of underweight pendant cement by some cement dealers in the country, the Competition and Consumer Affairs Authority investigated and found that while some stocks or consignments fail to meet the mandatory weight standard prescribed by Bhutan Standards Bureau, fraudulent practice was not conclusive. Nevertheless, CCAA advises all cement dealers in the country to diligently ensure that weight standards have to be met at all times. In the event any dealers fail to comply with the standards, action as per the Consumer Protection Act 2012 and the rules thereof will be taken. Consumers of cement are also urged to be attentive and insist on weight verification if in doubt. Should significant weight discrepancies occur and prices are not adjusted for reduced weight or compensations are not provided for by agents, consumers are advised to inform the CCAA without delay. For any consumer complaint, please call their toll-free number 1214 or email at consumerservices@moice.gov.bt. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Commercial Agriculture and Resilient Livelihoods Enhancement Program in Mongar invites sealed bids for the supply and installation of solar bulk milk cooler with solar system at milk collection center at Gomdar in Samdrup Jongkhar. The sealed bids must be delivered to the program director, KALIP in Mongar, within 27th of March 2024 before 12 noon, and it will be opened on the same day at 2 p.m. The complete set of bidding documents can be downloaded from www.kalip.gov.bt. For further information, please contact the livestock component manager at 04641237 or 17657105. The Dzongkhag administration in Samdrup Jongkhar announces vacancies for the post of two admin assistant, two ECCD facilitators, 24 national contract teachers in various subjects, two wardens, one matron, one library assistant, one IT laboratory assistant, one caregiver, three cooks, one caretaker, and one cleaner on consolidated contract. Interested candidates fulfilling the set eligibility criteria may submit your applications along with the relevant documents through the application link www.jobs.rcac.gov.bt or log on to www.rcac.gov.bt from 11th till 23rd of March 2024. The shortlisted candidates will be announced through zhiyug recruitment system, Dzongkhag's website, and on their notice board on 26th of March 2024. The selection interview will be held on 28th and 29th of March 2024 at 9 a.m. in the Dzongkhag Conference Hall. The shortlisted candidates are requested to bring your original documents during the time of selection interview. For details, please contact HRO at 07251400 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Kuzuzangpo, you are watching Bhutan This Week, our weekly news magazine program with me, Kinzang Lhaden. These are our top stories from the week that passed by. His Majesty the King grants Da to new Attorney General and newly elected Samarga. Nikkachu hydropower plant generates almost 40 million ngultrum since commissioning last month. His Majesty the King granted Da to appoint the new Attorney General and to the newly elected Gup of Samar Gewog in Haa on Thursday. The new Attorney General is Sonam Tashi, who was serving as the officiating Attorney General. The new Samar Gup Sangay Dorji was elected in by-elections held in February this year after the incumbent Gups resigned from the office. His Holiness the Je Khenpo will be bestowing Wanglung Trisum, or oral transmission of Terton Sangye Lingpa's treasure teachings, from 11th March. Preparations are ongoing at Autsho Central School in Lhuentse. His Holiness also visited the place to oversee the preparations on Wednesday. According to Lhuentse's Lam Nete, the ceremony is being held after about three decades in the country. The working committee for the event said that the preparations are almost completed and that the venue will be able to accommodate about 15,000 devotees. The 2-week-long ceremony will end with the 3-day Moenlam Chenmo. ཏེ་སངས་རྒྱས་གླིང་པ་གི་གཏེར་འདི་ང་བཅས་ལྷོ་ཁ་བཞི་གི་སྐྱེ་འགྲོ་གི་ཆེད་དུ་ཨིན་པས། ཏེ་ང་བཅས་ཆ་ཁྱབ་ལུ་ཕན་ཐོགས་ནི་ཨིན་པས། The treasure teachings of Terton Sangye Lingpa is for the benefit of the people of Bhutan. The treasure teaching, which is a culmination of prayers and blessings for over thousands of generations, discovered by an enlightened being in the form of Terton Sangye Lingpa. Attending the sacred religious ceremony will benefit all of us. ལྷོ་ཁ་བཞི་པའི་གི་སྐྱེ་འགྲོ་ཡོངས་སུ་རྫོགས་པ་དང་བླམ་ཞབས་དྲུང་ངག་དབང་རྣམ་རྒྱལ་གྱི་བར་ན་གུ་ལུ་གྲུབ་གྲུབ་པའི་ཆོས་འཁོར་ཅིག་ཨིན་མས། གལ་ཆེ་དྲགས་ཕན་ཐོགས་དྲགས་ལས་དང་སྨོན་ལམ་གྱི་གྲུབ་གྲུབ་ཅིག་ཨིན་ཟེར་ཡང་ཞུ་ནི། The Office of the Holy Gold Script handed a 444-paged gold-scripted Gektongpa text to the Ha District Administration on Tuesday. Gektongpa, or the Perfect Wisdom Sutra in 8,000 verses, is considered as the main relic and the most important teaching of the Buddha. The project, an upshot of the Royal Kanjur Project initiated under His Majesty's Secretariat, aims to further nurture and develop local artisans to write Buddhist scripts in gold. The handing-taking ceremony was presided over by the former Tsula Lobe. The event was attended by the representatives from the His Majesty's Secretariat, Lamnete, and officials of Ha District Administration. The Gektongpa was scripted in gold at a cost of 3.5 million ngultrum through donations from the people of Ha. ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་གསེར་གྱི་གླེགས་བམ་ཟེར་མི་འདི་དང་ཕུ་ལས་ཡང་ཨ་ཙི་རེ་འདི་ཡོད་ཡོད་ནི་འདི་ཨིན་རུང་ Though we have very few gold-scripted religious texts in our country, there have been no newly written gold-scripted religious texts so far. Therefore, under His Majesty's command, the Office of the Holy Gold Script began its work, starting with Ha District. After completing the Royal Kanjur Project, His Majesty commanded us not to close the office, but to continue the gold calligraphy works, fulfilling the wishes and orders of people all over the country. རྫོང་ཁག་འདི་ཚུ་གི་རྒྱལ་ཁབ་དང་ཐུགས་ཁུར་འདི་ང་བཅས་ཀྱིས་སྒྲུབ་དགོ་པས། Bhutan is well on track towards implementing the Sustainable Development Goals despite the challenges posed by the COVID-19 pandemic. More than 40% of the SDG targets have been achieved or are on track. This is according to the Sustainable Development Report 2023. The report is a global assessment of each country's progress towards achieving the Sustainable Development Goals. The Sustainable Development Goals, or SDGs, are a set of 17 global goals established by the United Nations to end poverty, protect the Earth's environment and climate, and ensure that people everywhere can enjoy peace and prosperity. They aim to make the world a better place for everyone by addressing these issues by 2030. The Sustainable Development Report states that Bhutan has achieved the 13th goal of climate action out of the 17 SDGs. According to the UN Resident Coordinator, the country's strict forest protection measures and land management practices have helped the country achieve its environmental goals and climate action. In South Asia, Bhutan continues to be a leader in environmental conservation, renewable energy, and social well-being. And this has garnered a lot of recognition from the neighboring countries. And I have to say that Bhutan has also set the bar very, very high. She added that efforts to keep the goal on track should continue as the country is vulnerable to climate impacts. Similarly, the goals in the education and health sectors have seen significant improvements. According to the UN statistics, newborn deaths have decreased by over 3% between 2015 and 2021. Likewise, enrollment for primary school stands at 93% and secondary school at over 90%. I'd be remiss if I also didn't mention the focus on education and healthcare has also yielded significant results, even at the halfway mark. Additionally, Bhutan has worked hard to empower women and children through education and economic opportunities. And this is reflected in its commitment to gender equality. Despite the progress made, the country faces challenges such as poverty eradication, bridging the gaps in income inequality, economic diversification, and addressing the needs of the vulnerable groups, according to the report. When we look at all of these together, we need to understand that the intricacies of these goals, that they're interconnected and that they have to be coordinated. And this takes a lot of effort because it's across many different sectors, and stakeholders need to come together to agree on how this is going to happen. Currently, Bhutan's SDG index rank stands at 61 out of 166 countries. For Sonam Palkit, Devika Pradhan for BBS News. The World Bank's latest Bhutan Labour Market Assessment Report says job qualities outside the public sector is still weak, with rising unemployment in urban areas. The report also states that the country's labour market is also not able to meaningfully engage Bhutanese women and educated youth. The country's overall unemployment rate stands at 3.5%, while youth unemployment has hit 15.9%. The report highlights that Bhutan's employment support programs are facing challenges, particularly in activating women, providing job-relevant skills, and helping firms access trained labor. Although the unemployment rate increased during the pandemic for both men and women, women's unemployment rate grew at a higher rate. With unemployment rate yet to drop to pre-pandemic levels, the report suggests that the discouraged worker effect might have contributed to the rise in unemployment. Discouraged worker effect is the decision a person makes to refrain from searching for jobs due to low chances of employment in the labor market. Bhutan's unemployment rates were stable between 2013 and 2019, but rose during the pandemic and continued to rise in 2022. The unemployment rate increased from 4.8% in 2021 to 5.9% in 2022. This, according to the report, could be because workers, especially urban women who entered the labor market during the pandemic, may have stopped looking for jobs in 2022 due to lesser chances of landing a job. The report also states that the country's private sector lacks firm dynamism. More than 95% of private firms are seen having less than five employees and without any substantial growth over time. Limited job opportunities, especially for skilled workers, and youth migration are attributed to this stunted growth in the private sector. Most of the business establishments are found concentrated in a few districts, which mostly deal in trade, retail, and food services with low productivity. This, according to the report, is causing significant challenges for the economic growth and employment. To address these issues, the report recommends vertical growth policies that focus on sector-specific support for private sector development and job creation. In addition, the report suggests horizontal reforms that improve the business environment, strengthen human capital accumulation, and enhance the effectiveness of employment support programs. For Reshma Rai, this is Deki Lhazom for BBS News. The Nikkachu hydropower plant in Trongsa has exported more than 11 million units of electricity to India after it was commissioned around a month ago. This means that the hydropower plant has generated a revenue of more than 36 million ngultrum from exports as of the end of February. Nikkachu hydropower plant in Trongsa began its electricity exports to India on January 25. According to officials from Tatsibji Hydro Energy Limited, which is the implementing agency of the project, the hydropower plant is currently exporting electricity to the Power Trading Company of India. Electricity is being exported at a rate of 3.3 ngultrum per unit as per the power purchase agreement. The power generated from the plant was connected to the national grid on January 18. So far, it has distributed more than 1.6 million units of electricity to the national grid. With a domestic rate of 3.89 ngultrum per unit, the plant has generated domestic revenue of more than 6.2 million ngultrum so far. Looking ahead, the project officials estimate an annual production of 491 million units of electricity, generating an estimated revenue of 1.6 billion ngultrum annually. The hydropower plant is also expected to generate 105 million units of electricity during lean months from November to April. The project officials say that once the lean months end, all the electricity generated from Nikkachu hydropower plant will be exported. Karma Samten Wangda, BBS News. If you lose a case in the district court, appeal to the High Court, and you lose the case again, or the High Court dismisses your case, then you will have to pay an appeal or litigation cost. The cost introduced by the High Court is similar to the one which exists with the Supreme Court. The measure was introduced a few years ago to discourage unnecessary harassment and maintain sanctity of the legal process. However, legal service providers shared mixed feelings about the initiative. The litigation or appeal cost can be anywhere between 3,700 to 11,700 ngultrum, which is 1 to 3 months of minimum wage rate. The High Court has asked appellants to pay only for 1 month so far. According to the judiciary's Media and Communication Unit, payment should be made during the time of the judgment. If the judgment gets partially or fully reversed, the appellant need not pay the amount. The Media and Communication Unit clarified that the appeal cost is different from the court fee, which is between 50 to 100 ngultrum. While for those who appeal to the Supreme Court, they have to pay 45,000 ngultrum when an appeal is lodged. If the appellants lose a civil case, the amount will be paid to the other party. However, if the judgment gets partially or fully reversed, the amount will be given back. Meanwhile, several legal service providers welcomed the initiative as it prevents unnecessary appeals, but shared their concerns as it might pose challenges to those who are from economically disadvantaged background. ང་ར་གི་མནོ་བསམ་ལས་འབད་བ་ཅིན་འདི་རྫོང་ཁ་ཁྲིམས་ཀྱི་འདུན་ས་ལུ། In my opinion, when someone appeals to the High Court and if the judgment remains the same, then it seems fair for the other person to compensate the other party for all the hassles and expenses incurred. Until now, there was no such system. འཐུས་བཟུམ་ཅིག་མས་ཆེ་ཨ་ནི་བཟུམ་ཅིག་མས། དེ་འདི་ཕོག་དགོཔ་ཅིག་འདི་འདུག། ད་མ་གཞི་དེ་སྦེ་བཟོ་དགོ་མི་དེ་ཏེ་ད་རུང་། The judges of the judiciary must have done their best research and made this system solely with good intentions, and I have no say on this system. དེ་སྦེ་འབད་ཞིན་ཏེ་བཟོ་གནང་གནང་འོང་འོང་ཟེར་ཞུ་ནི། ག་ཅི་ར་འབད་དེ་འབད་རུང་རྫོང་ཁ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ངེས་བདེན་ཨིན་ཟེར་མནོ་སྟེ་འབད་རུང་། After the district court passed a judgment, and if the appellant still wants to cause inconvenience for the other party, then I think imposing a minimum of 1 month's wage rate as litigation cost is required. ཏེ་རྒན་ཡོལ་ལེན་མི་གི་གླ་ཆ་ཉུང་མཐའ་ཟླཝ་གཅིག་གི་འཐུས་བཀལ་མི་འདི་ཏེ་གནང་མི་ང་གིས་འབད་བ་ཅིན་འདི་དགོ་པས་ཟེར་ཞུ་ནི་ལགས། According to the Annual Judiciary Report 2023, more than 460 cases were appealed from the district courts to the High Court last year. The High Court passed judgments whereby 86 were upheld, 16 fully reversed, and 64 partially reversed. Kinzang Lhadon, BBS News. Over 6,000 individuals were arrested in drug-related cases last year, marking a significant increase from previous years. While the rise in arrests has been attributed to intensified monitoring, efforts are also underway to assist those arrested and those battling drug addiction. Specialized interventions such as substance use disorder treatments and care services are provided to detained drug offenders. Sonam Jamtsho, aged 32, was in eighth grade when he witnessed older boys abusing drugs. One thing led to another, and Sonam became hooked. ཏེ་ང་གིས་ཊེསཊ་འབད་དགོ་པས་ཟེར་མནོ་སྦེ། When I saw them taking drugs, I tried one to experiment. I started taking more and more, eventually becoming heavily addicted. ཧེ་བི་ཡར་སོང་ནུག་དེ་ལས་ཏེ་ཨ་ནཱ་ལས། His addiction led him to stealing money to buy drugs, robbing people, and engaging in burglary. དེ་ལས་ཀེ་མི་ཀཱལ་གུ་འགྱོ་ཡི་པ། ཀེ་མི་ཀཱལ་གུ་འགྱོ། དེ་ལས་ཨ་ནཱ་ལས་ཏེ་ཀེ་མི་ཀཱལ་འགྱོ། ཀེ་མི་ཀཱལ་སླབ་རུང་དེ་རུང་ཨ་ནི་བཟུམ་མས་ཏེ། I turned towards chemicals, mainly used on furniture, becoming heavily addicted to them. It hampered my academic life as I could not concentrate on my studies and had to repeat. I then got addicted to SP Plus capsules. དེ་རུང་ཨ་ནཱ་ལས་དེ་ལས་ཏེ་སོ་སོ་དེ་རུང་ཌྲགསི་གུ་ཡར་སོ་ཡི། SP Plus སླབ་མས། His troubled life and drug addiction were not without consequences. Sonam spent almost 6 years in prison on three different occasions. Even after his release from prison in 2022, he continued to abuse drugs until he decided enough was enough and sought help from the PEMA Secretariat in November of last year. 4 months later, Sonam has not seen the sight of drugs. The Pema Secretariat, in collaboration with the National Drug Task Force, provides substance use disorder treatments and care services to individuals detained for substance abuse. Currently, the Pema Secretariat is drafting a strategy to address substance use issues through both demand and supply reduction. The other thing is now to address the drugs use issue, it should not be one organization གི responsibility. So police alone cannot handle this. The Pema alone cannot do it. So all relevant stakeholders, for that matter, everyone should come together to fight this menace of drugs. The strategy also aims to enhance health services provided to people struggling with substance use issues. Last year, the Pema Secretariat referred more than 3,000 individuals to treatment for substance use. Additionally, over 350 individuals were referred for treatment in the first two months of this year. Regarding the 6,205 drug-related arrests made last year, the highest number were reported in Thimphu, Phuentsholing and Gelephu. The majority of those arrested belonged to the 18 to 39 age group. According to the police, the establishment of the Narcotic Drug and Other Vices Division, along with seven police stations dedicated to curbing drug-related issues, also contributed to the increase in the number of arrests. Meanwhile, for Sonam, staying away from drugs has allowed him to spend time with his parents and loved ones, moments that were taken away from him by drugs. With additional information from Kinzang Lhaden, this is Tashi Dekar for BBS News. Sorig Shine and Lujong, a mindfulness and yoga practice based on the Bhutanese traditional medicine system, is gaining popularity in schools across the country after its introduction last year. The practice was initiated in schools by the Pema Secretariat in collaboration with the National Traditional Medicine Hospital. Students and teachers who practice Sorig Shine and Lujong say it has been helpful to them. Designed to improve the functions of the sensory and inner organs and mind relaxation, the Sorig Shine and Lujong include 32 exercises. Sorig Shine was introduced by a 12th century physician, Yuthok Yonten Gyalpo, known as the father of Tibetan medicine. Before introducing the practice in schools, teachers and health workers from different districts were trained by the National Traditional Medicine Hospital. གསོ་རིག་ཞི་གནས་ཟེར་མི་འདི་ང་བཅས་ཀྱི་སེམས་གཞན་ལུ་མ་ཡེངས་པར། Sorig Shine refers to the practice of keeping our mind focused, and Lujong means exercise for our body. There are a total of 32 exercises divided into five subparts, namely Sorig Shine, warm-ups, exercises for mental health, general exercises for people of all age groups, and exercises for patients who could not be cured by medicine. སྨན་ནད་མེད་ཀྱི་ལུས་སྦྱོང་ནད་གཞི་སེལ་ཐབས་ཀྱི་ལུས་སྦྱོང་སོགས་དང་བསྡོམས་ཀྱིས་ལེའུ་32ཡོད་ལགས། Students say practicing Sorig Shine and Lujong helped them develop a healthy mind and body, improved their focus, relieved stress, and added to their overall well-being. ཏེ་ང་བཅས་ར་སློབ་སྦྱོང་བྱེད་མི་ཆ་ར་ད་As a student, we're stressed because of our studies. So joining this initiative not only promotes mental well-being, but also helps us concentrate while studying. Unlike regular meditation, which only focuses on breathing, this one also helps enhance physical well-being. སེམས་ཁམས་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་གི་གཟུགས་ཁམས་འཕྲོད་བསྟེན་ལུ་ཕན་ཐོགས་ཚུགས་པས་ཟེར་ཞུ་ནི་ཨིན། That I could focus more on my studies and I could be mindful of my actions as well. So I think that it's different from the usual mindful practices that we do in school. It's that it also focuses on our body itself. According to teachers, students mostly need mental health exercises compared to other exercises. ད་ཕན་པ་འདི་ཨ་ནེམ་ཅིག་འདུག་ཟེར་ང་བཅས་ཀྱིས་ངོས་འཛིན་འབད། It is hard to identify the benefits of Sorig Shine and Lujong, but if I have to measure, they are 100% beneficial. After practicing them, those who are suffering from mental illnesses can now interact better with other people. We do this exercise thrice a week rigorously before the beginning of the class for 1 hour. འབད་ཚུགས་པའི་གི་གནས་སྟངས་འདི་ནང་ལུ་ཤརཝ་མས་ཟེར་ཞུ་ནི་སྦེ་ཨིན་ལགས། According to the National Traditional Medicine Hospital, the Sorig Shine and Lujong practice will now be implemented in all schools across the country. For Pasang Dema and Phuntsho Lhamo, Namgay Dem, BBS News. The Bhutan Transparency Initiative is urging parliamentarians to enact a Witnesses and Whistleblowers Protection Act in the country. This was shared at a workshop attended by parliamentarians, representatives from civil society organizations, and media houses in Paro on the 29th of February. The Bhutan Transparency Initiative emphasized that such an act would empower people to speak out against wrongdoings and curb corruption in the country. Following a day-long brainstorming session on the prevalence of corruption and identifying shortcomings in anti-corruption efforts in the country, all the participants, including the members of parliament, agreed through a show of hands that there is a need to enact a Witnesses and Whistleblowers Protection Act. People are not reporting corruption, bala. They see corruption, they experience corruption, they want to report, but, you know, because it's a small society, they don't want to be taken as black sheep, na bala. So if we have Protection Act, then people will feel much more secure la. They will report la. And even organizations who receive the reports, la, they will also be careful la. They will not leak out the identity of the complainant or reporter la. ད་དུ་དེ་leak out འགྱོ་མས་པ་ལགས། Chapter 7 of the Anti-Corruption Act 2011 mentions the protection of witnesses and informers, but the Bhutan Transparency Initiative says more needs to be done. The ACC Act ནང་དེ་comprehensive སྦེ་ག་ནི་མེད་པ་ལགས། It's quite brief ལགས། The chapter in the ACC Act is very brief and not comprehensive. For instance, in other countries, there are separate acts for whistleblowers. In other countries, whistleblowers will be protected to the level of changing identity and changing country. That is the level of protection we are looking at. འདི་འགྱོ་དགོཔ་ཐོན་ཡང་མི་ཐོན་ལགས། ད་ལྟོ་ཚུན་ཚོད་དེ་མ་ཐོན། ཨིན་དེ་འབད་རུང་ཏེ་ང་བཅས་སླབ་མི་ཤེས་པས་ལགས། While it is not sure if the outcome of the workshop would help culminate in comprehensive legislation for the protection of witnesses and whistleblowers, the Bhutan Transparency Initiative has plans to enhance corruption reporting efforts. From this, the CSO will be opening regional offices in Bumthang and Mongar soon. For Namgay Wangchuk in Paro, this is Deki Lhazom for BBS News. That's all for this week. Thank you for watching. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. གོ་སྐབས་གནང་དོ་བཀའ་དྲིན་ཆེ་ཟེར་ཞུ། ལགས་སོ། ལགས་སོ་ལགས། ཏེ་ད་ལྟོ་བློ་གཟེར་འདི་ཚུ་ཏེ་གཅིག་ཤུལ་གཉིས་ཤུལ་སྦེ་ཏེ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་འགྱུར་ཏེ་སྦེ་འབད་ནི་ཡང་ཏེ་ད་ང་ར་ཡང་ད་དུས་ཚོད་འདི་ག་དེ་སྦེ་རྫོགས་ཡི་ག་མ་ཤེས་པར་སྦེ་ཏེ་ད་ཧྲེག་ཐང་འདི་ཚུ་རྫོགས་སོ་ནུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་བཟུམ་ཅིག་སྦེ་འབད་བ་ཅིན་ཏེ་ཆུ་ཚོད་2 ཉིནམ་གི་ཆུ་ཚོད་2 ཏེ་སྦེ་བརྡུང་སྟེ་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འཕྲོ་མཐུད་དེ་སྦེ་ མཇུག་སྒྲིལ་གནང་མི་འདི་ཚུ་ལུ་ཏེ་གོ་སྐབས་འདི་ཕུལ་མི་ཚུགས་པས་ཟེར་ཞུ་ནི། ཏེ་བཅའ་མར་གཏོགས་གནང་མི་དང་ཉན་གསན་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་དང་ཏེ་ད་ལྟོ་ཏེ་གཅིག་ཤུལ་གཉིས་ཤུལ་སྦེ་ར་